སྐུ་གཟུགས་བཟང་པོ། རྒྱང་བསྒྲགས་འཕྲུལ་ཁང་འདི་ནང་ལས་ད་རིས་ཕྱི་རུ་གི་རྒྱང་མཐོང་གི་ལས་རིམ་ཚུ་ཞུ་ནི་འགོ་བཙུགསཔ་དང་གཅིག་ཁར་ལུ་ལས་རིམ་གཟིགས་མི་དང་ཉན་གསན་མི་ཡོངས་ལུ་ང་བཅས་ལས་རིམ་ཕུལ་མི་ཚུ་གི་ཁ་ཐུག་ལས་རྡོ་རྗེ་གིས་སྦེ་སྐུ་གཟུགས་བཟང་པོ་དང་བྱོན་པ་ལེགས་སོ་ཟེར་ཞུ་གེ། ད་ལྟོ་གི་ཆུ་ཚོད་6གི་ལས་རིམ་འདི་ནང་ལུ་གནས་ཚུལ་དང་གནམ་གཤིས་གནས་སྟངས་དེ་ལས་གཟའ་སྐར་འཕྲོད་སྦྱོར་དང་མི་མང་གི་གསལ་བསྒྲགས་ཚུ་ཕུལ་བའི་གི་ཤུལ་ལས་ཏེ་འབྲུག་ལུ་ཊེ་ནིས་ཀྱི་རྩེད་རིགས་ཀྱི་གནས་སྟངས་ཚུ་ག་དེ་སྦེ་ར་ཡོདཔ་ཨིན་ན་གི་སྐོར་ལས་ཏེ་ལས་རིམ་ཅིག་རྒྱང་བསྒྲགས་ཞུ། དེ་ཚུ་གི་གྲས་ལས་དང་པ་ར་གནས་ཚུལ་འདི་ཞུ་གེ། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། སྤྱི་ལོ་2022ལོ་ཡི་ཞི་གཡོག་གནས་སྡུད་ཀྱི་སྙན་ཞུ་དང་འཁྲིལཝ་ད་ལུ་ན་ཧིང་ཞི་གཡོགཔ་སྟོང་ཕྲག་ཕྱེད་དང་གསུམ་ལྷགཔ་ཅིག་ཞི་གཡོག་ནང་ལས་དགོངསམ་ཞུ་སྟེ་ཡོདཔ་ཨིན་མས། ཏེ་དེ་ཡང་སྤྱི་ལོ་2021དང་ཕྱདཔ་ད་ལུ་དགོངསམ་ཞུ་མི་གི་གྱངས་ཁ་འདི་ལོག་ལྟབ་ཀྱི་རྩིས་ཨིནམ་ད་ཏེ་དེ་ཡང་ལོ་ལྔ་གི་ནང་འཁོད་ལུ་མཐོ་ཤོས་ཅིག་ཨིན་མས། ཏེ་དེ་བཟུམ་སྦེ་ཞི་གཡོགཔ་600ལྷགཔ་ཅིག་ད་རེས་དམིགས་བསལ་གྱི་ངལ་གསོ་ནང་ལུ་འགྱོ་སྟེ་ཡོདཔ་ཨིན་མས། ཞི་གཡོག་གནས་སྡུད་ཀྱི་སྙན་ཞུ་དང་འཁྲིལཝ་ད་ཞི་གཡོག་དགོངསམ་ཞུ་མི་གི་ཚད་གཞི་འདི་སྤྱི་ལོ་2021ལུ་བརྒྱ་ཆ་5མ་ལངམ་ཅིག་འབད་ས་ལས་ན་ཧིང་བརྒྱ་ཆ་ཕྱེད་དང་དགུ་ལྷགཔ་ཅིག་ལུ་ཡར་སེང་སོང་སྟེ་ཡོདཔ་ཨིན་མས། ཨིན་རུང་སྙན་ཞུ་དེ་ནང་ཞི་གཡོགཔ་ཚུ་གནད་དོན་ག་ཅི་ལས་བརྟེན་ཏེ་དགོངས་ཞུ་འབད་དེ་ཡོདཔ་ཨིན་ན་གི་ཐད་ཁར་རྒྱུ་མཚན་ཚུ་བཀོད་དེ་མིན་འདུག། ཞི་གཡོགཔ་སྟོང་ཕྲག་གཉིས་དང་646དགོངས་ཞུ་འབད་དེ་ཡོད་ས་ལས་སྟོང་ཕྲག་གཅིག་དང་538འདི་ཁས་བླངས་ཀྱི་ཐོག་ལས་དང་ཡང་ཅིན་ཁོང་རའི་ཁག་འབག་ཆ་མེད་བཏང་མི་དེ་ལས་268འདི་ལོ་གྲངས་ཚང་མི་དང་475འདི་ཁོང་རའི་ཁག་འབག་གི་གནས་ཡུན་ཚང་མི་ཚུ་ཨིན་མས། ཏེ་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་ནང་ལས་ཞི་གཡོགཔ་སྟོང་ཕྲག་གཅིག་དང་130དགོངས་ཞུ་འབད་མི་འདི་མཐོ་ཤོས་ཅིག་ཨིནམ་ད་དེ་གི་འོག་ལས་ར་གསོ་བའི་ལྷན་ཁག་ནང་ལས་269དགོངས་ཞུ་འབད་མི་འདི་ཨིན་མས། ཨིན་རུང་ན་ཧིང་ཞི་གཡོགཔ་སྟོང་ཕྲག་གཅིག་དང་791ཚུད་ཡོདཔ་ཨིན་མས། ཏེ་སྙན་ཞུ་དང་འཁྲིལཝ་ད་ད་རེས་རྒྱལ་ཁབ་ནང་ཞི་གཡོགཔ་སྟོང་ཕྲག་30ལྷགཔ་ཅིག་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། རྒྱ་གར་ལུ་ཧི་རོ་ཨའི་ལིག་ཟེར་མི་རྐང་རྩེད་འགྲན་བསྡུར་ནང་ལུ་ཁ་ཙ་འབྲུག་པའི་རྐང་རྩེདཔ་བརྩོན་ཆོས་རྒྱལ་མཚན་གྱིས་གོལ་གཅིག་བཙུགས་ཏེ་ཡོད་པའི་ཁར་གོལ་ཚུ་བཙུགས་ནི་གི་ནང་ལུ་རྒྱབ་སྐྱོར་ཚར་གཉིས་འབད་ནུག། ཏེ་ད་རེས་བརྩོན་ཆོས་ཀྱིས་འགྲན་བསྡུར་དེ་ནང་ལུ་རའུནཌ་གི་ལཱསི་པན་ཇབ་ཟེར་མི་རྐང་རྩེད་སྡེ་ཚན་གྱི་ཧོངས་ལས་རྩེད་འགྲན་འབད་དོ་ཡོདཔ་ད་ཁ་ཙ་ཅར་ཅིལ་བྷ་ར་དརསི་ཟེར་མི་སྡེ་ཚན་དང་གཅིག་ཁར་ལུ་རྩེད་འགྲན་འབད་ནུག། ཏེ་བརྩོན་ཆོས་ཀྱིས་དུས་ཅི་སྤྱི་ཟླ་དང་པའི་གི་ནང་ལུ་སྡེ་ཚན་དེ་ནང་ལོག་སྟེ་འཛུལ་བའི་ཤུལ་ལས་ད་ལྟོ་ཚུན་ཚོད་གོལ་བདུན་བཙུགས་ཏེ་ཡོདཔ་ཨིན་མས། ཏེ་ད་རེས་ཁོ་གིས་རའུནཌ་གི་ལཱསི་པན་ཇབ་ཀྱི་ཧོངས་ལས་རྩེད་འགྲན་འབད་མི་འདི་ཐེངས་གསུམ་པ་ཨིནམ་ད་ད་རེས་སྡེ་ཚན་འདི་གནས་རིམ་དང་པའི་གི་ནང་ལུ་ཡོདཔ་ཨིན་མས། དེ་དང་གཅིག་ཁར་ད་རེས་ང་བཅས་ཀྱི་གནས་ཚུལ་བསྡུ་ལེན་འབད་མི་ཤེས་རབ་རྡོ་རྗེ་གིས་ཡོངས་འབྲེལ་ཛུམ་ནང་ལུ་སྦེ་བརྩོན་ཆོས་རྒྱལ་མཚན་དང་ཕྱད་དེ་ཁོ་གི་ཁ་ཐུག་ལས་འགྲན་བསྡུར་དེ་ནང་ལུ་རྩེད་འགྲན་ཚུ་ག་དེ་སྦེ་ར་འབད་དོ་ཡོདཔ་ཨིན་ན་དང་རྒྱལ་ཁ་ཐོབ་ནི་གི་གོ་སྐབས་ཚུ་ག་དེ་སྦེ་ར་ཡོདཔ་ཨིན་ན་གི་སྐོར་ལས་དྲི་བ་དྲིས་ལན་འབད་དེ་ཡོད་མི་འདི་ཕུལ་གེ་ཟེར་ཞུ་ནི། ལགས་བརྩོན་ཆོས་ཁྱོད་ད་ལྟོ་ཚུན་ཚོད་མར་ལྷོད་སྦེ་ཏེ་རྩེད་འགྲན་ལ་ལུ་ནང་དང་པ་འགོ་བཙུགསཔ་ཅིག་རྩེད་དེ་བར་ན་ལས་སྦེ་འོང་སྦེ་རྩེད་འབདཝ་ད་ད་ལྟོ་ཚུན་ཚོད་མ་པ་འཕྲོ་མཐུད་དེ་ར་རྩེད་ནི་གོ་སྐབས་ཐོབ་ཅི་སྨོ་ལགས། ཨ་ནི་བཟུམ་སྦེ་འབདཝ་ད་ཏེ་ཁྱོད་ར་མར་ཀོཆ་དང་དེ་ཚུ་གི་ཁ་ཐུག་ལས་ཁྱོད་ལུ་ད་ཀོན་ཕི་ཌེནསི་ཟེར་སླབ་མི་དེ་ག་དེ་སྦེ་བྱིནམ་མས་ལགས། ཏེ་འགོ་དང་པ་འོང་འབདཝ་ད་ཏེ་ད་ཧེ་མ་གི་ཆ་རོགས་འདི་ཚུ་ཡང་ཏེ་གསརཔ་སྦེ་ག་ར་ཨ་ནི་སྦེ་འབདཝ་ད་ད་ཁོང་འདི་ཚུ་གིས་ང་གི་རྐྱབ་ཐངས་གནམ་མེད་ས་མེད་མ་ཤེས། ད་ཀོཆ་འདི་ཚུ་གིས་འབད་རུང་ཡང་ང་བཅས་གནམ་མེད་ས་མེད་འབྲེལ་བ་མེད་པས། དེ་གིས་ཏེ་འགོ་དང་པ་འདི་ཨ་ཙི་ཙི་ལཱ་ཁག་རྐྱབ་ཅི་ཟེར་ཞུ་ནི་སྦེ་ཨིན་ལགས། དེ་ལས་ད་མེཆ་གཅིག་རྐྱབ་གཉིས་རྐྱབ་དེ་ལས་ཨ་ནཱ་ལས་ང་ར་གི་ལྕོགས་གྲུབ་འདི་ཚུ་ཡང་བསྟན་སྦེ་འབདཝ་ད་ཏེ་ཨ་ནཱ་ལས་གོ་སྐབས་འདི་ཚུ་ལོག་ཅི་ལོག་ཅི་ར་ཐོབ་ཅི་ཟེར་ཞུ་ནི་སྦེ་ཨིན་ལགས། ལགས་བརྩོན་ཆོས་དེ་སྦེ་གི་མེཆ་དེ་ཚུ་ནང་རྩེད་འགྲན་ཚུ་དེ་ཚུ་ནང་བལྟ་འབད་བ་ཅིན་ཁྱོད་ཀྱིས་ཏེ་ཁ་ཙ་ཁ་ཉིནམ་ཁ་ཙ་གི་རྩེད་འགྲན་ནང་ལུ་གོལ་གཉིས་གོལ་གཅིག་བཙུགས་ད་ལན་གོལ་གཉིས་བཟོ་བྱིན་འབདཝ་ད་ཏེ་ཁྱོད་ར་གིས་ག་དེ་སྦེ་རྩེད་ཚུགས་ཅི་ཟེར་མནོཝ་མས། ལགས་ལགས། དང་པ་ར་ཁ་ཙ་གི་གེམ་འདི་ང་བཅས་གནམ་མེད་ས་མེད་ཁག་ཆེ་ཏོག་ཏོ་སྦེ་འདུག་ཟེར་ཞུ་ནི་སྦེ་ཨིན་ལགས། ད་ཁ་ཙ་གི་གེམ་འདི་ཕམ་དོ་བཟུམ་ཅིག་འབད་བ་ཅིན་ཏེ་ད་རུང་ང་བཅས་ནི་ད་ཕྱེད་ཀ་ཕྱེད་ཀ་50་50སྦེ་བརྒྱ་ཆ་ལས་50་50སྦེ་ཨ་ནི་སྦེ་སྡོད་འོང་ཟེར་ཞུ་ནི་སྦེ་ཨིན་ལགས། ད་མེན་ད་ར་གཙོ་བོ་འདི་ར་ཁ་ཙ་གི་ང་བཅས་གེམ་རྒྱལ་ནི་འདི་གནམ་མེད་ས་མེད་ཁག་ཆེ་ལགས། ཏེ་ཁ་ཙ་གེམ་རྒྱལ་ནི་འདི་གནམ་མེད་ས་མེད་སེམས་དགའ་ཡི་ཟེར་ཞུ་ནི་སྦེ་ཨིན་ལགས། དེ་ཁ་སྐོང་ལས་ད་རུང་ང་ར་གིས་ཁ་ཙ་གེམ་ནང་ལུ་ ང་ར་གིས་གོལ་གཅིག་བཙུགས་ཨེ་སིསཊ་གཉིས་འབད་སྦེ་ཏེ་ཊིམ་ལུ་ཆ་རོགས་འབད་ཚུགས་མི་གནམ་མེད་ས་མེད་སེམས་དགའ་ཡི་ཟེར་ཞུ་ནི་སྦེ་ཨིན་ལགས། ཨིན་ལགས། ང་བཅས་ནཱ་ལས་ད་ཁྱོད་ཀྱི་རྩེད་འགྲན་འདི་བལྟ་སྦེ་འབདཝ་ད་ཁྱོད་ར་གནམ་མེད་ས་མེད་ལེགས་ཤོམ་སྦེ་རྩེད་ས་མཐོང་ཡི། ཏེ་ལོ་རྒྱུས་ལས་བལྟ་བ་ཅིན་མི་སྡེ་བརྡ་བརྒྱུད་ནང་ལུ་ད་ང་བཅས་ནཱ་འབྲུག་པའི་ཁྱོད་ར་ལུ་རྒྱབ་སྐྱོར་འབད་མི་ཚུ་ཨིན་མས། དེ་ཚུ་གིས་ཁ་ཙ་ཁྱོད་རྩེད་འགྲན་གནམ་མེད་ས་མེད་ལེགས་ཤོམ་འབད་དེ་ར་འབད་རུང་རྩེད་འགྲན་པ་དྲག་ཤོས་ཀྱི་གསོལ་རས་འདི་ཁྱོད་ཀྱི་ཆ་རོགས་གཞན་མི་ཅིག་ལུ་འགྱོ་འབདཝ་ད་ཁོང་མི་སྡེ་བརྡ་བརྒྱུད་ནང་ང་བཅས་འབྲུགཔ་ཚུ་ད་གནམ་མེད་ས་མེད་སེམས་དང་མ་ལྡན་པ་དེ་སྦེ་མཇལ་ཡི། ཏེ་ང་བཅས་ཀྱིས་བལྟ་རུང་ཡང་ད་ཝའི་ཨ་ཙི་ག་དེ་སྦེ་ཨིན་ན་སྨོ་ཟེར་མཁྱེན་ནུག། ཁྱོད་ར་གིས་ག་དེ་སྦེ་ཚོར་ཡི་ལགས་ཨ་ནི། ལགས་མ་པ་ཐུགས་བདེན་ལགས། མ་པ་ང་བཅས་འབྲུག་མི་ཡོངས་ཀྱིས་ག་ར་གིས་མ་པ་ཁ་ཙ་གི་མེཆ་དེ་གཟིགས་ནུག་ལགས། ད་ཧི་རོ་ཨོཕ་དི་མེཆ་དེ་མ་པ་ད་ཁ་ཙ་གི་གེམ་རྒྱལ་ནི་གནམ་མེད་ས་མེད་ཁག་ཆེ་ཏོག་ཏོ་ཨིན་ཟེར་ཞུ་ནི་ཨིན་ལགས། ད་ཨ་ནི་རྒྱལཝ་ཙམ་ཅིག་གིས་གནམ་མེད་ས་མེད་སེམས་དགའ་ཡི་ཟེར་ཞུ་ནི་ཨིན་ལགས། ང་རའི་ཁ་ཐུག་ལས་འབད་བ་ཅིན་ད་མ་པ་ཁ་ཙ་གི་གེམ་དང་བཟུམ་ཅིག་སྦེ་འབད་བ་ཅིན་ཏེ་ད་ང་ར་གི་བསམ་འཆར་འབད་རུང་ད་ཐད་རི་བ་རི་ང་ར་གི་ཁ་ཙ་གི་གོ་སྐབས་དེ་ང་ར་ལུ་ར་ཨིན་ཟེར་ཞུ་ནི་སྦེ་ཨིན་ལགས། ཁ་ཙ་ཐོབ་ཐངས་དེ་ཡོད་དེ་འདི་ཡོད་ཟེར་ཞུ་ནི་སྦེ་ཨིན་ལགས། ད་གོལ་གཅིག་ང་བཅས་གོལ་གསུམ་དང་གཅིག་སྦེ་རྒྱལ་ཡི་ཟེར་ཞུ་ནི་སྦེ་ཨིན་ལགས། ད་ཨ་ནཱ་ལས་ང་ར་གིས་གོལ་གཅིག་བཙུགས་ཏེ་ཨེ་སིསཊ་གཉིས་འབད་སྦེ་ད་ཨ་ནཱ་ལས་ཁ་ཙ་གི་ང་ར་གིས་འབད་རུང་ང་ར་གིས་ཨ་ནི་ང་ར་གིས་མཐོང་ཟེར་ར་ཟེར་མནོ་སྟེ་ཨིན་ལགས། དེ་འབདཝ་ད་ད་ལགས། ཉིནམ་གཅིག་ད་དབང་ཐང་ལུང་ཐང་སྦེ་འགྱོཝ་མས་ལགས། ཤེས་སྐབས་དེ་ད་ཨ་ནི་ཁ་ཙ་ཐོབ་མ་ཚུགསཔ་དེ་ལས་མ་པ་ང་ཁ་ཙ་ཨ་ནི་གེམ་མཇུག་བསྡུ་སོང་ཅིག་ཏེ་ང་ར་ལུ་ཡར་ལས་ང་བཅས་ར་གི་འབྲུག་མི་གི་རྒྱབ་སྐྱོར་པ་དེ་ཚུ་གིས་གནམ་མེད་ས་མེད་ང་ལུ་མེ་སེཇ་དེ་ཚུ་བསྐྱལ། དེ་ལས་ཕར་ཀོ་མེནཊ་དེ་ཚུ་ནང་འབད་རུང་གནམ་མེད་ས་མེད་རྒྱབ་སྐྱོར་གནམ་མེད་ས་མེད་གནང་ཡི་ལགས། ལགས། ཏེ་ཨ་ནི་ལུ་གནམ་མེད་ས་མེད་བཀའ་དྲིན་ཆེ་ཞུ་ནི་སྦེ་ཨིན་ལགས། ལགས། ཏེ་ཁོང་ལུ་ག་དེ་སྦེ་ཞུ་དོ། ད་ཡར་ལས་ཨ་ནི་སྦེ་ཁྱོད་ལུ་ད་མི་སྡེ་བརྡ་བརྒྱུད་ནང་ཁྱོད་ལུ་དེ་སྦེ་མེ་སེཇ་བསྐྱལ་འབདཝ་ད་ཁོང་ལུ་ག་དེ་སྦེ་ཞུ་དོ། ལགས། ད་ཨ་ནི་འདི་ད་ང་ར་གིས་ད་མེ་སེཇ་ཨ་ནི་ལེ་ཤ་ར་འོང་དེས་ཟེར་ཞུ་ནི་སྦེ་ཨིན་ལགས། ད་ལ་ལུ་ཨ་ཙི་རེ་ཨ་ཙི་རེ་ད་ལྟ་ཚུགས་མི་འདི་ཚུ་ལན་རྐྱབ་ཚུགས་མི་འདི་ཚུ་ཨ་ཙི་རེ་ཨ་ནི་སྦེ་ལན་རྐྱབ་ཅི་ཟེར་ཞུ་ནི་སྦེ་ཨིན་ལགས། ད་ང་ར་ད་ཅི་གསུངས་དོ་བཟུམ་སྦེ་ར་ལགས། ད་ཁ་ཙ་གི་མེན་ཨོཕ་དི་མེཆ་དེ་མེན་པ། ད་རྒྱལ་ནི་ཁ་ཙ་གེམ་རྒྱལ་ནི་གནམ་མེད་ས་མེད་ཁག་ཆེ་ལགས། ད་ང་ར་དེ་ཁ་སྐོང་ལས་ང་ར་གིས་ད་ང་ར་གིས་ཤེས་པས་ལགས། མ་པ་ང་ར་གི་སེམས་ཁ་ལུ་ད་དེ་མ་ཐོབ་ཙམ་ཅིག་ཨིན་ལགས། དེ་འབདཝ་ད་ང་ར་གི་ལྕོགས་གྲུབ་དེ་ག་དེ་སྦེ་འགྱོ་ཡི་ག་ཏེ་ང་ར་ཨ་ནི་གིས་ར་ཉན་རང་དོ་ཡོད་ཟེར་ཞུ་ནི་སྦེ་ཨིན་ལགས། ལགས་སོ་ཇོ། ད་ད་ལས་ཕར་གྱི་རྩེད་འགྲན་འདི་ཅིག་འདི་རྒྱལ་བ་ཅིན་ད་ཁྱེད་ཨའི་ལིག་གི་ལིག་འདི་རྒྱལ་བའི་ཐག་བཅད་འབད་འབདཝ་ད་ཏེ་ད་རྒྱལ་ནི་ཨིན་སྨ་རེ་ཟེར། ད་འབདན་མེཆ་ཅིག་རྒྱལ་བའི་སྒང་ལས་རྒྱལ་བའི་སྨ་རེ་ཟེར་བའི་སྒང་ལས་ཨ་ཙི་ཁྱེད་ར་རྩེད་འགྲན་པ་ཚུ་གི་ནང་ན་ཡང་ད་མནོ་བསམ་བཏང་ཐངས་དང་ཏེ་ཨ་ཙི་ཙི་འགྱུར་ནི་བཟུམ་མཐོངམ་མས་པ། ག་དེ་སྦེ་འབད་དོ་ལགས་ཏེ། ད་ང་བཅས་ད་ཤུལ་ལས་ད་ཨ་ནི་གི་ནངས་པ་གནངས་ཚེ་ཨིན་ལགས། ཏ་རིག་4་ལུ་ཡོད་ཟེར་ཞུ་ནི་སྦེ་ཨིན་ལགས། མེཆ་ར་ཇི་སི་ཊེ་ཤཱན་ཅིག་ཁར། ད་ཨ་ནི་ང་བཅས་རྒྱལ་སོང་པ་ཅིན་ཏེ་ཐག་བཅད་ཨིན་ཟེར་ཞུ་ནི་སྦེ་ཨིན་ལགས། ད་མཇུག་ར་ཅིག་ད་ད་ལས་ཕར་རྒྱལ་བ་ཅིན་རྒྱལ་ནི་མས་སྨོ་ལགས། དེ་ཚེ་ང་ཁྱོད་དང་གཅིག་ཁར་བློ་སླབ་འབདཝ་ད་ཁྱོད་ད་ཁྱོད་ར་ཡོ་རོབ་ཀྱི་ནང་ལུ་ལིག་དེ་ཚུ་ནང་རྩེད་པར་འགྱོ་ནི་གི་འཆར་གཞི་དང་དེ་ཚུ་ཡོད་པའི་སྐོར་ལས་སླབ་སྟེ་དེ་ག་དེ་སྦེ་འབད་དོ་ལགས། ཨ་ཙི་གྲུབ་འབྲས་ཅིག་ཐོན་ཚུགས་ཅི་ག་ད་ཚུན་ཚོད། ད་སླབ་ར་མི་ཤེས་པས་ལགས། མ་པ་ད་ང་བཅས་ཕུཊ་བོལ་ང་བཅས་ཨ་ནི་རྩེད་འགྲན་པ་ཅིག་འབད་བའི་སྒང་ལས་ཏེ་ད་ག་ཨ་ནི་སྦེ་འབད་ས་གོ་ཨ་ནི་སྦེ་འགྱོ་དགོ་པས་ཟེར་ཞུ་ནི་སྦེ་ཨིན་ལགས། ད་རུང་མ་གི་ད་ཡུ་རོབ་དང་ད་ནཱ་གི་ང་བཅས་ཀྱི་ནཱ་གི་ཨ་ཙི་ཙི་རྩེད་ནི་གི་ཨ་ནི་དུས་ཚོད་རེ་སོ་སོ་འདུག་ཟེར་ཞུ་ནི་སྦེ་ཨིན་ལགས། ད་ཊེན་སི་ཕར་ཝིན་ཌོ་ཨོ་པཱན་ཟེར་འོང་མས་ལགས། ད་ཨ་ནི་གི་དོན་ལས་ད་བལྟ་དགོ་པས་ལགས། ད་ང་བཅས་ད་ང་ར་གིས་བཟུམ་ཅིག་འབད་རུང་ད་ཁ་ཙ་ཁ་ཉིནམ་ང་ར་ནཱ་གི་ཨ་ནི་ཅིག་ཁར་ནཱ་གི་ཊི་ཌི་ཅིག་ཁར་ཊེཀ་ནི་ཀཱལ་ཌའི་རེཀ་ཊར་ཀ་ལབ་ཀྱི་ཨ་ནི་ཅིག་འབདཝ་ལས་ད་ཁ་ཙ་ཁ་ཉིནམ་ཁོ་གིས་ད་ཨ་ནི་ཅིག་ཨ་ནི་སྦེ་རྒྱལ་བ་ཅིན་ད་རུང་ནཱ་གི་ཀ་ལབ་ནང་ཨེགསི་ཊེནཌ་འབད་ནི་གི་ད་ཤུལ་ལས་ཨའི་ཨེསི་ཨེལ་ནང་པྲོ་མོཊ་འགྱོ་བ་ལགས་ང་བཅས། ད་ཨ་ནི་སྦེ་ཨེགསི་ཊེནཌ་འབད་ནི་གི་ལོ་རྒྱུས་ཨ་ནི་སྦེ་ཁ་ཙ་ཁ་ཉིནམ་ནཱ་ཙི་ཙི་ཨ་ནི་སྦེ་ཐོན་ཡི་ཟེར་ཞུ་ནི་སྦེ་ཨིན་ལགས། ད་དེ་ར་འབདཝ་ད་མ་པ་ང་ར་མ་ཡུ་རོབ་ཀྱི་འབད་རུང་ཨ་ནི་སྦེ་ད་ལྟོ་བློ་སླབ་དགོཔ་འབད་རུང་ཡོད་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་ད་ལྟོ་ཨ་ཙི་སླབ་མི་ཤེས་པས་ལགས། ད་ལྟོ་ག་ཏེ་འགྱོ་འོང་ག་ད། ད་གནས་ཚུལ་ཚུ་ཞུ་ཚར་ཏེ་གི་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་ས་གནས་ལ་ལུ་ཅིག་ནང་ལུ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། ཏེ་ད་རུང་ད་ལས་ཕར་དུས་ཡུན་ཆུ་ཚོད་72ཀྱི་རིང་རྒྱལ་ཁབ་ཀྱི་ནུབ་དང་དབུས་ཕྱོགས་དེ་ལས་ཤར་ཕྱོགས་ཁ་ཐུག་གི་ས་གནས་ཁག་ཚུ་ནང་ལུ་གློག་སྐྱེམས་ཏེ་སྦེ་ཆརཔ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། ད་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་འཕྲོད་སྦྱོར་འདི་ཞུ་བ་ཅིན་ནངས་པ་རང་ཟླ་དང་པའི་གི་ཚེས་11གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་ལཱ་དང་བྱ་བ་ཚུ་མ་གཏོགས་རབ་གནས་འབད་ནི་དང་གོ་གནས་གསརཔ་བསྐོ་ནི་སྡོད་གནས་སྤོ་ནི་ཚོང་ལཱ་གསརཔ་འགོ་བཙུགས་ནི་ཁྱིམ་གསར་པའི་ནང་འཛུལ་ནི་ལས་བུའི་བསྟུན་གྲོས་འབད་ནི་ཡིག་ཚང་རྩིས་སྤྲོད་ལེན་འབད་ནི་གཉེན་རྐྱབ་ནི་དང་རྟེན་འབྲེལ་བརྩི་ནི་དར་འཕྱར་ནི་དང་ས་གཞི་ཕྱི་ཁར་བཙོང་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་དང་པའི་གི་ཚེས་12གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་རབ་གནས་འབད་ནི་དང་གོ་གནས་གསརཔ་བསྐོ་ནི་ཚོང་ལཱ་གསརཔ་འགོ་བཙུགས་ནི་ཁྱིམ་གསར་པའི་ནང་འཛུལ་ནི་ལས་བུའི་བསྟུན་གྲོས་འབད་ནི་ཡིག་ཚང་རྩིས་སྤྲོད་ལེན་འབད་ནི་གཉེན་རྐྱབ་ནི་དང་རྟེན་འབྲེལ་བརྩི་ནི་ཚུ་ལེགས་ཤོམ་འདུག། ཨིན་རུང་བློ་ཆོས་ནི་དང་གཡང་དཀར་ཡོདཔ་ལས་ས་གཞི་ཕྱི་ཁར་བཙོང་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ལུ་དང་དྲོ་པ་ཆུ་ཚོད་8དང་སྐར་མ་1ལས་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ལུ་ཕོགཔ་ཨིན་མས་ཟེར་ཞུ་ནི། ལགས་སོ། ད་ལྟོ་རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་དང་གནམ་གཤིས་གནས་སྟངས་དེ་ལས་གཟའ་སྐར་འཕྲོད་སྦྱོར་ཚུ་དེམ་ཅིག་སྦེ་ཞུ་ཚརཝ་ཨིན། ད་ནཱ་ལས་མར་མི་མང་གི་གསལ་བསྒྲགས་འདི་ཚུ་དང་ཏེ་དེ་གི་ཤུལ་ལས་འབྲུག་ལུ་ཊེ་ནིས་རྩེད་རིགས་ཀྱི་གནས་སྟངས་ཚུ་ག་དེ་སྦེ་ར་ཡོདཔ་ཨིན་ན་གི་སྐོར་ལས་ལས་རིམ་ཅིག་རྒྱང་བསྒྲགས་ཞུ་འོང་ཟེར་ཞུ་ནི། བཀའ་དྲིན་ཆེ། འབྲུག་བརྒྱུད་འཕྲིན་ཚད་ཡོད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སྤྱི་ལོ་2023ལོའི་དོན་ལུ་ཕའི་བར་ཨེག་སེ་སོ་རིས་དང་ཕའི་བར་ཀེ་བཱལ་དེ་ལས་OPS པོལསི་དང་ཨེག་སེ་སོ་རིས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་གསུམ་པའི་གི་སྤྱི་ཚེས་27གྱི་ཕྱི་རུ་ཆུ་ཚོད་5ཡི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་སྤྱི་ཚེས་28ཀྱི་ཉིནམ་ཆུ་ཚོད་2ཡི་ལུ་ཁ་ཕྱེ་ནི་ཟེར་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་གྱི་ཐོག་ལས་བཙུགས་དགོཔ་དང་EMD འདི་ཨོཕ་ལའིན་ཐོག་རང་སོའི་ཉེ་འདབས་ཀྱི་འབྲུག་བརྒྱུད་འཕྲིན་ཚད་ཡོད་ཀྱི་ཡིག་ཚང་ནང་བཙུགས་གནང་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་ནི་དང་ཡང་ཅིན་གློག་འཕྲིན་ཁ་བྱང་procurement@bt.bt ནང་ལུ་འབྲེལ་བ་འཐབ་གནང་ཟེར་མས། མ་ངེའི་བུ་འདི་སེམས་དགའ་དགའ་ར་འདྲཝ་སྦེ་སྡོད་ནུག་ཏེ། བུ་བུ་དང་ང་རྩེདམོ་རྩེ་གེ་སྨོ། བུ་བུ་གི་རྐངམ་མཛུབ་མོ་ཆུང་ཀུ་ག་ཏེ་ཨིན་ན། ཨ་ནཱ་འདུག། བུ་བུ་གི་ལགཔ་ག་ཏེ་ཨིན་ན། ཨ་ནཱ་འདུག། བུ་བུ་གི་མིག་ཏོ་ག་ཏེ་ཨིན་ན། ཨ་ནཱ་འདུག། བུ་བུ་དཔེ་ཆ་ལྷབ་གེ། བུ་བུ་གིས་འབད་བ་ཅིན་ཨ་ནི་ག་ཅི་སྨོ། བྱི་ལི། མེའོ། ཨིན། ཨ་ནི་འདི་བྱི་ལི་ཨིན། མེའོ། ཁྱོད་ཀྱིས་འབད་བ་ཅིན་ཨ་ནི་ག་ཅི་སྨོ། ལྒང་ཕུ། ཧེམ། ཨིན། ལྒང་ཕུ་ཧེམ་སྦོམ་ཅིག་ཨིན་མས་ཏེ། ཏེ་ཨ་ནི་ག་ཅི་མས། ཕུགཔ། ཨོམ། བུ་བུ་ལྟོཝ་མ་བཀྱེས་ག། ཤོག། ཨོམ་འཐུང་པར་འགྱོ་གེ། ཨ་ནི་ག་གིས་ལྷབ་ནི་སྨོ། དབྱངས་ཅན་གྱི་ཨའི་འདི་ཨོམ་ཕོརཔ་གང་བླུགས་སྦེ་འབྲས་ཆང་བཅུག་ནིའི་དོན་ལུ་ཨོམ་འདི་ཅོག་ཙེ་ཅིག་གུ་བཀལ་བཞག་སྦེ་མོ་ར་ལོག་སྟེ་ལཱ་གཞན་མི་ཅིག་འབད་སྡོད་ནུག། དེ་སྒང་མོ་གི་ཁྱིམ་ནང་ལུ་བྱི་ལི་ཅིག་ཡོད་ཟེར་མ་མནོ་བས། དེམ་ཅིག་གི་བར་ན་བྱི་ལི་གིས་ཕོརཔ་ནང་བླུགས་བཞག་མི་ཨོམ་འདི་མཐོངམ་ཅིག་དེ་འཕྲོ་ལས་དགའ་ཐོབ་རྐྱབ་སྟེ་ཨོམ་འདི་འཐུངམ་ཅིག་བྱི་ལི་འདི་གིས་ལྕེ་ཤུགས་བཏངམ་མ་ཚད་ཨོམ་འདི་ཡང་འབོ་བཏང་ད་ནུག། ད་ད་བུ་བུ་ཁྱོད་ཀྱིས་ལེགས་ཤོམ་སྦེ་ལྷབ་སྟེ། ཨ་ལུ་དང་གཅིག་ཁར་དཔེ་ཆ་ལྷབ་ནི་འགོ་བཙུགས་ནི་ལུ་ཧ་ཆི་མེད། ཨ་ལུ་དང་གཅིག་ཁར་བློ་སླབ་ནི་དང་དཔེ་ཆ་ལྷབ་པའི་སྐབས་ཨ་ལུའི་ཀླད་པའི་ནང་འབྲེལ་བ་གོང་འཕེལ་བཏངམ་ཨིན། ཁོང་ཚུ་གིས་སྐད་གོ་མི་འདི་ལག་རྩལ་རྐྱབ་ཞིནམ་ལས་ཁྱོད་ཀྱིས་འདུ་ཤེས་མ་འདྲཝ་སྟོན་མི་ཚུ་ཧ་གོཝ་ཨིན། དེ་བཟུམ་མའི་འབྲེལ་བ་ལས་བརྟེན་ཁ་སྐད་དང་ཤེས་ཡོན་རྣམ་འགྱུར་དང་ཚོར་བ་ཚུ་གོང་འཕེལ་བཏང་སྟེ་ཤུལ་ལས་སློབ་གྲྭ་དང་མི་ཚེ་ནང་ཕན་ཐོགས་སྦོམ་ཡོདཔ་ཨིན། རང་གི་ཨ་ལུའི་མ་འོངས་པའི་མི་ཚེ་འདི་ག་དེ་སྦེ་བཟོ་ནི་ཨིན་ན་རང་གི་ལག་པར་ཡོདཔ་ཨིན་ཟེར་ཞུ་ནི་ཨིན། བཀྲ་ཤིས་ཨི་ལེག་ཊོ་ནིཀསི་སེམ་སུང་བྷུ་ཊཱན་གྱིས་འབྲེལ་ཡོད་ཡོངས་ལུ་གསལ་བསྒྲགས་འབད་མི་ནང་ད་ལས་ཕར་ཚོང་མགྲོན་པ་ཚུ་གིས་གེ་ལེག་སི་S23, S23 པླཱསི་དེ་ལས་S23 ཨལ་ཊ་ཚུ་བཀྲ་ཤིས་འགྲུལ་འཕྲིན་གྱི་ཚོང་མགྲོན་ཞབས་ཏོག་ལྟེ་བ་དང་ངོས་འཛིན་ཅན་གྱི་བཀྲ་ཤིས་འགྲུལ་འཕྲིན་བཙོང་མི་ཚུ་ལས་ཐོབ་ཚུགས་ཟེར་མས། གོང་གི་འགྲུལ་འཕྲིན་བཞེས་མི་ཚུ་གིས་ཟླ་ངོ་དྲུག་ཚུན་ཟླ་རིམ་བཞིན་དུ་ཌེ་ཊ་19170MB ཐོབ་ནི་ཨིནམ་མ་ཚད་ལོ་ངོ་གཅིག་གི་ཝ་རན་ཊི་ཡོད་ཟེར་མས། ཚོང་མགྲོན་པ་ཚུ་གིས་འགྲུལ་འཕྲིན་གསརཔ་ལག་ལེན་འཐབ་ནི་དང་གཞན་མི་ཁེ་ཏི་ཐོབ་ཐབས་ལུ་བརྩོན་གནང་ཟེར་མས། ཁ་གསལ་གྱི་དོན་ལུ་ཐད་ཀར་ཨང་770000དང་ཡང་ཅིན་བཀྲ་ཤིས་འགྲུལ་འཕྲིན་ཚད་དང་བཀྲ་ཤིས་ཨི་ལེག་ཊོ་ནིཀསི་གི་མི་སྡེའི་བརྡ་བརྒྱུད་ནང་ལུ་འབྲེལ་བ་འཐབ་གནང་ཟེར་མས། བུམ་ཐང་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ལུ་ས་གནས་གཞུང་གསུམ་པའི་རྫོང་ཁག་ཚོགས་འདུ་ཐེངས་གསུམ་པ་དེ་རང་ལུགས་གནམ་ལོ་ཆུ་མོ་ཡོས་ལོ་རང་ཟླ་དང་པའི་ཚེས་16དང་17་སྤྱི་ཟླ་གསུམ་པའི་སྤྱི་ཚེས་8དང་9ཚུན་ཉིན་གྲངས་གཉིས་ཀྱི་རིང་ཚོགས་གནང་ནི་གཏན་འཁེལ་སོང་ཡོདཔ་ལས་ཚོགས་བཞུགས་དེ་ནང་ལུ་རྩིས་ལོ་2023དང་2024ལོའི་འཆར་དངུལ་དང་ལས་སྣའི་གྲོས་འབུལ་ཚུ་ཆ་འཇོག་གནང་ནི་དང་རྩིས་ལོ་2022དང་2023ལོའི་བར་མཚམས་གྲུབ་འབྲས་སྙན་ཞུ་ཕུལ་ནི་དེ་ལས་རྒེད་འོག་ཚོགས་སྡེ་དང་རང་སོའི་ལས་སྡེ་ཁག་གིས་ཐག་ཆོད་མ་ཚུགས་པའི་གྲོས་གཞི་ཚུ་གུ་ལུ་གསུང་གྲོས་གནང་ནི་ཨིནམ་ལས་རྫོང་ཁག་ཚོགས་འདུའི་འཐུས་མི་དང་ལྟ་རྟོག་པ་ལུང་ཕྱོགས་ཁག་གི་འགོ་དཔོན་དང་ལས་སྡེ་ཁག་གི་འགོ་དཔོན་དེ་ལས་གཞན་ཡང་འབྲེལ་བ་ཡོད་པའི་འཐུས་མི་ཡོངས་ཀྱིས་སྤྱི་ཟླ་གསུམ་པའི་སྤྱི་ཚེས་8ཀྱི་དྲོ་པ་ཆུ་ཚོད་8དང་སྐར་མ་30ལུ་རང་ལུགས་སྒྲིག་ལམ་རྣམ་གཞག་ཐོག་ལས་རྫོང་ཁག་ཚོགས་འདུའི་ཚོགས་ཁང་ནང་ལུ་ཆད་ལུས་མེད་པར་བྱོན་གནང་ཟེར་ཨིན་མས། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་ འགྲོ་འགྲུལ་སྐྱེལ་འདྲེན་ལས་ཁུངས་གསར་སྤང་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་ལུ་ཀྲོང་གསར་དགེ་ལེགས་ཕུག་གི་གཞུང་ལམ་བདའ་སྟེ་དགེ་ལེགས་ཕུག་ལས་ཀི་ལོ་མི་ཊར་9.3་གྱི་ས་གནས་ཨའི་སི་ལིབ་སི་ལའིཌ་ཟེར་ས་ལུ་སྤྱི་ཟླ་3་པའི་སྤྱི་ཚེས་15་ཚུན་བདུན་ཕྲག་གཉིས་ཀྱི་རིང་འཁོར་ལམ་རྒྱ་སྐྱེད་ཀྱི་ལཱ་འབད་དོ་ཡོདཔ་ལས་འབྲེལ་ཡོད་འགྲུལ་པ་ཡོངས་ཀྱིས་གཤམ་འཁོད་སྣུམ་འཁོར་བཏང་ནི་དང་བཀག་ནི་གི་དུས་ཚོད་དང་བསྟུན་ཏེ་འགྲོ་འགྲུལ་འབད་གནང་ཟེར་ཁྱབ་བསྒྲགས་འབདཝ་ཨིན་མས། རྒྱལ་གཞུང་འཛིན་སྐྱོང་སློབ་སྡེ་གིས་གསལ་བསྒྲགས་འབད་མི་ནང་གློག་མེ་བཙུགས་མི་གཅིག་གི་ས་སྟོང་ཡོདཔ་ལས་སྤྲོ་བ་ཡོད་མི་ལོ་རིམ་10་པའི་གི་ཤེས་ཚད་ཡོད་པའི་ཁར་NC3་ཆ་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་མི་སྟོབས་སྡེ་ཚན་ནང་ལུ་སྤྱི་ཟླ་3་པའི་གི་སྤྱི་ཚེས་15་གི་ནང་འཁོད་ཡིག་ཚང་གི་དུས་ཚོད་ཁར་བཙུགས་གནང་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་351-0113་དང་351-0114་ནང་ལུ་འབྲེལ་བ་འཐབ་ནི་དང་ཡང་ན་ཡོངས་འབྲེལ་འཆར་སྒོ་www.rim.edu.bt་ནང་གཟིགས་གནང་ཟེར་མས། ཁྱོད་ངེའི་ཁ་ཏོན་འདི་ང་ལེན་གནང་ཟེར་སླབ་ཨིན་ན། མེན། ཨ་ནི་ངའི་ཨ་པ་ལུ་ཁ་ཏོན་ཅིག་བསྐྱལ་གནང་ཟེར་སླབ་ནི་ཨིན། ཏི་རུ་ཅིག་ལེན་ནི་ཨིན་ས། ཕོན་གྱི་བེ་ཊི་རི་རྫོགས་སོང་པ་ཏེ། ཁའི། ཁྱོད་ངེའི་ཁ་ཏོན་འདི་ཨ་ནི་སླབ་ཨིན་ན། འོང་ཏེ། ཁྱོད་གཉིས་ཀྱིས་མའི་པེ་སྐོར་ལས་ཧ་མ་གོ་བོ། མའི་པེ། ཨ་ནི་ཨེཔ་འདི་ནང་ཏི་རུ་བསྐྱལ་བཏུབ་པོ་ཏེ། BNB introduces the newest and most secure way to send money to friends and family. Download MyPay app today. MyPay, your money at your fingertips. དབང་པོ་ལུ་སྐྱོན་ཞུགས་མི་ཨ་ལུའི་དོན་ལུ་ཤེས་ཡོན་གྱི་ལས་རིམ། དམིགས་བསལ་ཤེས་ཡོན་ལས་རིམ་གྱི་སྤྱིར་བཏང་བསམ་འཆར། དབང་པོ་ལུ་སྐྱོན་ཞུགས་མི་ཨ་ལུའི་དོན་ལུ་སློབ་སྦྱོང་མ་འདྲཝ། ཤེས་ཡོན་སྦྱང་ནི་འདི་མི་ངོམ་རེ་རེ་བཞིན་གྱི་གཞི་རྟེན་ཐོབ་དབང་ཨིན། ཨིན་རུང་འབྲུག་རྒྱལ་ཁབ་ནང་མི་རློབས་ཡོངས་བསྡོམས་ཀྱི་འབྲི་ལྷག་ཤེས་ཡོན་གྱི་ཚད་འདི་བརྒྱ་ཆ་71.4་གནས་ཏེ་ཡོད་རུང་མི་དབང་པོ་སྐྱོན་ཅན་གྱི་འབྲི་ལྷག་ཤེས་ཡོན་གྱི་ཚད་འདི་བརྒྱ་ཆ་26.6་ལས་བརྒལ་ཏེ་མེདཔ་ཨིན། འདི་གཉིས་ཀྱི་བར་ན་ཁྱད་པར་སྦོམ་སྦེ་ར་འདུག། ཨིན་རུང་ཚ་གྱང་ལང་དགོཔ་མིན་འདུག། ག་ཅི་སྦེ་ཟེར་བ་ཅིན་ཤེས་རིག་ལྷན་ཁག་གི་ཨ་ལུ་གཅེས་སྐྱོང་དང་ཡར་རྒྱས་དམིགས་བསལ་ཤེས་ཡོན་ལས་རིམ་སྡེ་ཚན་གྱི་འོག་ལུ་ཡོད་པའི་དམིགས་བསལ་ཤེས་ཡོན་ལས་རིམ་ལེ་ཚན་གྱིས་ཨ་ནི་ཁྱད་པར་འདི་རིམ་པ་བཞིན་དུ་སྦེ་སེལ་བའི་བསྒང་ཡོདཔ་ཨིན། དམིགས་བསལ་ཤེས་ཡོན་ལས་རིམ་ལེ་ཚན་གྱིས་ཨ་ལུ་དབང་པོ་ལུ་སྐྱོན་ཞུགས་ཏེ་ཡོད་མི་ཚུ་སློབ་གྲྭ་ནང་འཛུལ་བཅུག་ནི་དང་སྤུས་ཚད་ཅན་དང་འབྲེལ་ཚུགས་ཀྱི་ཤེས་ཡོན་བྱིན་ནི་ལུ་དམིགས་པ་གཙོ་བོ་བསྐྱེད་དེ་རྒྱལ་ཁབ་ནང་དམིགས་བསལ་ཤེས་ཡོན་ལས་རིམ་གྱི་སློབ་གྲྭ་མང་རབས་ཅིག་ངོས་འཛིན་འབད་དེ་ཡོདཔ་ཨིན། དེའི་གྲས་ཁར་དམིགས་བསལ་སྤེལ་ཁང་གཉིས་དང་སློབ་གྲྭ་24་ཡོདཔ་ཨིན། ཨ་ནི་དམིགས་བསལ་ཤེས་ཡོན་ལས་རིམ་གྱི་སྤེལ་ཁང་དང་སློབ་གྲྭ་ནང་སློབ་སྦྱོང་ག་དེ་སྦེ་འབདཝ་ཨིན་ན། བཀྲ་ཤིས་སྒང་ཁ་གླིང་ལུ་ཡོད་པའི་མུན་སེལ་གླིང་སྤེལ་ཁང་གིས་མཐོང་ནི་སྐྱོན་ཡོད་མི་ཨ་ལུ་ཚུ་ལུ་སློབ་སྦྱོང་བྱིནམ་ཨིན། དེ་ལས་སྤ་རོ་འབྲུག་རྒྱལ་ལུ་ཡོད་པའི་དབང་གསལ་སྤེལ་ཁང་གིས་རྣ་བ་གོ་ནི་སྐྱོན་ཡོད་མི་ཨ་ལུ་ཚུ་ལུ་སློབ་སྦྱོང་བྱིནམ་ཨིན། མུན་སེལ་གླིང་སྤེལ་ཁང་གིས་ཨུར་ཡིག་གི་སློབ་ཚན་བྱིན། དེ་ལས་དབང་གསལ་སྤེལ་ཁང་གིས་འབྲུག་གི་ལག་བརྡའི་ཁ་སྐད་ཀྱི་ཆོས་ཚན་བྱིན་ཏེ་ཨ་ནི་དམིགས་བསལ་སྤེལ་ཁང་གིས་སློབ་ཕྲུག་ཚུ་ལུ་གཞི་རྟེན་ཤེས་ཡོན་ལྷབ་སྦྱང་འབད་ནི་ལུ་རྒྱབ་སྐྱོར་འབདཝ་ཨིན། ད་རུང་སློབ་ཕྲུག་ཚུ་ལུ་ལྷབ་སྦྱང་འབད་བའི་སྐབས་གྲོགས་རམ་འབད་ནི་གི་དོན་ལུ་གྲོགས་རམ་དངོས་ཆས་དང་མཐུན་འབྲེལ་ཡོད་པའི་ལྷབ་སྦྱང་གི་མཁོ་ཆས་ཚུ་ཡང་བྱིནམ་ཨིན། ཤེས་ཡོན་ལྷབ་སྦྱང་གིས་མ་དོ་བར་སློབ་ཕྲུག་ཚུ་ལུ་རིག་རྩལ་གོང་འཕེལ་གྱི་སྦྱོང་ལཱ་དཔེར་ན། ཉིན་ལྟར་འཚོ་བའི་རིག་རྩལ། རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་བརྩི་མཐོང་། སྒྲིག་ལམ་རྣམ་གཞག། རྩེད་རིགས་དང་སྙན་ཆ་ལ་སོགས་པ་ཚུ་ནང་བཅའ་མར་གཏོགས་བཅུགཔ་ཨིན། དེ་མ་ཚད་སློབ་ཕྲུག་ཚུ་ལུ་ལག་བཟོ་ཁབ་ཟས་བཟོ་ནི་དང་ཚེམ་བཟོ་རྩིས་ཏེ་ལག་རྩལ་གྱི་ལས་རིམ་ནང་སྦྱོང་བརྡར་བྱིནམ་ཨིན། དམིགས་བསལ་ཤེས་ཡོན་ལས་རིམ་གྱི་འོག་ལུ་དམིགས་བསལ་སློབ་གྲྭ་24་དང་དམིགས་བསལ་ཤེས་ཡོན་གྱི་སློབ་དཔོན་482་ངོས་འཛིན་འབད་དེ་ཡོདཔ་ཨིན། ངོས་འཛིན་འབད་ཡོད་པའི་དམིགས་བསལ་སློབ་གྲྭ་ཚུ་གིས་སློབ་གྲྭའི་རྩ་གཞུང་འདི་འབྲེལ་ཚུགས་ཤེས་ཡོན་གྱི་དགོངས་དོན་བརྩི་མཐོང་བསྐྱེད་ནི། ངོས་ལེན་འབད་ནི། ལྕོགས་གྲུབ་སྣ་ཚོགས་རྒྱབ་སྐྱོར་འབད་ནི་དང་ཨ་ལུ་ག་ར་ལུ་གོ་སྐབས་འདྲ་མཉམ་སྦེ་བྱིན་ནི་དང་གཅིག་ཁར་རིམ་སྒྲིག་འབདཝ་ཨིན། ཨ་ནི་དམིགས་བསལ་སློབ་གྲྭ་ཚུ་གིས་འབྲེལ་ཚུགས་ཤེས་ཡོན་གྱི་ལས་རིམ་ཚུ་དམིགས་བསལ་ཤེས་ཡོན་ཐོན་ཁུངས་ལྟེ་བ་དང་དམིགས་བསལ་ཤེས་ཡོན་སྡེ་ཚན་གཞི་བཙུགས་འབད་བའི་ཐོག་ལས་སློབ་ཕྲུག་ཚུ་གི་དཀའ་ངལ་ངོས་འཛིན་ཡང་ན་ལྟ་ཞིབ་འབད་དེ་སྔ་དགོང་འབྲེལ་འཛིན་གྱི་ཞབས་ཏོག་ཚུ་བྱིན་ཏེ་ཤེས་ཡོན་སྦྱང་ནི་དང་གཞན་དང་གཅིག་ཁར་འབྲེལ་བ་འཐབ་ནིའི་རིག་རྩལ་ཚུ་གོང་འཕེལ་གཏང་ནི་ནང་གྲོགས་རམ་འབདཝ་ཨིན། ལྷག་པར་དུ་འབྲེལ་ཚུགས་མཐའ་འཁོར་ནང་ལྷབ་སྦྱང་འབད་མི་གིས་དབང་པོ་ལུ་སྐྱོན་ཞུགས་མི་སློབ་ཕྲུག་ཚུ་ལུ་ཕན་ཐོགསཔ་མ་ཚད་གཞན་སློབ་ཕྲུག་ཚུ་ལུ་ཡང་ཕན་པ་ཡོདཔ་ཨིན། དེ་ཡང་འབྲེལ་ཚུགས་མཐའ་འཁོར་གྱི་སློབ་ཕྲུག་ཚུ་ལུ་གཞན་དང་གཅིག་ཁར་འབྲེལ་བ་འཐབ་ནིའི་རིག་རྩལ་གོང་འཕེལ་གཏང་ནི་དང་ལྕོགས་གྲུབ་སྣ་ཚོགས་ལེགས་ཤོམ་སྦེ་ཧ་གོ་ནི་ནུས་པ་བྱིནམ་ཨིན། དམིགས་བསལ་ཤེས་ཡོན་གྱི་སློབ་གྲྭ་ནང་ལས་རིམ་སྣ་ཚོགས་དཔེར་ན་གཞན་སློབ་ཕྲུག་ཆ་རོགས་ཚུ་དང་ལྷབ་སྦྱང་འབད་ནི་དང་ཆ་རོགས་རིམ་ལུགས་གཞི་བཙུགས་འབད་མི་གིས་སློབ་ཕྲུག་ཚུ་ལུ་རང་སོའི་ཡོན་ཏན་གཞན་སློབ་ཕྲུག་ཚུ་དང་བརྗེ་སོར་འབད་དེ་ལྷབ་སྦྱང་འབད་ནིའི་གོ་སྐབས་བྱིན་ཏེ་ཨ་ལུའི་རིག་སྟོབས་གོང་འཕེལ་བཏངམ་ཨིན། འབྲུག་རྒྱལ་ཁབ་ཀྱིས་གཞི་བཙུགས་ཏེ་དང་དམིགས་བསལ་ཤེས་ཡོན་ལས་རིམ་ཚུ་གི་ཐོག་ལས་དབང་པོ་ལུ་སྐྱོན་ཞུགས་མི་ཨ་ལུ་ག་ར་ལུ་གྲལ་ཚུགས་ཤེས་ཡོན་བྱིན་ནི་ལུ་གཙོ་བོ་བཏོནམ་ཨིན། ད་ང་བཅས་ཚུ་གིས་དམིགས་བསལ་ཤེས་ཡོན་ལས་རིམ་དང་གྲལ་ཚུགས་མཐའ་འཁོར་ནང་ལྷབ་སྦྱང་འབད་མི་གི་ཕན་པ་ཚུ་ལེགས་ཤོམ་སྦེ་ར་ཧ་གོ་ཡོདཔ་ལས་དེ་བཟུམ་མའི་གཞི་བཙུགས་ལུ་ངོས་ལེན་འབད་དེ་རྒྱབ་སྐྱོར་ག་དེ་དྲག་དྲག་འབད་དགོཔ་ཨིན། དེ་འབདཝ་ལས་དབང་པོ་ལུ་སྐྱོན་ཞུགས་མི་ཨ་ལུ་བརྒྱ་ཆ་ལས་བརྒྱ་ཆ་སློབ་གྲྭ་ནང་བཙུགས་ནིའི་དོན་ལུ་ང་བཅས་མི་ངོམ་རེ་རེ་བཞིན་དང་བཟའ་ཚང་དེ་ལས་མི་སྡེ་གིས་རྒྱབ་སྐྱོར་འབད་དགོཔ་ཨིན། ང་བཅས་ག་ར་གིས་མཉམ་རུབ་ཐོག་ལས་བརྩོན་ཤུགས་བསྐྱེད་པ་ཅིན་ཨ་ལུ་གཅིག་ཡང་རྒྱབ་ཁར་མི་ལུས། ལགས་སོ། ད་དང་པ་ར་ལས་རིམ་གཟིགས་གནང་མི་ཡོངས་ལུ་ཏེ་སྐུ་གཟུགས་བཟང་དང་བྱོན་པ་ལེགས་སོ་ཟེར་ཞུ་ནི། ད་ད་རིས་ཀྱི་ལས་རིམ་ནང་ལུ་བཟུམ་ཅིག་འབད་བ་ཅིན་ད་དོན་ཚན་འདི་ག་ཅི་སྐོར་ལས་ཞུ་ནི་སྨོ་ཟེར་བ་ཅིན་ཏེ་ད་རིས་ང་བཅས་ར་ནཱ་ཏེ་ལྕང་གླིང་མི་ཐང་གི་ཏེ་ཊེ་ནིས་རྩེད་ས་གི་ཏེ་ས་ཁོངས་ནང་ལུ་ཡོད་ཟེར་ཞུ་ནི་ལགས། ད་འདི་ནང་ལུ་གཙོ་བོ་ར་ད་རིས་ཏེ་ང་བཅས་ར་ཏེ་གནམ་དགུན་དུས་ཚོད་ཨ་ནེམ་ཅིག་ཁར་ལུ་ཏེ་སློབ་ཕྲུག་ཨ་ལུ་འདི་ཚུ་ཏེ་ཁོང་ཊེ་ནིས་ཚོགས་པ་གི་ཁ་ཐུག་ལས་སྦེ་ཏེ་ཊེ་ནིས་ཕེ་ཌེ་རེ་ཤཱན་གྱི་ཁ་ཐུག་ལས་སྦེ་ཏེ་ཁོང་ལུ་ཏེ་སྦྱོང་བརྡར་རེ་བྱིན་ཏེ་གི་སྦེ་ཏེ་འདི་ཚུ་ལས་རིམ་འདི་ཚུ་འགོ་འདྲེན་འཐབ་སྟེ་གི་སྦེ་ཏེ་ད་ལྟོ་འབད་བའི་སྒང་ར་འདུག་ཟེར་ཞུ་ནི། ད་ཨ་ནི་འབདཝ་ད་ལུ་ད་རིས་འདི་ནང་ལུ་ཏེ་ཁོང་ཏེ་སློབ་ཕྲུག་ན་གཞོན་འདི་ཚུ་འདི་ནང་ལུ་སྤྲོ་བ་ག་དེ་སྦེ་ར་བསྐྱེད་དེ་གི་སྦེ་ད་རིས་ནཱ་ལྷབ་པར་འོང་དོ་ག། ཏེ་ཁོང་སྦྱོང་བརྡར་བྱིན་མི་འདི་ཚུ་གི་ཁ་ཐུག་ལས་འབད་རུང་ཏེ་འདི་ཚུ་ག་དེ་སྦེ་བཏོན་ཏེ་གི་སྦེ་ལས་རིམ་འདི་ཚུ་ག་དེ་སྦེ་ར་ཕུལ་དོ་ག། ཏེ་ང་བཅས་ཀྱིས་ནཱ་ལས་མར་ཏེ་དྲི་ལན་ཚུ་འབད་དེ་གི་སྦེ་ཏེ་ཕུལ་འོང་ཟེར་ཞུ་ནི། ད་ད་ལྟོ་ང་དང་གཅིག་ཁར་ལུ་ཏེ་ནཱ་ཏེ་ཊེ་ནིས་ཀྱི་ནང་ལུ་ཏེ་ང་བཅས་ར་སློབ་སྟོན་པ་ཏེ་ཀོཆ་ཚེ་རིང་རྣམ་རྒྱལ་ཡོད་ཟེར་ཞུ་ནི་ལགས། ད་ནཱ་ལུ་དང་པ་ར་ཨ་ནི་ཞུ་དགོ་པས། ད་རིས་ཀྱི་ད་ཨ་ནི་གི་ལས་རིམ་འདི་ག་དེ་སྦེ་འགོ་འདྲེན་འཐབ་ཅི་ག། ཏེ་ལས་རིམ་གྱི་ཏེ་བརྗོད་དོན་འདི་ཚུ་ཡང་ག་དེ་སྦེ་བཞག་སྟེ་གི་སྦེ་ད་ཨ་ནི་སྐོར་ལས་ཅིག་གསུང་གནང་ཟེར་ཞུ་གེ་ལགས། དང་པ་ར་ལགས། ལགས། མ་པ་ག་གིས་ར་མཁྱེན་ལགས། ད་ནཱ་ང་བཅས་ཀྱིས་ལོ་ནམ་ཤར་ར་ང་བཅས་ཨ་ལུ་འདི་ཚུ་སྦྱོང་བརྡར་འབདཝ་འབད་ས་ར་ཡོད། ད་དེ་འབདཝ་ད་ད་དུས་ཅི་འདི་ཨ་ཙི་ཅིག་མ་འདྲཝ་ཅིག་སྦེ་ར་ང་བཅས་འབད་དོ་ཟེར་ཞུ་ནི་ཨིན་ལགས། ག་ཅི་སྨོ་ཟེར་བ་ཅིན་ཧེ་མ་འབད་བ་ཅིན་ང་བཅས་སམ་མར་ཀེམཔ་ཝིན་ཊར་ཀེམཔ་ཟེར་ཡོདཔ་ལགས། ཏེ་ད་འདི་ང་བཅས་ཀྱིས་ད་བསྒྱུར་བཅོས་འབད་དེ་གི་སྦེ་ད་ང་བཅས་ཊེ་ལེནཊ་ཨའི་ཌེན་ཊི་ཕི་ཀེ་ཤཱན་ཀེམཔ་ཟེར་སླབ་ཨིན་ལགས། ཏེ་ད་ཨ་ལུ་འདི་ཚུ་ཆུ་ཊི་སྒང་ལུ་ང་བཅས་ཀྱིས་ཊེ་ལེནཊ་ཨ་ཙི་ཅིག་ང་བཅས་ཊེ་ལེནཊ་ཅིག་བལྟ་སྦེ་དེ་ལས་ཨ་ལུ་འདི་ཚུ་ང་བཅས་རའི་གི་ནཱ་རེ་གུ་ལར་སི་ཀོཌ་ནང་བཙུགས་ནི་གི་དོན་ལས་སྐྱེས་ལོ་ད་10གྱི་འོག་འཇུག་12ཀྱི་འོག་འཇུག་དང་14གྱི་འོག་འཇུག་ང་བཅས་ཨ་ནི་ནང་ལུ་ང་བཅས་གཙོ་བོ་བཏོན་དོ་ཟེར་ཞུ་དོ་ལགས། ད་ལས་རིམ་འདི་ཚུ་ད་ཨ་ནི་སྦེ་འགོ་འདྲེན་འཐབ་སྦེ་འབདཝ་ད་ལུ་ད་ལོ་ཨ་རྟག་ར་དེ་སྦེ་འགོ་འདྲེན་འཐབ་དོ་ག་ལགས། ག་དེ་སྦེ་འབད་དོ་ལགས་འདི་ཚུ། ཐུགས་བདེན་ལགས། མ་པ་ལོ་ནམ་ཤར་ར་ང་བཅས་ཀེམཔ་འདི་ད་ཀེམཔ་ཟེར་སླབ་མས། ཧེ་མ་འབད་བ་ཅིན་ད་ང་བཅས་འདི་ད་ཨ་ནི་ཨ་ཙི་ཅིག་བསྒྱུར་བཅོས་འབད་དེ་གི་སྦེ་ད་རུང་ར་ལོག་ཅི་ར་ཞུ་དགོ་པས། ཊེ་ལེནཊ་ད་ང་བཅས་ཊེ་ལེནཊ་ཨའི་ཌེན་ཊི་ཕི་ཀེ་ཤཱན་ཅིག་འབད་སྦེ་ཏེ་ཨ་ལུ་འདི་ཚུ་ད་དུས་ཨ་རྟག་ར་ཊེ་ནིང་འབད་ནི་སྦེ་དེ་ལས་ད་ང་བཅས་རའི་ཧབ་ཏ་ལུ་ཚར་གཉིས་གཉིས་གསུམ་གསུམ་ང་བཅས་ཀྱིས་ཁོང་ལུ་སྦྱོང་བརྡར་འབད་ནི་སྦེ་ཏེ་ད་ཨ་ནི་སྦེ་ང་བཅས་འགོ་བཙུགས་ཡི་ཟེར་ཞུ་ནི། ཏེ་2023མས། ད་དུས་ཅི་ལས་ད་ཨ་ནི་འདི་ང་བཅས་ཀྱིས་བསྒྱུར་བཅོས་ཨ་ཙི་ཅིག་བཟོ་སྟེ་གི་སྦེ། ལགས་སོ། ད་ཁོང་ད་རིས་ནཱ་ཏེ་སྦྱོང་བརྡར་འབད་ས་གི་ས་ཁོངས་ནང་ལུ་ཏེ་ཁོང་སློབ་ཕྲུག་ན་གཞོན་འདི་ཚུ་ལེ་ཤ་ཅིག་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཁོང་ན་གཞོན་འདི་ཚུ་ཏེ་རྩེདམོ་རྩེ་ནི་ལུ་ག་དེ་སྦེ་སྤྲོ་བ་བསྐྱེད་དེ་གི་སྦེ་ཏེ་འདི་ཚུ་ཏེ་ད་རིས་གནམ་དགུན་གྱི་སྐབས་ལུ་ཏེ་ཁོ་ར་འདི་ཚུ་འཕྲོ་བརླག་མ་བཏང་པར་དེ་ལས་ཏེ་ནཱ་ཊེ་ནིས་རྩེ་ནི་ལུ་ཡང་ག་དེ་སྦེ་ཁོང་སྤྲོ་བ་ཐོན་དོ་ག་འདི་ཚུ་ཏེ་ང་བཅས་ད་ལས་མར་དྲི་ལན་འབད་དེ་གི་སྦེ་ཏེ་ཁོང་ན་གཞོན་འདི་ཚུ་གཅིག་ཁར་ལུ་ཏེ་ན་ཆུང་འདི་ཚུ་གཅིག་ཁར་ལུ་ཕུལ་འོང་ཟེར་ཞུ་ནི་ལགས། ད་ད་ལྟོ་ང་དང་གཅིག་ཁར་ཡོད་མི་འདི་ད་དཔལ་སྟོབས་ཨིན་ལགས། ཁོ་ར་ད་ལྟོ་ན་གཞོན་ཨིན་ལགས། ད་ཨ་ནི་འབདཝ་ད་ལུ་ན་ཆུང་ཏེ་ཁོང་གི་ཁ་ཐུག་ལས་ཁོ་འབད་རུང་ག་དེ་སྦེ་འདི་ནང་ལུ་སྤྲོ་བ་བསྐྱེད་དེ་སྦེ་ཏེ་རྩེད་འགྲན་འདི་ཚུ་འབད་དོ་ག་ང་བཅས་ནཱ་ལས་མར་ཕུལ་འོང་ཟེར་ཞུ་ནི་ལགས། ཨ་ནཱ་གཟིགས་ཤིག་ལགས། ཨ་ལུ་འདི་ཚུ་ག་དེ་སྦེ་རྩེད་དེ་ལགས། ད་ཨ་ནི་སྦེ་རྩེད་འགྲན་འདི་ཚུ་ཏེ་ཁོང་ན་ཆུང་འདི་ཚུ་ག་དེ་སྦེ་སྤྲོ་བ་ཐོན་དོ་ག་ཏེ་ད་རིས་ཊེ་ནིས་འདི་ཚུ་དེ་སྦེ་རྩེད་དོ་ཨིན་མས་ལགས། ད་ཨ་ནི་འབདཝ་ད་ལུ་ཏེ་དང་པ་ར་སྨོ་ཤིག། ད་ཁྱོད་ཀྱི་མིང་ག་ཅི་སྨོ། དེ་ལས་ཁྱོད་སློབ་གྲྭ་ག་ཏེ་བལྟཝ་སྨོ། ངེའི་མིང་དཔལ་སྟོབས་དབང་རྒྱལ་ཚེ་རིང་ཨིན་ལགས། ང་སློབ་གྲྭ་ལིཊལ་ཌེ་རེ་གཱོན་པ་རའི་མ་རི་སི་ཀུལ་ནང་བལྟ་དོ་ལགས། ད་ཁྱོད་ཊེ་ནིས་རྩེད་ནི་ལུ་སྨོ་ཤིག། ག་དེ་སྦེ་སྤྲོ་བ་འོངམ་མས། ཁྱོད་ནམ་ལས་རྩེད། ད་ཊེ་ནིས་རྩེད་སྦེ་ག་དེམ་ཅིག་ཡར་སོ་ཡི། ང་ཧེ་མ་1 ཡར་ཨ་གོ་རྩེད་ལགས། ད་ཁྱོད་སྤྲོ་བ་ག་དེ་སྦེ་འོངམ་མས་ཊེ་ནིས་རྩེད་ནི་ལུ། ཊེ་ནིས་རྩེད་ནི་ལུ་ང་ཧེ་མ་ཧེ་མ་འདི་ང་ཏེ་ཨ་ནི་ཨིན་ཊེ་རེསཊ་མ་འོང་པ་ལགས། ད་འབདན་ཨ་ཙི་ཤེས་ཤེས་ར་ཨིན་ཊེ་རེསཊ་འོངམ་མས་ལགས། ད་ག་དེ་སྦེ་ཁྱོད་ལེགས་ཤོམ་སྦེ་ར་རྩེད་ཚུགས་ག། ག་དེ་སྦེ་ཆ་རོགས་འདི་ཚུ་གཅིག་ཁར་ལུ་ག་དེ་སྦེ་རྩེད། ལེགས་ཤོམ་སྦེ་རྩེད་ཚུགས་ལགས། ད་ཁྱོད་ཨ་པ་དང་ཨའི་སྨོ་ཤིག། ད་ཊེ་ནིས་རྩེད་ནི་ལུ་ག་དེ་སྦེ་རྒྱབ་སྐྱོར་བྱིན་ནི་འདུག། ཁྱོད་ཊེ་ནིས་རྩེད་པར་འོངམ་ད་ལུ། ངེའི་ཨ་པ་གིས་རྒྱབ་སྐྱོར་ལེགས་ཤོམ་སྦེ་ར་བྱིན་མས། ངེའི་ཨའི་གིས་ཡང་ལགས་རྒྱབ་སྐྱོར་ལེགས་ཤོམ་སྦེ་བྱིན་མས། ད་ཁྱོད་ནཱ་ལས་ཕར་ཊེ་ནིས་ད་སློབ་གྲྭ་ནང་ཡང་འགྱོ་དགོ་པས་སྨོ་ཤིག། དེ་ལས་ད་ཊེ་ནིས་ཡང་རྩེད་སྦེ་ར་སྡོད་ནི་ཟེར་མནོ་བསམ་བཏང་དོ་ག་དེ་སྦེ། ཊེ་ནིས་ར་རྩེད་དེ་མནོ་བསམ་བཏང་དོ་ལགས། ཏེ་ཤུལ་ལས་ཁྱོད་ག་དེ་སྦེ་གནམ་མེད་ས་མེད་ད་སྨོ་ཤིག་ཊེ་ནིས་རྩེད་སྦེ་དེ་ལས་རྒྱལ་ཁ་ཐོབ་སྦེ་ཨ་ནི་སྦེ་མནོ་བསམ་རེ་བཏང་དོ་ག། བཏང་དོ་ལགས། ག་དེ་སྦེ་ག་དེ་སྦེ། ནངས་པ་གནངས་ཚེ་ཡང་ཅིན་ཕར་ཨིན་ཌི་ཡ་ལས་ཕར་འགྱོ་ཨ་ནི་བཟུམ་སྦེ་ཨིན་ཌི་ཡ་གི་ཨ་ནི་ཀེ་རི་ཡར་ཚུ་ཐོབ་སྦེ་ཨ་ནི་ཐོབ་པ་ཅིན་ལགས། ཏེ་ཁྱོད་ཨ་ནི་འགྲན་བསྡུར་ནང་ལས་ཕར་བཅའ་མར་གཏོགས་ཡི་ག། ད་རིས་ནཱ་ཁྱོད་ཊེ་ནིས་ནང་ལུ་ར་ཁྱོད་ཆ་རོགས་འདི་ཚུ་གི་ནང་དུ་ལུ་འགྲན་བསྡུར་འགོ་འདྲེན་འཐབ་སྦེ་ཀམ་པི་ཊི་ཤཱན་ནང་ལས་ཕར། ཀམ་པི་ཊི་ཤཱན་ནང་ཧེ་མ་གཟིགས་ལགས། ཧེ་མ་གི་ས་མར་ཀེམཔ་ནང་ཝིན་ཊར་ཀེམཔ་ནང་ཅིག་ནང་གཟིགས། རྒྱལ་ཁ་ཐོབ་ཅི་ཁྱོད་ཀྱིས་ག། རྒྱལ་ཁ་ཐརཌ་ཐོབ་ཅི་ལགས། ཐརཌ་ཐོབ་ཅི། བཀྲ་ཤིས་བདེ་ལེགས། ཁྱོད་ཨ་ནི་རྒྱལ་ཁ་ཐོབ་ཅི་སྨོ་ཤིག། ལགས་སོ། བཀའ་དྲིན་ཆེ། བཀའ་དྲིན་ཆེ་ལགས། ངེའི་མིང་འདི་འཇིགས་མེད་ཤཱཀྱ་ཟེར་སླབ་ཨིན། ང་ཌོག་ཊར་སྟོབས་རྒྱས་ནང་ལྷབ་ཨིན། ང་བཅས་ནཱ་ཊེ་ནིས་ནང་ཕོར་ཧེནཌ་དང་བེཀ་ཧེནཌ་ཤུ་ཊིང་ད་བོལ་དང་བེ་ལེན་སིང་ད་བོལ་ལྷབ་ཅི། ང་འདི་ཊེ་ནིས་རྩེད་ནི་ལུ་སྤྲོ་བ་སྦོམ་ར་ཡོད། ད་རུང་ནཱ་ཆ་རོགས་ཡང་ལེ་ཤ་ཐོབ་སྦེ་ང་སེམས་དགའ་ཡི། My name is Phunsukh Gyatso Norbu and I study at Jigme Losal Primary School. I'm very interested in playing tennis and I found many friends here. ངེའི་མིང་འདི་རྣམ་རྒྱལ་ནོར་བརྟན་མ་ཧ་ཇན་ཨིན། ངེའི་སློབ་གྲྭ་འདི་ལི་ཊལ་ཌེ་གོན་ཨིན། ཕོར་ཧེནཌ་དང་བེཀ་ཧེནཌ་ལྷབ་སྦེ་དེ་ལས་ཆ་རོགས་གཅིག་ཁར་རྩེད་སྦེ་དེ་ལས་སེམས་དགའ་ཡི། Hello, my name is Hassel Pema Selden. I study at TPS and I really like tennis 'cause I get to meet new friends and I like playing and they teach a lot of things about tennis that I didn't know before and now I'm learning a lot. ལགས་སོ། ད་ད་ལྟོ་ང་དང་གཅིག་ཁར་ལུ་ནཱ་ཏེ་རྟ་མགྲིན་ཚེ་དབྱངས་དབང་མོ་དང་ཏེ་བསོད་ནམས་ཆོས་སྒྲོན་རྡོ་རྗེ་གཉིས་ཨིན་ཟེར་ཞུ་ནི་ལགས། ད་ཁོ་ར་གཉིས་བཟུམ་ཅིག་འབད་བ་ཅིན་ད་ཊེ་ནིས་རྩེད་དེ་གིས་སྦེ་ཏེ་རྒྱལ་སྤྱི་གི་གནས་ཚད་ནང་ལས་ཕར་ཡང་ཏེ་ཕྱི་ཁ་ལུ་འགྱོ་སྟེ་གིས་སྦེ་ཏེ་ཊེ་ནིས་འདི་ཚུ་ཏེ་ཁོང་གི་ཁ་ཐུག་ལས་སྦེ་འདི་ནང་ལུ་བཅའ་མར་གཏོགས་ནི་གི་གོ་སྐབས་འདི་ཚུ་ཐོབ་སྟེ་གིས་སྦེ་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་འདི་ནང་ལུ་ཏེ་གཞན་དང་གཅིག་ཁར་ལུ་རྩེད་འགྲན་འབད་བའི་གི་སྐབས་ལུ་ཏེ་ཁོ་ར་གི་ཏེ་ལྕོགས་གྲུབ་འདི་ཚུ་ཡང་ག་དེ་སྦེ་ཡར་རྒྱས་འགྱོ་དོ་ག། ཏེ་ཉམས་མྱོང་འདི་ཚུ་ཡང་འདི་གི་སྐབས་ལུ་ག་དེ་སྦེ་ཐོབ་དོ་ག། དེ་ལས་ཏེ་རྒྱལ་སྤྱི་གི་རྩེད་འགྲན་པ་འདི་ཚུ་གཅིག་ཁར་ལུ་རྩེད་པའི་གི་སྐབས་ལུ་ཏེ་ད་རིས་ཁོང་གི་ཁ་ཐུག་ལས་ཏེ་ད་རུང་ར་རིག་རྩལ་འདི་ཚུ་ཏེ་གོང་འཕེལ་གཏང་དགོཔ་ག་ཅི་ར་འདུག་ག། ད་འདི་ཚུ་གི་སྐོར་ལས་དྲི་ལན་ཅིག་འབད་དེ་གིས་སྦེ་ཕུལ་འོང་ཟེར་ཞུ་ནི་ལགས། ད་ནུབ་མོ་ཤིག་དང་པ་ར་ཏེ་ཁྱོད་ཀྱིས་འབད་བ་ཅིན་ད་ཕྱི་ཁ་ལུ་འགྱོ་སྟེ་གིས་སྦེ་ཏེ་འདི་ནང་ལུ་ག་ཏེ་འགྱོ་སྟེ་གིས་སྦེ་ཏེ་ཊེ་ནིས་ཀྱི་འགྲན་བསྡུར་ནང་ལུ་ཏེ་བཅའ་མར་གཏོགས་ནི་གི་གོ་སྐབས་ཐོབ་ཅི་ག། ཨ་ནི་ཅིག་སླབ་གནང་མས། བང་ལ་དེཤ་ནང་འགྱོ་ནི་ཐོབ་ཅི། ནཱ་ད་འགྱོ་སྦེ་སྤྲོ་བ་འདི་ཐོན་ཡི། ཏེ་རྩེད་འགྲན་འབདཝ་ད་ལུ་སྨོ་ཤིག་ཁོང་གཅིག་ཁར་ལུ་ཏེ་རྩེད་འགྲན་འབད་དགོ་པས་སྨོ་ཤིག། ཨ་ནི་འབདཝ་ད་ལུ་ཁྱོད་ཀྱིས་ཉམས་མྱོང་ཅིག་ག་དེ་སྦེ་ཐོབ་ཅི། ཁྱོད་ཨེགསི་པི་རི་ཡེནསི་ཅིག་ག་ཅི་སྦེ། ཉམས་མྱོང་འདི་ལེ་ཤ་ཐོབ་ཅི། ཁོང་ལས་ཁོང་ག་ཏེ་རྐྱབ་ན་ཨ་ནི་བལྟ་བཞག་སྟེ་ཁོང་ཉམས་མྱོང་འདི་ཐོབ་ཅི། ག་དེ་སྦེ་རྩེད་ཚུགས་པས། ཏེ་ཁོང་དང་གཅིག་ཁར་ལུ་རྩེད་པའི་སྐབས་ལུ་ཏེ་ཁོང་དང་གཅིག་ཁར་ལུ་དོ་འགྲན་འབད་ཚུགས་པས་ག་ལགས། ཡང་ཅིན་ཧ་ལམ་ཅིག་འདི་ཏེ་རང་གིས་རྒྱལ་མ་ཚུགས་ཏེ་འབད་དེ་འབད་ཟེར་རུང་ཧ་ལམ་ཅིག་རྩེད་འགྲན་འབད་ཚུགས་པས་ག་ལགས། ཁྱད་པར་སྦོམ་སྦེ་ར་འདུག་ག། ཡང་ཅིན་ག་དེ་སྦེ་འདུག། རྩེད་ཚུགས་པས་ལགས། ནཱ་གམ་ཅིག་རྩེད་ཚུགས་པས། ཨ་ནེམ་ཅིག་མ་རྩེད་ཚུགས་པས་ལགས། ད་ནུབ་ཁྱོད་ཀྱིས་སྨོ་ཤིག་ཁྱོད་ཀྱིས་འབད་རུང་ད་རྒྱལ་སྤྱི་གི་གནས་ཚད་ནང་ལས་ཕར་ག་ཏེ་ག་ཏེ་ར་འགྱོ་ནི་གི་གོ་སྐབས་ཐོབ་ཅི། ང་གིས་འདི་འབད་བ་ཅིན་བེང་ཀོག་ཝེཊ་ནམ་ནེ་པཱལ་འགྱོ་ནི་ཐོབ་ཅི། ད་འདི་ནང་ལུ་ཏེ་ཁྱོད་ཀྱིས་འབད་བ་ཅིན་ད་རྒྱལ་ཁབ་གསུམ་འདི་ཅིག་ནང་ལུ་འགྱོ་སྦེ་ཏེ་རྩེད་འགྲན་འབད་ནི་གི་ད་འདི་ནང་ལུ་འགྲན་བསྡུར་ནང་ལུ་བཅའ་མར་གཏོགས་ནི་གི་གོ་སྐབས་ཐོབ་སྦེ་འབདཝ་ད་ལུ་ག་དེ་སྦེ་རྩེད་ཚུགས་པས། ཁོང་དང་གཅིག་ཁར་ལུ་རྩེད་འགྲན་འབད་བའི་གི་སྐབས་ལུ་ཁྱད་པར་ཅིག་འདུག་ག། ཡང་ཅིན་ཏེ་ཁྱོད་ཀྱིས་རྒྱལ་ཁ་རེ་ག་དེ་སྦེ་ཐོབ་ཚུགས་ཅི་ག། དེ་གི་སྐབས་ལུ་ག་དེ་སྦེ་ཨིན། ཁྱད་པར་འདི་ཨ་ཙི་མཐོངམ་མས་ལགས། ག་ཅི་ཟེར་བ་ཅིན་ཁོང་ཚུ་འདི་ཆུང་སྒང་ལས་ར་དཔེ་ཆ་མ་གཏོགས་པར་རྩེད་དོ་སྨོ་ལགས། ད་ང་བཅས་འདི་དཔེ་ཆ་དང་ཊེ་ནིས་འདི་ཆ་ར་ཕོ་ཀཱསི་འབདཝ་ད་ལུ་ཨ་ཙི་སྟབས་མ་བདེཝ་ཐོནམ་ལགས། མ་པ་ཊེ་ནིང་འདི་ཨ་རྟག་ར་རྐྱབ་སྨོ་ལགས། ཨ་ནི་འབད་ནི་འདི་འབད་ཚུགས་འདི་འབད་ཚུགས་པས་ལགས། དེ་འབདཝ་ད་གྱེན་འདི་མ་ཚུགས་རུང་མ་པ་ཁོང་དང་འདི་ཧ་ལམ་འབད་ཚུགས། ཏེ་ད་རིས་ཁྱོད་ཀྱིས་བཟུམ་ཅིག་འབད་བ་ཅིན་ག་དེ་སྦེ་མནོ་བསམ་བཏངམ་མས། ང་བཅས་ནཱ་ལུ་སྨོ་ཤིག་ད་ད་རིས་ཊེ་ནིས་ཕེ་ཌེ་རེ་ཤཱན་ཊེ་ནིས་ཚོགས་པ་གི་ནང་ལུ་བཟུམ་ཅིག་འབད་བ་ཅིན་ཏེ་སྦྱོང་བརྡར་གྱི་གོ་སྐབས་འདི་ཚུ་ག་དེ་སྦེ་ཐོབ་པས། ཁོང་གི་སློབ་སྟོན་འདི་ཚུ་སྨོ་ཤིག་ཊེ་ནིང་འདི་ཚུ་ཏེ་ག་དེ་སྦེ་བྱིནམ་མས་ག། ཏེ་འདི་གིས་འདི་བ་ལྷག་སྦེ་ད་རུང་གོང་འཕེལ་འགྱོ་དགོ་པ་ཅིན་ཁྱོད་ཀྱི་སི་ཀིལསི་འདི་ཁྱོད་ཀྱི་རིག་རྩལ་འདི་ཏེ་གོང་འཕེལ་འགྱོ་དགོ་པ་ཅིན་ཏེ་ག་དེ་སྦེ་འབད་དགོཔ་འདུག་ག། ག་དེ་སྦེ་འདུག། ནཱ་གི་གནས་སྟངས་ཅིག་སླབ་གནང་མས། ཨ་ནི་འདི་ཨིམ་པུརུབ་འདི་འབད་དེ་ར་ཡོད་ལགས། ཊེ་ནིང་འདི་ཨ་རྟག་ར་གནང་སྨོ་ལགས། like 2 to 4 every day ཡོད་པ་ལགས། ཊེ་ནིང་འདི་ཏེ་གོང་འཕེལ་ཟེར་མ་པ་ཀོཆ་ཚུ་གིས་ཨ་རྟག་ར་ང་ཊེ་ནིང་འབད་འབད་ཨ་ནི་སྦེ་ར་བྱུང་། ཏེ་མ་པ་ཁྱོད་ར་ཊེ་ནིས་ནམ་ལས་རྩེད་ནི་འགོ་བཙུགས་ཡི། ང་འདི་ལོ་11་སྦེ་སྡོདཔ་ད་རྩེད་ནི་འགོ་བཙུགས་ཡི་ལགས། ཏེ་ཕམ་འདི་ཚུ་གིས་རྒྱབ་སྐྱོར་འདི་ཚུ་བྱིན་ནི་འདུག་ག། ག་དེ་སྦེ། ཕམ་འདི་ཚུ་རྒྱབ་སྐྱོར་འདི་ཡོད་ལགས། ད་ཁྱེད་ཀྱིས་འབད་རུང་ག་དེ་སྦེ་ཅིག་སླབ་ན་མས། ཁྱེད་ག་དེ་སྦེ་ཆུང་ཀུ་སྒང་ལས་ར་ཏེ་ལོ་ག་དེམ་ཅིག་ལས་རྩེད་དེ་གིས་སྦེ་ཏེ་ད་རིས་འབད་བའི་སྒང་ལས་ཏེ་ག་དེ་སྦེ་ར་རྩེད་ཚུགས་པས། ལོ་འདི་བདུན་ཨིན་ན་བརྒྱད་ཨིན་ན་དགུ་ཨིན་ན་ཅིག་ནང་ལས་རྩེད་ཡི། ཏེ་སྤྲོ་བ་ག་དེ་སྦེ་འོང་མས་ཁྱེད་ནཱ་རྩེད་ནི་ལུ། སྤྲོ་བ་འདི་ཐོནམ་མས་ལགས། རྩེད་ཡི་རྩེད་ཡི་རྩེད་ཡི་ར་སྡོདཔ་ད། ད་ཊེ་ནིས་རྩེད་དེ་གིས་ར་སྦེ་ཏེ་རྩེད་དེ་ར་སྡོད་ནི་ཟེར་ཏེ་མནོ་བསམ་བཏང་དོ་ག་ག་དེ་སྦེ་འབད་དོ། བཏངམ་མས་ལགས། ད་ནུམོ་ཁྱེད་ཀྱིས་འབད་རུང་སྨོ་ཤིག། ཏེ་ད་རིས་ཏེ་བུམོ་ཚུ་གི་ནང་ལས་འབད་བ་ཅིན་ཁྱོད་ར་ཏེ་དྲག་ཤོས་ཅིག་གི་ཏེ་གྲལ་ཁར་ཨིན་མས་པ། ཏེ་ཕྱི་རྒྱལ་ཁབ་ནང་ལུ་རྒྱལ་སྤྱི་གི་གནས་ཚད་ནང་ལུ་བཅའ་མར་གཏོགས་ཏེ་གིས་སྦེ་གོ་སྐབས་ཐོབ་སྦེ་འབདཝ་ད་ལུ། ད་ཨ་ནི་འབདཝ་ད་ལུ་ཊེ་ནིས་རྩེད་དེ་གིས་སྦེ་ར་ཏེ་མི་ཚེ་ཅིག་སྐྱོང་ཚུགས་ནི་བཟུམ་ཅིག་ཚོརཝ་མས་ག་ལགས། ཡང་ཅིན་ལཱ་འདི་སོ་སོ་སྦེ་ར་འབད་དགོཔ་བཟུམ་ཅིག་ཚོརཝ་མས། ག་དེ་སྦེ་མནོ་བསམ་ཅིག་བཏངམ་མས། མ་པ་ཊེ་ནིས་ཀྱིས་སྦེ་མི་ཚེ་སྐྱོང་ཚུགས་འོང་ཟེར་མནོཝ་མས་ལགས། ག་ཅི་ཟེར་བ་ཅིན་རོགས་ཕར་སོ་སོ་ཨ་དར་པོརོ་ཕེ་ཤ་ནཱལ་ཚུ་སྨོ་ལགས། བལྟཝ་ད་ལུ་རོགས་གེམ་ཚུ་རྩེད་འབདཝ་ད་ཝིན་འབདཝ་ད་ཧ་ལམ་ཐོབ་པས་ལགས། དེ་མ་ཚད་ང་བཅས་ར་ཊེ་ནིས་ཀྱིས་འབད་རུང་ཀོ་ཅིང་ཚུ་འབད་སྦེ་ཨརན་འབད་ཚུགས་པས་ཟེར་མནོཝ་མས་ལགས། ལགས་སོ། ད་ད་ལྟོ་བཟུམ་ཅིག་འབད་བ་ཅིན་ཏེ་ནཱ་ལུ་ཏེ་ཀོཆ་ཡོན་ཏན་རྒྱལ་མཚན་ལགས། ད་སློབ་སྟོན་པ་ཏེ་ཡོན་ཏན་རྒྱལ་མཚན་ཨིན་ཟེར་ཞུ་ནི་ལགས། ད་ཁོ་གིས་འབད་རུང་ཏེ་ད་རིས་ད་ང་བཅས་ར་ཊེ་ནིས་ཏེ་ཚོགས་པ་གི་ནང་ལུ་ཏེ་འདི་ནང་ལུ་སློབ་སྟོན་པ་སྦེ་ཏེ་ཕྱག་ཞུ་སྟེ་གིས་སྦེ་ད་རིས་ཏེ་ཨ་ནི་བཟུམ་མའི་གི་ལས་རིམ་འགོ་འདྲེན་འཐབ་པའི་གི་སྐབས་ལུ་དེ་ཚུ་ཏེ་སློབ་སྟོན་འབད་དེ་གིས་སྦེ་ཏེ་ན་གཞོན་འདི་ཚུ་དང་གཅིག་ཁར་ལུ་ཏེ་དེ་སྦེ་ཏེ་འབདཝ་ཨིན་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཏེ་ནཱ་ལུ་དྲི་བ་ཟེར་རུང་དང་པ་ར་ཨ་ནི་ཞུ་དགོ་པས་ལགས། ཏེ་ག་དེ་སྦེ་ང་བཅས་ར་ད་རིས་ནཱ་ཏེ་ན་གཞོན་འདི་ཚུ་ལགས། ཁོང་ཊེ་ནིས་རྩེད་ནི་ནང་ལུ་ཏེ་སྤྲོ་བ་དང་དང་འདོད་ག་དེ་སྦེ་བསྐྱེད་དེ་གིས་སྦེ་ད་རིས་ཨ་ནི་བཟུམ་ལས་རིམ་འགོ་འདྲེན་འཐབ་ད་ལུ་ག་དེ་སྦེ་བཅའ་མར་གཏོགས་མི་ག་དེ་སྦེ་འོང་མས་ལགས། ལགས། ཨ་ལུ་ཚུ་གི་སྤྲོ་བ་དང་དང་འདོད་འདི་གནམ་མེད་ས་མེད་འདུག་ཟེར་ཞུ་ནི་ཨིན་ལགས། ཏེ་ད་རེས་ཨ་ནི་བཟུམ་སྦེ་འགོ་འདྲེན་འཐབ་ད་ལུ་ང་བཅས་ཀྱིས་ད་རེས་རྐྱངམ་ཅིག་མེན་པར་ཧེ་མ་ལས་ར་འགོ་འདྲེན་འཐབ་ས་ཡོད་ཟེར་ཞུ་དོ་ལགས། གཙོ་བོ་ར་ང་བཅས་ར་གི་ཨ་ལུ་ཚུ་གི་ཨིང་སྐད་ནང་ཞུ་བ་ཅིན་ཊེ་ལེནཊ་ཟེར་སླབ་མས་ལགས། ཨ་ལུ་ཚུ་གི་ཊེ་ལེནཊ་བདག་བཟུང་ནི་གི་དོན་ལུ་ཨིན་པས་ལགས། ཏེ་ལས་ཊེ་ལེནཊ་འདི་བདག་བཟུང་ཞིནམ་ལས་སྦེ་དེ་ལས་ཁོ་ར་ཚུ་ནཱ་ང་བཅས་ར་ནཱ་ལུ་སྦེ་ཐོ་བཀོད་བཀོད་སྦེ་ལོ་གཅིག་ལོ་གཅིག་སྦྱང་བ་འབད་ཞིནམ་ལས་སྦེ་དེ་ལས་ཁོང་ཚུ་ལུ་གོ་སྐབས་ཡང་འདྲ་མ་འདྲཝ་ལེ་ཤ་ཡོད་ཟེར་ཞུ་དོ་ལགས། དེ་ལས་ཕྱི་ཁ་ལས་ཕར་བཏང་ཨན་ཌར་12་ཀྱི་འོག་འཇུག་ལོ་12་ཀྱི་འོག་འཇུག་བཏང་དེ་ལས་ལོ་14་གི་འོག་འཇུག་ཡང་ཡོད་ཟེར་ཞུ་དོ་ལགས། ཏེ་དེ་ལས་ལྷག་པའི་དེ་ལས་རུང་ཕམ་གྱིས་ཡང་རྒྱབ་སྐྱོར་མ་བཏུབ་བཏུབ་སྦེ་མཛད། དེ་ལས་ ད་ཅི་ཨ་ནི་ཞུ་དགོ་པས། ད་རྒྱལ་སྤྱི་གི་གནས་ཚད་ནང་ལུ་ང་བཅས་ར་གི་ད་ཊེ་ནིས་རྩེད་མི་འདི་ཚུ་ལགས། ཏེ་ཕྱི་ཁ་ལུ་འགྲན་བསྡུར་རེ་འབད་བར་འགྱོ་བའི་སྐབས་ལུ་ད་ད་རིས་སློབ་སྟོན་པ་སྦེ་ནཱ་བུ་བྱོན་ཏེ་འོང་ལགས། ད་ཨ་ནི་འབདཝ་ད་ལུ་ང་བཅས་ར་གི་རྩེད་འགྲན་འབད་མི་ཏེ་ཨ་ལུ་དང་དེ་ལས་ཕྱི་ཁ་ལས་རོགས་རྩེད་འགྲན་འབད་མི་འདི་ཚུ་གི་ཁྱད་པར་རེ་འདུག་ག་ལགས། ཏེ་ག་དེ་སྦེ་འདུག་ལགས་ནཱ་ཡང་། ལགས་ལགས། བཀའ་དྲིན་ཆེ་ཟེར་ཞུ་དོ་ལགས། ང་བཅས་ཀྱི་ད་རེས་མདང་ཞག་དབྱིན་ཟླ་དང་པའི་ནང་ལུ་ང་བཅས་མར་བང་ལ་དེཤ་འགྱོ་ཡི་ལགས། ཨ་ལུ་ལོ་14་གི་འོག་ལུ་འཁྱིད་འབག་སྟེ་ལགས། དེ་ནང་ལུ་ང་བཅས་ཀྱིས་གནམ་མེད་ས་མེད་ཅིག་འདི་འབད་མ་ཚུགས་ལགས། དེ་འབད་རུང་ང་བཅས་ར་ཨ་ལུ་ཚུ་གིས་གནམ་མེད་ས་མེད་རྩ་འགེངས་ཟེར་ཞུ་དོ་ལགས། ཏེ་ཁོང་ར་ཚུ་སྦྱང་བ་དང་ཚུ་ཏེ་ང་བཅས་ནཱ་དང་ཕྱདཔ་ད་ཏེ་ཁོང་མར་འདི་སྦྱང་བ་མ་བཏུབ་བཏུབ་སྦེ་འབད་དེ་ང་བཅས་ཀྱིས་ཨ་ཙི་ཙི་འདི་ལཱ་ཁག་རྐྱབ་མས་ཟེར་ཞུ་དོ་ལགས། དེ་འབད་རུང་ལཱ་ཁག་རྐྱབ་ཅི་ཟེར་སླབ་རུང་ད་ང་བཅས་ར་གིས་ནཱ་ཨ་ནི་བཟུམ་སྦེ་གོ་སྐབས་ཅིག་ནཱ་ཨ་ནི་བཟུམ་སྦེ་འབདཝ་ད་ཤུལ་མ་ལས་ཏེ་ང་བཅས་ཀྱིས་ལེགས་ཤོམ་འབད་འོང་ཟེར་མནོ་བའི་རེ་བ་དང་སྨོན་ལམ། ད་ལྟོ་ནཱ་ལུ་ད་འགོ་བཙུགས་པའི་སྒང་ལས་ར་ད་ང་བཅས་ར་གི་ཏེ་ན་གཞོན་ཨ་ལུ་འདི་ཚུ་གི་སྒང་ལས་ད་ཊེ་ནིས་འདི་ཚུ་རྩེད་ནི་འདི་ཚུ་ཏེ་ག་དེ་སྦེ་འགོ་བཙུགས་ཏེ་གི་སྦེ་ཁོང་གི་ད་རིམ་པ་ག་དེ་སྦེ་ག་དེ་སྦེ་འགྱོ་དོ་ག། ཏེ་དང་པ་འགོ་བཙུགས་པའི་སྒང་ལས་ད་བེ་སིག་ཀོརསི་སྨོ་ལགས། ད་ཨ་ནི་བཟུམ་སྦེ་ད་རང་རང་སོ་གི་རིག་རྩལ་ད་སི་ཀིལསི་འདི་ཚུ་ལགས། ད་ཨ་ནི་སྦེ་ག་དེ་སྦེ་འགོ་བཙུགས་ཏེ་གི་སྦེ་ལྷབ་སྟེ་གི་སྦེ་ཨ་ནི་སྦེ་འགྱོ་དགོཔ་སྨོ་ལགས། ནཱ་ཊེ་ནིས་ཀྱི་ཐད་ཁར་ལུ་འབད་བ་ཅིན། ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ཨ་ནི་ང་བཅས་ཀྱི་ཊེ་ནིས་འདི་ད་ང་གིས་ད་ཅི་ལས་ཞུ་ཡི་ལགས། ཨ་ཙི་ཅིག་ལཱ་ཁག་ཡོད་ཟེར་མི་འདི་ག་ཅི་སྨོ་ཟེར་བ་ཅིན་ཧེ་མ་འབད་བ་ཅིན་ནཱ་མི་མང་ཤོས་ཅིག་གིས་ཊེ་ནིས་རྩེད་མི་ཚུགས་པས་ལགས། ད་ད་རེས་ནངས་པ་ང་བཅས་ཡར་རོགས་ང་བཅས་ར་གི་རྒྱལ་སྤྱིའི་ཊེ་ནིས་ནང་ལས་གནམ་མེད་ས་མེད་འགྱུར་བཅོས་འབད་དེ་གི་སྦེ་ཏེ་ད་ཨ་ལུ་འདི་ཚུ་སྐྱེས་ལོ་10 12 14 འོག་འཇུག་གི་དོན་ལས་ཁོང་ར་གིས་ཕར་ལས་ང་བཅས་ད་ཅ་ཆས་རེ་ཀེཊ་བོལ་ཨ་ནི་ཚུ་པུ་ར་རོགས་ཁོང་གིས་ཕར་ལས་འགྱུར་བཅོས་འབད་དེ་གི་སྦེ་གཏོང་ནི་འདི་གིས་ཏེ་ད་ཨ་ལུ་འདི་ཚུ་ལོ་10 འོག་འཇུག་ལས་འགོ་བཙུགས་པའི་སྒང་ལས་མར་ང་བཅས་ར་གི་ད་རེས་ནངས་པ་ནཱ་གི་མཐོང་ས་ཨིན་པས། བོལ་ཊེ་ནིས་བོལ་འདི་ཚུ་ཡང་ད་སི་ཊེཇ་གསུམ་སྦེ་ཡོད་པས་ལགས། ད་རེཌ་ཨོ་རེནཇ་གི་རིན་ཟེར། ཏེ་འགོ་བཙུགསཔ་ད་ལུ་འདི་ཁོང་ཧེནཌ་ཨའི་ཀོ་ཨོར་ཌི་ནེ་ཤཱན་རེ་ཀེཊ་དང་ཧེནཌ་ཨའི་ཀོ་ཨོར་ཌི་ནེ་ཤཱན་འབད་ནི་དེ་ལས་པུ་ར་ཨ་ནི་རེ་ཀེཊ་ཨ་ནི་བོལ་དམརཔོ་འདི་ཚུ་གིས་སྦེ་འགོ་བཙུགསཔ་ཨིན་ལགས། ཏེ་མ་པ་ཨ་ལུ་ཟེར་མེན་ལགས། ག་གིས་ར་ལྷབ་རུང་ར་ད་འདི་ནང་ལས་འགོ་བཙུགས་པ་ཅིན་འཇམ་ཏོག་ཏོ་སྦེ་ཨ་ཙི་འགོ་བཙུགས་ཚུགས་པས་ཟེར། ད་ཨ་ནི་འབད་ནི་འདི་གིས་རོགས་རྒྱལ་སྤྱིའི་ཊེ་ནིས་ཀྱི་ཨ་ནི་བཟུམ་སྦེ་ཁོང་གིས་ཕར་ལས་ཨིམ་པོརོ་ཝའིཛ་འབད་དེ་གི་སྦེ་གཏང་ནི་འབད་ནི་འདི་གིས་ཏེ་ད་ལྟོ་ནཱ་མཁྱེན་ས་ཨིན་ལགས། ནཱ་གིས་མཐོང་ས་ཨིན། ཨ་ལུ་འདི་ཚུ་ལ་ལུ་ཕར་སི་ཊེཇ་གསུམ་སྦེ་ཡོད་པས་ལགས། ལོ་10 གི་ 12 དང་14 ཟེར་ཨ་ནི་སྦེ་ཡོད་པས་ལགས། ད་སྦྱོང་བརྡར་འབད་བའི་གི་སྐབས་ལུ་ཁོང་འདི་ཚུ་ལུ་ད་ང་བཅས་ར་ ཏེ་ག་ར་ཏེ་མ་པ་རང་གིས་ར་ཉོ་སྟེ་གི་སྦེ་འབད་བ་ཅིན་ད་ཊེ་ནིས་འདི་འགྲོ་སོང་ཆེ་བའི་གི་གཞན་རྩེད་འགྲན་དང་ཕྱདཔ་ད་ལུ་ཨ་ཙི་རེ་དེ་ནང་ལུ་འགྲོ་སོང་རྐྱབ་དགོཔ་ཨ་ཙི་ཏེ་འདུག་པ་ལགས། ད་ཨ་ནི་འབདཝ་ད་ལུ་ག་ར་ནཱ་ལས་བྱིན་དོ་ག་ལགས། ཏེ་ཁོང་སྦྱོང་བརྡར་འབད་བའི་སྐབས་ལུ་ད་ང་བཅས་ར་གི་ཊེ་ནིས་རྩེད་ནི་གི་རྩེད་ཐབས་ད་བེཊ་ཨིན་མས་སྨོ་ལགས། རེ་ཀེཊ་ཨིན་མས། དེ་ལས་བོལ་འདི་ཚུ་ག་ར་ནཱ་ལས་སྦེ་བྱིན་དོ་ག་ལགས། ག་དེ་སྦེ། ཏེ་མ་པ་ད་ལྟོ་ནཱ་གི་ལྟ་ས་ཨིན་ལགས། ང་བཅས་ཨ་ནི་རེ་ཀེཊ་དང་བོལ་འདི་ཚུ་འདི་པུ་ར་ང་བཅས་ཀྱིས་ནཱ་ལས་རིན་སྟོང་པ་སྦེ་པུ་ར་ང་བཅས་ཀྱིས་ནཱ་ལས་ར་ཨེ་རེནཇ་འབད་དོ། ད་ག་ཅི་སྨོ་ཟེར་བ་ཅིན་ཨ་ནི་རེ་ཀེཊ་ཆུང་ཀུ་མ་པ་ཐོབ་ནི་འདི་བ་ཛར་ལུ་ཐོབ་པས། ད་ཕར་ང་བཅས་ར་གི་ཡར་བ་ཛར་ལས་ཕར་ཉོ་ནི་ཐོབ་པས། དེ་འབདཝ་ད་ཁོང་ར་ལུ་དགོ་པའི་གི་ཅ་ཆས་ལེགས་ཤོམ་སྦེ་མི་ཐོབ་པས་ལགས། ཏེ་ཨ་ནི་འབད་ནི་འདི་གིས་ང་བཅས་ITF ནང་ལུ་ནེམ་འབད་དེ་གིས་སྦེ་ITF ནང་ལས་ང་བཅས་ལུ་ད་རུང་རེ་ཀེཊ་ཆུང་ཀུ་བོལ་སོཕཊ་བོལ་ཨ་ནི་འདི་ཚུ་པུ་ར་ཕར་ལས་ཐོབ་སྟེ་གིས་སྦེ་ཏེ་གྲོགས་རམ་བཟུམ་ཅིག་ལགས། ཨ་ནི་འབད་ནི་འདི་གིས་ད་འདི་ནང་ལུ་གནམ་མེད་ས་མེད་ཨ་ལུ་འདི་ཚུ་ཁོང་ར་བརྩོན་ཤུགས་བསྐྱེད་དེ་གིས་སྦེ་ལྷབ་པར་འོངམ་མས་ལགས། ག་ཅི་སྨོ་ཟེར་བ་ཅིན་ད་འཇམ་ཏོང་ཏོ་བཟོ་ཡི་པ་ལགས། ཊེ་ནིས་ལྷབ་ནི་གི་དོན་ལས་ཨ་ལུ་འདི་ཚུ་ཁོང་ར་རོགས་ལྷབ་དགོ་མནོ་སྟེ་འབད་བ་ཅིན་ད་ང་བཅས་འགོ་བཙུགསཔ་ད་ར་ང་བཅས་ད་ལེགས་ཤོམ་སྦེ་སྟོན་ནི་སྦེ། དེ་ལས་ཁོང་ར་གི་ཊེཀ་ནིཀ་འདི་ཚུ་ཨ་ཙི་ལེགས་ཤོམ་སྦེ་ལྷབ་ནི་གི་དོན་ལས་སྦེ་ང་བཅས་ཀྱིས་ཨ་ནི་སྦེ་ལས་རིམ་བརྩམས་ཏེ་ཡོད་ལགས། ད་ལྟོ་ང་དང་གཅིག་ཁར་ལུ་ནཱ་ཏེ་ད་རིས་ང་བཅས་ར་འབྲུག་ཊེ་ནིས་ཚོགས་པ་གི་ཏེ་སྲིད་འཛིན་ནོམ་ཏེ་ཚེ་དབང་འགྱུར་མེད་ཨིན་ཟེར་ཞུ་ནི་ལགས། ཏེ་འདི་ནང་ལུ་གཙོ་བོ་ར་ཏེ་ད་རིས་ང་བཅས་ར་རྒྱལ་ཡོངས་ཀྱི་གནས་ཚད་ནང་ལུ་ཏེ་ཊེ་ནིས་ཀྱི་ཚོགས་སྡེ་གི་ཁ་ཐུག་ལས་སྦེ་ཏེ་ང་བཅས་ར་ཏེ་ལུང་ཕྱོགས་ནང་ལས་ཕར་འབད་རུང་འདྲ་ཏེ་སློབ་གྲྭ་ཁག་ནང་ལས་ཕར་འབད་དེ་འབད་ཞུ་རུང་ཏེ་ང་བཅས་ར་ན་ཆུང་ཨ་ལུ་འདི་ཚུ་གི་དོན་ལས་ད་སྦྱོང་བརྡར་གྱི་ལས་རིམ་ཏེ་སྲིད་བྱུས་ཀྱི་ལས་རིམ་འདི་ཚུ་ག་དེ་སྦེ་ར་བརྩམས་ཏེ་ཡོདཔ་ཨིན་ན་ཏེ་དྲི་ལན་ཅིག་འབད་དེ་གིས་སྦེ་ནཱ་ལས་མར་ཕུལ་འོང་ཟེར་ཞུ་ནི་ལགས། ད་ད་རིས་ཊེ་ནིས་ཏེ་ཚོགས་པ་ནང་ལུ་ད་འདི་ནང་ལུ་ཕྱག་ལཱ་མཛད་མི་ལེ་ཤ་ར་དགོ་པས་ལགས། ད་འཛིན་སྐྱོང་པ་འདི་ཚུ་ཏེ་ག་དེ་སྦེ་ག་དེ་སྦེ་རེ་ག་དེ་ལས་ཅིག་ང་བཅས་ར་གི་ཁག་ཆེ་ཤོས་འདི་སློབ་སྟོན་པ་འདི་ཚུ་ཨིན་པས་ལགས། ཀོཆ་འདི་ཚུ་ཨིན་པས་ལགས། ཀོ་ཆེས་འདི་ཚུ། འདི་ཚུ་ཡང་ཁོང་ག་དེ་སྦེ་ལངམ་མ་ལངམ་ག་དེ་སྦེ་ག་ཁྱད་རིག་ག་དེ་སྦེ་ད་སྦྱོང་བརྡར་སློབ་སྟོན་པ་འདི་ཚུ་ལུ་ཏེ་ཁྱད་རིག་འདི་ཚུ་ཡང་ག་དེ་སྦེ་ག་འདི་ཚུ་ག་དེ་སྦེ་ལགས་གནས་སྟངས་ཅིག་ལགས། ལགས་སོ། ད་ཀོ་ཆེས་ཀྱི་ཐད་ཁར་ལུ་ལྷོདཔ་ད་ལུ་དུམ་གྲ་ཅིག་ཏེ་ད་རིས་ང་བཅས་དཀའ་ངལ་ཡོད་ལགས། རྒྱལ་ཁབ་ནང་ལུ་དང་པ་ཅིག་ལུ་མ་དངུལ་གྱི་ཏེ་དཀའ་ངལ་ཐོནམ་ཨིན་པས། གཉིས་པ་ཟེརཝ་ད་ལུ་མཁས་མཆོག་གི་དཀའ་ངལ་ཐོནམ་ཨིན་པས། དེ་འབདཝ་ལས་བརྟེན་ཏེ་གིས་སྦེ་ཏེ་ང་བཅས་ཀྱི་ཀོ་ཆེས་རྐྱངམ་ཅིག་མེན། ཏེ་ད་ཊེ་ནིས་འདི་དུམ་གྲ་ཅིག་ང་བཅས་ཊེ་ནིས་འདི་དེ་གི་རྩེད་ཐང་དང་དེ་ལས་ཏེ་ང་བཅས་ཀྱི་ཕེ་སི་ལི་ཊིས་འདི་ཚུ་བྱིན་པ་ལུ་ཏེ་ང་བཅས་ར་གི་ཐང་ག་གཝ་ནང་ལས་དེ་སྦེ་ཏེ་ད་ཊེ་ནིས་རྩེད་མི་ཚུགས་པས། དེ་ནང་ལུ་དུམ་གྲ་ཅིག་ཟད་འགྲོ་ཅིག་མ་བཏངམ་འདྲཝ་ཅིག་འབད་བ་ཅིན་ཊེ་ནིས་རྩེད་ཐང་འདི་ཏེ་བཟོ་ཚུགས་པར་ཨ་ཙི་ལཱ་ཁག་བཏངམ་ཨིན་པས། གཉིས་པ་ཟེརཝ་ད་ལུ་ཊེ་ནིས་འདི་དུམ་གྲ་ཅིག་མཁས་མཆོག་གི་ཏེ་རྩེད་རིགས་ཅིག་ཨིན། ཏེ་ཨ་ནི་འབདཝ་ལས་བརྟེན་ཏེ་གིས་ཨིནམ་ད་ལུ་ཏེ་ད་རུང་ཏེ་ཧིང་སངས་ས་སྦེ་ཞུ་དགོ་པས། ཏེ་གནམ་མེད་ས་མེད་མཁས་མཆོག་མེདཔ་འདྲཝ་ཅིག་འབད་བ་ཅིན་ཊེ་ནིས་འདི་ཏེ་ང་བཅས་ཀྱིས་ལག་ལེན་འཐབ་མ་ཚུགས་པའི་གི་ཏེ་གནས་སྟངས་བཟུམ་ཅིག་སྦེ་འགྱོཝ་ཨིན་པས། དེ་སྦེ་མེན། ཏེ་ང་བཅས་ཊེ་ནིས་འདི་ག་གིས་རྩེད་ཚུགས། ཏེ་ཨ་ནི་འབདཝ་ད་ལུ་ད་རེས་ཀྱི་གནས་སྟངས་ནང་ལུ་ང་བཅས་ཀྱི་ཀོཆ་ཁོང་གསུམ་དེ་ཅིག་ཡོད་ལགས། ད་ཨ་ནི་འཕྲོ་མཐུད་དེ་ཞུ་དགོ་པས། ཅིག་ད་རིས་ད་འབྲུག་ཊེ་ནིས་ཚོགས་པ་གི་ཁ་ཐུག་ལས་སྦེ་ད་ཨ་ནི་བཟུམ་མའི་གི་ལས་རིམ་ཏེ་སྦྱོང་བརྡར་བྱིན་ནི་གི་འབད་རུང་འདྲ། ཏེ་ན་གཞོན་ཨ་ལུ་འདི་ཚུ་གནམ་དགུན་གྱི་སྐབས་འབད་རུང་འདྲ། གནམ་བྱཱར་འབད་རུང་འདྲ། ད་ལུང་ཕྱོགས་ནང་ལས་ཕར་ཡང་ང་བཅས་ཀྱིས་ད་འདི་ཚུ་ལྷོད་དགོཔ་འདི་ག་ནི་བ་ཁག་ཆེཝ་ཅིག་མཇལ་ལགས། ད་ཨ་ནི་འབདཝ་ད་ལུ་ལུང་ཕྱོགས་ནང་ལས་ཕར་ག་དེ་སྦེ་ཨིན་ན་སློབ་གྲྭ་ནང་ལས་ཕར་ཡང་འདི་བཟུམ་མའི་གི་ལས་རིམ་རེ་ད་རྩེད་འགྲན་འབད་ནི་གི་འདི་ཚུ་ཏེ་ལས་རིམ་རེ་བརྩམས་ཏེ་གིས་སྦེ་འདི་ཚུ་མཛད་དོ་ག་ག་དེ་སྦེ་ཡོད་ག་གནས་སྟངས་ཅིག་ལགས། ལགས་བཀའ་དྲིན་ཆེ། ཏེ་མ་གཞི་འདི་གི་ཐད་ཁར་ལུ་ལྷོདཔ་ད་ལུ་ང་བཅས་ཀྱི་རེ་བ་དང་དམིགས་དོན་འདི་རྒྱལ་ཁབ་གཅིག་གི་ནང་འཁོད་ནང་ལུ་ཏེ་རྫོང་ཁག་20ནང་ལུ་ག་ར་ལུ་ཁྱབ་ཚུགས་པ་ཅིན་ཟེར་བའི་གི་ཏེ་རེ་བ་སྦོམ་སྦེ་ར་ཡོད། ཏེ་ཡོདཔ་ད་ལུ་འདི་ནང་ལུ་མི་སྟོབས་ཀྱི་དཀའ་ངལ་དང་དེ་ལས་རྩེད་རིགས་ཀྱི་ཏེ་རྒྱུ་དངོས་ཀྱི་དཀའ་ངལ་སྦོམ་སྦེ་ཡོད། ཏེ་ཊེ་ནིས་ཕེ་སི་ལི་ཊིས་མེད་པ་ལས་བརྟེན་ཏེ་གིས་ད་ཏེ་འདི་ནང་ལུ་མི་སྟོབས་ཀྱི་དཀའ་ངལ་ཡོད། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ད་ལྟོ་ང་བཅས་ཀྱིས་ག་དེ་སྦེ་གཟིགསཔ་སྨོ་ཟེར་བ་ཅིན་དང་པ་འདི་ང་གིས་ཐོ་མ་ཞུ་བའི་ཧེ་མ་ལུ་ག་དེ་སྦེ་གཟིགསཔ་སྨོ་ཟེར་བ་ཅིན་ང་བཅས་སློབ་གྲྭ་ཁག་ནང་ལུ་SSI ཟེར་ School Sports Instructor ཟེར་ཁོང་ཏེ་ང་བཅས་ཤེས་རིག་ལྷན་ཁག་གི་ཁ་ཐུག་ལས་དེ་སྦེ་ངོས་འཛིན་འབད་དེ་གིས་སྦེ་འདུག་པ་ལགས། ཏེ་ངོས་འཛིན་འབད་དེ་གིས་སྦེ་ཏེ་གདམ་འཐུ་འབད་དེ་གིས་སྦེ་ཁོང་ཚུ་ཨ་ནི་ཚུ་ལུ་ལོ་རེ་རེ་ལུ་ང་བཅས་ཀྱིས་སྦྱོང་བརྡར་བྱིན་ནི་ཡོད་པས་ལགས། བདུན་ཕྲག་གཉིས་གཉིས་དེ་ཅིག་གི་ནང་ལུ་སྦྱོང་བརྡར་བྱིན་འབད་ཞིནམ་ལས་ཏེ་ཁོང་གི་སློབ་གྲྭ་ཁག་ནང་ལུ་ཏེ་ཊེ་ནིས་འདི་གོང་འཕེལ་གཏང་ནི་གི་དོན་ལས་ཊེ་ནིས་ཀྱི་མཁས་མཆོག་དང་དེ་ལས་ཊེ་ནིས་ཀྱི་ཅ་ཆས་འདི་ཚུ་རེ་ཀེཊས་དང་བོལསི་དང་འདི་ཚུ་ཁོང་ཚུ་གི་ལག་པར་བཏང་ཞིནམ་ལས་ཏེ་སློབ་གྲྭ་ཁག་ནང་ལུ་བཏང་སྟེ་གིས་སྦེ་སློབ་གྲྭ་ཁག་ནང་ལུ་ཊེ་ནིས་ཀྱི་ངོ་སྤྲོད་དང་ཊེ་ནིས་གོང་འཕེལ་འདི་དེ་སྦེ་བཏང་མི། ཏེ་ད་ལྟོ་ཚུན་ཚོད་ཀྱི་བར་ན་ལུ་ང་བཅས་ཀྱི་རྫོང་ཁག་བཞི་དེ་ཅིག་ནང་ལུ་ཏེ་ནཱ་ད་འགོ་འདྲེན་འཐབ་སྟེ་གིས་སྦེ་ཡོད། ཏེ་སློབ་ཕྲུག་འབད་བ་ཅིན་སློབ་ཕྲུག་བསྡོམས་ཀྱིས་3000དེ་ཅིག་ལུ་ཁྱབ་སྟེ་གིས་སྦེ་ཡོད་ཟེར་ཞུ་ནི་ལགས། ཨ་ནི་བཟུམ་མའི་གི་ལས་རིམ་འཐབ་སྟེ་གིས་སྦེ། ཏེ་འདི་ནང་ལས་ང་བཅས་ཀྱིས་ག་ཅི་འབདཝ་སྨོ་ཟེར་བ་ཅིན་རྒྱལ་ཡོངས་ཀྱི་གནས་ཚད་ནང་ལུ་ཏེ་ད་རེས་འགོ་འདྲེན་འཐབ་མི་གནད་དོན་ གཅིག་ཨ་ནི་ཨིན་པས་ལགས། རྒྱལ་ཡོངས་ཀྱི་གདན་ས་ལུ་ཁྱད་དུ་འཕགས་པ་མཁས་མཆོག་ཨ་ལུ་ལྕོགས་གྲུབ་ཡོད་པའི་དོན་གཉེར་ཡོད་པའི་ཨ་ལུ་ཚུ་གིས་ཊེ་ནིས་རྩེད་ཚུགས་པས་ཟེར་བའི་གི་ངོས་འཛིན་འབད་ཞིནམ་ལས་ལོ་འབད་བ་ཅིན་ལོ་16་གི་མན་ཆད་གཅིག། ལོ་14་གི་མན་ཆད། ལོ་12་ཀྱི་མན་ཆད་ཟེར་ཨན་ཌར་14། ཨན་ཌར་16། ཨན་ཌར་10་ཟེར་ཨ་ནི་ནང་ལས་རྒྱལ་ཡོངས་ཀྱི་ནེ་ཤ་ནཱལ་སི་ཀོཌ་ཟེར་ཏེ་རྒྱལ་ཡོངས་ཀྱི་གནས་ཚད་ནང་ལུ་རྒྱལ་ཡོངས་ཀྱི་རྩེད་འགྲན་པ་ཟེར་ངོས་འཛིན་འབད་ཞིནམ་ལས་འདི་དུས་རྒྱུན་དུ་ཏེ་ཉིནམ་ཨ་རྟག་ར་ཁོང་ལུ་ཏེ་སྦྱོང་བརྡར་བྱིན་ཏེ་གིས་སྦེ་དེ་ལས་ཁོང་ཚུ་གིས་ཏེ་རྒྱལ་སྤྱི་གི་གནས་ཚད་ནང་ལུ་ཏེ་བཅའ་མར་གཏོགས་ཚུགསཔ་སྦེ་བཟོ་ནི་གི་ཐབས་ལམ་དེ་སྦེ་ཡོད། ད་མཇུག་ཅིག་ཞུ་དགོ་པས་ལགས། ནཱ་ལུ་ཏེ་ད་རིས་ཏེ་ང་བཅས་ར་ནཱ་ཏེ་ཊེ་ནིས་རྩེད་ས་གི་ཏེ་ས་ཁོངས་ནང་ལུ་འོང་སྦེ་འབདཝ་ད་ལུ་མ་པ་ཊེ་ནིས་ཏེ་རྩེད་ནི་གི་ཏེ་ཐང་འདི་ཚུ་འདི་ཏེ་གཞི་འདི་ཅིག་གནམ་མེད་ས་མེད་ཏེ་ལེགས་ཤོམ་སྦེ་ར་འདུག་ཟེར་ཞུ་ནི། ཨིན་རུང་ཏེ་ད་རང་དང་ཞག་ཁམས་ཅིག་ཁར་ལུ་ད་འདི་ནང་ལུ་ང་བཅས་ར་འཛིན་སྐྱོང་པ་འདི་ཚུ་འབད་རུང་ད་འདི་ནང་ལུ་ཡིག་ཚང་ནང་ལུ་ཕྱག་ལཱ་མཛད་མི་འདི་ཏེ་ཚོགས་པ་ནང་ལུ་མ་པ་ལས་དགོ་ལགས། ད་ཨ་ནི་འབདཝ་ད་ལུ་ད་རིས་ཁྱིམ་ཡོད་མི་འདི་ཏེ་རྩ་བ་ལས་ར་མེ་གིས་འཚིག་སྦེ་འབདཝ་ད་ལུ་ད་རིས་གནས་སྟངས་ཅིག་ག་ཅི་བཟུམ་ཅིག་ནང་ལུ་འགྱུར་སོ་ཡི་ལགས། ད་ནཱ་ལས་ཕར་འཆར་གཞི་ལས་རིམ་ཅིག་ག་དེ་སྦེ་བརྩམས་དོ་ལགས། ཏེ་ད་རེས་ཏེ་ད་རང་བཞིན་གྱི་རྐྱེན་ངན་ཏེ་ད་སྟབས་མ་བདེ་བའི་གི་ཏེ་ང་བཅས་ར་གི་ཉེ་བའི་གི་གཉིད་ལམ་ནང་ཡང་མ་མཐོང་བའི་གི་རྐྱེན་ངན་སྦོམ་ཅིག་ང་བཅས་ཀྱི་ཊེ་ནིས་ཚོགས་པ་ལུ་དེ་སྦེ་བྱུང་ཡི། ཏེ་ནཱ་དང་ཞག་ཟླཝ་དག་པ་ཅིག་གི་ཧེ་མ་ལུ་ཏེ་སྟབས་མ་བདེ་བའི་གི་གནས་ཚུལ་ཨ་ནི་བཟུམ་ཅིག་ཏེ་ང་བཅས་ར་གི་ད་ལྟོ་ཚུན་ཚོད་བར་ན་ལུ་གནམ་ལོ་1970་ལྷག་ཙམ་ཅིག་གི་ནང་ལས་ཡོད་པའི་གི་ང་བཅས་ཀྱི་ཡིག་ཚང་ལྟེ་བ་འདི་ཏེ་ང་བཅས་ཀྱི་ནཱ་རང་གི་དབང་ཚད་རང་གིས་བྱ་ཐབས་མེད་པའི་གི་ངང་ལུ་སྦེ་ཏེ་མེ་ལུ་ཤོར་སོ་ཡི་ཟེར་ཞུ་ནི། ད་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ད་ལྟོ་ཚུན་ཚོད་ཀྱི་བར་ན་ལུ་ང་བཅས་ཀྱི་ཡིག་ཚང་གི་ལས་བྱེད་ཡོད་མི་དེ་ནང་ལུ་ཅ་ཆས་དག་པ་ཅིག་ཡོད་མི་དེ་ལས་ང་བཅས་ར་གི་ད་ཚུན་ཚོད་འབད་མི་གི་འདི་ཚུ་ག་ར་ཐལ་བ་བརླག་ཚར་ཡི་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཏེ་ད་རིས་ང་བཅས་ལུ་ཏེ་ང་བཅས་ཡོད་པའི་གི་སྐྱིད་ཚོགས་འདི་ནང་ལུ་ཏེ་འགན་ཁུར་སྦོམ་ཤོས་ཅིག་ག་ཅི་ཡོདཔ་སྨོ་ཟེར་བ་ཅིན་ཏེ་ད་ད་རིས་ཨ་ནི་ཏེ་ང་བཅས་རྒྱལ་ཡོངས་ཀྱི་ཏེ་རྒྱལ་ཡོངས་ཊེ་ནིས་ཚོགས་པའི་ཡིག་ཚང་ལྟེ་བ་འདི་བཟོ་དགོ་པའི་གི་ཏེ་འགན་ཁུར་སྦོམ་སྦེ་ཡོད། ཏེ་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ང་བཅས་ཊེ་ནིས་ཚོགས་པ་འདི་ཏེ་ང་བཅས་ནཱ་བྷུ་ཊཱན་ཨོ་ལིམ་པིག་ཀོ་མི་ཊི་གི་ཏེ་མངའ་འོག་ལུ་སྦེ་ཏེ་BOCགི་ཨེ་ཕི་ལི་ཨེ་ཊེཌ་ཕེ་ཌེ་རེ་ཤཱན་ཅིག་ཨིན། ཏེ་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཏེ་BOCལུ་ཡང་ཏེ་ང་བཅས་ཀྱིས་ཞུ་དང་ཞུ་བཞིན་དུ་ཡོད། ཏེ་རྒྱལ་ཁབ་ཀྱི་གཞུང་ལུ་ཡང་ཏེ་ཞུ་དང་ཞུ་བཞིན་དུ་ཡོད། ང་བཅས་ར་གི་ཁ་ཐུག་ལས་ཡང་ཏེ་རང་མི་སེར་རེ་ག་ཅི་ལོ་ང་བཅས་ར་སྐྱིད་ཚོགས་ཀྱི་འཐུས་མི་ཚུ་རེ་རེ་བཞིན་དུ་གིས་འགན་ཁུར་འབག་སྟེ་གིས་སྦེ་འདི་གི་མ་དངུལ་འདི་ཚུ་ཏེ་ག་དེ་དྲག་དྲག་ཅིག་ཕར་དང་ཚུར་ལས་འཚོལ་ཏེ་གིས་སྦེ་ཏེ་རྒྱལ་སྤྱིའི་ཊེ་ནིས་ཚོགས་པ་ITFདང་ཏེ་ཨེ་ཤི་ཡན་ཊེ་ནིས་ཚོགས་པ་ཨེ་ཤི་ཡན་ཊེ་ནིས་ཕེ་ཌེ་རེ་ཤཱན་གཉིས་ཆ་ར་ལུ་དེ་ལས་དེ་བཟུམ་སྦེ་ཏེ་ང་བཅས་ར་གི་ངོ་ཤེས་པའི་གི་ཏེ་རྒྱལ་སྤྱིའི་ཊེ་ནིས་ཕེ་ཌེ་རེ་ཤཱན་འདི་ཚུ་དང་གཅིག་ཁར་ཁ་སླབ་སྦེ་ཏེ་དུམ་གྲ་རེ་ཕར་དང་ཚུར་འབད་འབདཝ་ད་ལུ་ཏེ་ཧ་ལམ་ཅིག་མ་དངུལ་འབད་བ་ཅིན་ས་ཡ་15་དེ་ཅིག་གི་རྩིས་ང་བཅས་ར་གི་ཁ་ཐུག་ལས་ཐོབ་ཚུགས་ཅི། ཨིན་རུང་ད་རེས་ང་བཅས་ཀྱི་ཏེ་ཌོ་རོ་ཡིང་ཟེར་སླབ་ཨིན་པས། ཏེ་འཆར་གཞི་འདི་ཚུ་བཟོ་ལོག་བཟོ་ནི་གི་ཨ་ནི་འབད་འབདཝ་ད་ལུ་བསྡོམས་ཀྱི་འཆར་གཞི་གི་ཌོ་རོ་ཡིང་འདི་ཚུ་ནང་ལུ་ཧ་ལམ་ཅིག་ས་ཡ་60་དེ་ཅིག་འགྱོ་ནི་གི་འཆར་གཞི་ཅིག་དེ་སྦེ་ཐོནམ་ཨིན་པས། ཏེ་ཨ་ནི་འབདཝ་ད་ལུ་ཏེ་ང་བཅས་ཀྱིས་ཞུ་ཐབས་ག་ཏེ་ཡང་མིན་འདུག། ཏེ་ད་རེས་ཏེ་BOCདང་ཏེ་གཞུང་ལུ་ཏེ་སྤྱན་འབུལ་ཏེ་ད་རེས་ཀྱི་འཆར་གཞི་13པའི་ནང་ལུ་ཏེ་ཚུད་ཚུགསཔ་ཅིག་སྦེ་ཏེ་ག་དེ་དྲག་དྲག་ཅིག་ད་ང་བཅས་ར་ཁ་ཐུག་ལས་དོན་གཉེར་བསྐྱེད་དོ། ཏེ་གཞུང་གི་ཁ་ཐུག་ལས་ང་བཅས་ད་རེས་ཀྱི་དམིགས་དོན་དམིགས་ཡུལ་དང་དམིགས་གཏད་ངོ་མ་འདི་ཏེ་ང་བཅས་ར་གི་རྒྱལ་ཁབ་ཀྱི་རྒྱལ་ཡོངས་ཀྱི་གནས་ཚད་ནང་ལུ་ན་གཞོན་གོང་འཕེལ་བཏང་ནི་གི་ཐབས་ལམ་ཨིནམ་ལས་བརྟེན་ཏེ་གིས་སྦེ་འདི་ཚུ་ལུ་དམིགས་པ་བསྐྱེད་དེ་གིས་སྦེ་ཏེ་ད་རེས་ང་བཅས་འདི་ཏེ་ལོག་འཕྲལ་མགྱོགས་སྦེ་ར་ཏེ་ལོག་ཉམས་བཅོས་འབད་ཏེ་ཧེ་མ་གི་ཏེ་ད་རྒྱལ་ཡོངས་ཊེ་ནིས་ཀྱི་ནེ་ཤ་ནཱལ་ཊེ་ནིས་སེན་ཊར་འདི་ཏེ་རྒྱལ་ཡོངས་ཊེ་ནིས་ལྟེ་བ་ཟེར་ཞུ་དགོཔ་འོང་ནི་མས། ཏེ་ཨ་ནི་འདི་ཏེ་ལོག་སྟེ་སྔར་བཞིན་དུ་སྔར་ལས་ལྷག་སྟེ་གིས་སྦེ་ཏེ་ལེགས་ཤོམ་སྦེ་བཟོ་ཚུགས་པའི་གི་ཏེ་རེ་བ་བསྐྱེད་དེ་གིས་ཡོད་ཟེར་ཞུ་ནི་ལགས། ད་མཇུག་ཅིག་ནང་ལུ་ཞུ་དགོ་པས། ད་རིས་ནཱ་ཏེ་ཊེ་ནིས་ཀྱི་ནང་ལུ་བཟུམ་ཅིག་འབད་བ་ཅིན་ད་མ་པ་རྩེད་ཐང་འདི་ཏེ་རྩེད་ཐང་གཞི་དེ་ཅིག་ཏེ་གནམ་མེད་ས་མེད་ལེགས་ཤོམ་སྦེ་བཟོ་སྟེ་གིས་སྦེ་འདུག་ལགས། ཨིན་རུང་ད་རིས་ཅིག་ང་བཅས་ར་ནཱ་ཏེ་ཡིག་ཚང་ཅིག་འདི་མ་པ་ལས་དགོ་པས་པ་ལགས། རྩེདམོ་རྩེ་ས་གི་ས་ཁོངས་ནང་ལུ་འདི་ནང་ལུ་ཕྱག་ལཱ་མཛད་མི་ལཱ་འབད་མི་ཡང་དགོཔ་ཨིན་མས། ད་ཨ་ནི་འབདཝ་ད་ལུ་ད་རིས་འདི་ནང་ལུ་ཁྱིམ་ཅིག་ཨིན་མི་འདི་མེ་གིས་རྩ་བ་ལས་ར་འཚིག་སྟེ་གིས་སྦེ་འབདཝ་ད་ལུ་འདི་ཚུ་ཡང་ད་ནཱ་བུ་གི་ཁ་ཐུག་ལས་ད་ཤུགས་བཏོན་དགོཔ་འདུག་པ་ལགས། ཏེ་ཡང་ཅིན་གཞུང་ལུ་ར་ཞུ་སྟེ་གིས་སྦེ་མ་དངུལ་ར་རྒྱབ་སྐྱོར་རེ་མཛད་དེ་གིས་སྦེ་མཛད་དགོཔ་འདུག། ད་འདི་ཚུ་འཆར་གཞི་རེ་བརྩམ་ག་དེ་སྦེ་རེ་འབད་དོ་ལགས། མཇུག་ཅིག་ལགས། ལགས། ད་ནཱ་མོ་ག་གིས་མཁྱེན་ས་ཨིན། ཏེ་ད་ང་བཅས་ར་གི་ནཱ་གི་ཨ་ནི་ཨོ་ཕིསི་འདི་ན་ཧིང་ད་ཟླཝ་དྲུག་བདུན་དེ་ཅིག་ཡར་སོ་ཡི་ལགས། མེ་ཤོར་ཏེ་གིས་སྦེ། ཏེ་ད་འདི་ནང་ལུ་གནམ་མེད་ས་མེད་ཅིག་ང་བཅས་ཀྱིས་ད་ལྟོ་ག་ནི་འབད་མ་ཚུགས། འབད་ཚུགསཔ་ག་ཅི་ཡོདཔ་ཟེར་བ་ཅིན་ང་བཅས་ཀྱིས་ད་ལྟོ་ང་བཅས་ར་གིས་ད་ལོག་སྟེ་ར་འགོ་བཙུགས་ནི་སྦེ་ལོག་སྟེ་ར་རྐྱབ་ནི་སྦེ་ཏེ་ཧེ་མ་གི་ལས་དྲགཔ་སྦེ་རྐྱབ་ནི་སྦེ་ཏེ་ཐོག་གསུམ་དེ་ཅིག་འབད་ཚུན་ཐོག་གསུམ་དེ་ཅིག་འབད་ ཏེ་ཨ་ནི་རྐྱབ་ནི་སྦེ་པུ་ར་འཆར་གཞི་བཟོ་ཚར་ཡི་ཟེར། ཏེ་ཌོ་རིང་དང་འདི་ཚུ་པུ་ར་ང་བཅས་ར་གི་ད་མཁས་མཆོག་ལུ་སྤྲོད། ད་འདི་ཚུ་པུ་ར་རོགས་བཟོ་ཚར་ཏེ་གི་སྦེ་ཏེ་ང་བཅས་ད་གྲོགས་རམ་འདི་ད་ང་བཅས་གཞུང་ལས་ར་ལེན་ནི་སྦེ། ཏེ་མ་པ་ང་བཅས་ར་གི་བི་ཊི་ཨེཕ་གི་ཁ་ཐུག་ལས་ཏེ་ཨེག་ཛི་ཀིའུ་ཊིབ་འདི་ཚུ་གིས་ཕར་ཕྱི་རྒྱལ་ལས་ཕར་ཨ་ཙི་རེ་གྲོགས་རམ་ལས་འཚོལ་འབདཝ་ད་ལུ་ཨའི་ཊི་ཨེཕ་ནང་ལས་ཡང་ཅིག་ང་བཅས་ད་མ་དངུལ་ཨ་ཙི་ཐོབ་ནི་སྦེ་དེ་སྦེ་ཡོད་ཟེར་ཞུ་ནི་ལགས། ཏེ་ད་མ་པ་འདི་མ་རྐྱབ་མེད་ཐབས་མེདཔ་ཡར་སོ་ཡི་ལགས། རྐྱབ་ར་རྐྱབ་དགོ་ལགས། ལེགས་ཤོམ་སྦེ་ར་རྐྱབ་དགོ། ཏེ་འདི་ནང་ལུ་ང་བཅས་ར་གི་ད་ལྟོ་རྩེད་ཐང་འདི་འབད་ས་ང་བཅས་ར་གི་ད་ལྟོ་ཨ་ནི་ཅོག་བཞག་སྟེ་གི་སྦེ་ཨ་ལུ་འདི་ཚུ་རྩེད་བཅུག་མས། ཏེ་ནང་ན་འདི་ད་ཨ་ནི་སྦེ་བལྟ་བ་ཅིན་ང་བཅས་ར་ཨ་ནི་སྦེ་བལྟཝ་ད་ལུ་སེམས་སྐྱོ་ཤོས་ལགས། ད་ག་ཅི་སྨོ་ཟེར་ཧེ་མ་འབདཝ་ད་ང་བཅས་ཨོ་ཕིས་དགའ་ཏོག་ཏོ་ཡོད་ལགས། ཏེ་ད་ནཱ་ལས་ཕར་སྦེ་བལྟཝ་ད་ད་རེས་ཀྱི་ཨ་ནི་འབདཝ་ད་ལུ་ཨ་ནི་འདི་གནམ་མེད་ས་མེད་རོགས་ཨིན་ཊར་ནེ་ཤ་ནཱལ་ཊེ་ནིས་ཕེ་ཌེ་རེ་ཤཱན་ཁ་ཐུག་ལས་འབད་རུང་ང་བཅས་ལུ་གྲོགས་རམ་བྱིན་ནི་སྦེ་དེ་སྦེ་ཡོད་ཟེར་ཞུ་ནི་ལགས། འབྲུག་ཊེ་ནིས་ཚོགས་པ་གཞི་འཛུགས་འབད་དེ་ལོ་ངོ་50་དེ་ཅིག་སོང་ཡོདཔ་ཨིནམ་ད་ད་རེས་ཊེ་ནིས་ཀྱི་རིག་རྩལ་གྱི་གནས་ཚད་དེ་གོང་འཕེལ་འགྱོ་སྟེ་ཡོདཔ་ཨིན། སྤྱིར་བཏང་ཊེ་ནིས་ཀྱི་རྩེདམོ་འདི་གཞན་རྩེདམོ་ཚུ་དང་ཕྱདཔ་ད་འགྲོ་སོང་ཆེ་བའི་རྩེདམོ་ཅིག་ཨིན་རུང་ད་རེས་སྦྱོང་བརྡར་འབད་བའི་གི་སྐབས་རྩེདམོ་གི་ཅ་ཆས་ཚུ་ག་ར་འབྲུག་ཊེ་ནིས་ཚོགས་པའི་ཁ་ཐུག་ལས་རྒྱབ་སྐྱོར་འབད་དེ་བྱིན་དོ་ཡོདཔ་ཨིན་མས། དེ་བཟུམ་སྦེ་སྦྱོང་བརྡར་ལས་རིམ་ཚུ་ལོ་ཨ་རྟག་ར་གནམ་དགུན་དང་གནམ་བྱཱར་གྱི་ལོ་ཕྱེད་ཀྱི་ངལ་གསོ་གི་སྐབས་སློབ་ཕྲུག་ན་གཞོན་དེ་ཚུ་ལུ་དེ་བཟུམ་མའི་གི་སྦྱོང་བརྡར་གྱི་ལས་རིམ་དེ་ཚུ་བྱིན་ཏེ་ར་ཡོདཔ་ཨིན་མས། རྒྱལ་གཞུང་འཛིན་སྐྱོང་སློབ་སྡེ་གིས་གསལ་བསྒྲགས་འབད་མི་ནང་གློག་མེ་བཙུགས་མི་གཅིག་གི་ས་སྟོང་ཡོདཔ་ལས་སྤྲོ་བ་ཡོད་མི་ལོ་རིམ་10པའི་གི་ཤེས་ཚད་ཡོད་པའི་ཁར་NC3་ཆ་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་མི་སྟོབས་སྡེ་ཚན་ནང་ལུ་སྤྱི་ཟླ་3པའི་གི་སྤྱི་ཚེས་15གི་ནང་འཁོད་ཡིག་ཚང་གི་དུས་ཚོད་ཁར་བཙུགས་གནང་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་351-0130དང་351-0140ནང་ལུ་འབྲེལ་བ་འཐབ་ནི་དང་ཡང་ན་ཡོངས་འབྲེལ་འཆར་སྒོ་www.rim.edu.bt ནང་གཟིགས་གནང་ཟེར་མས། ཁྱོད་ངེའི་ཁ་ཏོན་འདི་ང་ལེན་གནང་ཟེར་སླབ་ཨིན་ན། མེན། ཨ་ནི་ངེའི་ཨ་པ་ལུ་ཁ་ཏོན་ཅིག་བསྐྱལ་གནང་ཟེར་སླབ་ནི་སྦེ་ཨིན། ཏི་རུ་ཅིག་ལེན་ནི་སྦེ་ཨིན་ས། ཕོན་གྱི་བེ་ཊ་རི་རྫོགས་སོ་པ་ཏེ། ཁའི། ཁྱོད་ངེའི་ཁ་ཏོན་འདི་ཨ་ནི་སླབ་ཨིན་ན། འོང་ཏེ། ཁྱོད་གཉིས་ཀྱིས་མའི་པེ་སྐོར་ལས་ཧ་མ་གོ་བོ། མའི་པེ། ཨ་ནི་ཨེཔ་འདི་ནང་ཏི་རུ་བསྐྱལ་བཏུབ་པོ་ཏེ། BNB introduces the newest and most secure way to send money to friends and family. Download MyPay app today. MyPay, your money at your fingertips. དབང་པོ་ལུ་སྐྱོན་ཞུགས་མི་ཨ་ལུའི་དོན་ལུ་ཤེས་ཡོན་གྱི་ལས་རིམ། དམིགས་བསལ་ཤེས་ཡོན་ལས་རིམ་གྱི་སྤྱིར་བཏང་བསམ་འཆར། དབང་པོ་ལུ་སྐྱོན་ཞུགས་མི་ཨ་ལུའི་དོན་ལུ་སློབ་སྦྱོང་མ་འདྲཝ། ཤེས་ཡོན་སྦྱང་ནི་འདི་མི་ངོམ་རེ་རེ་བཞིན་གྱི་གཞི་རྟེན་ཐོབ་དབང་ཨིན། ཨིན་རུང་འབྲུག་རྒྱལ་ཁབ་ནང་མི་རློབས་ཡོངས་བསྡོམས་ཀྱི་འབྲི་ལྷག་ཤེས་ཡོན་གྱི་ཚད་འདི་བརྒྱ་ཆ་71.4གནས་ཏེ་ཡོད་རུང་མི་དབང་པོ་སྐྱོན་ཅན་གྱི་འབྲི་ལྷག་ཤེས་ཡོན་གྱི་ཚད་འདི་བརྒྱ་ཆ་26.6ལས་བརྒལ་ཏེ་མེདཔ་ཨིན། འདི་གཉིས་ཀྱི་བར་ན་ཁྱད་པར་སྦོམ་སྦེ་ར་འདུག། ཨིན་རུང་ཚ་གྱང་ལང་དགོཔ་མིན་འདུག། ག་ཅི་སྦེ་ཟེར་བ་ཅིན་ཤེས་རིག་ལྷན་ཁག་གི་ཨ་ལུ་གཅེས་སྐྱོང་དང་ཡར་རྒྱས་དམིགས་བསལ་ཤེས་ཡོན་ལས་རིམ་སྡེ་ཚན་གྱི་འོག་ལུ་ཡོད་པའི་དམིགས་བསལ་ཤེས་ཡོན་ལས་རིམ་ལེ་ཚན་གྱིས་ཨ་ནི་ཁྱད་པར་འདི་རིམ་པ་བཞིན་དུ་སྦེ་སེལ་བའི་བསྒང་ཡོདཔ་ཨིན། དམིགས་བསལ་ཤེས་ཡོན་ལས་རིམ་ལེ་ཚན་གྱིས་ཨ་ལུ་དབང་པོ་ལུ་སྐྱོན་ཞུགས་ཏེ་ཡོད་མི་ཚུ་སློབ་གྲྭ་ནང་འཛུལ་བཅུག་ནི་དང་སྤུས་ཚད་ཅན་དང་འབྲེལ་ཚུགས་ཀྱི་ཤེས་ཡོན་བྱིན་ནི་ལུ་དམིགས་པ་གཙོ་བོ་བསྐྱེད་དེ་རྒྱལ་ཁབ་ནང་དམིགས་བསལ་ཤེས་ཡོན་ལས་རིམ་གྱི་སློབ་གྲྭ་མང་རབས་ཅིག་ངོས་འཛིན་འབད་དེ་ཡོདཔ་ཨིན། དེའི་གྲས་ཁར་དམིགས་བསལ་སྤེལ་ཁང་གཉིས་དང་སློབ་གྲྭ་24ཡོདཔ་ཨིན། ཨ་ནི་དམིགས་བསལ་ཤེས་ཡོན་ལས་རིམ་གྱི་སྤེལ་ཁང་དང་སློབ་གྲྭ་ནང་སློབ་སྦྱོང་ག་དེ་སྦེ་འབདཝ་ཨིན་ན། བཀྲ་ཤིས་སྒང་ཁ་གླིང་ལུ་ཡོད་པའི་མུན་སེལ་གླིང་སྤེལ་ཁང་གིས་མཐོང་ནི་སྐྱོན་ཡོད་མི་ཨ་ལུ་ཚུ་ལུ་སློབ་སྦྱོང་བྱིནམ་ཨིན། དེ་ལས་སྤ་རོ་འབྲུག་རྒྱལ་ལུ་ཡོད་པའི་དབང་གསལ་སྤེལ་ཁང་གིས་རྣ་བ་གོ་ནི་སྐྱོན་ཡོད་མི་ཨ་ལུ་ཚུ་ལུ་སློབ་སྦྱོང་བྱིནམ་ཨིན། མུན་སེལ་གླིང་སྤེལ་ཁང་གིས་ཨུར་ཡིག་གི་སློབ་ཚན་བྱིན། དེ་ལས་དབང་གསལ་སྤེལ་ཁང་གིས་འབྲུག་གི་ལག་བརྡའི་ཁ་སྐད་ཀྱི་ཆོས་ཚན་བྱིན་ཏེ་ཨ་ནི་དམིགས་བསལ་སྤེལ་ཁང་གིས་སློབ་ཕྲུག་ཚུ་ལུ་གཞི་རྟེན་ཤེས་ཡོན་ལྷབ་སྦྱང་འབད་ནི་ལུ་རྒྱབ་སྐྱོར་འབདཝ་ཨིན། ད་རུང་སློབ་ཕྲུག་ཚུ་ལུ་ལྷབ་སྦྱང་འབད་བའི་སྐབས་གྲོགས་རམ་འབད་ནི་གི་དོན་ལུ་གྲོགས་རམ་དངོས་ཆས་དང་མཐུན་འབྲེལ་ཡོད་པའི་ལྷབ་སྦྱང་གི་མཁོ་ཆས་ཚུ་ཡང་བྱིནམ་ཨིན། ཤེས་ཡོན་ལྷབ་སྦྱང་གིས་མ་དོ་བར་སློབ་ཕྲུག་ཚུ་ལུ་རིག་རྩལ་གོང་འཕེལ་གྱི་སྦྱོང་ལཱ་དཔེར་ན། ཉིན་ལྟར་འཚོ་བའི་རིག་རྩལ། རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་བརྩི་མཐོང་། སྒྲིག་ལམ་རྣམ་གཞག། རྩེད་རིགས་དང་སྙན་ཆ་ལ་སོགས་པ་ཚུ་ནང་བཅའ་མར་གཏོགས་བཅུགཔ་ཨིན། དེ་མ་ཚད་སློབ་ཕྲུག་ཚུ་ལུ་ལག་བཟོ་ཁབ་ཟས་བཟོ་ནི་དང་ཚེམ་བཟོ་རྩིས་ཏེ་ལག་རྩལ་གྱི་ལས་རིམ་ནང་སྦྱོང་བརྡར་བྱིནམ་ཨིན། དམིགས་བསལ་ཤེས་ཡོན་ལས་རིམ་གྱི་འོག་ལུ་དམིགས་བསལ་སློབ་གྲྭ་24དང་དམིགས་བསལ་ཤེས་ཡོན་གྱི་སློབ་དཔོན་482ངོས་འཛིན་འབད་དེ་ཡོདཔ་ཨིན། ངོས་འཛིན་འབད་ཡོད་པའི་དམིགས་བསལ་སློབ་གྲྭ་ཚུ་གིས་སློབ་གྲྭའི་རྩ་གཞུང་འདི་གྲལ་ཚུགས་ཤེས་ཡོན་གྱི་དགོངས་དོན་བརྩི་མཐོང་བསྐྱེད་ནི་ངོས་ལེན་འབད་ནི་ལྕོགས་གྲུབ་སྣ་ཚོགས་རྒྱབ་སྐྱོར་འབད་ནི་དང་ཨ་ལུ་ག་ར་ལུ་གོ་སྐབས་འདྲ་མཉམ་སྦེ་བྱིན་ནི་དང་གཅིག་ཁར་རིམ་སྒྲིག་འབདཝ་ཨིན། ཨ་ནི་དམིགས་བསལ་སློབ་གྲྭ་ཚུ་གིས་གྲལ་ཚུགས་ཤེས་ཡོན་གྱི་ལས་རིམ་ཚུ་དམིགས་བསལ་ཤེས་ཡོན་ཐོན་ཁུངས་ལྟེ་བ་དང་དམིགས་བསལ་ཤེས་ཡོན་སྡེ་ཚན་གཞི་བཙུགས་འབད་བའི་ཐོག་ལས་སློབ་ཕྲུག་ཚུ་གི་དཀའ་ངལ་ངོས་འཛིན་ཡང་ན་ལྟ་ཞིབ་འབད་དེ་སྔ་དགོང་འབྲེལ་འཛིན་གྱི་ཞབས་ཏོག་ཚུ་བྱིན་ཏེ་ཤེས་ཡོན་སྦྱང་ནི་དང་གཞན་དང་གཅིག་ཁར་འབྲེལ་བ་འཐབ་ནིའི་རིག་རྩལ་ཚུ་གོང་འཕེལ་གཏང་ནི་ནང་གྲོགས་རམ་འབདཝ་ཨིན། ལྷག་པར་དུ་གྲལ་ཚུགས་མཐའ་འཁོར་ནང་ལྷབ་སྦྱང་འབད་མི་གིས་དབང་པོ་ལུ་སྐྱོན་ཞུགས་མི་སློབ་ཕྲུག་ཚུ་ལུ་ཕན་ཐོགསཔ་མ་ཚད་གཞན་སློབ་ཕྲུག་ཚུ་ལུ་ཡང་ཕན་པ་ཡོདཔ་ཨིན། དེ་ཡང་གྲལ་ཚུགས་མཐའ་འཁོར་གྱི་སློབ་ཕྲུག་ཚུ་ལུ་གཞན་དང་གཅིག་ཁར་འབྲེལ་བ་འཐབ་ནིའི་རིག་རྩལ་གོང་འཕེལ་གཏང་ནི་དང་ལྕོགས་གྲུབ་སྣ་ཚོགས་ལེགས་ཤོམ་སྦེ་ཧ་གོ་ནི་ནུས་པ་བྱིནམ་ཨིན། དམིགས་བསལ་ཤེས་ཡོན་གྱི་སློབ་གྲྭ་ནང་ལས་རིམ་སྣ་ཚོགས་དཔེར་ན་གཞན་སློབ་ཕྲུག་ཆ་རོགས་ཚུ་དང་ལྷབ་སྦྱང་འབད་ནི་དང་ཆ་རོགས་རིམ་ལུགས་གཞི་བཙུགས་འབད་མི་གིས་སློབ་ཕྲུག་ཚུ་ལུ་རང་སོའི་ཡོན་ཏན་གཞན་སློབ་ཕྲུག་ཚུ་དང་བརྗེ་སོར་འབད་དེ་ལྷབ་སྦྱང་འབད་ནིའི་གོ་སྐབས་བྱིན་ཏེ་ཨ་ལུའི་རིག་སྟོབས་གོང་འཕེལ་བཏངམ་ཨིན། འབྲུག་རྒྱལ་ཁབ་ཀྱིས་གཞི་བཙུགས་འདི་དང་དམིགས་བསལ་ཤེས་ཡོན་ལས་རིམ་ཚུ་གི་ཐོག་ལས་དབང་པོ་ལུ་སྐྱོན་ཞུགས་མི་ཨ་ལུ་ག་ར་ལུ་གྲལ་ཚུགས་ཤེས་ཡོན་བྱིན་ནི་ལུ་གཙོ་བོ་བཏོནམ་ཨིན། ད་ང་བཅས་ཚུ་གིས་དམིགས་བསལ་ཤེས་ཡོན་ལས་རིམ་དང་གྲལ་ཚུགས་མཐའ་འཁོར་ནང་ལྷབ་སྦྱང་འབད་མི་གི་ཕན་པ་ཚུ་ལེགས་ཤོམ་སྦེ་ར་ཧ་གོ་ཡོདཔ་ལས་དེ་བཟུམ་མའི་གཞི་བཙུགས་ལུ་ངོས་ལེན་འབད་དེ་རྒྱབ་སྐྱོར་ག་དེ་དྲག་དྲག་འབད་དགོཔ་ཨིན། དེ་འབདཝ་ལས་དབང་པོ་ལུ་སྐྱོན་ཞུགས་མི་ཨ་ལུ་བརྒྱ་ཆ་ལས་བརྒྱ་ཆ་སློབ་གྲྭ་ནང་བཙུགས་ནིའི་དོན་ལུ་ང་བཅས་མི་ངོམ་རེ་རེ་བཞིན་དང་བཟའ་ཚང་དེ་ལས་མི་སྡེ་གིས་རྒྱབ་སྐྱོར་འབད་དགོཔ་ཨིན། ང་བཅས་ག་ར་གིས་མཉམ་རུབ་ཐོག་ལས་བརྩོན་ཤུགས་བསྐྱེད་པ་ཅིན་ཨ་ལུ་གཅིག་ཡང་རྒྱབ་ཁར་མི་ལུས། འབྲུག་བརྒྱུད་འཕྲིན་ཚད་ཡོད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སྤྱི་ལོ་2023ལོའི་དོན་ལུ་ཕའི་བར་ཨེག་སེ་སོ་རིས་དང་ཕའི་བར་ཀེ་བཱལ་དེ་ལས་ཨོ་པི་ཨེསི་པོལསི་དང་ཨེག་སེ་སོ་རིས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་གསུམ་པའི་གི་སྤྱི་ཚེས་27གྱི་ཕྱི་རུ་ཆུ་ཚོད་5འི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་སྤྱི་ཚེས་28ཀྱི་ཉིན་མ་ཆུ་ཚོད་2ལུ་ཁ་ཕྱེ་ནི་ཟེར་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་གྱི་ཐོག་ལས་བཙུགས་དགོཔ་དང་ཨི་ཨེམ་ཌི་འདི་ཨོཕ་ལའིན་ཐོག་རང་སོའི་ཉེ་འདབས་ཀྱི་འབྲུག་བརྒྱུད་འཕྲིན་ཚད་ཡོད་ཀྱི་ཡིག་ཚང་ནང་བཙུགས་གནང་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་ནི་དང་ཡང་ཅིན་གློག་འཕྲིན་ཁ་བྱང་procurement@bt.bt ནང་ལུ་འབྲེལ་བ་འཐབ་གནང་ཟེར་མས། མ་ངེའི་བུ་འདི་སེམས་དགའ་དགའ་ར་འདྲཝ་སྦེ་སྡོད་ནུག་ཏེ། བུ་བུ་དང་ང་རྩེདམོ་རྩེ་གེ་སྨོ། བུ་བུ་གི་རྐངམ་མཛུབ་མོ་ཆུང་ཀུ་ག་ཏེ་ཨིན་ན། ཨ་ནཱ་འདུག། བུ་བུ་གི་ལགཔ་ག་ཏེ་ཨིན་ན། ཨ་ནཱ་འདུག། བུ་བུ་གི་མིག་ཏོ་ག་ཏེ་ཨིན་ན། ཨ་ནཱ་འདུག། བུ་བུ་དཔེ་ཆ་ལྷབ་གེ། བུ་བུ་གིས་འབད་བ་ཅིན་ཨ་ནི་ག་ཅི་སྨོ། བྱི་ལི། མེའོ། ཨིན། ཨ་ནི་འདི་བྱི་ལི་ཨིན། མེའོ། ཁྱོད་ཀྱིས་འབད་བ་ཅིན་ཨ་ནི་ག་ཅི་སྨོ། ལྒང་ཕུང་། ཧོནམ། ཨིན། ལྒང་ཕུང་ཧོནམ་སྦོམ་ཅིག་ཨིན་མས་ཏེ། ཏེ་ཨ་ནི་ག་ཅི་མས། ཕོརཔ། ཨོམ། བུ་བུ་ལྟོཝ་མ་བཀྱེས་ག། ཤོག། ཨོམ་འཐུང་པར་འགྱོ་གེ། ཨ་ནི་ག་གིས་ལྷབ་ནི་སྨོ། དབྱངས་ཅན་གྱི་ཨའི་འདི་ཨོམ་ཕོརཔ་གང་བླུགས་སྦེ་འབྲས་ཆང་བཅུག་ནིའི་དོན་ལུ་ཨོམ་འདི་ཅོག་ཙེ་ཅིག་གུ་བཀལ་བཞག་སྦེ་མོ་ར་ལོག་སྟེ་ལཱ་གཞན་མི་ཅིག་འབད་སྡོད་ནུག། དེ་སྒང་མོ་གི་ཁྱིམ་ནང་ལུ་བྱི་ལི་ཅིག་ཡོད་ཟེར་མ་ནུག་པས། དེམ་ཅིག་གི་བར་ན་བྱི་ལི་གིས་ཕོརཔ་ནང་བླུགས་བཞག་མི་ཨོམ་འདི་མཐོངམ་ཅིག་དེ་འཕྲལ་ལས་དགའ་ཐོབ་རྐྱབ་སྟེ་ཨོམ་འདི་འཐུངམ་ཅིག་བྱི་ལི་འདི་གིས་ལྕེ་ཤུ་བཏངམ་མ་ཚད་ཨོམ་འདི་ཡང་འབོ་བཏང་ད་ནུག། དྲག་དྲག་བུ་བུ་ཁྱོད་ཀྱིས་ལེགས་ཤོམ་སྦེ་ལྷབ་སྟེ། ཨ་ལུ་དང་གཅིག་ཁར་དཔེ་ཆ་ལྷབ་ནི་འགོ་བཙུགས་ནི་ལུ་ཧ་ཅང་མེད། ཨ་ལུ་དང་གཅིག་ཁར་བློ་སླབ་ནི་དང་དཔེ་ཆ་ལྷབ་པའི་སྐབས་ཨ་ལུའི་ལེགས་པའི་ནང་འབྲེལ་བ་གོང་འཕེལ་བཏངམ་ཨིན། ཁོང་ཚུ་གིས་སྐད་གོ་མི་འདི་ལ་སེལ་རྐྱབ་ཞིནམ་ལས་ཁྱོད་ཀྱིས་འདུ་ཤེས་མ་འདྲཝ་སྟོན་མི་ཚུ་ཧ་གོཝ་ཨིན། དེ་བཟུམ་མའི་འབྲེལ་བ་ལས་བརྟེན་ཁ་སྐད་དང་ཤེས་ཡོན་རྣམ་འགྱུར་དང་ཚོར་བ་ཚུ་གོང་འཕེལ་བཏང་སྟེ་ ཤུལ་ལས་སློབ་གྲྭ་དང་མི་ཚེ་ནང་ཕན་ཐོགས་སྦོམ་ཡོདཔ་ཨིན། རང་གི་ཨ་ལུའི་མ་འོངས་པའི་མི་ཚེ་འདི་ག་དེ་སྦེ་བཟོ་ནི་ཨིན་ན་རང་གི་ལག་པར་ཡོདཔ་ཨིན་ཟེར་ཞུ་ནི་ཨིན། བཀྲ་ཤིས་ཨི་ལེག་ཊོ་ནིག་སེམ་སུང་བྷུ་ཊཱན་གྱིས་རྒྱལ་ཡོངས་ཡོངས་ལུ་གསལ་བསྒྲགས་འབད་མི་ནང་ད་ལས་ཕར་ཚོང་མགྲོན་པ་ཚུ་གིས་གེ་ལེག་སི་S23, S23 པ་ལཱསི་དེ་ལས་S23 ཨལ་ཊ་ཚུ་བཀྲ་ཤིས་འགྲུལ་འཕྲིན་གྱི་ཚོང་འབྲེལ་ཞབས་ཏོག་ལྟེ་བ་དང་ངོས་འཛིན་ཅན་གྱི་བཀྲ་ཤིས་འགྲུལ་འཕྲིན་བཙོང་མི་ཚུ་ལས་ཐོབ་ཚུགས་ཟེར་མས། གོང་གི་འགྲུལ་འཕྲིན་བཞེས་མི་ཚུ་གིས་ཟླ་ངོ་དྲུག་ཚུན་ཟླ་རིམ་བཞིན་དུ་ཌེ་ཊ་19170MB ཐོབ་ནི་ཨིནམ་མ་ཚད་ལོ་ངོ་གཅིག་གི་ཝ་རན་ཊི་ཡོད་ཟེར་མས། ཚོང་མགྲོན་པ་ཚུ་གིས་འགྲུལ་འཕྲིན་གསརཔ་ལག་ལེན་འཐབ་ནི་དང་གཞན་མི་ཁེ་ཏི་ཐོབ་ཐབས་ལུ་བརྩོན་གནང་ཟེར་མས། ཁ་གསལ་གྱི་དོན་ལུ་ཐད་ཀར་ཨང་770000དང་ཡང་ཅིན་བཀྲ་ཤིས་འགྲུལ་འཕྲིན་ཚད་དང་བཀྲ་ཤིས་ཨི་ལེག་ཊོ་ནིགསི་གི་མི་སྡེའི་བརྡ་བརྒྱུད་ནང་ལུ་འབྲེལ་བ་འཐབ་གནང་ཟེར་མས། བུམ་ཐང་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ལུ་ས་གནས་གཞུང་གསུམ་པའི་རྫོང་ཁག་ཚོགས་འདུ་ཐེངས་གསུམ་པ་དེ་རང་ལུགས་གནམ་ལོ་ཆུ་མོ་ཡོས་ལོ་རང་ཟླ་དང་པའི་ཚེས་16དང་17 སྤྱི་ཟླ་གསུམ་པའི་སྤྱི་ཚེས་8 དང་9 ཚུན་ཉིན་གྲངས་གཉིས་ཀྱི་རིང་ཚོགས་གནང་ནི་གཏན་འཁེལ་སོང་ཡོདཔ་ལས་ཚོགས་བཞུགས་དེ་ནང་ལུ་རྩིས་ལོ་2023 དང་2024 ལོའི་འཆར་དངུལ་དང་ལས་སྣའི་གྲོས་འབུལ་ཚུ་ཆ་འཇོག་གནང་ནི་དང་རྩིས་ལོ་2022 དང་2023 ལོའི་བར་མཚམས་གྲུབ་འབྲས་སྙན་ཞུ་ཕུལ་ནི་དེ་ལས་རྒེད་འོག་ཚོགས་སྡེ་དང་རང་སོའི་ལས་སྡེ་ཁག་གིས་ཐག་ཆོད་མ་ཚུགས་པའི་གྲོས་གཞི་ཚུ་གུ་ལུ་གསུང་གྲོས་གནང་ནི་ཨིནམ་ལས་རྫོང་ཁག་ཚོགས་འདུའི་འཐུས་མི་དང་ལྟ་རྟོག་པ་ལུང་ཕྱོགས་ཁག་གི་འགོ་དཔོན་དང་ལས་སྡེ་ཁག་གི་འགོ་དཔོན་དེ་ལས་གཞན་ཡང་འབྲེལ་བ་ཡོད་པའི་འཐུས་མི་ཡོངས་ཀྱིས་སྤྱི་ཟླ་གསུམ་པའི་སྤྱི་ཚེས་8 ཀྱི་དྲོ་པ་ཆུ་ཚོད་8 དང་སྐར་མ་30 ལུ་རང་ལུགས་སྒྲིག་ལམ་རྣམ་གཞག་ཐོག་ལས་རྫོང་ཁག་ཚོགས་འདུའི་ཚོགས་ཁང་ནང་ལུ་ཆད་ལུས་མེད་པར་བྱོན་གནང་ཟེར་ཨིན་མས། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་འགྲོ་འགྲུལ་སྐྱེལ་འདྲེན་ལས་ཁུངས་གསར་སྤང་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་ལུ་ཀྲོང་གསར་དགེ་ལེགས་ཕུག་གི་གཞུང་ལམ་བདའ་སྟེ་དགེ་ལེགས་ཕུག་ལས་ཀི་ལོ་མི་ཊར་9.3 གྱི་ས་གནས་ཨའི་སི་ལིབ་སི་ལའིཌ་ཟེར་ས་ལུ་སྤྱི་ཟླ་གསུམ་པའི་སྤྱི་ཚེས་15 ཚུན་བདུན་ཕྲག་གཉིས་ཀྱི་རིང་འཁོར་ལམ་རྒྱ་སྐྱེད་ཀྱི་ལཱ་འབད་དོ་ཡོདཔ་ལས་འབྲེལ་ཡོད་འགྲུལ་པ་ཡོངས་ཀྱིས་གཤམ་འཁོད་སྣུམ་འཁོར་བཏང་ནི་དང་བཀག་ནི་གི་དུས་ཚོད་དང་བསྟུན་ཏེ་འགྲོ་འགྲུལ་འབད་གནང་ཟེར་ཁྱབ་བསྒྲགས་འབདཝ་ཨིན་མས། སེམས་རྟོགས་ཁ་རྫོང་འདི་ང་བཅས་ར་འབྲུག་རྒྱལ་ཁབ་ནང་ལུ་རྫོང་གཞིས་ཚུ་གི་གྲས་ལས་རྙིང་ཤོས་ཅིག་ཨིན། དེ་ཡང་མཐུ་ཆེན་ཆོས་ཀྱི་རྒྱལ་པོ་ཞབས་དྲུང་རིན་པོ་ཆེ་སྤྱི་ལོ་1616 ལུ་འབྲུག་ལུ་བྱོན་པའི་གི་ཤུལ་སྤྱི་ལོ་1629 ལུ་རྫོང་གཞིས་དང་པ་སེམས་རྟོགས་ཁ་རྫོང་འདི་བཞེངས་གནང་ཡོདཔ་ཨིན། སེམས་རྟོགས་ཁ་རྫོང་འདི་ཕྱི་ནང་གི་དགྲ་ཚུ་ལས་གསང་ཐབས་མཛད་དེ་ལོ་ངོ་གཉིས་ཀྱི་ནང་འཁོད་ལུ་རྫོང་གཞིས་ཐུགས་དགོངས་ལྟར་དུ་གྲུབ་པའི་རབ་གནས་དགའ་སྟོན་དང་རྟེན་འབྲེལ་ལུ་གཟིགས་ཏེ་རྫོང་གི་མིང་ཡང་གསང་སྔགས་ཟབ་དོན་ཕོ་བྲང་ཟེར་མཚན་གསོལ་གནང་ནུག། རྫོང་འདི་ནང་ལུ་ནང་རྟེན་གཙོ་ར་སྟོན་པ་ཤཱཀྱ་ཐུབ་པ་དང་ཞབས་དྲུང་རིན་པོ་ཆེ་ཁོ་ར་སྤྲུལ་གཞི་སྤྱན་རས་གཟིགས་འབད་ནི་འདི་གིས་རྟེན་གྱི་གཙོ་འཕགས་པ་ཐུགས་རྗེ་ཆེན་པོ་11 ཞལ་བཞུགས་ཡོདཔ་ཨིན། སྤྱི་ལོ་2016 གི་ལོ་ནང་ལུ་ལོ་250 དེ་ཅིག་ལང་ཡོད་མི་མཐོ་ཚད་ཕིཊ་6 འབད་མི་ཞབས་དྲུང་རིན་པོ་ཆེ་གི་སྐུ་འདྲ་འདི་རྒྱ་གར་གཞུང་གིས་འབྲུག་མི་ཚུ་གི་ཁ་ཐུག་ལས་བརྩི་མཐོང་བྱ་ཆོག་པའི་བཀོད་དེ་ཡོདཔ་ལས་སྐུ་འདྲ་འདི་འབྲུག་ལུ་བཞག་ནི་སྦེ་གདན་འདྲེན་ཞུ་ཞིནམ་ལས་ད་ལྟོ་སེམས་རྟོགས་ཁ་རྫོང་ནང་ལུ་མཇལ་ཁ་གནང་སྟེ་ཡོདཔ་ཨིན། ཏེ་རྫོང་ཉམས་གསོ་གི་ལཱ་ཚུ་ཡང་སྤྱི་ལོ་1670 གི་ལོ་ལུ་ཉམས་གསོ་ཞུ་ཡོདཔ་མ་ཚད་དེ་ལས་སྤྱི་ལོ་2002 ལོ་ལུ་ཐིམ་ཕུག་རྫོང་ཁག་བདག་སྐྱོང་གིས་རྫོང་གི་དབུ་རྩེའི་ཤིང་ཆས་ཚུ་གསོ་སྟེ་ཉམས་གསོ་མ་བཏུབ་བཏུབ་སྦེ་ཞུ་སྟེ་ཡོདཔ་ཨིན། སེམས་རྟོགས་ཁ་རྫོང་འདི་ཐིམ་ཕུག་ཁྲོམ་ལས་ཤར་ཕྱོགས་ཁ་ཐུག་ལུ་འགྱོ་ས་གི་ལམ་ཁར་ཀི་ལོ་མི་ཊར་7 དེ་ཅིག་གི་ས་ཁར་ཡ་མཚན་ཆེ་ཏོག་ཏོ་སྦེ་བཞེངས་ཏེ་ཡོདཔ་ཨིན། སྐུ་གཟུགས་བཟང་པོ། རྒྱང་བསྒྲགས་འཕྲུལ་ཁང་ནང་ལས་ཆུ་ཚོད་7 གྱི་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། སྤྱི་ལོ་2022 ལོའི་ཞི་གཡོག་གནད་དོན་གྱི་སྙན་ཞུ་དང་འཁྲིལཝ་ད་ན་ཧིང་ཞི་གཡོགཔ་སྟོང་ཕྲག་ཕྱེད་དང་གསུམ་ལྷགཔ་ཅིག་ཞི་གཡོག་ནང་ལས་དགོངསམ་ཞུ་སྟེ་ཡོདཔ་ཨིན་མས། རྒྱ་གར་ལུ་ཧི་རོ་ཨའི་ལིག་ཟེར་མི་རྐང་རྩེད་འགྲན་བསྡུར་ནང་ལུ་ཁ་ཙ་འབྲུག་པའི་རྐང་རྩེདཔ་བརྩོན་འགྲུས་རྒྱལ་མཚན་གྱིས་དོ་རུང་གོལ་གཅིག་བཙུགས་ནུག། ད་གནས་ཚུལ་ཁ་གསལ། སྤྱི་ལོ་2022 ལོ་ཡི་ཞི་གཡོག་གནད་དོན་གྱི་སྙན་ཞུ་དང་འཁྲིལཝ་ད་ན་ཧིང་ཞི་གཡོགཔ་སྟོང་ཕྲག་ཕྱེད་དང་གསུམ་ལྷགཔ་ཅིག་ཞི་གཡོག་ནང་ལས་དགོངསམ་ཞུ་སྟེ་ཡོདཔ་ཨིན་མས། ཏེ་དེ་ཡང་སྤྱི་ལོ་2021 དང་ཕྱདཔ་ད་ལུ་དགོངས་ཞུ་གི་ཚད་གཞི་དེ་ལོག་ལྟབ་དེ་ཅིག་གིས་ར་ཡར་སེང་སོང་སྟེ་ཡོད་པའི་ཁར་ལོ་ལྔ་གི་ནང་འཁོད་ལུ་མཐོ་ཤོས་ཅིག་ཨིན་མས། ཏེ་དེ་བཟུམ་སྦེ་ཞི་གཡོགཔ་600ལྷགཔ་ཅིག་ད་རེས་དམིགས་བསལ་གྱི་ངལ་གསོ་ནང་ལུ་འགྱོ་སྟེ་ཡོདཔ་ཨིན་མས། ཞི་གཡོག་གནས་སྡུད་ཀྱི་སྙན་ཞུ་དང་འཁྲིལཝ་ད་ཞི་གཡོག་དགོངསམ་ཞུ་མི་གི་ཚད་གཞི་འདི་སྤྱི་ལོ་2021ལུ་བརྒྱ་ཆ་5མ་ལངམ་ཅིག་འབད་ས་ལས་ན་ཧིང་བརྒྱ་ཆ་9.ལྷགཔ་ཅིག་ལུ་ཡར་སེང་སོང་སྟེ་ཡོདཔ་ཨིན་མས། ཨིན་རུང་སྙན་ཞུ་དེ་ནང་ཞི་གཡོགཔ་ཚུ་གནད་དོན་ག་ཅི་ལས་བརྟེན་ཏེ་དགོངས་ཞུ་འབད་དེ་ཡོདཔ་ཨིན་ན་གི་ཐད་ཁར་རྒྱུ་མཚན་ཚུ་བཀོད་དེ་མིན་འདུག། ཞི་གཡོགཔ་2646དགོངས་ཞུ་འབད་དེ་ཡོད་ས་ལས་1538འདི་ཁས་བླངས་ཀྱི་ཐོག་ལས་དང་ཡང་ཅིན་ཁོང་རའི་ཁག་འབག་ཆ་མེད་བཏང་མི་དེ་ལས་268འདི་ལོ་གྲངས་ཚང་མི་དང་475འདི་ཁོང་རའི་ཁག་འབག་གི་གནས་ཡུན་ཚང་མི་ཚུ་ཨིན་མས། ཏེ་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་ནང་ལས་ཞི་གཡོགཔ་1130དགོངས་ཞུ་འབད་མི་འདི་མཐོ་ཤོས་ཅིག་ཨིནམ་ད་དེ་གི་འོག་ལས་ར་གསོ་བའི་ལྷན་ཁག་ནང་ལས་269དགོངས་ཞུ་འབད་མི་འདི་ཨིན་མས། ཨིན་རུང་ན་ཧིང་ཞི་གཡོགཔ་1791ཚུད་ཡོདཔ་ཨིན་མས། ཏེ་སྙན་ཞུ་དང་འཁྲིལཝ་ད་ད་རེས་རྒྱལ་ཁབ་ནང་ཞི་གཡོགཔ་30000ལྷགཔ་ཅིག་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། ཞིབ་འཇུག་དང་འཁྲིལ་བ་ཅིན་འབྲུག་པའི་གི་སྒྲིང་ཁྱིམ་དང་གྱང་ཁྱིམ་ཚུ་དང་ཕྱདཔ་ད་ལུ་རྩིག་ཁྱིམ་ཚུ་ལུ་ས་ཡོམ་གྱི་གནོད་སྐྱོན་རྐྱབ་ནི་གི་ཉེན་ཁ་ཆེ་སུ་ཅིག་ཡོདཔ་ཨིན་མས། ཏེ་ད་རེས་ནངས་པ་ཞབས་ཏོག་ལས་ཁུངས་ཀྱིས་འགོ་འདྲེན་འཐབ་པའི་སྒང་ཡོད་མི་རྒྱལ་ཡོངས་ས་ཡོམ་ཉེན་སྲུང་གི་བརྟག་ཞིབ་དེ་གིས་ས་ཡོམ་གྱི་ཤུགས་ཚད་མེག་ནི་ཊུཌ་6ལས་7དེ་ཅིག་གི་བར་ན་ལུ་རྐྱབ་པའི་སྐབས་འབྲུག་པའི་ཁྱིམ་ཚུ་ཉེན་སྲུང་ག་དེ་སྦེ་ར་ཡོདཔ་ཨིན་ན་ཚུ་ཞིབ་དཔྱད་འབད་དོ་ཡོདཔ་ཨིན་མས། ཞིབ་འཇུག་དང་འཁྲིལཝ་ད་ས་ཡོམ་གྱི་ཤུགས་ཚད་མེག་ནི་ཊུཌ་6ལས་7དེ་ཅིག་གི་བར་ན་རྐྱབ་པའི་སྐབས་འབྲུག་པའི་རྩིག་ཁྱིམ་ཚུ་ཉེན་སྲུང་དང་ལྡནམ་སྦེ་མིན་འདུག་ཟེར་ཨིན་མས། ཏེ་ཞབས་ཏོག་ལས་ཁུངས་ཀྱིས་བཀོད་མི་ནང་རྡོ་བཟུམ་གྱི་ལྗིད་ཡོད་མི་རྒྱུ་ཆ་ཚུ་ལག་ལེན་འཐབ་སྟེ་རྐྱབ་མི་ཁྱིམ་དང་ཕྱདཔ་ད་ཤིང་ཆས་བཟུམ་སྦེ་ཡང་ཁྲོལ་ཁྲོལ་འབད་མི་རྒྱུ་ཆ་ཚུ་ལག་ལེན་འཐབ་སྟེ་རྐྱབ་མི་ཚུ་ཉེན་སྲུང་མང་སུ་ཅིག་ཡོདཔ་ཨིན་མས། ང་བཅས་ཀྱིས་ཨ་ནི་ཨེ་སེསི་མེནཊ་ཅིག་འབད་ལྟཝ་ད་ལུ་ལགས། ད་རྡོ་རྩིགཔ་གི་ཁྱིམ་འདི་ཨིན་མས་ལགས། ཨ་ཙི་ཙི་ཝི་ཀར་ཡོད་མི་འདི་རྡོ་རྩིགཔ་གི་ཁྱིམ་འདི་ཨིན་པས་ལགས། སོ་ཨ་ནི་སྒྲིང་ནི་གི་དོན་ལུ་ང་བཅས་གའིཌ་ལའིན་ཅིག་བཟོ་སྟེ་ཡོད་པས་ལགས། Earthquake Resilient Stone Masonry Construction ཟེར་སླབ་པའི་ཨ་ནི་གའིཌ་ལའིན་ཅིག་བཟོ་སྟེ་ཡོད། སོ་ཨ་ནི་གའིཌ་ལའིན་ནང་ཡོད་མི་ཊེཀ་ནིཀསི་འདི་ཚུ་ལགས་ང་བཅས་ཀྱིས་ཨ་ནི་སྦྱོང་བརྡར་འདི་རྫོང་ཁག་20ག་ར་ནང་འབད་ཚར་ཡི་པ་ལགས། ད་རྫོང་ཁག་20ག་ར་ནང་འབདཝ་ད་ལུ་ཏེ་ད་ལྟོ་ལྟ་བ་ཅིན་ཨིམ་པི་ལི་མེན་ཊེ་ཤཱན་ཨ་ཙི་ཙི་ལེགས་ཤོམ་འདུག་ལགས། ད་རུང་ཁོ་གིས་སླབ་མི་ནང་ལམ་སྟོན་ཚུ་ནང་ཁྱིམ་ཚུ་ས་ཡོམ་གྱི་ཉེན་ཁ་ཚུ་ལས་ཉེན་སྲུང་དང་ལྡནམ་སྦེ་རྐྱབ་དགོཔ་སྦེ་ཡོད་རུང་བཟོ་སྐྲུན་གྱི་ལཱ་ག་ར་ཨིན་ཅི་མིན་ཅི་ར་ལམ་སྟོན་འདི་ལུ་གནས་དགོ་པའི་ལམ་ལུགས་འདི་བཟོ་མི་ཚུགས་པས་ཟེར་བཤད་ཅི། ད་ལྟོ་ཨི་ཤུ་ར་ག་ཅི་ཕེསི་འབདཝ་མས་ཟེར་བ་ཅིན་ད་ཅ་ལ་འདི་ཚུ་ཕར་གཡུས་ཁ་ལས་ཕར་སྐྱེལ་མི་ཚུགས་པས་ཟེར་ཨིན་པས་ལགས། སི་པེ་ཤ་ལི་ཨ་ནི་རི་ཨིན་ཕོརསི་མེནཊ་དང་འདི་ཚུ་ཏེ་ག་རི་སྦོམ་མི་ཐེག་ཟེར་ཨིན་པས་ལགས། ཏེ་ག་དེམ་ཅིག་སྦེ་བཙུགས་དགོཔ་ཟེར་མི་ཡོད་རུང་ཅ་ལ་སྐྱེལ་ཚུགས་པས་ལཱ་ཁག་བཏང་ནི་དེ་གིས་ད་ཨ་ནི་ཨ་ཙི་ཙི་ལག་ལེན་འཐབ་མི་ཚུགས་པས་ཟེར་ཨིན་པས་ལགས། ཏེ་ལས་ཁུངས་འདི་གིས་བཟོ་སྐྲུན་གྱི་ལཱ་གསརཔ་ཚུ་ས་ཡོམ་ལས་ཉེན་སྲུང་ཡོདཔ་སྦེ་འགོ་འདྲེན་འཐབ་ནི་ཡོདཔ་འདི་ངེས་གཏན་བཟོ་ནི་གི་དོན་ལས་ས་ཁོངས་ཚུ་ནང་ལས་ཕར་འགྱོ་སྟེ་ལྟ་རྟོག་འབད་དོ་ཡོདཔ་ཨིན་མས། དེ་དང་གཅིག་ཁར་ལས་ཁུངས་འདི་གིས་རྫོང་ཁག་12ནང་ཁྱིམ་ཚུ་བརྟག་ཞིབ་འབད་ཚར་ཏེ་ཡོདཔ་ད་གཞན་མི་རྫོང་ཁག་ཚུ་ནང་བརྟག་ཞིབ་འདི་དུས་ཅི་སྤྱི་ཟླ་8པའི་ནང་ལས་འབད་ཚར་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་སྒྲོལམ་གྱིས་སྙན་ཞུ་ཕུལཝ་ཨིན། རྒྱ་གར་ལུ་ཧི་རོ་ཨའི་ལིག་ཟེར་མི་རྐང་རྩེད་འགྲན་བསྡུར་ནང་ལུ་ཁ་ཙ་འབྲུག་པའི་རྐང་རྩེདཔ་བརྩོན་འགྲུས་རྒྱལ་མཚན་གྱིས་གོལ་གཅིག་བཙུགས་ཏེ་ཡོད་པའི་ཁར་གོལ་གཞན་མི་གཉིས་བཙུགས་ནི་གི་ནང་ལུ་རྒྱབ་སྐྱོར་འབད་ཡོདཔ་ཨིན་མས། ཏེ་ད་རེས་བརྩོན་འགྲུས་ཀྱིས་འགྲན་བསྡུར་དེ་ནང་ལུ་རའུནཌ་གི་ལཱསི་པན་ཇབ་ཟེར་མི་རྐང་རྩེད་སྡེ་ཚན་གྱི་ཧོངས་ལས་རྩེད་འགྲན་འབད་དོ་ཡོདཔ་ད་ཁ་ཙ་ཅར་ཅིལ་བྷ་ར་དརསི་གི་སྡེ་ཚན་དང་གཅིག་ཁར་ལུ་རྩེད་འགྲན་འབད་ནུག། ཏེ་བརྩོན་འགྲུས་ཀྱིས་དུས་ཅི་སྤྱི་ཟླ་དང་པའི་གི་ནང་སྡེ་ཚན་དེ་ནང་ལོག་སྟེ་འཛུལ་བའི་ཤུལ་ལས་ད་ལྟོ་ཚུན་ཚོད་གོལ་བདུན་བཙུགས་ཏེ་ཡོདཔ་ཨིན་མས། ཏེ་ད་རེས་ཁོ་གིས་རའུནཌ་གི་ལཱསི་པན་ཇབ་གི་ཧོངས་ལས་རྩེད་འགྲན་འབད་མི་དེ་ཐེངས་གསུམ་པ་ཨིནམ་ད་ད་རེས་སྡེ་ཚན་དེ་གནས་རིམ་དང་པའི་གི་ནང་ལུ་ཡོདཔ་ཨིན་མས། ཏེ་དེ་དང་གཅིག་ཁར་ལུ་ད་རེས་ང་བཅས་ཀྱིས་གནས་ཚུལ་བསྡུ་ལེན་འབད་མི་ཤེས་རབ་རྡོ་རྗེ་གིས་ཡོངས་འབྲེལ་ཛུམ་ནང་ལུ་སྦེ་བརྩོན་འགྲུས་རྒྱལ་མཚན་དང་ཕྱད་དེ་ཁོ་གི་ཁ་ཐུག་ལས་འགྲན་བསྡུར་དེ་ནང་ལུ་རྩེད་འགྲན་ཚུ་ག་དེ་སྦེ་ར་འབད་དོ་ཡོདཔ་ཨིན་ན་དང་རྒྱལ་ཁ་ཐོབ་ནི་གི་གོ་སྐབས་ཚུ་ག་དེ་སྦེ་ར་ཡོདཔ་ཨིན་ནའི་སྐོར་ལས་དྲི་བ་དྲིས་ལན་འབད་དེ་ཡོད་མི་དེ་ཕུལ་གེ་ཟེར་ཞུ་ནི། ལགས་བརྩོན་འགྲུས་ཁྱོད་ད་ལྟོ་ཚུན་ཚོད་མར་ལྷོད་སྦེ་སྦེ་ཏེ་རྩེད་འགྲན་ལ་ལུ་ནང་དང་པ་འགོ་བཙུགསཔ་ཅིག་རྩེད་དེ་བར་ན་ལས་སྦེ་འོང་སྦེ་རྩེད་འབདཝ་ད་ད་ལྟོ་ཚུན་ཚོད་མ་པ་འཕྲོ་མཐུད་དེ་ར་རྩེད་ནི་གོ་སྐབས་ཐོབ་ཅི་སྨོ་ལགས། ཨ་ནི་བཟུམ་སྦེ་འབདཝ་ད་ཏེ་ཁྱོད་ར་མར་ཀོཆ་དང་དེ་ཚུ་གི་ཁ་ཐུག་ལས་ཁྱོད་ལུ་ད་ཀོན་ཕི་ཌེནསི་ཟེར་སླབ་མི་དེ་ག་དེ་སྦེ་བྱིནམ་མས་ལགས། ཏེ་འགོ་དང་པ་འོང་འབདཝ་ད་འདི་ད་ཧེ་མ་གི་ཆ་རོགས་འདི་ཚུ་ཡང་ཙི་ཙི་གསརཔ་སྦེ་ག་ར་ཨ་ནི་སྦེ་འབདཝ་ད་ད་ཁོང་འདི་ཚུ་གིས་ང་གི་རྐྱབ་ཐངས་གནམ་མེད་ས་མེད་མ་ཤེས། ད་ཀོཆ་འདི་ཚུ་གིས་འབད་རུང་ཡང་ང་བཅས་གནམ་མེད་ས་མེད་འབྲེལ་བ་མེད་པས། དེ་གིས་ཏེ་འགོ་དང་པ་འདི་ཨ་ཙི་ཙི་ལཱ་ཁག་རྐྱབ་ཅི་ཟེར་ཞུ་ནི་སྦེ་ཨིན་ལགས། དེ་ལས་ད་མེཆ་གཅིག་རྐྱབ་གཉིས་རྐྱབ་དེ་ལས་ཨ་ནཱ་ལས་ང་ར་གི་ལྕོགས་གྲུབ་འདི་ཚུ་ཡང་བསྟན་སྦེ་འབདཝ་ད་ཏེ་ཨ་ནཱ་ལས་གོ་སྐབས་འདི་ཚུ་ལོག་ཅི་ལོག་ཅི་ར་ཐོབ་ཅི་ཟེར་ཞུ་ནི་སྦེ་ཨིན་ལགས། ལགས་སོ་ཇོ། འདས་པའི་གི་མེཆ་དེ་ཚུ་ནང་རྩེད་འགྲན་ཚུ་དེ་ཚུ་ནང་བལྟ་འབད་བ་ཅིན་ཁྱོད་ཀྱིས་ཏེ་ཁ་ཙ་ཁ་ཉིནམ་ཁ་ཙ་གི་རྩེད་འགྲན་ནང་ལུ་གོལ་གཅིག་བཙུགས་ད་ལན་གོལ་གཉིས་བཟོ་བྱིན་འབདཝ་ད་ཏེ་ཁྱོད་ར་གིས་ག་དེ་སྦེ་རྩེད་ཚུགས་ཅི་ཟེར་མནོཝ་མས། ལགས་སོ་ལགས། དང་པ་ར་ཁ་ཙ་གི་གེམ་འདི་ང་བཅས་གནམ་མེད་ས་མེད་ཁག་ཆེ་ཏོག་ཏོ་སྦེ་འདུག་ཟེར་ཞུ་ནི་ཨིན་ལགས། ད་ཁ་ཙ་གི་གེམ་འདི་ཕམ་དོ་བཟུམ་ཅིག་འབད་བ་ཅིན་ཏེ་ད་རུང་ང་བཅས་ནི་ད་ཕྱེད་ཀ་ཕྱེད་ཀ་50 50 སྦེ་བརྒྱ་ཆ་ལས་50 50 སྦེ་ཨ་ནི་སྦེ་སྡོད་འོང་ཟེར་ཞུ་ནི་ཨིན་ལགས། ད་མེན་ཏེ་ར་གཙོ་བོ་འདི་ར་ཁ་ཙ་གི་ང་བཅས་གེམ་རྒྱལ་ནི་འདི་གནམ་མེད་ས་མེད་ཁག་ཆེ་ལགས། ཏེ་ཁ་ཙ་གེམ་རྒྱལ་ནི་འདི་གནམ་མེད་ས་མེད་སེམས་དགའ་ཡི་ཟེར་ཞུ་ནི་ཨིན་ལགས། དེ་ཁ་སྐོང་ལས་ད་རུང་ང་ར་གིས་ཁ་ཙ་གེམ་ནང་ལུ་ང་ར་གིས་གོལ་གཅིག་བཙུགས་ཨེ་སིསཊ་གཉིས་འབད་སྦེ་ཏེ་ཊིམ་ལུ་ཆ་རོགས་འབད་ཚུགས་མི་གནམ་མེད་ས་མེད་སེམས་དགའ་ཡི་ཟེར་ཞུ་ནི་ཨིན་ལགས། ཨིན་ལགས། ང་བཅས་ནཱ་ལས་ད་ཁྱོད་ཀྱི་རྩེད་འགྲན་འདི་བལྟ་སྦེ་འབདཝ་ད་ཁྱོད་ར་གནམ་མེད་ས་མེད་ལེགས་ཤོམ་སྦེ་རྩེད་ས་མཐོང་ཡི། ཏེ་ལོ་རྒྱུས་ལས་བལྟ་བ་ཅིན་མི་སྡེ་བརྡ་བརྒྱུད་ནང་ལུ་ད་ང་བཅས་ནཱ་འབྲུག་པའི་ཁྱོད་ར་ལུ་རྒྱབ་སྐྱོར་འབད་མི་ཚུ་ཨིན་མས། དེ་ཚུ་གིས་ཁ་ཙ་ཁྱོད་རྩེད་འགྲན་གནམ་མེད་ས་མེད་ལེགས་ཤོམ་འབད་དེ་ར་འབད་རུང་རྩེད་འགྲན་པ་དྲག་ཤོས་ཀྱི་གསོལ་རས་འདི་ཁྱོད་ཀྱི་ཆ་རོགས་གཞན་མི་ཅིག་ལུ་འགྱོ་འབདཝ་ད་ཁོང་མི་སྡེ་བརྡ་བརྒྱུད་ནང་ང་བཅས་འབྲུགཔ་ཚུ་ད་གནམ་མེད་ས་མེད་སེམས་དང་མ་ལྡན་པ་དེ་སྦེ་མཇལ་ཡི། ཏེ་ང་བཅས་ཀྱིས་བལྟ་རུང་ཡང་ད་ཝའི་ཨ་ཙི་ག་དེ་སྦེ་ཨིན་ན་སྨོ་ཟེར་མཇལ་ནུག། ཁྱོད་ར་གིས་ག་དེ་སྦེ་ཚོར་ཡི་ལགས་ཨ་ནི། ལགས་སོ། མ་པ་ཐུགས་བདེན་ལགས། མ་པ་ང་བཅས་འབྲུག་མི་ཡོངས་ཀྱིས་ག་ར་གིས་མ་པ་ཁ་ཙ་གི་མེཆ་དེ་གཟིགས་ནུག་ལགས། ད་ཧི་རོ་ཨོཕ་དི་མེཆ་དེ་མ་པ་ད་ཁ་ཙ་གི་གེམ་རྒྱལ་ནི་གནམ་མེད་ས་མེད་ཁག་ཆེ་ཏོག་ཏོ་ཨིན་ཟེར་ཞུ་ནི་ཨིན་ལགས། ད་ཨ་ནི་རྒྱལཝ་ཙམ་ཅིག་གིས་གནམ་མེད་ས་མེད་སེམས་དགའ་ཡི་ཟེར་ཞུ་ནི་ཨིན་ལགས། ང་རའི་ཁ་ཐུག་ལས་འབད་བ་ཅིན་ད་མ་པ་ཁ་ཙ་གི་གེམ་དང་བཟུམ་ཅིག་སྦེ་འབད་བ་ཅིན་ཏེ་ད་ང་ར་གི་བསམ་འཆར་འབད་རུང་ད་ཐད་རི་བ་རི་ང་ར་གི་ཁ་ཙ་གི་གོ་སྐབས་དེ་ང་ར་ལུ་ར་ཨིན་ཟེར་ཞུ་ནི་ཨིན་ལགས། ཁ་ཙ་ཐོབ་ཐངས་དེ་འབད་དེ་འདི་ཡོད་ཟེར་ཞུ་ནི་ཨིན་ལགས། ད་གོལ་གཅིག་ང་བཅས་གོལ་3དང་1 སྦེ་རྒྱལ་ཡི་ཟེར་ཞུ་ནི་ཨིན་ལགས། ད་ཨ་ནཱ་ལས་ང་ར་གིས་གོལ་གཅིག་བཙུགས་ཏེ་ཨེ་སིསཊ་གཉིས་འབད་སྦེ་ད་ཨ་ནཱ་ལས་ཁ་ཙ་གི་ང་ར་གིས་འབད་རུང་ང་ར་གིས་རྒྱལ་འོང་ཨ་ནི་ང་ར་གིས་ཐོབ་འོང་ཟེར་ར་ཟེར་མནོ་སྟེ་ཨིན་ལགས། དེ་འབདཝ་ད་ད་ཉིནམ་གཅིག་གི་ད་དབང་ཐང་ལུང་ཐང་སྦེ་འགྱོཝ་མས་ལགས། ཕྱི་སྐབས་དེ་ད་ཨ་ནི་ཁ་ཙ་ཐོབ་མ་ཚུགསཔ་དེ་ལས་མ་པ་ང་ཁ་ཙ་ཨ་ནི་གེམ་མཇུག་བསྡུ་སོང་ཅིག་ཏེ་ང་ར་ལུ་ཡར་ལས་ང་བཅས་ར་གི་འབྲུག་མི་གི་རྒྱབ་སྐྱོར་པ་དེ་ཚུ་གིས་གནམ་མེད་ས་མེད་ང་ལུ་མེ་སེཇ་དེ་ཚུ་བསྐྱལ། དེ་ལས་ཕར་ཀོ་མེནཊ་དེ་ཚུ་ནང་འབད་རུང་གནམ་མེད་ས་མེད་རྒྱབ་སྐྱོར་གནམ་མེད་ས་མེད་གནང་ཡི་ལགས། ཏེ་ཨ་ནི་ལུ་གནམ་མེད་ས་མེད་བཀའ་དྲིན་ཆེ་ཞུ་ནི་སྦེ་ཨིན་ལགས། ཏེ་ཁོང་ལུ་ག་དེ་སྦེ་ཞུ་དོ། ཏེ་ཡར་ལས་ཨ་ནི་སྦེ་ཁྱོད་ལུ་ད་མི་སྡེ་བརྡ་བརྒྱུད་ནང་ཁྱོད་ལུ་དེ་སྦེ་མེ་སེཇ་བསྐྱལ་འབདཝ་ད་ཁོང་ལུ་ག་དེ་སྦེ་ཞུ་དོ། ལགས་སོ། ད་ཨ་ནི་འདི་ད་ང་ར་གིས་ད་མེ་སེཇ་ཨ་ནི་ལེ་ཤ་ར་འོང་དེས་ཟེར་ཞུ་ནི་སྦེ་ཨིན་ལགས། ད་ལ་ལུ་ཨ་ཙི་རེ་ཨ་ཙི་རེ་ད་ལྟ་ཚུགས་མི་འདི་ཚུ་ལན་རྐྱབ་ཚུགས་མི་འདི་ཚུ་ཨ་ཙི་རེ་ཨ་ནི་སྦེ་ལན་རྐྱབ་ཅི་ཟེར་ཞུ་ནི་སྦེ་ཨིན་ལགས། ད་ང་ར་ད་ཅི་གསུངས་དོ་བཟུམ་སྦེ་ར་ལགས། ད་ཁ་ཙ་གི་མེན་ཨོཕ་དི་མེཆ་དེ་མེན་པར་ད་རྒྱལ་ནི་ཁ་ཙ་གེམ་རྒྱལ་ནི་གནམ་མེད་ས་མེད་ཁག་ཆེ་ལགས། ཏེ་ང་ར་དེ་ཁ་སྐོང་ལས་ང་ར་གིས་ད་ང་ར་གིས་ཤེས་པས་ལགས། མ་པ་ང་ར་གི་སེམས་ཁ་ལུ་ད་དེ་མ་ཐོབ་ཙམ་ཅིག་ཨིན་ལགས། དེ་འབདཝ་ད་ང་ར་གི་ལྕོགས་གྲུབ་དེ་ག་དེ་སྦེ་འགྱོ་ཡི་ག་ཏེ་ང་ར་ཨ་ནི་གིས་ར་ཉན་རང་དོ་ཡོད་ཟེར་ཞུ་ནི་སྦེ་ཨིན་ལགས། ལགས་སོ་ཇོ། ད་ད་ལས་ཕར་གྱི་རྩེད་འགྲན་འདི་གཅིག་འདི་རྒྱལ་བ་ཅིན་ད་ཁྱེད་ཨའི་ལིག་གི་ལིག་འདི་རྒྱལ་བའི་ཐག་བཅད་འབདཝ་ད་ཏེ་ད་རྒྱལ་ནི་ཨིན་སྨ་རེ་ཟེར། ད་འབདན་མེཆ་ཅིག་རྒྱལ་ཡི་ག་ལས་རྒྱལ་ཡི་སྨ་རེ་ཟེར་ཡི་ག་ལས་ཨ་ཙི་ཁྱེད་ར་རྩེད་འགྲན་པ་ཚུ་གི་ནང་ན་ཡང་ད་མནོ་བསམ་བཏང་ཐངས་དང་ཏེ་ཨ་ཙི་ཙི་འགྱུར་ནི་བཟུམ་མཐོངམ་མས་པ། ག་དེ་སྦེ་འབད་དོ་ལགས་ཏེ། ད་ང་བཅས་ད་ཤུལ་ལས་ད་ཨ་ནི་གི་ནངས་པ་གནངས་ཚེ་ཨིན་ལགས། ཏ་རིག་4ལུ་ཡོད་ཟེར་ཞུ་ནི་སྦེ་ཨིན་ལགས། མེཆ་ར་ཇི་སི་ཊར་ཅིག་ག། ད་ཨ་ནི་ང་བཅས་རྒྱལ་སོང་པ་ཅིན་ཏེ་ཐག་བཅད་ཨིན་ཟེར་ཞུ་ནི་སྦེ་ཨིན་ལགས། ད་མཇུག་ར་ཅིག་ད་ད་ལས་ཕར་རྒྱལ་བ་ཅིན་རྒྱལ་ནི་མས་སྨོ་ལགས། དེ་ཚེ་ང་ཁྱོད་དང་གཅིག་ཁར་བློ་སླབ་འབདཝ་ད་ཁྱོད་ད་ཁྱོད་ར་ཡོ་རོབ་ཀྱི་ནང་ལུ་ལིག་དེ་ཚུ་ནང་རྩེད་པར་འགྱོ་ནི་གི་འཆར་གཞི་དང་དེ་ཚུ་ཡོད་པའི་སྐོར་ལས་སླབ་སྟེ་དེ་ག་དེ་སྦེ་འབད་དོ་ལགས། ཨ་ཙི་གྲུབ་འབྲས་ཅིག་ཐོན་ཚུགས་ཅི་ག་ད་ཚུན་ཚོད། ད་སླབ་ར་མི་ཤེས་པས་ལགས། མ་པ་ད་ང་བཅས་ཕུཊ་བོལ་ང་བཅས་ཨ་ནི་རྩེད་འགྲན་པ་ཅིག་འབད་བའི་སྒོ་ལས་ཏེ་ད་ག་ཨ་ནི་སྦེ་འབད་ས་གོ་ཨ་ནི་སྦེ་འགྱོ་དགོ་པས་ཟེར་ཞུ་ནི་སྦེ་ཨིན་ལགས། ད་རུང་མ་གི་ད་ཡུ་རོབ་དང་ད་ནཱ་གི་ང་བཅས་ཀྱི་ནཱ་གི་ཨ་ཙི་ཙི་རྩེད་ནི་གི་ཨ་ནི་དུས་ཚོད་རེ་སོ་སོ་འདུག་ཟེར་ཞུ་ནི་སྦེ་ཨིན་ལགས། ད་ཊེན་སི་ཕར་ཝིན་ཌོ་ཨོ་པཱན་ཟེར་འོང་མས་ལགས། ད་ཨ་ནི་གི་དོན་ལས་ད་བལྟ་དགོ་པས་ལགས། ད་ང་བཅས་ད་ང་ར་གིས་བཟུམ་ཅིག་འབད་རུང་ད་ཁ་ཙ་ཁ་ཉིནམ་ང་ར་ནཱ་གི་ཨ་ནི་ཅིག་ཁར་ནཱ་གི་ཊི་ཌི་ཅིག་ཁར་ཊེཀ་ནི་ཀལ་ཌའི་རེཀ་ཊར་ཀ་ལབ་ཀྱི་ཨ་ནི་ཅིག་འབདཝ་ལས་ད་ཁ་ཙ་ཁ་ཉིནམ་ཁོ་གིས་ད་ཨ་ནི་ཅིག་ཨ་ནི་སྦེ་རྒྱལ་བ་ཅིན་ད་རུང་ནཱ་གི་ཀ་ལབ་ནང་ཨེགསི་ཊེནཌ་འབད་ནི་གི་ད་ཤུལ་ལས་ཨའི་ཨེསི་ཨེལ་ནང་པྲོ་མོཊ་འགྱོ་བ་ལགས་ང་བཅས། ཨོ་ད་ཨ་ནི་སྦེ་ཨེགསི་ཊེནཌ་འབད་ནི་གི་ལོ་རྒྱུས་ཨ་ནི་སྦེ་ཁ་ཙ་ཁ་ཉིནམ་ནཱ་ཙི་ཙི་ཨ་ནི་སྦེ་ཐོན་ཡི་ཟེར་ཞུ་ནི་སྦེ་ཨིན་ལགས། ད་དེ་ར་འབདཝ་ད་མ་པ་ང་ར་མ་ཡུ་རོབ་ཀྱི་འབད་རུང་ཨ་ནི་སྦེ་ད་ལྟོ་བློ་སླབ་ག་འབད་རུང་ཡོད་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་ད་ལྟོ་ཨ་ཙི་སླབ་མི་ཤེས་པས་ལགས། ད་ལྟོ་ག་ཏེ་འགྱོ་འོང་ག་ད། གྲིསི་ལུ་གཟའ་ལྷག་པའི་ཕྱི་རུ་རེལ་གཉིས་ཁ་ཐུག་རྐྱབ་པའི་གི་རྐྱེན་ངན་ནང་ཉུང་ཤོས་ར་མི་43ལུ་ཤི་རྐྱེན་བྱུང་སྟེ་ཡོདཔ་ཨིན་མས། ཏེ་བརྡ་བརྒྱུད་ཚུ་གི་སྙན་ཞུ་དང་འཁྲིལཝ་ད་ལུ་རྒྱལ་ཁབ་དེ་གི་བློན་ཆེན་གྱིས་དེ་སྦེ་ཐུག་རྐྱེན་བྱུང་མི་དེ་ཡང་མི་ཚུ་གི་འཛོལ་བ་ལས་བརྟེན་ཏེ་ཨིན་ཟེར་བཤད་དེ་ཡོདཔ་ཨིན་མས། ཏེ་སྲོག་སྐྱབས་ཀྱི་སྙན་ཞུ་དང་འཁྲིལཝ་ད་ལུ་ཤི་རྐྱེན་བྱུང་མི་གི་གྱངས་ཁ་དེ་ཡར་སེང་འགྱོ་ནི་བཟུམ་ཅིག་ཡོདཔ་ཨིན་མས། འཚོལ་ཞིབ་དང་སྲོག་སྐྱབས་འབད་མི་ཚུ་གིས་ཁ་ཙ་ཕྱི་རུ་ཚུན་ཚོད་ར་སྲོག་སྐྱབས་ཀྱི་ལཱ་ཚུ་འབད་ཡོདཔ་ད་ཐུག་རྐྱེན་འདི་ནང་ཤི་རྐྱེན་བྱུང་མི་མང་ཤོས་ཅིག་ར་སློབ་ཕྲུག་ཚུ་ཡོདཔ་ཨིན་མས། ཏེ་ཁ་ཙ་ཕྱི་རུ་ཚུན་ཚོད་ཕུངམ་43འདི་བརྟག་དཔྱད་ཀྱི་དོན་ལུ་བཏང་ཡོདཔ་ད་ལ་ལུ་ཅིག་ངོ་ར་མ་ཤེསཔ་སྦེ་ཚུད་དེ་ཡོདཔ་ལས་ཉེས་ཅན་ཚུ་གི་ཌི་ཨེན་ཨེ་གི་དཔེ་ཚིག་ཚུ་བྱིན་དགོཔ་ཐོན་ནུག། འགྲུལ་པ་342འབག་མི་རེ་ལི་དང་སྡོད་ཆས་འབག་མི་རེ་ལི་གཉིས་ཕྱི་རུ་ཆུ་ཚོད་10དང་སྐར་མ་20དེ་ཅིག་ཁར་ཁྲོམ་ཕྱོགས་ཏེམ་པེ་ལུ་ཐོ་རྐྱེན་བྱུང་ཡོདཔ་ཨིན་མས། དེ་ཡང་རེ་ལི་གཅིག་གིས་ལམ་སོ་སོ་གུ་ཁ་བསྒྱུར་ཏེ་འགྲོ་འགྲུལ་འཐབ་པའི་ཤུལ་མ་ཐོ་རྐྱེན་བྱུང་ནུག། ཏེ་སི་ཨེན་ཨེན་གྱི་བརྡ་བརྒྱུད་ལས་ཁང་གིས་བཀོད་མི་ནང་རྐྱེན་ངན་འདི་ནང་འབྲེལ་བ་ཡོད་མི་རེ་ལི་ཞབས་ཏོག་ལྟེ་བའི་འཛིན་སྐྱོང་པ་འདི་ཁ་ཙ་དྲོ་པ་ཁམས་ཅིག་ཁར་བཟུང་ནུག་ཟེར་ཨིན་མས། ད་རུང་སྙན་ཞུ་དང་འཁྲིལཝ་ད་སྐྱེས་ལོ་59ལང་མི་འཛིན་སྐྱོང་པ་འདི་ཁོ་རའི་འཛོལ་བ་ལས་བརྟེན་མི་ལེ་ཤ་ཅིག་ལུ་ཤི་རྐྱེན་བྱུང་ཡོད་པའི་ཁར་རྨ་སྐྱོན་ཚུ་བྱུང་བཅུག་སྟེ་ཡོད་པའི་ཉེས་འཛུགས་ཚུ་བཀལ་ཏེ་འདུག་ཟེར་ཨིན་མས། ཏེ་རྐྱེན་ངན་འདི་བྱུང་མི་ཤུལ་མ་གྲིས་ཀྱི་སྐྱེལ་འདྲེན་བློན་པོ་འདི་ཡང་དགོངསམ་ཞུ་ནུག། རྒྱང་བསྒྲགས་གནས་ཚུལ་གྱི་དོན་ལས་ཤེས་རབ་རྡོ་རྗེ་གིས་སྙན་ཞུ་འབདཝ་ཨིན། ད་གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ལུ་གནད་དོན་གལ་ཆེན་ཚུ་ལོག་ཚར་ཞུ་གེ། སྤྱི་ལོ་2022ལོའི་ཞི་གཡོག་གནས་སྡུད་ཀྱི་སྙན་ཞུ་དང་འཁྲིལཝ་ད་ན་ཧིང་ཞི་གཡོགཔ་སྟོང་ཕྲག་ཕྱེད་དང་གསུམ་ལྷགཔ་ཅིག་ཞི་གཡོག་ནང་ལས་དགོངསམ་ཞུ་སྟེ་ཡོདཔ་ཨིན་མས། རྒྱ་གར་ལུ་ཧི་རོ་ཨའི་ལིག་ཟེར་མི་རྐང་རྩེད་འགྲན་བསྡུར་ནང་ལུ་ཁ་ཙ་འབྲུག་པའི་རྐང་རྩེདཔ་བརྩོན་འགྲུས་རྒྱལ་མཚན་གྱིས་དོ་རུང་གོལ་གཅིག་བཙུགས་ནུག། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་ས་གནས་ལ་ལུ་ཅིག་ནང་ལུ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། ཏེ་ད་རུང་ད་ལས་ཕར་དུས་ཡུན་ཆུ་ཚོད་72ཀྱི་རིང་རྒྱལ་ཁབ་ཀྱི་ནུབ་དང་བྱང་ནུབ་དང་དབུས་ཕྱོགས་དེ་ལས་ཤར་ཕྱོགས་ཁ་ཐུག་གི་ས་གནས་ཁག་ཚུ་ནང་ལུ་གློག་སྐྱེམས་ཏེ་སྦེ་ཆརཔ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། ད་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་འཕྲོད་སྦྱོར་འདི་ཞུ་བ་ཅིན་ནངས་པ་རང་ཟླ་དང་པའི་གི་ཚེས་11གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་ལཱ་དང་བྱ་བ་ཚུ་མ་གཏོགས་གཞན་རབ་གནས་འབད་ནི་དང་གོ་གནས་གསརཔ་བསྐོ་ནི་སྡོད་གནས་སྤོ་ནི་ཚོང་ལཱ་གསརཔ་འགོ་བཙུགས་ནི་ཁྱིམ་གསར་པའི་ནང་འཛུལ་ནི་ལས་པའི་བསྟུན་གྲོས་འབད་ནི་ཡིག་ཚང་རྩིས་སྤྲོད་ལེན་འབད་ནི་གཉེན་རྐྱབ་ནི་དང་རྟེན་འབྲེལ་རྩིས་ནི་དར་འཕྱར་ནི་དང་ས་གཞི་ཕྱི་ཁར་བཙོང་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་དང་པའི་གི་ཚེས་12གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་རབ་གནས་འབད་ནི་དང་གོ་གནས་གསརཔ་བསྐོ་ནི་ཚོང་ལཱ་གསརཔ་འགོ་བཙུགས་ནི་ཁྱིམ་གསར་པའི་ནང་འཛུལ་ནི་ལས་པའི་བསྟུན་གྲོས་འབད་ནི་ཡིག་ཚང་རྩིས་སྤྲོད་ལེན་འབད་ནི་གཉེན་རྐྱབ་ནི་དང་རྟེན་འབྲེལ་རྩིས་ནི་ཚུ་ལེགས་ཤོམ་འདུག། ཨིན་རུང་ཀླུ་མཆོད་ནི་དང་གཡང་ཁ་ཡོདཔ་ལས་ས་གཞི་ཕྱི་ཁར་བཙོང་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ལུ་དང་དྲོ་པ་ཆུ་ཚོད་8དང་སྐར་མ་1ལས་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ལུ་ཕོགཔ་ཨིན་མས་ཟེར་ཞུ་ནི། ལགས་སོ། ད་ལྟོ་རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་དང་གནམ་གཤིས་གནས་སྟངས་དེ་ལས་གཟའ་སྐར་འཕྲོད་སྦྱོར་ཚུ་དེམ་ཅིག་སྦེ་ཞུ་ཚརཝ་ཨིན། ད་ནཱ་ལས་མར་མི་མང་གི་གསལ་བསྒྲགས་འདི་ཚུ་དང་ཏེ་དེ་གི་ཤུལ་ལས་ཞབས་ཏོག་ལྷན་ཁག་ནང་ལུ་གཞི་འགྱུར་ཚུ་ག་དེ་སྦེ་ར་འབད་དེ་ཡོདཔ་ཨིན་ན་གི་སྐོར་ལས་ཏེ་ཞབས་ཏོག་བློན་པོ་དང་གཅིག་ཁར་ལུ་དྲི་ལན་གྱི་ལས་རིམ་འདི་རྒྱང་བསྒྲགས་ཞུ་འོང་ཟེར་ཞུ་ནི། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སྤྱི་ལོ་2023ལོའི་དོན་ལུ་ཕའི་བར་ཨེག་སེ་སོ་རིས་དང་ཕའི་བར་ཀེ་བཱལ་དེ་ལས་ཨོ་པི་ཨེསི་པོལསི་དང་ཨེག་སེ་སོ་རིས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་གསུམ་པའི་གི་སྤྱི་ཚེས་27གྱི་ཕྱི་རུ་ཆུ་ཚོད་5འི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་སྤྱི་ཚེས་28ཀྱི་ཉིན་མ་ཆུ་ཚོད་2ལུ་ཁ་ཕྱེ་ནི་ཟེར་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་གྱི་ཐོག་ལས་བཙུགས་དགོཔ་ད་ཨི་ཨེམ་ཌི་འདི་ཨོཕ་ལའིན་ཐོག་རང་སོའི་ཉེ་འདབས་ཀྱི་འབྲུག་བརྒྱུད་འཕྲིན་ཚད་ཀྱི་ཡིག་ཚང་ནང་བཙུགས་གནང་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་ནི་དང་ཡང་ཅིན་གློག་འཕྲིན་ཁ་བྱང་procurement@bt.bt ནང་ལུ་འབྲེལ་བ་འཐབ་གནང་ཟེར་མས། མ་ངེའི་བུ་འདི་སེམས་དགའ་དགའ་ར་འདྲཝ་སྦེ་སྡོད་ནུག་ཏེ། བུ་བུ་དང་ང་རྩེདམོ་རྩེ་གེ་སྨོ། བུ་བུ་གི་རྐངམ་མཛུབ་མོ་ཆུང་ཀུ་ག་ཏེ་ན། ཨ་ནཱ་འདུག། བུ་བུ་གི་ལགཔ་ག་ཏེ་ཨིན་ན། ཨ་ནཱ་འདུག། བུ་བུ་གི་མིག་ཏོ་ག་ཏེ་ཨིན་ན། ཨ་ནཱ་འདུག། བུ་བུ་དཔེ་ཆ་ལྷབ་གེ། བུ་བུ་གིས་འབད་བ་ཅིན་ཨ་ནི་ག་ཅི་སྨོ། བྱི་ལི། མེའོ། ཨིན། ཨ་ནི་འདི་བྱི་ལི་ཨིན། མེའོ། ཁྱོད་ཀྱིས་འབད་བ་ཅིན་ཨ་ནི་ག་ཅི་སྨོ། ལྒང་ཕུག་ཧོནམ། ཨིན། ལྒང་ཕུག་ཧོནམ་སྦོམ་ཅིག་ཨིན་མས་ཏེ། ཏེ་ཨ་ནི་ག་ཅི་མས། ཕོརཔ། ཨོམ། བུ་བུ་ལྟོཝ་མ་བཀྱེས་ག། ཤོག། ཨོམ་འཐུང་པར་འགྱོ་གེ། ཨ་ནི་ག་གིས་ལྷབ་ནི་སྨོ། དབྱངས་ཅན་གྱི་ཨའི་འདི་ཨོམ་ཕོརཔ་གང་བླུགས་སྦེ་འབྲས་ཆང་བཅུག་ནིའི་དོན་ལུ་ཨོམ་འདི་ཅོག་ཙེ་ཅིག་གུ་བཀལ་བཞག་སྦེ་མོ་ར་ལོག་སྟེ་ལཱ་གཞན་མི་ཅིག་འབད་དེ་ནུག། དེ་སྒང་མོ་གི་ཁྱིམ་ནང་ལུ་བྱི་ལི་ཅིག་ཡོད་ཟེར་མ་མནོ་བས། དེམ་ཅིག་གི་བར་ན་བྱི་ལི་གིས་ཕོརཔ་ནང་བླུགས་བཞག་མི་ཨོམ་འདི་མཐོངམ་ཅིག་དེ་འཕྲལ་ལས་དགའ་ཐོབ་རྐྱབ་སྟེ་ཨོམ་འདི་འཐུངམ་ཅིག་བྱི་ལི་འདི་གིས་ལྕེ་ཤུགས་བཏངམ་མ་ཚད་ཨོམ་འདི་ཡང་འབོ་བཏང་ད་ནུག། དྲག་དྲག་བུ་བུ་ཁྱོད་ཀྱིས་ལེགས་ཤོམ་སྦེ་ལྷབ་སྟེ། ཨ་ལུ་དང་གཅིག་ཁར་དཔེ་ཆ་ལྷབ་ནི་འགོ་བཙུགས་ནི་ལུ་ཧ་ཅང་མེད། ཨ་ལུ་དང་གཅིག་ཁར་བློ་སླབ་ནི་དང་དཔེ་ཆ་ལྷབ་པའི་སྐབས་ཨ་ལུའི་ཀླད་པའི་ནང་འབྲེལ་བ་གོང་འཕེལ་བཏངམ་ཨིན། ཁོང་ཚུ་གིས་སྐད་གོ་མི་འདི་ལག་རྩལ་རྐྱབ་ཞིནམ་ལས་ཁྱོད་ཀྱིས་འདུ་ཤེས་མ་འདྲཝ་སྟོན་མི་ཚུ་ཧ་གོཝ་ཨིན། དེ་བཟུམ་མའི་འབྲེལ་བ་ལས་བརྟེན་ཁ་སྐད་དང་ཤེས་ཡོན་རྣམ་འགྱུར་དང་ཚོར་བ་ཚུ་གོང་འཕེལ་བཏང་སྟེ་ཤུལ་ལས་སློབ་གྲྭ་དང་མི་ཚེ་ནང་ཕན་ཐོགས་སྦོམ་ཡོདཔ་ཨིན། རང་གི་ཨ་ལུའི་མ་འོངས་པའི་མི་ཚེ་འདི་ག་དེ་སྦེ་བཟོ་ནི་ཨིན་ན་རང་གི་ལག་པར་ཡོདཔ་ཨིན་ཟེར་ཞུ་ནི་ཨིན། བཀྲ་ཤིས་ཨི་ལེག་ཊོ་ནིག་སེམ་སུང་བྷུ་ཊཱན་གྱིས་རྒྱལ་ཡོངས་ཡོངས་ལུ་གསལ་བསྒྲགས་འབད་མི་ནང་ད་ལས་ཕར་ཚོང་མགྲོན་པ་ཚུ་གིས་གེ་ལེག་སི་S23, S23 པ་ལཱསི་དེ་ལས་S23 ཨལ་ཊ་ཚུ་བཀྲ་ཤིས་འགྲུལ་འཕྲིན་གྱི་ཚོང་འབྲེལ་ཞབས་ཏོག་ལྟེ་བ་དང་ངོས་འཛིན་ཅན་གྱི་བཀྲ་ཤིས་འགྲུལ་འཕྲིན་བཙོང་མི་ཚུ་ལས་ཐོབ་ཚུགས་ཟེར་མས། གོང་གི་འགྲུལ་འཕྲིན་བཞེས་མི་ཚུ་གིས་ཟླ་ངོ་དྲུག་ཚུན་ཟླ་རིམ་བཞིན་དུ་ཌེ་ཊ་11070MB ཐོབ་ནི་ཨིནམ་མ་ཚད་ལོ་ངོ་གཅིག་གི་ཝ་རན་ཊི་ཡོད་ཟེར་མས། ཚོང་མགྲོན་པ་ཚུ་གིས་འགྲུལ་འཕྲིན་གསརཔ་ལག་ལེན་འཐབ་ནི་དང་གཞན་མི་ཁྱད་འདི་ཐོབ་ཐབས་ལུ་བརྩོན་གནང་ཟེར་མས། ཁ་གསལ་གྱི་དོན་ལུ་ཐད་ཀར་ཨང་770000དང་ཡང་ཅིན་བཀྲ་ཤིས་འགྲུལ་འཕྲིན་ཚད་དང་བཀྲ་ཤིས་ཨི་ལེག་ཊོ་ནིགསི་གི་མི་སྡེའི་བརྡ་བརྒྱུད་ནང་ལུ་འབྲེལ་བ་འཐབ་གནང་ཟེར་མས། བུམ་ཐང་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ལུ་ས་གནས་གཞུང་གསུམ་པའི་རྫོང་ཁག་ཚོགས་འདུ་ཐེངས་གསུམ་པ་འདི་རང་ལུགས་གནམ་ལོ་ཆུ་མོ་ཡོས་ལོ་རང་ཟླ་དང་པའི་ཚེས་16དང་17་སྤྱི་ཟླ་གསུམ་པའི་སྤྱི་ཚེས་8དང་9 ཚུན་ཉིན་གྲངས་གཉིས་ཀྱི་རིང་ཚོགས་གནང་ནི་གཏན་འཁེལ་སོང་ཡོདཔ་ལས་ཚོགས་བཞུགས་འདི་ནང་ལུ་རྩིས་ལོ་2023དང་2024ལོའི་འཆར་དངུལ་དང་ལས་སྣའི་གྲོས་འབུལ་ཚུ་ཆ་འཇོག་གནང་ནི་དང་རྩིས་ལོ་2022དང་2023ལོའི་བར་མཚམས་གྲུབ་འབྲས་སྙན་ཞུ་ཕུལ་ནི་དེ་ལས་རྒེད་འོག་ཚོགས་སྡེ་དང་རང་སོའི་ལས་སྡེ་ཁག་གིས་ཐག་ཆོད་མ་ཚུགས་པའི་གྲོས་གཞི་ཚུ་གུ་ལུ་གསུང་གྲོས་གནང་ནི་ཨིནམ་ལས་རྫོང་ཁག་ཚོགས་འདུའི་འཐུས་མི་དང་ལྟ་རྟོག་པ་ལུང་ཕྱོགས་ཁག་གི་འགོ་དཔོན་དང་ལས་སྡེ་ཁག་གི་འགོ་དཔོན་དེ་ལས་གཞན་ཡང་འབྲེལ་བ་ཡོད་པའི་འཐུས་མི་ཡོངས་ཀྱིས་སྤྱི་ཟླ་གསུམ་པའི་སྤྱི་ཚེས་8ཀྱི་དྲོ་པ་ཆུ་ཚོད་8དང་སྐར་མ་30ལུ་རང་ལུགས་སྒྲིག་ལམ་རྣམ་གཞག་ཐོག་ལས་རྫོང་ཁག་ཚོགས་འདུའི་ཚོགས་ཁང་ནང་ལུ་ཆད་ལུས་མེད་པར་བྱོན་གནང་ཟེར་ཨིན་མས། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་འགྲོ་འགྲུལ་སྐྱེལ་འདྲེན་ལས་ཁུངས་གསར་སྤང་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་ལུ་ཀྲོང་གསར་དགེ་ལེགས་ཕུག་གི་གཞུང་ལམ་བདའ་སྟེ་དགེ་ལེགས་ཕུག་ལས་ཀི་ལོ་མི་ཊར་9.3གྱི་ས་གནས་ཨའི་སི་ལིབ་སི་ལའིཌ་ཟེར་ས་ལུ་སྤྱི་ཟླ་གསུམ་པའི་སྤྱི་ཚེས་15ཚུན་བདུན་ཕྲག་གཉིས་ཀྱི་རིང་འཁོར་ལམ་རྒྱ་སྐྱེད་ཀྱི་ལཱ་འབད་དོ་ཡོདཔ་ལས་འབྲེལ་ཡོད་འགྲུལ་པ་ཡོངས་ཀྱིས་གཤམ་འཁོད་སྣུམ་འཁོར་བཏང་ནི་དང་བཀག་ནི་གི་དུས་ཚོད་དང་བསྟུན་ཏེ་འགྲོ་འགྲུལ་འབད་གནང་ཟེར་ཁྱབ་བསྒྲགས་འབདཝ་ཨིན་མས། སྟག་ཚང་དཔལ་ཕུག་ཟེར་ཡང་ཞུ་མི་སྤ་རོ་སྟག་ཚང་འདི་སྤ་རོ་རྫོང་ཁག་བཙན་ཏོ་རྒེད་འོག་དབུས་ཀྱི་རི་ནོར་བུ་བཟུམ་ཅིག་གི་བྱག་གུ་ག་ནི་བ་ཡ་མཚན་ཆེ་ཏོག་ཏོ་དང་གཟི་བརྗིད་ཆེ་ཏོག་ཏོ་སྦེ་ཆགས་ཏེ་ཡོདཔ་ཨིན། སྟག་ཚང་འདི་སྤ་རོ་རམ་ཐང་ཁ་ལས་མཇལཝ་ད་གཤིན་རྗེ་ཆོས་ཀྱི་རྒྱལ་པོའི་རྣམ་པ་དང་རྡོ་རྗེ་གྲོ་ལོད་ཀྱི་རྣམ་པ་སྦེ་ཡང་མཇལ་ཚུགས་དོ་ཡོདཔ་ཨིན། སྟག་ཚང་འདི་སྣུམ་འཁོར་ལམ་ལས་དུས་ཡུན་ཆུ་ཚོད་3དེ་ཅིག་རྐང་སྟོང་སྦེ་འགྱོཝ་ད་ལྷོད་ཚུགསཔ་ཨིན། ཨོ་རྒྱན་གུ་རུ་རིན་པོ་ཆེ་འབྲུག་ལུ་བྱོན་ཏེ་ས་གཞི་རི་ལུང་ག་ར་སྦས་ཡུལ་གྱི་གནས་ལུ་བྱིན་གྱིས་བརླབས་པའི་སྐབས་སྟག་ཚང་མིང་ཅན་13ཡོད་པའི་ནང་ལས་ གཙོ་ཆེ་ཤོས་སྤ་རོ་སྟག་ཚང་སེང་གེ་བསམ་འགྲུབ་བྱག་ཕུག་ནང་བྱོན་ཏེ་ཁྲོ་རྒྱལ་གྲོ་ལོད་ཀྱི་སྐུ་རུ་བཞེངས་ཏེ་སྡེ་བརྒྱད་དྲེགས་པ་ཅན་ཚུ་དམ་ལུ་བཏགས། ཡོ་ག་གསུམ་དང་འབྲེལ་བའི་ཆོ་ག་ལེ་ཤ་ཅིག་ར་གཏེར་ལུ་སྦ་བཞག། དེ་མ་ཚད་ལོ་གསུམ་དང་ཟླཝ་གསུམ་དེ་ལས་བདུན་ཕྲག་གསུམ་དང་ཞག་གསུམ་སྒྲུབ་པ་གནང་བཞུགས་པ་གིས་མ་ཚད་ས་གནས་འདི་ཁར་གྱི་བཙན་བདུད་དགྲ་ཅན་འདི་དམ་ལུ་བཏགས་ཏེ་གནས་འདི་ཁར་གྱི་སྲུང་མ་སྦེ་བསྐོས་གནང་ནུག། ཏེ་ལོ་རྒྱུས་ཅིག་དང་འཁྲིལ་བ་ཅིན་ཨོ་རྒྱན་གུ་རུ་རིན་པོ་ཆེ་སྐུར་སྟོད་སེང་གེ་རྫོང་ལས་སྤ་རོ་སྟག་ཚང་ལུ་བྱོནམ་ད་མཁའ་འགྲོ་ཡེ་ཤེས་མཚོ་རྒྱལ་གྱིས་སྟག་མོ་ཅིག་ལུ་སྤྲུལ་ཏེ་ཨོ་རྒྱན་གུ་རུ་རིན་པོ་ཆེ་ད་རེས་ཡོད་པའི་ས་གནས་འདི་ཁར་གདན་དྲངས་ཡོདཔ་ལས་མིང་ཡང་སྟག་ཚང་ཟེར་དེ་ལས་བཏགས་ནུག། གནས་འདི་ནང་སྐྱབས་མགོན་ངག་དབང་རྣམ་རྒྱལ་གྱིས་གཙུག་ལག་ཁང་བཞེངས་ནིའི་ཐུགས་བཞེད་ཡོདཔ་ལས་སྤྱི་ལོ་1692་ལུ་སྡེ་སྲིད་བསྟན་འཛིན་རབ་རྒྱས་ཀྱིས་བླ་མའི་གི་ཐུགས་ཀྱི་དགོངས་བཞེད་དང་བསྟུན་གཙུག་ལག་ཁང་པདྨ་འོད་ཀྱི་ཞིང་ཁམས་བཟུམ་འདི་ང་བཅས་ར་སྙིགས་མ་ལྔའི་སྐྱེ་འགྲོ་ཡོངས་ཀྱི་ཕྱག་མཆོད་ཀྱི་རྟེན་ལུ་རྟེན་དང་བཅས་པ་སྦེ་གསར་བཞེངས་གནངམ་ལས་ད་ལྟོ་ང་བཅས་ར་ག་ར་གིས་མཇལ་ནི་ཡོདཔ་ཨིན། གནས་འདི་ཁར་ལྷ་ཁང་གཙོ་ཆེ་ཤོས་གསུམ་མཇལ་ནི་ཡོད་མི་འདི་ཡང་གུ་རུ་གསུང་བྱོན་མའི་ལྷ་ཁང་གུ་རུའི་སྒྲུབ་ཁང་དེ་ལས་ཨོ་རྒྱན་གུ་རུའི་སློབ་མ་རྗེ་འབངས་25ཡི་གྲས་ལས་གླང་ཆེན་དཔལ་གྱི་སེང་གེ་གི་སྐུ་གདུང་མཆོད་རྟེན་སྨོན་ལམ་ག་བཏབ་ཐུབ་ཟེར་མི་ཚུ་མཇལ་ནི་ཡོདཔ་ཨིན། ཏེ་གནས་འདི་ཁར་ལྷོད་པ་ཙམ་གྱིས་ངན་སོང་ལས་གྲོལ་ནི་ཨིནམ་མ་ཚད་གནས་འདི་ཁར་བསྟན་འཛིན་གྱི་སྐྱེས་བུ་དམ་པ་གླང་ཆེན་དཔལ་གྱི་སེང་གེ་དང་ཚེ་གཅིག་ལུས་གཅིག་ལུ་སངས་རྒྱས་མི་རྗེ་བཙུན་མི་ལ་དེ་བཟུམ་སྦེ་རྗེ་མཁན་ཁྲི་རབས་69པ་དགེ་བཤེས་དགེ་འདུན་རིན་ཆེན་དང་གཞན་དང་གཞན་གྲུབ་ཐོབ་ལེ་ཤ་ཅིག་གིས་གནས་འདི་ཁར་སྒྲུབ་པ་གནང་སྟེ་གྲུབ་པ་ཐོབ་ཡོད་པའི་ལོ་རྒྱུས་ཡོདཔ་ལས་བྱིན་རླབས་ཅན་ཅིག་དང་སྒྲུབ་པ་གནང་སའི་གནས་ཁྱད་དུ་འཕགས་པ་ཅིག་ཡང་ཨིན། སྐུ་གཟུགས་བཟང་པོ། ད་རྒྱང་བསྒྲགས་ཁྲི་ཁང་ནང་ལས་འཕྲལ་གྱི་འགྲན་བསྡུར་གྱི་ལས་རིམ་ཕུལཝ་ད་གཅིག་ཁར་ཏེ་ལས་རིམ་གཟིགས་གནང་མི་ཚུ་ག་ར་ལུ་དང་པ་ར་ཏེ་རྒྱང་བསྒྲགས་ཁྲི་ཁང་ནང་ལཱ་འབད་མི་ཁ་ཐུག་ལས་བརྩེ་བ་ང་གིས་སྦེ་སྐུ་གཟུགས་བཟང་པོ་དང་བྱོན་པ་ལེགས་སོ་ཞུ་གེ། ད་གཞན་དེ་བཞིན་ང་བཅས་དང་ཞག་གཅིག་ཁ་ལས་ར་ཏེ་ང་བཅས་ར་རྒྱལ་ཁབ་ནང་ལུ་ཏེ་གཞི་འགྱུར་གྱི་ཏེ་འགྱུར་བ་འདི་ཚུ་ག་དེ་སྦེ་ར་འགྱོ་དོ་ག་ཏེ་ང་བཅས་ར་ལྷན་ཁག་གི་ཏེ་བློན་པོ་འདི་ཚུ་དང་གཅིག་ཁར་ལུ་ཏེ་ནཱ་ལས་མར་ང་བཅས་ཏེ་དྲི་བ་དྲིས་ལན་གྱི་ལས་རིམ་འདི་ཚུ་གོ་རིམ་བཞིན་དུ་སྦེ་ར་ཕུལ་ཨིན་རུང་སྐབས་ཅིག་ལས་ཏེ་ང་བཅས་ར་རྒྱལ་ཡོངས་ཚོགས་སྡེ་གི་ཏེ་དང་འདོད་ཅན་གྱི་མི་ངོམ་འདི་ཚུ་དང་གཅིག་ཁར་ལུ་ཏེ་དྲི་བ་དྲིས་ལན་གྱི་ལས་རིམ་འདི་ཁག་ཆེཝ་སྦེ་ཐོན་སོངམ་ལས་བརྟེན་ཏེ་གིས་སྦེ་ཏེ་ལས་རིམ་འདི་ཚུ་ནཱ་ལས་མར་ཕུལ་ནི་འདི་གིས་ཏེ་སྐབས་ཅིག་ང་བཅས་ཀྱིས་འདི་ཕུལ་མ་ཚུགས་ཟེར་ཞུ་ནི། ཨིན་རུང་ཏེ་ད་རེས་ལོག་སྟེ་གིས་ད་རུང་ང་བཅས་ཀྱི་ཏེ་ལྷན་ཁག་གི་ཏེ་མི་རྗེ་འདི་ཚུ་དང་གཅིག་ཁར་ལུ་ཏེ་ཐུགས་བདེ་ཁོམ་ཡོད་མི་ཚུ་ང་བཅས་ནཱ་ཞུ་ཞིནམ་ལས་སྦེ་ད་ང་བཅས་ལྷན་ཁག་ཚུ་གི་ཁ་ཐུག་ལས་ཏེ་ད་རེས་གཞི་འགྱུར་གྱི་ཏེ་ལམ་ལུགས་འདི་ཚུ་ཅིག་ཏེ་འགྱུར་བཅོས་འདི་ཚུ་ག་དེ་སྦེ་ར་འགྱོ་དོ་ག་འདི་གུ་གཞི་བཞག་ཞིནམ་ལས་སྦེ་ཏེ་ནཱ་ལས་མར་དྲིས་ལན་གྱི་ལས་རིམ་ཕུལ་གེ་ཟེར་ཞུ་ནི། ཏེ་ད་རེས་བཟུམ་ཅིག་འབད་བ་ཅིན་ང་བཅས་རྒྱང་བསྒྲགས་ཀྱི་ཞུ་བ་འབདཝ་བཞིན་དུ་སྦེ་ད་ཧེ་མ་འབད་བ་ཅིན་ཏེ་ཞབས་ཏོག་ལྷན་ཁག་ཟེར་དེ་སྦེ་ཞུཝ་མས། ད་རེས་བཟུམ་ཅིག་འབད་བ་ཅིན་གཞི་རྟེན་མཁོ་ཆས་དང་ཏེ་སྐྱེལ་འདྲེན་ལྷན་ཁག་གི་ཏེ་མི་རྗེ་བློན་པོ་ཏེ་རྡོ་རྗེ་ཚེ་རིང་ནཱ་བྱོན་ཏེ་ད་རེས་ནཱ་གི་ཁ་ཐུག་ལས་ཏེ་ང་བཅས་རྒྱང་བསྒྲགས་ཀྱི་ཞུ་བ་འབདཝ་བཞིན་དུ་སྦེ་དུས་ཚོད་བཏོན་བྱོན་གནང་མི་འདི་ལུ་ག་ཅི་ཏེ་ཅིག་བཀའ་དྲིན་ཆེ་ཟེར་ཞུ་གེ་ལགས། ད་དང་པ་ར་ད་ང་བཅས་ར་ཏེ་ད་རེས་སྐབས་ཅིག་ཏེ་གཞི་འགྱུར་གྱི་ཏེ་ཕྱག་འགན་འདི་ཚུ་བསྣམས་ཏེ་མ་པ་ཕྱག་འགན་འདི་ཧེ་མ་ལས་བསྣམས་ཏེ་འདུག་ར། ད་ད་རེས་གཞི་འགྱུར་གྱི་ཏེ་ལམ་ལུགས་འདི་གུ་ལུ་ཏེ་ཕྱག་ལཱ་འདི་ཚུ་གནང་སྟེ་འབདཝ་ད་ཏེ་གནམ་མེད་ས་མེད་ད་ད་རེས་སྐུ་འོ་བརྒྱལ་དོ་ཨིན་དེ་སྦེ་ཅི་རུང་ཏེ་ད་རེས་ཀྱི་འདི་ནང་དེ་སྦེ་བྱོན་གནང་མི་འདི་ལུ་བཀའ་དྲིན་ཆེ་ཞུ་ནི། ད་གཅིག་ཁར་ལུ་དང་པ་ར་ཨ་ནི་ཅིག་ད་ད་རེས་མ་པ་གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་ཟེར་ད་དེ་སྦེ་ཏེ་མིང་དེ་སྦེ་ཟེར་ཧེ་མ་སྦེ་ཞབས་ཏོག་ལྷན་ཁག་མས། ཏེ་ད་རེས་ཀྱི་འདི་ནང་ལུ་དང་པ་ར་འདི་མིང་བསྒྱུར་བཅོས་དེ་སྦེ་གནང་དགོ་པའི་གི་ཁུངས་ཅིག་ཨ་ནི་ཅིག་གསུང་གནང་ཟེར་ཞུ་ནི་སྦེ་ཨིན་ལགས། ལགས་སོ་ལགས་སོ། བཀའ་དྲིན་ཆེ་ལགས། ཏེ་དང་པ་ར་ནཱ་ཏེ་རྒྱང་བསྒྲགས་ལས་འཛིན་གྱིས་ཏེ་ང་བཅས་ལུ་ཏེ་གོ་སྐབས་གནང་མི་འདི་ལུ་ཏེ་བཀའ་དྲིན་ཆེ་ཞུ་ནི་ལགས། ཏེ་འདི་དང་གཅིག་ཁར་ལུ་ཏེ་ད་རིས་ནཱ་རྒྱང་མཐོང་དངོས་མཐོང་ནང་ལུ་ཏེ་གཟིགས་གནང་མི་གི་ཏེ་ག་ར་ལུ་ཏེ་སྐུ་གཟུགས་བཟང་པོ་དང་ཏེ་ཕྱི་རུ་བདེ་ལེགས་ཞུ་གེ་ལགས། ད་ནཱ་གིས་ཏེ་གསུང་དོ་བཟུམ་སྦེ་ཏེ་ང་བཅས་རའི་གཞི་འགྱུར་གྱི་ཏེ་ད་ལས་རིམ་འདི་ལཱ་འདི་ཏེ་འགོ་བཙུགས་ཞིནམ་ལས་ཏེ་ད་ཧ་ལམ་ཅིག་ཟླཝ་ཧ་ལམ་ཅིག་ཡར་སོ་ཡི། ད་འགྱོ་བ་གིས་མ་ཚད་པར་ཏེ་ད་རིས་ང་བཅས་ཀྱི་ཏེ་གྲུབ་འབྲས་འདི་ཚུ་ཡང་ཏེ་ད་སྦོམ་སྦེ་ར་ཐོན་དོ་ཞུ་ནི་ལགས། ཏེ་ད་འགྱུར་བ་ཡང་ང་བཅས་ཀྱིས་ཏེ་འབད་དང་འབད་བཞིན་དུ་ཡོད། ཏེ་ཚར་གཅིག་གུ་ལུ་མེན་པར་ཏེ་ང་བཅས་ར་རིམ་པ་བཞིན་དུ་གིས་སྦེ་ཏེ་འགྱུར་བ་འདི་ཚུ་དེ་སྦེ་འབད་དོ་ཞུ་ནི་ལགས། ད་འདི་ནང་ལུ་ཏེ་དྲི་བ་དང་པ་བཟུམ་ཅིག་སྦེ་ནཱ་གིས་ཏེ་གསུང་དོ་བཟུམ་ནཱ་གིས་གསུང་མི་འདི་ཏེ་ང་བཅས་རའི་ཧེ་མ་ཞབས་ཏོག་ལྷན་ཁག་ལས་ཏེ་ད་རིས་ང་བཅས་ཀྱི་གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་ཟེར་ག་དེ་སྦེ་བཏགས་དགོཔ་སྨོ་ཟེར་བ་ཅིན་མ་གཞི་ཞབས་ཏོག་ཟེརཝ་ད་ལུ་ཏེ་ཧེ་མ་ཡང་འདི་ནང་ལུ་ཏེ་ང་བཅས་ཀྱིས་ཞབས་ཏོག་ཞུ་མི་གི་མི་སེར་ལུ་ཞིང་ཆུ་གི་འབད་རུང་འཐུང་ཆུ་གི་འབད་རུང་ཁྱིམ་གྱི་འབད་རུང་ཟམ་གྱི་འབད་རུང་ལམ་གྱི་འབད་རུང་འདི་ནང་ལུ་ཞབས་ཏོག་ཞུ་ནི་གི་ཏེ་ལྷན་ཁག་ཅིག་ཨིནམ་ལས་བརྟེན་གྱིས་སྦེ་ཏེ་ཞབས་ཏོག་ལྷན་ཁག་ཟེར་ཏེ་དེ་སྦེ་བཞག་བཞགཔ་ཨིན་པས་ཞུ་ནི། ཏེ་ད་རེས་ང་བཅས་ཀྱིས་ཏེ་ད་ཞབས་ཏོག་ཞུ་ནི་འདི་ཏེ་དེ་བ་མངམ་སྦེ་ཨིན་མི་གི་ཐོག་ཁ་ལུ་ཏེ་ད་མིང་དང་ ཏེ་ད་དོན་འདི་མཐུནམ་སྦེ་འབད་ཞིནམ་ལས་ཏེ་ད་ང་བཅས་རྒྱལ་ཁབ་ཅིག་ནང་ལུ་ཡང་འབྲུག་རྒྱལ་ཁབ་རྐྱངམ་ཅིག་ལུ་མེན་པར་ཏེ་སྤྱིར་བཏང་ཏེ་ད་འཛམ་བུ་གླིང་ཡོངས་ལུ་ཡང་ཏེ་ད་ཨ་ནི་བཟུམ་གྱི་རོགས་གཞན་མི་གི་ཏེ་ད་རྒྱལ་ཁབ་ནང་ལས་ཕར་ཏེ་ལྷན་ཁག་གི་མིང་ཨ་ནི་བཟུམ་ཡོད་ནི་འདི་གིས་ཏེ་ད་ང་བཅས་བཟུམ་གྱི་ལྷན་ཁག་གི་ལཱ་འབད་མི་གི་ཏེ་ལྷན་ཁག་འདི་ལུ་ཏེ་ད་ཨ་ནི་གཞི་རྟེན་གྱི་ཏེ་ད་ལྟ་མི་འདི་གི་ལྷན་ཁག་འདི་ལུ་ཏེ་གཞི་རྟེན་གྱི་ཏེ་མིང་ཅིག་ཡོད་པ་ལས་བརྟེན་ཏེ་གིས་སྦེ་ཏེ་ད་རེས་ང་བཅས་ཀྱིས་གཞི་རྟེན་མཁོ་ཆས་བདག་འཛིན་འབད་ནི་འདི་གིས་གཞི་རྟེན་མཁོ་ཆས་ཟེར་བཏགས་དགོ་མི་ཅིག་དང་དེའི་ནང་ལུ་ཧེ་མ་ཏེ་བརྒྱུད་འབྲེལ་ལྷན་ཁག་ལུ་འོག་ལུ་ཡོད་པའི་གི་ཏེ་ད་སྐྱེལ་འདྲེན་གྱི་ཏེ་ད་རྣམ་པ་འདི་ཚུ་ག་ར་ང་བཅས་མར་ལུ་བརྡབ་ནི་འདི་གིས་ཏེ་དེ་ནང་ལུ་ཁ་སྐོང་སྐྱེལ་འདྲེན་ལྷན་ཁག་ཟེར་བཀོད་དེ་གིས་སྦེ་སྐྱེལ་འདྲེན་ཟེར་བཀོད་དེ་གིས་སྦེ་ཏེ་ད་གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་ཟེར་དེ་སྦེ་བཏགས་བཏགསཔ་ཨིན་ཞུ་ནི། ལགས། ལགས། ད་མ་པ་ད་ལྟོ་ནཱ་མ་གཞི་ཁ་ཐུག་ལས་གསུངས་གནང་སྟེ་ད་ནཱ་ལས་གཞི་བསྒྱུར་གྱི་ཕྱག་ལཱ་འདི་ཚུ་ཡང་ལེགས་ཤོམ་སྦེ་ར་ཏེ་ནཱ་ལས་མར་མཛད་དང་མཛད་བཞིན་པ་ཡོད་པའི་ཁར་ལུ་ཏེ་ལེགས་ཤོམ་སྦེ་འགྱོ་དོ་ཟེར་བའི་གི་ཨིན་རུང་ང་བཅས་ཀྱི་ལོ་རྒྱུས་གོ་དོ་བཟུམ་འབད་བ་ཅིན་ད་རེས་ལྷན་ཁག་འདི་ཚུ་གི་མཚན་འདི་ཚུ་ཡང་བསྒྱུར་བཅོས་འགྱོ། དེ་ལས་མི་འདི་ཚུ་ཡང་ད་ལས་ཁུངས་དང་ལས་སྡེ་འདི་ཚུ་དེ་ལས་འདི་ཚུ་ཏེ་ལས་ཁུངས་སྦོམ་སྦོམ་འདི་ཚུ་ཡང་གཅིག་ཁར་བརྡབ་སྟེ་འབདཝ་ད་ད་ལ་ལུ་ཅིག་ཏེ་ག་དེ་སྦེ་ཨིན་ན་ཟེར་མགུ་འཐོམ་པའི་གི་ཨ་ནི་བཟུམ་གྱི་ལོ་རྒྱུས་འདི་ཚུ་ཡང་གོ་ཡི་ལགས། ད་ད་རེས་བཟུམ་ཅིག་འབད་བ་ཅིན་ལྷན་ཁག་གཉིས་དེ་རེ་གཅིག་ཁར་བརྡབ་ཞིནམ་ལས་སྦེ་ཏེ་ལས་ཁུངས་ལྔ་དྲུག་དྲུག་དེ་རེ་ཧེ་མ་འབདན་ལས་ཁུངས་གཉིས་གསུམ་ཅིག་ར་ཨིན་མས་ལགས། ཞབས་ཏོག་ལྷན་ཁག་ནང་ད་ད་རེས་འབདཝ་ད་ཧ་ལམ་ལས་ཁུངས་དྲུག་དེ་ཅིག་ལུ་དབྱེ་སྟེ་གིས་སྦེ་ཨ་ནི་སྦེ་འགྱོཝ་འདི་ཚུ་ཅིག་ད་ག་དེ་སྦེ་ད་ཞབས་ཏོག་གི་རིམ་པ་འདི་ཚུ་ཅིག་ག་དེ་སྦེ་ཕུལ་དོ་ག། ད་ཨ་ནི་གཞི་བསྒྱུར་གྱི་འདི་ནང་ལུ་ད་ཞབས་ཏོག་འདི་ཚུ་ཡང་ད་ཧེ་མ་བཟུམ་སྦེ་ར་ཨིན་ན་ཡང་ཅིན་ཞབས་ཏོག་ལུ་ཡང་གཞི་བསྒྱུར་ཅིག་ཡོད་ག་ག་དེ་སྦེ་ཡོད་ག་འདི་ཚུ་ཅིག་ལགས། ལགས་སོ། བཀའ་དྲིན་ཆེ་ལགས། མ་གཞི་ནཱ་གིས་གསུངས་དོ་བཟུམ་སྦེ་ཏེ་ད་ང་བཅས་ར་ཨིན་ན་ཏེ་ད་ཤེས་མི་ཅིག་དང་མ་ཤེས་མི་ཏེ་ལེ་ཤ་འདུག། ད་ཨ་ནི་འབདཝ་ད་ལུ་ཏེ་ད་ཏེ་ལོ་ཅིག་བཏང་སྟེ་འབད་ཅི་རུང་ཏེ་ང་ག་སྨོ་ཟེར་བ་ཅིན་ང་གཞི་རྟེན་མཁོ་ཆས་དང་སྐྱེལ་འདྲེན་གྱི་བློན་པོ་ཨིན་ཟེརཝ་ད་ལུ་ཝ་ག་ཅི་ཨིན་ན་ཟེར་མནོ་ནི་གི་ཏེ་མནོ་ཡང་མནོཝ་མས། དེ་བ་འདི་ཏེ་ང་གིས་འདི་ང་ཞབས་ཏོག་བློན་པོ་ཨིན་ཟེར་ར་དེ་སྦེ་ཞུ་དོ་ཞུ་ནི་ལགས། ལགས། ད་ང་བལྟ་བ་ཅིན་ནཱ་ལས་ཕར་ལོ་དག་པ་ཅིག་འདི་དེ་སྦེ་ར་སླབ་དགོ་དོ་འོང་ཟེར་མནོཝ་མས། ལགས། ག་ཅི་སྨོ་ཟེར་བ་ཅིན་ང་བཅས་ཀྱིས་འགྱུར་བ་ག་ཅི་ར་འབད་དེ་འབད་ཅི་རུང་ཏེ་འདི་ནང་ལུ་ཏེ་ད་རོགས་དུས་གཏན་འཇགས་ཏེ་འབྲེལ་བ་མེད་མི་གི་མི་གིས་འདི་ག་དེ་སྦེ་ཤེས་ནི། ང་བཅས་དུས་གཏན་འཇགས་འབྲེལ་བ་འབད་དེ་སྡོད་མི་གིས་འདི་ར་ཏེ་ད་ང་གཞི་རྟེན་མཁོ་ཆས་དང་ཞབས་ཏོག་གི་ལྷན་ཁག་གི་བློན་པོ་ཨིན་ཟེརཝ་ད་ལུ་ཨ་ཙི་དུས་ཡུན་རིང་སུ་འགོརཝ་ཅིག་ད་མ་རང་སླབ་ཚར་བའི་གི་ཤུལ་ཁ་ལུ་ཝ་ང་གིས་ག་དེ་སྦེ་སླབ་ཅི་ག་ཟེར་བའི་གི་ཏེ་ང་ར་ང་ར་དོགས་པ་ཟཝ་མས། ཨ་ནི་འབདཝ་ད་ལུ་ཏེ་དེ་སྦེ་ང་བཅས་འགྱུར་བ་འགྱོ་བའི་གི་སྐབས་ལུ་ཏེ་ད་ཕྲང་ཕྲང་ས་ར་ཏེ་ཨ་ནི་བཟུམ་ཅིག་དུས་ཨ་རྟག་ར་གོམས་འདྲིས་ཚུད་པའི་གི་ཏེ་ད་ཚིག་བཟུམ་ཅིག་སྦེ་ཏེ་དགོ་ནི་གི་རེ་བ་མེད། ཏེ་འབྲུག་སྐད་བཏང་སྟེ་གིས་སྦེ་དེ་སྦེ་ཐོན་འོང་མནོཝ་མས། ཏེ་ད་ལཱ་འདི་ཨིན་དེ་འབད་ཅི་རུང་འདི་ནང་ལུ་ཏེ་ཨ་ཙི་རེ་འདི་སྟབས་མ་བདེཝ་འདི་ཐོན་མས། ཏེ་ཨ་ཙི་རེ་སྟབས་མ་བདེཝ་ཧེ་མ་ཐོན་ནི་མེད་ག་ཟེར་བ་ཅིན་ཧེ་མ་ཐོན་ཏེ་ར་ཡོད་ཞུ་ནི་ལགས། ད་ད་རེས་འདི་ང་བཅས་ཐོནམ་ད་ལུ་ད་ཕྲང་ཕྲང་ས་ར་ཝ་ད་འབདན་ང་བཅས་ཀྱི་གཞི་བསྒྱུར་ཨིན་སྨ་རེ་ཟེར། ད་འབདན་ང་བཅས་ཀྱི་མུན་པ་ལས་སྣང་བ་ལུ་འགྱོ་ནི་གི་ཏེ་མ་མཐོང་མི་ས་ཁ་ལས་མཐོང་མི་ས་ཁ་ལུ་འགྱོ་ནི་གི་ལམ་ཨིན་སྨ་རེ། ད་ཨ་ནི་འབད་དེ་ང་བཅས་བཅོ་ཁ་ང་བཅས་རྐྱབ་དགོ་ཟེར། ཨ་ནི་འབད་རུང་མི་ག་ར་ཨིན་པས་ཨིན་པས་ཝ་ང་བཅས་བཅོ་ཁ་རྐྱབ་དགོ་བཅོ་ཁ་རྐྱབ་སྟེ་གིས་འགྱོ་དགོ་ཟེར། ཨ་ནི་འོང་མི་ག་ལས་སྟབས་བདེ་ཟེར་ང་ཨིན་དེ་སྦེ་མནོཝ་མས་ཞུ་ནི། ལགས་སོ། ད་མ་པ་ད་ལྟོ་ནཱ་མི་རྗེ་ཁ་ཐུག་ལས་གསུང་ཡང་གསུངས་ཏེ་ང་བཅས་ར་མཚན་འདི་ཚུ་མིང་དོན་འདི་ཚུ་ཏེ་གནས་འགྱུར་ཏེ་འགྱོ་བའི་སྒང་ལས་ཏེ་ནཱ་ལས་མར་སླབ་ད་ལུ་ཡང་ཨ་ཙི་ཙི་ལཱ་ཁག་སུ་ཅིག་དེ་ལས་མི་ཚུ་གིས་ཡིད་ཆེས་བསྐྱེད་ནི་འདི་ལུ་ཡང་ཨ་ཙི་ཙི་ལཱ་ཁག་སུ་ཅིག་འོང་ནི་བཟུམ་སྦེ་ཏེ་ད་རེས་ནཱ་ལས་མར་ཏེ་ང་བཅས་ར་ལྷན་ཁག་གི་མཚན་ཅིག་བསྒྱུར་ཏེ་འབད་རུང་ཧེ་མ་འབདཝ་ཞབས་ཏོག་ལྷན་ཁག་ཟེར་ཕར་སླབ་རུང་སླབ་གོ་བདེ་ཏོག་ཏོ། དེ་ལས་ཕར་ཉན་རུང་གོ་བ་འཇམ་ཏོག་ཏོ་བཟུམ་གྱི་ཚོར་སྣང་ཅིག་བྱུང་མས་པ། ད་རེས་འབདཝ་ད་མཚན་ཡང་གནམ་མེད་ས་མེད་རིང་སུ་ཟེར་ཅིག་སྦེ་འབདཝ་ད་ལུ་ད་འདི་ཚུ་གི་ད་ང་བཅས་ར་མིང་གི་འདི་ལས་བརྟེན་ཏེ་གིས་སྦེ་ད་ལ་ལུ་ཅིག་གིས་ད་མགུ་འཐོམ་སྟེ་གིས་སྦེ་ད་ཞབས་ཏོག་འདི་ཚུ་ཡང་ལེན་པ་མི་ཧེ་ནི་བཟུམ་ཅིག། དེ་བ་འདི་མཚན་དང་འདི་ཚུ་འདི་ད་ནང་ན་ཞབས་ཏོག་ག་དེ་སྦེ་ཕུལ་ཏེ་འབད་རུང་མཚན་མིང་དང་ཨ་ནི་དང་འདི་ཚུ་གུ་ལྷོདཔ་ད་འདི་སྔར་ག་ཨིན་པས་ཞབས་ཏོག་ར་མ་ཐུབ་མེདཔ་བཟུམ་ཅིག་སྦེ་ང་བཅས་ར་གིས་འདི་ཚོར་སྣང་དེ་སྦེ་བྱུངམ་མས་ལགས། ད་ནི་ང་བཅས་ཀྱི་ལོ་རྒྱུས་གོ་དོ་བཟུམ་འབད་བ་ཅིན་ཧེ་མ་ཨ་ནི་བཟུམ་སྦེ་ང་བཅས་ར་ས་གནས་ཀྱི་མིང་འབད་རུང་འདྲ་ལྷན་ཁག་འདི་ཚུ་མིང་བཏགས་ཞིནམ་ལས་ལོག་སྟེ་གིས་འདི་མིང་ཚུ་བསྒྱུར་བཅོས་རྐྱབ་ནི་ལུ་ཟད་འགྲོ་མ་ཧེ་བཟུམ་ཅིག་བཏང་དགོ་པའི་གི་ལོ་རྒྱུས་སྦེ་ང་བཅས་ཀྱིས་ཨ་ནི་སྦེ་གོ་ཡི་ལགས། ད་ནཱ་ལས་མར་ཡིག་ནེཊ་ཅིག་ལས་ཀྱི་མི་འདི་འབད་རུང་འདི་ཚུ་ཡང་ག་ར་བསྒྱུར་བཅོས་རྐྱབ་སྟེ་འབདཝ་ད་གཞུང་ལུ་སྐུ་གཞུང་འདི་སྦོམ་སྦེ་ར་ཕོག་པའི་གི་འདི་ད་རེས་ང་བཅས་གཞུང་ཟད་འགྲོ་འདི་ཚུ་དཀའ་ངལ་ཡོད་པའི་གི་ལོ་རྒྱུས་ལགས། ཨ་ནི་འབདཝ་ད་འདི་ཚུ་ཅིག་ག་དེ་སྦེ་འགྱོ་དོ་དེ་ལགས། ལགས་སོ། བཀའ་དྲིན་ཆེ། མ་པ་ནཱ་གིས་གསུངས་དོ་བཟུམ་སྦེ་ཏེ་ད་ང་བཅས་ར་ད་ཧེ་མ་ལས་ར་ཏེ་ད་ནང་ན་གི་འབྲུག་རྒྱལ་ཁབ་ཀྱི་ནང་ན་གི་མི་ལུ་འབད་བ་ཅིན་ང་ཞབས་ཏོག་ལྷན་ཁག་གི་བློན་པོ་ཨིན། ང་ཞབས་ཏོག་བློན་པོ་ཨིན་ཟེརཝ་ད་ལུ་ཧ་གོ་ཡོད་པ་ལགས། ད་ག་དེམ་ཅིག་འབད་རུང་ཕྱིའི་རྒྱལ་ཁབ་ཀྱི་མི་འོང་སྟེ་གིས་འབདཝ་ད་ལུ་ཞབས་ཏོག་བློན་པོ་ཨིན་ཟེརཝ་ད་ལུ་ཧ་མི་གོ་ཡི་ཞུ་ནི་ལགས། དེ་སྒང་ལས་ར་ང་བཅས་ཀྱིས་ད་ང་གཞི་རྟེན་མཁོ་ཆས་ཀྱི་བློན་པོ་ཨིན་ཟེར་དེ་སྒང་ལས་སླབ་ནི་ཡོད་ལགས། ད་ད་རིས་ང་བཅས་ར་གཞི་རྟེན་མཁོ་ཆས་ཟེར་བ་ཅིན་ད་ཨིན་ཕ་ར་སི་ཊག་ཅར་འདི་མེན་སྨོ། དཔེ་འབད་བ་ཅིན་ད་ཁྱིམ་ལོ་ཟམ་པ་ལོ་ཆུ་ལོ་ཞིང་ལོ་ཨ་ག་ཅི་ལོ་ཟམ་པ་ཆུ་དེ་ལས་ཁྱིམ་འདི་ཚུ་ག་ར་ཨིན་པས། ཟེར་འབདཝ་ད་ལུ་རོགས་ཕྱིའི་རྒྱལ་ཁབ་ཀྱི་མི་གདོང་ཁ་ལུ་འདི་ང་ཞབས་ཏོག་བློན་པོ་ཨིན་ཟེརཝ་ད་ལུ་རོགས་ཁོང་གིས་ཧ་མི་གོ་ཡི། ཨ་ནི་འབད་ནི་འདི་གིས་དུས་ཚོད་འདི་སྒང་ལས་ར་ཏེ་ང་བཅས་ང་འདི་ནཱ་ཏེ་ད་གཞི་རྟེན་མཁོ་ཤེས་ཀྱི་བློན་པོ་ཨིན་ཟེར་འདི་སྒང་སླབ་ནི་ཡོད། ལགས། ད་ང་བཅས་འབྲུག་རྒྱལ་ཁབ་ནང་ལུ་འབད་ཟེར་ང་བཅས་ཀྱིས་ཧེ་མ་ལས་ར་གོམས་འདྲིས་ཚུད་དེ་ཡོད་མི་གི་མིང་འདི་ཞབས་ཏོག་ལྷན་ཁག་ཞབས་ཏོག་ལྷན་ཁག་ཟེར་ནི་འདི་གིས་ཏེ་ད་ཞབས་ཏོག་ག་ར་ཨ་ནི་ལས་ཐོབ་དོ་ཡོདཔ་འདྲས་ཟེར། ད་ཨ་ནི་འབད་ནི་འདི་གིས་ད་ད་རིས་ང་བཅས་ཀྱི་ཞབས་ཏོག་ལྷན་ཁག་འདི་འགྱུར་བ་འབད་དེ་གིས་སྦེ་གཞི་རྟེན་མཁོ་ཆས་ལུ་ད་སྐྱེལ་འདྲེན་ལྷན་ཁག་ལུ་འགྱུར་བ་འབདཝ་ད་ལུ་ང་འབད་བ་ཅིན་འདི་ཏེ་རེ་རེ་གཉིས་ཀྱི་མགུ་འཐོམ་སྲིད་ནི་གི་ཉེན་ཁ་འདི་ཡོད། ཨིན་དེ་འབད་ཟེར་ཅི་རུང་ཏེ་ད་འདི་ནང་ལུ་དཀའ་ངལ་ཅིག་འདི་ང་གིས་མི་མཐོང་པས་ཟེར་ཞུ། ལགས་ལགས། ལགས་མི་རྗེ་ད་ཅི་ཨ་ནི་ད་ཧེ་མ་འབད་བ་ཅིན་ང་བཅས་ར་ཞབས་ཏོག་ལྷན་ཁག་ནང་ལུ་ལས་ཁུངས་གཉིས་གསུམ་ཅིག་ར་ཨིན་མས་ལགས། ད་འདི་ནང་ལུ་ད་ད་རེས་འབདཝ་ད་ཧ་ལམ་ཏེ་ལས་ཁུངས་ལྔ་དྲུག་དེ་ཅིག་སྦེ་ད་ང་བཅས་ད་རེས་ནངས་པ་གི་གནས་སྟངས་འདི་ག་ར་གིས་མཁྱེན་ས་ཟེར་ང་བཅས་ཞུ་མི་འདི་ཚུ་མང་ཤོས་ར་ཏེ་ད་ང་བཅས་ར་གཡོག་འདི་ཚུ་བཞག་ཞིནམ་ལས་སྦེ་ཏེ་ཕྱི་རྒྱལ་ཁབ་ལས་ཕར་འགྱོ་ཡི་གི་ལོ་རྒྱུས་གུ་ཨ་ནི་འབདཝ་ད་ཞབས་ཏོག་ཕུལ་ནི་ནང་ལུ་ད་ལྷན་ཁག་འདི་གཅིག་ར་སྦེ་འདི་ནང་ལུ་ཞབས་ཏོག་གི་རིམ་པ་འདི་ཨ་ཙི་ཙི་གྱངས་ཁ་མང་སུ་ཅིག་འགྱོ་འབདཝ་ད་ལུ་དེ་གི་གདོང་ལེན་རེ་མི་འབྱུང་མས་ལགས། ག་དེ་འདུག་ལགས་འདི་ཚུ་ཅིག་ལགས། ལགས་སོ་བཀའ་དྲིན་ཆེ་ལགས། མ་གཞི་ཨ་ནི་ང་བཅས་མི་ལུ་ཨ་ནི་སྦེ་འདུག་པ་ལགས། སྤྱིར་བཏང་ང་བཅས་མི་ལུ་ཏེ་ད་གདོང་ལེན་ཅིག་མ་བྱུང་བ་ཅིན་ཏེ་ཐབས་ལམ་ཅིག་མི་ཐོན་པས་ཞུ་ནི་ལགས། ལགས། གདོང་ལེན་བྱུང་མི་གི་ནམ་དུས་ལུ་འབདན་ཏེ་ཐབས་ལམ་འདི་ཧེ་མ་མནོ་བསམ་མ་པ་ལས་ར་མ་བཏང་མི་གི་ཏེ་ཐབས་ལམ་འདི་ཚུ་ཡང་ཏེ་ང་བཅས་ཀྱིས་དེ་སྦེ་སྟོན་ཚུགས་པས་ཞུ་ནི་ལགས། ད་ད་རིས་ནཱ་གིས་གསུངས་དོ་བཟུམ་སྦེ་ཏེ་ང་བཅས་རའི་ལྷན་ཁག་ཏེ་ད་ཧེ་མ་ལྷན་ཁག་ཏེ་ད་ཆུང་བའི་གི་ཨ་ཙི་ཆུང་སུ་ཟེར་རུང་མ་པ་ཧེ་མ་ལས་ར་ཏེ་སྦོམ་སྦེ་ར་སྡོད་ནུག་རོ། ཏེ་དེའི་ཐོག་ཁ་ལུ་ཏེ་ད་རིས་ང་བཅས་ཀྱི་ནཱ་ཏེ་ད་ལས་ཁུངས་ཏེ་བརྒྱུད་འབྲེལ་གྱི་ལས་ཁུངས་ཏེ་ད་དཔྱེ་འབད་བ་ཅིན་ཧེ་མ་RSTA ཟེར་མི་འདི་ཚུ་ཏེ་ཕར་ཏེ་ད་གནམ་གྲུ་ཐང་གི་ཏེ་མཁའ་འགྲུལ་གྱི་ལས་ཁུངས་འདི་ཚུ་ག་ར་ང་བཅས་ཀྱིས་མར་ཏེ་ད་ཞབས་ཏོག་ལྷན་ཁག་འོག་ལུ་བརྡབ་སྟེ་གིས་སྦེ་ཏེ་ད་གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་སྦེ་འགྱོཝ་ད་ལུ་ཏེ་ལྷན་ཁག་འདི་སྦོམ་ར་ཡར་སོ་ཡི་ཟེར་ཞུ་ནི་ལགས། ད་ཨིན་དེ་འབད་ཟེར་རུང་འདི་ནང་ལུ་ཏེ་ད་ལཱ་འབད་དེ་འགྱོཝ་ད་ལུ་ཏེ་ད་ཅི་གོང་ལུ་ཞུ་དོ་བཟུམ་སྦེ་ཏེ་ཨ་ཙི་རེ་ཏེ་ད་གདོང་ལེན་འདི་བྱུང་མས། དེ་འབདཝ་ད་ལུ་ཏེ་མི་ཨ་ཙི་ཅིག་མ་ལང་། དེ་འབདཝ་ད་ལུ་ད་འདི་དང་བསྟུན་མི་གི་ཏེ་གདོང་ལེན་དང་བསྟུན་མི་གི་ང་བཅས་ཐབས་ལམ་འདི་ཚུ་ཏེ་རོགས་ག་ར་ཏེ་ད་ཉམས་མྱོང་ཡོད་པའི་གི་ཙང་ཙང་ཏེ་ད་རོགས་མཁས་མཆོག་ཡོད་མི་ཙང་ཙང་འབད་ནི་འདི་གིས་རོགས་ཁོ་ར་འདི་ཚུ་གིས་གདོང་ལེན་དང་བསྟུན་ཏེ་གིས་སྦེ་ཏེ་ཐབས་ལམ་རེ་འཚོལ་འབག་འོང་ནི་གི་འདུག་ཟེར་ཞུ་ནི་ལགས། དེ་ལུ་ཏེ་མ་པ་ང་འབད་བ་ཅིན་འདི་སྟབས་མ་བདེཝ་སྦོམ་ཅིག་ར་འདི་རྩ་ལས་མི་མཐོང་པས་ཟེར། ཏེ་འགྱུར་བ་འགྱོ་བའི་གི་ནམ་དུས་ལུ་འབད་བ་ཅིན་ཏེ་ད་འགྱུར་བ་འགྱོཝ་ད་ལུ་སྟབས་མ་བདེཝ་ཅིག་མེད་པ་ཅིན་ཏེ་དུས་ཨ་རྟག་འགྱུར་བ་འབད་དེ་ནི་མེད་པ་ལགས། ཏེ་འགྱུར་བ་ལུ་མ་པ་ལས་སྟབས་མ་བདེཝ་ཡོད་ནི་འདི་གིས་ང་བཅས་ཀྱིས་འགྱུར་བ་འདི་ཨ་ཙི་ཅིག་འགྱོཝ་ད་ལུ་ཏེ་ལཱ་ཁག་ཡོད་ནི་འདི་གིས་ར་ཏེ་འགྱུར་བ་འདི་འགྱོ་བ་འགྱོ་མ་ཚུགས་མི་འདི་ཨ་ནི་ལས་བརྟེན་ཨིན་པས། ཏེ་ཨིན་རུང་ད་རིས་རོགས་ཏེ་ད་འགྱུར་བ་འདི་ལུ་ཏེ་གདོང་ལེན་གནམ་མེད་ས་མེད་ཅིག་མི་མཐོང་པས་ཞུ་ནི་ལགས། ལགས། ལགས་ད་མ་པ་ད་རེས་ཀྱི་འགྱུར་བ་དང་འདི་ཚུ་ང་བཅས་ར་ད་གཞུང་འདི་ཚུ་ཏེ་ད་ལས་ལོ་ལྔ་གི་བར་ན་ཚར་རེ་འགྱུར་བཅོས་བྱུངམ་མས། ཨ་ནི་འབདཝ་ད་ད་གཞུང་རེ་རེ་གི་འགྱུར་བཅོས་རེ་རེ་དེ་སྦེ་ད་ད་རེས་ཀྱི་འདི་ནང་ལུ་ད་ང་བཅས་ཧ་ལམ་གཞུང་གི་གནས་ཡུན་འདི་ཏེ་ཚང་རནམ་ད་ལུ་འདི་འགྱུར་བ་དང་འགྱུར་བཅོས་འདི་ཚུ་ཏེ་ལོག་ཤུལ་ལས་ག་དེམ་ཅིག་སྦེ་ཏེ་གཞུང་གསརཔ་ཅིག་བྱོན་ཏེ་གིས་སྦེ་ཏེ་འདི་ནང་ལུ་ད་འདི་འགྱུར་བ་འདི་མི་བཏུབ་པས། སྔར་ག་ཨིན་པའི་རང་འཇགས་སྦེ་བཞག་དགོ་ནི་བཟུམ་ཅིག་འདུག་ཟེར་བ་ཅིན་ད་རུང་འདི་ཚུ་ཡང་སྟབས་མ་བདེ། ད་འདི་ཚུ་ཅིག་ག་དེ་སྦེ་ཡོད་ག། ད་ལས་ཕར་ད་འདི་འབད་ཆོག་མ་ཆོག་ད་ལྟོ་གཞུང་འདི་གིས་ར་ག་དེ་སྦེ་ད་འདི་ཚུ་ད་མིང་དོན་གནས་བསྒྱུར་ནི་དང་འདི་བཟུམ་གྱི་གཞི་བསྒྱུར་གྱི་དགོངས་པ་འདི་ཚུ་སྤོ་ཆོག་མ་ཆོག་འདི་ཚུ་ཅིག་ག་དེ་སྦེ་ཡོད་ལགས། འདི་ཚུ་གི་ཐུགས་རྗེ་ཅིག་གནང་ཡི་ག་ལགས། ལགས་སོ་ལགས་སོ། བཀའ་དྲིན་ཆེ། ད་དྲི་བ་གནམ་མེད་ས་མེད་འདི་ད་ལེགས་ཤོམ་ཅིག་མས། ཏེ་ནཱ་གིས་གསུངས་དོ་བཟུམ་སྦེ་ཏེ་མི་མང་ཤོས་ཅིག་ར་ཏེ་མི་སེར་མང་ཤོས་ཅིག་གིས་ར་ཏེ་ཨ་ནི་ལུ་ཏེ་དོགས་པ་ཆགས་དོ་འོང་ཞུ་ནི་ལགས། ལགས། ད་འགྱུར་བ་འདི་གཞུང་རེ་རེ་གིས་འགྱུར་བ་རེ་རེ་འབད་དོ་ག་ཟེར་བ་ཅིན་ཏེ་མིན་འདུག་ཞུ་ནི་ལགས། ང་གིས་ཨ་ནི་སྦེ་བལྟཝ་ད་ལུ་ལོ་ངོ་30་30་ནང་ལུ་འགྱུར་བ་རེ་མི་འགྱོ་ཡི་ག་ཟེར་ང་གིས་དེ་སྦེ་མནོཝ་མས་ཞུ་ནི་ལགས། ད་ད་རིས་ང་བཅས་ཀྱིས་འགྱུར་བ་སྦོམ་འགྱོ་དགོ་མི་འདི་སྲིད་དོན་ཅིག་ལུ་བལྟ་སྟེ་གིས་སྦེ་ང་བཅས་སྲིད་དོན་ཚོགས་པ་གིས་རང་རང་སོ་སོ་གི་ཏེ་ད་རེ་བ་ཏེ་རང་རང་སོ་སོ་གི་རྒྱལ་ཁབ་ལུ་མ་བལྟ་བར་སྲིད་དོན་ཚོགས་པ་གི་ཁེ་ཕན་ལུ་བལྟ་སྟེ་གིས་སྦེ་འགྱུར་བ་འབདཝ་མེན་མེན་ཞུ་ནི་ལགས། ཨ་ནི་མེན་མི་འདི་ཏེ་ད་ང་བཅས་གཞུང་གཡོག་ང་བཅས་རའི་མི་སེར་ག་ར་གིས་མཁྱེན་ན་མཁྱེན། མཁྱེན་ན་མཁྱེན། མཁྱེན་ན་མཁྱེན་དགོ་ཞུ་ནི་ལགས། དེ་སྦེ་ཨིན་པ་ལས་བརྟེན་ཏེ་གིས་སྦེ་ད་རིས་ང་བཅས་ཀྱི་འགྱུར་བ་འདི་སྲིད་དོན་ཚོགས་པ་ལུ་བརྟེན་ཏེ་གིས་མེན་པ་ལས་བརྟེན་ཏེ་གིས་སྦེ་རྒྱལ་ཁབ་ལུ་ཨིན་པ་ལས་བརྟེན་ཏེ་གིས་སྦེ་རོགས་ཤུལ་ལས་གཞུང་ག་བྱོན་ཏེ་འབད་ཞུ་རུང་ད་རིས་ང་བཅས་ཀྱིས་ག་དེ་ཚུན་ཚོད་ར་བལྟ་ཚུགས་མི་འདི་ར་བལྟ་ཞིནམ་ལས་ཨ་ནི་ལས་ཕར་ལས་འཕྲོ་མཐུད་དེ་འདི་ད་སྲིད་དོན་ཚོགས་པ་ག་བྱོན་རུང་གཞུང་ག་བྱོན་རུང་ཨ་ནི་སྦེ་འཕྲོ་མཐུད་དེ་འཕྲོ་མི་མཐུད་ནི་འདི་ཐབས་ཤེས་ར་མེད་ཞུ་ནི་ལགས། ལགས། ཨིན་ཅི་མིན་ཅི་འཕྲོ་མཐུད་ར་མཐུད་དགོ། ཏེ་འཕྲོ་མི་མཐུད་ནི་འདི་ཏེ་ང་གིས་ལམ་ཅིག་མི་མཐོང་པས་ཞུ་ནི་ལགས། ཏེ་ཨིན་དེ་འབད་ཞུ་རུང་བཅོ་ཁ་འབད་ཟེར་རུང་ཏེ་ང་བཅས་ད་ལྟོ་བཅོ་ཁ་འབད་དེ་ར་འགྱོ་དོ། ཏེ་འཕྲོ་མཐུད་དེ་གིས་ལྷག་མཇུག་བཅོ་ཁ་འདི་ཚུ་རུང་ཁོང་གིས་གཞུང་ག་འོང་རུང་ལྷག་མཇུག་གི་བཅོ་ཁ་འདི་ཚུ་འབད་ཡི་འབད་འགྱོ་སྟེ་གིས་སྦེ་ཏེ་ད་མ་གཏོགས་ཐད་ཀར་དུ་ད་ནི་འགྱུར་བ་འདི་མི་བཏུབ་པས་སྨ་རེ། ད་འབདན་ཧེ་མ་བཟུམ་སྦེ་ལོག་འབད་དགོ་ཟེར་མི་གི་འདི་ང་གིས་ཨ་ནི་དུས་ཚོད་ཅིག་འདི་ མི་ཐོན་འོང་ཟེར་མནོཝ་མས། ལགས། ལགས། མི་ཆེན་ཨ་ནི་ཅིག་ཞུ་ད་གེ་ལགས། ད་ད་རེས་ང་བཅས་ར་འཆར་ལོ་12པ་གི་ལོ་རྒྱུས་འདི་ཚུ་ཧ་ལམ་མཇུག་བསྡུ་ད་འཆར་ལོ་13པ་གི་ད་འཆར་གཞི་འདི་ཚུ་ཡང་གཞུང་གི་ཁ་ཐུག་ལས་ད་གསལ་སྟོན་ཅིག་མཛད་ནི་མིན་ནུག་ཟེར་དེ་བཟུམ་གྱི་ལོ་རྒྱུས་ད་ང་བཅས་ར་ཆ་རོགས་ནང་དུ་ལོ་རྒྱུས་སླབ་རུང་འདི་མས། ཕྱི་ཁ་ལས་ཕར་གཞུང་གཡོགཔ་འདི་ཚུ་གི་ལོ་རྒྱུས་འདི་མས། ང་བཅས་ར་མི་སེར་གྱི་ད་གོ་ཤེས་ཉན་ཤེས་ཀྱི་བར་ན་ལོ་རྒྱུས་སླབ་འདི་མས། ད་ད་རེས་དེ་སྦེ་ལུས་མི་འདི་ཅིག་ད་ཨ་ནི་གཞི་བསྒྱུར་གྱི་རིམ་པ་འདི་ཚུ་ལུ་བརྟེན་ཏེ་གིས་སྦེ་འཆར་གཞི་འདི་བརྩམ་མ་ཚུགསཔ་འདྲས་ཟེར་བའི་གི་མི་ལ་ལུ་ཅིག་གིས་དོགས་པ་ཤར་མི་དེ་སྦེ་འདུག་ལགས། དེ་ཚུ་ཅིག་ག་དེ་སྦེ་ཨིན་ན་ཟེར། ལགས་སོ། བཀའ་དྲིན་ཆེ་ལགས། ཏེ་མ་པ་དོགས་པ་ཟ་མི་ལུ་འདི་ཏེ་དབང་ཚད་ཡོད་ཞུ་ནི་ལགས། ལགས་ལགས། ནམ་ར་འབད་རུང་དོགས་པ་འདི་བྱ་བྱ་འབད་རུང་ཟ་རུང་དབང་ཚད་ཡོད། དེ་འབདཝ་ད་ལུ་དོགས་པ་ཟ་མི་མི་འདི་གིས་ཁོ་ར་གིས་ཁོ་ར་ལུ་ག་ཅི་བརྟག་ཞིབ་དཔྱད་དགོ་ཟེར་བ་ཅིན་དང་པ་ཁོ་ར་ཁོ་ར་ལུ་འདྲི་དགོ་འབད་དགོཔ་ག་ཅི་འདུག་ཟེར་བ་ཅིན་བཏུབ་པས། ད་རེས་ང་བཅས་ཀྱི་འཆར་གཞི་13པའི་གི་ལས་སྣ་འདི་ཚུ་ང་བཅས་ཀྱིས་གསལ་སྟོན་མི་འབད་ཟེར། ཨིན་པ་ཅིན་ཧེ་མ་འཆར་གཞི་10པ་རྫོགས་ཏེ་གིས་སྦེ་འཆར་གཞི་11པའི་གི་ལས་སྣ་འདི་ཚུ་ནམ་གསལ་སྟོན་འབད་ག་ཟེར་འདི་ཚུ་ཅིག་བལྟ་དགོ་པས་ལགས། ལགས། ཏེ་འདི་བཟུམ་སྦེ་འཆར་གཞི་11པ་འདི་མཇུག་བསྡུ་སྟེ་གིས་སྦེ་འཆར་གཞི་12པའི་གི་ལས་སྣ་འདི་ཚུ་འདི་ནམ་གསལ་སྟོན་འབད་ག་ཟེར་མི་འདི་ཚུ་ཅིག་བལྟ་དགོ་པས་ལགས། ལགས། སོ་ང་གིས་འབད་བ་ཅིན་འཛོལ་བ་ག་ནི་ཡང་མེད་ཞུ་ནི་ལགས། ག་ར་ཨ་ནི་སྦེ་ད་གཞི་བསྒྱུར་ལས་བརྟེན་ཏེ་གིས་སྦེ་ང་བཅས་འཕྱིད་དོ་ག་ཟེར་བ་ཅིན་དེ་སྦེ་མེན་ཞུ་ནི། གཞི་བསྒྱུར་ཡོད་དེ་འབད་སུ་ཅིག་གཞི་བསྒྱུར་མ་འོང་སྟེ་འབད་སུ་ཅིག་རུང་ད་འཆར་གཞི་13པའི་གི་ལས་སྣ་གི་འཆར་གཞི་བརྩམ་མི་འདི་དུས་ཚོད་ཨ་ནི་ཅིག་ཁར་ཨིན་ཞུ་ནི་ལགས། སོ་ང་བཅས་ཀྱིས་འཆར་གཞི་བརྩམས་ཏེ་ར་ཡོད། རྫོང་ཁག་ནང་ལས་ཕར་ད་ལྟོ་ལཱ་འབད་དེ་ར་ཡོད། རྫོང་ཁག་ནང་ལས་ལཱ་འབད་ཞིནམ་ལས་ལྷན་ཁག་ནང་ལུ་ཐོན་འོང་། ལྷན་ཁག་ལས་ལཱ་འབད་ཞིནམ་ལས་ཏེ་ད་ང་བཅས་ལྷན་རྒྱས་གཞུང་ཚོགས་ལུ་ཐོན་འོང་། ད་ཨ་ནི་འབདཝ་ད་ལུ་ཧེ་མའི་འགྲོ་སྟངས་འདི་དེ་སྦེ་ར་ཨིན་ཞུ་ནི་ལགས། ད་ལྟོ་ཡང་དེ་སྦེ་ཨིན། དེ་འབདཝ་ད་རེ་རེ་གཉིས་ཀྱི་དོགས་པ་ཡོད་པ་ཅིན་ཨ་ནི་དྲི་བ་ཚར་གཅིག་ཁོ་ར་ཁོ་ར་ལུ་བཀོད་ཞིནམ་ལས་ཧེ་མ་གི་དུས་ཚོད་ཚར་གཅིག་གཟིགས་གནང་ད་ཞུ་ནི་ལགས། དེ་གི་ལན་ཨ་ནི་ལས་ཐོན་འོང་ཞུ་ནི། ལགས། མ་པ་ང་བཅས་ཀྱིས་ཨ་ནི་སྦེ་བལྟ་སྟེ་འབད་རུང་ཧ་ལམ་ད་འཆར་གཞི་13པ་གི་འདི་གདོང་ཁར་སྤར་ར་སྤར་ཤོར་བཟུམ་སྦེ་ད་12པ་གི་ལོ་ཚང་སྟེ་གིས་སྦེ་ད་ཧ་ལམ་འཆར་གཞི་13པ་འདི་གྲ་སྒྲིག་འགྱོ་དགོཔ་བཟུམ་ཅིག་སྦེ་ང་བཅས་ར་གིས་ཚོར་སྣང་ཅིག་དེ་སྦེ་ར་བྱུང་དོ་ལགས། འདི་ད་མི་རྗེ་བུ་གིས་དེ་སྦེ་ཐུགས་བཞེད་མི་གནང་མས་ག་ལགས། ད་འདི་ཧ་ལམ་ཅིག་ད་ང་བཅས་འཆར་གཞི་གི་ལས་སྣ་འདི་ཚུ་ག་དེ་སྦེ་ག་ང་བཅས་མི་སེར་འདི་ཚུ་གིས་ཧ་གོ་ནི་དང་མཁྱེན་ནི་གི་ལགས། དུས་ཚོད་ཅིག་རནམ་སྦེ་མི་ཚོར་ག་ལགས། འདི་ལགས། དེ་བ་ཁག་ཆེཝ། ལགས། ནཱ་གིས་གསུངས་དོ་བཟུམ་སྦེ་འཆར་གཞི་13པའི་གི་ལས་སྣ་འདི་ཚུ་གསལ་སྟོན་འབད་ནི་བ་ཁག་ཆེ་སྟེ་གིས་སྦེ་ག་ཅི་འདུག་ཟེར་བ་ཅིན་ད་ད་རིས་གོ་སྐབས་ཅིག་ཐོབ་སྟེ་ཞུ་བཞག་དགོ་པས་སྨོ། ལགས། ག་ཅི་འདུག་ཟེར་བ་ཅིན་ང་བཅས་བཙག་འཐུ་རྐྱབ་པའི་གི་དུས་ཚོད་འདི་ནང་ལུ་ལོ་གཅིག་དང་ཕྱེད་ཀ་གི་ནང་ལུ་དུས་ཨ་རྟག་ར་ང་བཅས་རའི་གི་དཔལ་འབྱོར་གྱི་ལས་སྣ་འདི་ཚུ་མར་ཕབ་འགྱོ་ཡི་ཞུ་ནི་ལགས། ང་བཅས་རའི་གི་ནང་འཁོད་ཐོན་ཁུངས་ཀྱི་འོང་འབབ་འདི་ད་ཇི་ཌི་པི་སླབ་ཨིན་སྨོ། ཨིང་སྐད་ནང་ལས་འབད་བ་ཅིན་ཨ་ནི་འདི་དུས་ཨ་རྟག་ར་ཏེ་ཧེ་མ་འབད་བ་ཅིན་གནམ་ལོ་2013དང་12 13དང་14གི་བར་ན་ལུ་འབབ་ཡར་སོ་ཡི་ཞུ་ནི་ལགས། དེ་བཟུམ་སྦེ་གནམ་ལོ་2018དང་19གི་བར་ན་ལུ་འབབ་ཡར་སོ་ཡི། དེ་བཟུམ་སྦེ་ང་བཅས་ཀྱིས་ཏེ་ད་ཕོ་སེ་བཀལཝ་ད་ལུ་ད་རིས་ལོ་གི་མཇུག་ཁམས་དང་སང་ཕོད་ཀྱི་ལོ་ཕྱེད་ཀ་གི་བར་ན་ལུ་ཨ་ནི་གི་འདི་མར་འབབ་འགྱོ་ནི་གི་ཉེན་ཁ་འདུག་ཟེར་འབད་ནི་འདི་གིས་ད་རིས་དེ་བ་ཁག་ཆེཝ་འདི་ག་ཅི་འདུག་ཟེར་བ་ཅིན་ང་བཅས་ཀྱིས་འདི་ནང་ལུ་ད་ཟམ་བཟུམ་སྦེ་ཨ་ནི་བཙག་འཐུ་གཞུང་གཅིག་ཧེ་མ་འདི་རམ་འགྱོ་སྟེ་གིས་སྦེ་གཞུང་གསརཔ་འདི་འགོ་མ་བཙུགས་པའི་གི་བར་ན་ལུ་ཏེ་ང་བཅས་རའི་ལས་སྣ་ག་ཅི་ར་དཔལ་འབྱོར་གྱི་ལས་སྣ་ག་ཅི་ར་འབད་དེ་འབད་ཅི་རུང་ག་ར་མར་རྫོགས་ཞིནམ་ལས་ཏེ་ད་ང་བཅས་རའི་ཨི་ཀོ་ནོ་མི་ལུ་གནམ་མེད་ས་མེད་དཔལ་འབྱོར་ལུ་གནམ་མེད་ས་མེད་ཐོ་ཕོག་སྟེ་ཡོད། ཨ་ནི་འདི་ཚུ་ཡང་གཅིག་ཁར་ཁ་སྐོང་བཀལ་ཏེ་གིས་སྦེ་ང་བཅས་ཀྱིས་ག་དེ་དྲག་དྲག་ད་ལྟོ་གཞུང་ཡོད་དོ་བཟུམ་སྦེ་ར་ཏེ་ད་དབྱེ་བ་ག་ནི་ཡང་མེད་པའི་ཨ་ནི་བར་ན་གི་དུས་ཚོད་འདི་ང་བཅས་ཀྱིས་ཟམ་བཏང་ནི་གི་ཏེ་དེ་བ་ཁག་ཆེ་དོ་ཨ་བཟུམ་སྦེ་འདུག་ཞུ་ནི་ལགས། ཏེ་འདི་གི་ཐོག་ཁ་ལུ་ང་བཅས་ཀྱི་འཆར་གཞི་13པའི་འདི་ཚུ་ཡང་ཏེ་ང་བཅས་ཀྱི་ཁ་ཐུག་ལས་འབད་བ་ཅིན་འདི་ཏེ་ད་བརྩམ་ན་བརྩམ་ཚུགས་ནི་ཡོད། དུས་ཚོད་ཁ་ལུ་ཡོད། ཏེ་ང་བཅས་འབད་བ་ཅིན་འདི་ད་ལྟོ་མི་ཕྱིས་ཞུ་ནི་ལགས། ལགས། ཏེ་ཕྱིས་དགོ་པས་མིན་འདུག། ད་ལྟོ་དུས་ཚོད་ལེ་ཤ་ཡོད། ད་རུང་ད་ལགས། རྒྱལ་དགོ་དེ་ཅིག་ར་འདུག་ཞུ་ནི་ལགས། ལགས། མི་རྗེ་ཨ་ནི་ཅིག་ཞུ་ད་གེ་ལགས། ད་མ་པ་ང་བཅས་ར་ཞབས་ཏོག་ལྷན་ཁག་ཟེར་རུང་འདྲ་ད་རེས་ད་གཞི་རྟེན་མཁོ་ཆས་དང་ད་སྐྱེལ་འདྲེན་གྱི་ཁ་ཐུག་ལས་གཙོ་བོ་ད་ང་བཅས་གཞི་རྟེན་མཁོ་ཆས་ཟེརཝ་ད་ལུ་མི་སེར་ཚུ་ལུ་ཏེ་གཞི་རྟེན་མཁོ་ཆས་དང་འདི་ཚུ་གནང་དགོཔ་འདི་མས། ད་འདི་ཚུ་ང་བཅས་མི་རྗེ་བློན་ཆེན་མཆོག་གིས་ཏེ་ང་བཅས་མི་དབང་མངའ་བདག་རིན་པོ་ཆེའི་འཁྲུངས་སྐར་དུས་ཆེན་གྱི་སྐབས་ལུ་ཅིག་ལྕང་གླིང་མི་ཐང་ནང་ལས་སྦེ་ད་ད་རེས་ཁྲོམ་སྡེ་ལྔ་ནང་ལུ་ཏེ་ཆུ་དང་དེ་ལས་ག་རི་ལམ་འདི་ཚུ་གི་དཀའ་ངལ་ག་ནི་ཡང་མེད་པར་ད་རེས་ལས་ཏེ་ཞབས་ཏོག་ལྷན་ཁག་ལུ་བཀའ་གནང་ཞིནམ་ལས་སྦེ་ནཱ་ལས་བཟོ་རིག་པ་འདི་ཚུ་བཏང་ནི་ཨིན་ཟེརཝ་ད་ལུ་གཞན་མི་རྫོང་ཁག་15གི་མི་སེར་འདི་ཚུ་ད་ཁོང་ལུ་ཞབས་ཏོག་མི་ཐོབ་ནི་འདྲས་མནོ་བའི་གི་དོགས་པ་དང་ད་རེས་གཞུང་གི་ཁ་ཐུག་ལས་ཀྱི་ད་འདི་ནང་ལུ་ཁོང་གི་དམིགས་གཏད་འདི་ག་ར་ད་ཁྲོམ་ཡར་རྒྱས་བཏང་ནི་རྐྱངམ་ཅིག་མས། ད་གྲོང་གསེབ་འདི་ཚུ་འདི་དེ་སྦེ་ར་ལུས་སོ་རུང་ཁྱད་མེདཔ་འདྲས་ཟེར་བའི་གི་ཨ་ནི་བཟུམ་གྱི་ཐུགས་བཞེད་གནང་མི་རེ་ཐོན་ལ་ལུ་ཅིག་དོགས་པ་ཤར་མི་འདུག་ལགས། དེ་གུ་ནཱ་གིས་དོགས་སེལ་ཅིག། ལགས་སོ། བཀའ་དྲིན་ཆེ་ལགས། ཏེ་ད་དེ་སྦེ་ཐུགས་ཡིད་སུ་རེ་རེ་གཉིས་ད་བཞེས་དོ་བཟུམ་ཨིན་ལགས། ཏེ་རེ་རེ་གཉིས་བཞེས་ནི་གི་དབང་ཚད་ཡོད། བཞེས་བཞེས་དོ། མི་མནོ་རིགས་འདི་མི་གཅིག་པས་པ་ལགས། ཨ་ནི་འབདཝ་ད་ལུ་ང་གིས་འབད་བ་ཅིན་ཏེ་འདི་ནང་གནམ་མེད་ས་མེད་ཐུགས་ཀྱི་དོགས་པ་བཞེས་དགོཔ་ཅིག་མིན་འདུག་ཟེར་ནི། ཏེ་ག་དེ་སྦེ་ཟེར་བ་ཅིན་ཏེ་ད་རེས་ང་བཅས་ནཱ་མི་དབང་མངའ་བདག་རིན་པོ་ཆེ་གི་ཏེ་འཁྲུངས་སྐར་དུས་ཆེན་གྱི་ཉིནམ་ནང་ལུ་ཏེ་ང་བཅས་རའི་བློན་ཆེན་གྱིས་ཏེ་དེ་སྦེ་ཞལ་གྱིས་བཞེས་མི་འདི་ཏེ་ད་ཁག་ཆེ་བ་ལས་བརྟེན་ཏེ་གིས་སྦེ་ཞལ་གྱིས་བཞེསཔ་ཨིན་ཟེར། ལགས། ང་བཅས་རའི་ཨ་ནི་སྦེ་མི་རློབས་ཅིག་ལས་བརྩི་བ་ཅིན་འབྲུག་རྒྱལ་ཁབ་ནང་ལུ་ཐིམ་ཕུག་ལུ་མི་ 100000 དེ་ཅིག་ཡོད། ཕུན་ཚོགས་གླིང་ལུ་50000 ཡོད། སྤ་རོ་ལུ་50000 དེ་ཅིག་ཡོད། དེ་བཟུམ་སྦེ་བསམ་རྫོང་མཁར་ལུ་100000 12 12 13 དེ་ཅིག་ཡོད། ཏེ་དེ་བཟུམ་སྦེ་དགེ་ལེགས་ཕུག་ལུ་ཡོད། བསམ་རྩེ་ལུ་ཡོད། མནོ་བསམ་བཏང་པ་ཅིན་ད་ང་བཅས་རའི་གཞི་རྟེན་གྱི་མཁོ་ཆས་ད་དཔྱེ་འབད་བ་ཅིན་འདི་ནང་དོན་ཉིད་ལས་ད་ལམ་འདི་ཨིན་པས། ད་ལམ་ལུ་མནོ་བསམ་བཏང་པ་ཅིན་ཐིམ་ཕུག་གི་ལམ་ལཱ་ཁག་ཡོད་ཟེར། ཐིམ་ཕུག་ལམ་འདི་ད་རིས་གནམ་མེད་ས་མེད་གནས་སྟངས་སྐྱོ་དྲགས་ཅིག་ལུ་ཡོད། ཨ་ནི་འབད་ནི་འདི་གིས་ང་བཅས་ཀྱིས་ཏེ་ད་འདི་ནང་ལུ་ཅིག་འབད་ཚུགས་པ་ཅིན་ཟེར་ལོགས་སུ་ཅིག་ར་ལས་འགུལ་ཅིག་ལེན་ཏེ་གིས་སྦེ་ང་བཅས་ཀྱིས་བཅོ་ཁ་ཅིག་འབད་ཚུགས་པ་ཅིན་ང་བཅས་ག་ར་ཕན་ཐོགས་ནི་མས་ལགས། ཏེ་ད་ད་རིས་ནངས་པ་སྣུམ་འཁོར་གྱི་མནོ་བསམ་ཅིག་ནང་བཏང་སྟེ་འབད་ཞུ་རུང་ང་བཅས་ཨ་ནཱ་ལུ་འདི་ནང་ལུ་ཏེ་ལོསི་སླབ་པའི་ཨིང་སྐད་འབད་བ་ཅིན་ལོསི་རུལསི་སླབ་ཨིན་པས། འདི་ནང་ལུ་ཨ་ནི་ཐ་སྙད་ཀྱི་ལྟ་བ་ཅིག་ཡོད། ག་རི་སྣུམ་འཁོར་80% འདི་སྣུམ་འཁོར་གྱི་ལམ་20% གུ་ལུ་སྡོད་པས། ག་རི་80% འདི་སྣུམ་འཁོར་གྱི་ལམ་20 འདི་ག་རི་20% འདི་སྣུམ་འཁོར་གྱི་ལམ་80% གུ་ལུ་སྡོད་པས། ཨ་ནི་འབདཝ་ད་ལུ་ད་རིས་ང་བཅས་ཐིམ་ཕུག་ནང་ལུ་སྣུམ་འཁོར་དང་དགེ་ལེགས་ཕུག་ག་ར་བརྩི་བ་ཅིན་ཧ་ལམ་འབྲུག་རྒྱལ་ཁབ་ནང་གི་སྣུམ་འཁོར་ཕྱེད་ཀ་འདི་ཨ་ནི་ག་ནང་ལུ་ཡོད། ཨ་ནི་ནང་ཡོདཔ་ད་ལུ་ཏེ་ང་བཅས་སྣུམ་འཁོར་གྱི་ལམ་འདི་ཨ་ནི་སྦེ་བཞག་ད་ལུ་མི་བཏུབ་མས། ཨ་ནི་འབད་ནི་འདི་གིས་ཏེ་ད་གཞན་ཁ་གི་ས་གནས་འདི་ཚུ་གི་རྫོང་ཁག་དང་གཡུས་སྒོ་གི་ནང་ལུ་ཡོད་པའི་གི་མ་དངུལ་འདི་ཚུ་འཐེན་ཏེ་གིས་སྦེ་ང་བཅས་ཀྱིས་འབད་ནི་མེན་པར་ཁ་སྐོང་ང་བཅས་ཀྱིས་འདི་ལུ་འཚོལ་ནི་གི་མ་གཏོགས་ཕར་ལས་འཐེན་ཏེ་གིས་ང་བཅས་རྩ་ལས་མེན་ཞུ་ནི། ཨ་ནི་འབདཝ་ལུ་ང་གིས་འབད་བ་ཅིན་ཏེ་ད་ཐིམ་ཕུག་ལུ་ཁྲེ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 ་ཏེ་གཡུས་མཐའ་ཟུར་ཅིག་ནང་ལུ་ཨིན་ཏེ་འབད་ཞུ་རུང་ཏེ་དཔྱེ་ང་ར་ཡར་ས་མེ་རག་སག་སྟེང་ཨིན་པས། མེ་རག་སག་སྟེང་གི་མི་ཨིན་ཏེ་འབད་ཞུ་རུང་ཁྲེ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 ་ནང་ཐིམ་ཕུག་ཐོན་ཏེ་འོང་། ཨ་ནི་འབདཝ་ད་ལུ་ཁོང་ལས་ཕན་ཐོགས་སྦོམ་ཡོད་ཞུ་ནི་ལགས། ལགས། ད་མ་པ་ཅིག་ལས་མནོ་བསམ་བཏང་བ་ཅིན་ང་བཅས་ར་ད་རྫོང་ཁག་21 གི་མི་སེར་ག་ར་ཏེ་ད་རེས་ད་ལྟོ་ནཱ་བཞུགས་མི་གི་ཁྲོམ་སྡེ་ལྔ་ནང་ལུ་ཏེ་མ་ཚངམ་འདི་མིན་ནུག། ཨིན་ཏེ་འབད་ཞུ་རུང་ད་ང་བཅས་གཡུས་ཁ་ལས་ཕར་བཞུགས་མི་གི་ཏེ་ཁ་ཙ་གི་གནས་ཚུལ་བཟུམ་ཅིག་བལྟ་འབད་རུང་བཀྲ་ཤིས་གཡང་རྩེ་གི་གཡུས་ཁ་ལས་ཕར་ཏེ་སྣུམ་འཁོར་གྱི་ག་རི་གི་ལམ་མེད་པར་འབད་ཞིནམ་ལས་སྦེ་ཏེ་ཧ་ལམ་ཏེ་ཆུ་ཚོད་ལྔ་ལྔ་དེ་རེ་རྐང་སྟོང་སྦེ་འགྱོ་དགོཔ་ད་ལམ་ཅིག་ལེགས་ཤོམ་སྦེ་མ་ཐོབ་པའི་གི་ཨ་ནི་བཟུམ་གྱི་ཏེ་དཀའ་སྡུག་ཕོག་སྡོད་མི་དང་དེ་ལས་ཆུ་ལས་བརྟེན་མི་གི་སྟབས་མ་བདེཝ་ད་གཙོ་བོ་ར་ཏེ་ང་བཅས་གཞི་རྟེན་མཁོ་ཆས་ད་ཆུ་དང་སྣུམ་འཁོར་གྱི་ལམ་འདི་ཚུ་ཞབས་ཏོག་ལྷན་ཁག་ལས་བརྒྱུད་དེ་གིས་སྦེ་ཏེ་ཨིན་མས། ཨ་ནི་འབདཝ་ད་འདི་ཚུ་ཅིག་ཡང་ད་ང་བཅས་ད་རེས་ཀྱི་འཆར་གཞི་ནང་ལུ་ར་ད་ཏེ་ང་བཅས་ར་གཡུས་སྒོ་ག་ར་ལུ་ཁྱབ་སྦེ་ཨ་ནི་བཟུམ་གྱི་ཅིག་ག་དེ་སྦེ་ཡོད་ག་ཟེར་ལགས། ད་ད་རེས་ཀྱི་ད་གཞི་བསྒྱུར་གྱི་ནང་ལུ་ད་ཨ་ནི་ཚུ་ཅིག་ད་ག་དེ་སྦེ་ཅིག་ཚུད་དེ་ཡོད་ག་ཨ་ནི་ཚུ། ལགས་བཀའ་དྲིན་ཆེ་ལགས། ཏེ་ནཱ་གིས་གསུངས་དོ་བཟུམ་སྦེ་ཏེ་གཞི་བསྒྱུར་གྱི་ཏེ་ངོ་མ་འདི་ར་ནང་དོན་ངོ་མ་འདི་ར་གཞི་བསྒྱུར་འབད་དགོ་མི་ནང་དོན་ངོ་མ་འདི་ར་ང་བཅས་ཀྱི་མི་སེར་ལུ་ཏེ་ད་ང་བཅས་ཀྱིས་ཕར་ལུ་ཁོང་ལུ་ཏེ་ད་ང་བཅས་ཀྱིས་ཞབས་ཏོག་ཕུལཝ་ད་ལུ་ག་དེ་དྲག་དྲག་ག་དེ་མགྱོགས་མགྱོགས་ཕུལ་ནི་གི་ཏེ་ནང་དོན་ངོ་མ་འདི་ཨ་ནི་ཨིན་ཞུ་ནི་ལགས། སྙིང་པོ་བཅུད་འདི་ཨ་ནི་ཨིན། ཨ་ནི་འབད་ནི་འདི་གིས་ནཱ་གིས་གསུངས་དོ་བཟུམ་སྦེ་ཏེ་མ་གཞི་ང་བཅས་ར་གི་ཏེ་ད་ད་རེས་འཆར་གཞི་12 པ་ནང་ལུ་ང་བཅས་འབྲུག་དངུལ་དངུལ་ཚོགས་པ་དྲག་སྟེ་གིས་སྦེ་ཟེར་རྩ་ལས་ཞུ་ཞུཝ་མེན་ལགས། འཆར་གཞི་12 པ་ནང་ལུ་འཐུང་ཆུ་གི་ལས་རིམ་འཆར་གཞི་12 པ་ནང་ལུ་འགྱོ་དོ་བཟུམ་ཅིག་ག་དེ་འགྱོ་འགྱོཝ་མེན་ཞུ་ནི། ད་རེས་ལས་འགུལ་600 ལྷགཔ་ཅིག་ཡོད་ལགས། འཐུང་ཆུ་གི་ལས་རིམ། ཏེ་ད་ང་གིས་འབད་བ་ཅིན་ཏེ་ད་ཧེ་མ་ཁག་ཆེ་མི་འདི་ཚུ་ག་ར་རྫོགས་ཅི་ལགས། དེ་འབདཝ་ད་ལུ་ད་ཁག་ཆེ་མི་འདི་ཚུ་རྫོགས་པའི་སྒང་ལས་ད་ཁག་མ་ཆེ་མི་འདི་ཚུ་ཁག་ཆེ་བ་ཡར་སོ་ཡི་པ་ལགས། ཧེ་མ་མི་གུང་པ་100 ལུ་ཆུ་མེད་པ་ཅིན་ཨ་ནི་ཁག་ཆེ་འོང་པ་ལགས། ཨ་ནི་100 ལུ་ཆུ་བཏོན་པའི་སྒང་ལས་མི་གུང་པ་ལྔ་ལུ་མ་ལང་མི་ཆུ་འདི་ད་ཁག་ཆེ་བ་ཡར་སོ་ཡི་ལགས། ད་ང་བཅས་གུང་པ་ལྔ་ལུ་ཆུ་འདི་བཏོན་པའི་སྒང་ལས་མི་གུང་པ་གཅིག་ལུ་མེད་པའི་ཆུ་འདི་ཁག་ཆེ་བ་འགྱོ་འོང་ལགས། ད་ཧེ་མ་ཁག་མ་ཆེ་མི་འདི་ཚུ་ཁག་ཆེ་བ་འགྱོ་ནི་འདི་གིས་ཏེ་ད་རེས་ཨ་ནི་སྦེ་ཨིན་ལགས། གཅིག་ཨ་ནི་སྦེ་ལགས། གཉིས་པ་ཟེརཝ་ད་ལུ་ད་རེས་ང་བཅས་ཀྱི་ལམ་དཔྱེ་འབད་བ་ཅིན་ད་ལམ་སེལ་ནི་གུ་ལུ་ཕར་ཏེ་ད་གནམ་བྱཱར་ལུ་ལམ་མི་ཐལ་ལགས། ཨ་ནི་འབད་ནི་འདི་ང་བཅས་ཀྱིས་ཇི་ཨེསི་བི་ཟེར་བེསི་ཀོརསི་རྐྱབ་སྟེ་གིས་སྦེ་ཐེར་འབུམ་ད་ད་རེས་འབདཝ་ད་ལུ་ཐེར་འབུམ་དྲུག་འགྱོ་དོ་ལགས། ལོ་གསུམ་གྱི་རིང་ལུ་འདས་པའི་ལོ་གསུམ་གྱི་རིང་ནང་ལུ་ཐེར་འབུམ་དྲུག་བཏང་སྟེ་གིས་སྦེ་འབདཝ་སྒང་ལས་ད་ད་ཅི་གོང་ལུ་ཞུ་དོ་བཟུམ་སྦེ་ཧེ་མ་ལམ་ཁག་ཆེ་མི་འདི་ཚུ་ལེགས་ཤོམ་འགྱོ་བའི་སྒང་ལས་ད་རེས་ལམ་ཨ་ཙི་ཅིག་ཁག་མ་ཆེ་མི་འདི་ཚུ་ད་ཁག་ཆེ་སྦེ་འགྱོ་འོང་པ་ལགས། ཨ་ནི་འབདཝ་ང་བཅས་ལམ་ཁག་ཆེ་ཟེར་ཕར་གྱི་ལམ་འདི་ཡར་ལེགས་ཤོམ་ཡར་སོ་ཡི་ཟེར་ང་བཅས་འགྱོ་དགོ་པས་ཟེར་མི་འདི་ང་བཅས་རང་བཞིན་མི་གི་གནས་སྟངས་ཅིག་ཨིན། ང་བཅས་ལུ་མི་གི་རང་བཞིན་ཅིག་ཨིན་སླབ་ཨིན་ལགས། ང་ཨ་རྟག་ར་ད་དུམ་གུ་ཆུང་ཀུ་ཞུ་གེ། ཨ་རྟག་ར་ང་གིས་མི་སེར་ལུ་ཞུ་བས། ཁྱེད་འདི་ཚུ་གིས་ལམ་དགོ་ཆུ་དགོ་སླབ་ད་ལུ་ང་འདི་སེམས་དགའ་ཡི་སླབ་ཅི་ལགས། ག་དེམ་ཅིག་སྦེ་ཁྱེད་འདི་ཚུ་ལམ་མི་དགོ་ཆུ་མི་དགོ་ཟེར་བ་ཅིན་ཨ་ནི་འདི་ད་ཨ་ནི་འདི་ཨ་ཙི་སྟབས་མི་བདེ་ཟེར། དགོ་ཟེར་མི་འདི་ང་བཅས་དཔལ་འབྱོར་ཡར་རྒྱས་འགྱོ་ནི་གི་རྟགས་མཚན་ཨིན། ད་ང་བཅས་ཀྱིས་ག་དེ་སྦེ་དྲག་རེ་ཕུལ་གེ། དགོ་ཟེར་མི་འདི་ལེགས་ཤོམ་ཨིན་ཟེར་ང་གིས་དེ་སྦེ་ཞུ་དོ་ལགས། སོ་སོ་དགོ་ཟེར་སླབ་ད་ལུ་ཏེ་ང་བཅས་འདི་ཏེ་ཞབས་ཏོག་ཕུལ་མི་མི་ཅིག་མས། ཏེ་གནམ་མེད་ས་མེད་ཏེ་ད་འདི་ནང་ལུ་ཏེ་ད་རྒྱལ་ཁབ་ཡར་རྒྱས་འགྱོ་ནི་མས་ཟེར་དཔལ་འབྱོར་ཡར་རྒྱས་འགྱོ་ནི་མས་ཟེར་ཏེ་གནམ་མེད་ས་མེད་སེམས་དགའ་ཞུ་ནི་ལགས། ལགས། ལགས། ད་མ་པ་ད་མི་གཞན་གྱིས་གསུངས་དོ་བཟུམ་ཨིན་མས། ད་ང་བཅས་ར་དགོ་མི་100 ཡོད་པ་ཅིན་ད་དེ་ལས་ལྷག་ལུས་མི་ལྔ་དང་གཅིག་ལུ་འདི་ལྷོད་མ་ཚུགས་པ་ཅིན་ཏེ་ང་བཅས་ར་གནམ་མེད་ས་མེད་ད་དགོས་མཁོ་ཆེ་བའི་གི་གནས་སྟངས་གནད་དོན་ཅིག་ལུ་ཏེ་ང་བཅས་ར་འབྲུག་པའི་མི་གཅིག་ཨིན་པའི་གི་ ངོ་བོ་ལས་བརྟེན་ཏེ་གིས་སྦེ་ཏེ་འདི་ཐོབ་ཁུངས་འདི་ཚུ་འདྲ་འདྲ་སྦེ་ཐོབ་དགོཔ་བཟུམ་ཅིག་ང་བཅས་ར་གི་ཚོར་སྣང་ཅིག་དེ་སྦེ་ད་ལ་ལུ་ཅིག་ནང་ལུ་ཡར་རྒྱས་གནམ་མེད་ས་མེད་རྒྱ་ཆེ་དྲགས་སྦེ་འགྱོ། ལ་ལུ་ཅིག་ནང་ཏེ་གཞི་རྟེན་མཁོ་ཆས་ཅིག་ར་ལྷོད་མ་ཚུགས་པ་ཅིན་ཨ་ཙི་ཙི་ད་ང་བཅས་ར་ཞབས་ཏོག་ཕུལ་མི་ཚུ་གི་ཁ་ཐུག་ལས་སྐྱིད་སྡུག་སྙོམས་ཏོག་ཏོ་སྦེ་མ་འགྱོཝ་བཟུམ་སྦེ་དེ་སྦེ་ཅིག་མི་ཚོར་ཡ་ག་ལགས། བདེན་ལགས། ད་ནཱ་གི་གོ་ལས་ནཱ་ཨ་ཙི་ཙི་འཛོལ་སྲིད་ག་མ་ཤེས། ང་གིས་ཞུ་མི་འདི་ཨིན་ལགས། དཔེ་འབད་བ་ཅིན་ས་གོ་གཡུས་སྒོ་ཅིག་ནང་ལུ་གུང་པ་80འབད་མི་དེ་དང་གཡུས་སྒོ་ཅིག་ནང་ལུ་གུང་པ་ལྔ་འབད་མི་ཅིག་འདུག། ཨ་ནི་ནང་ལུ་ག་རི་ལམ་ཅིག་སྟོན་དགོ་པས། སྣུམ་འཁོར་ལམ་ཅིག་སྟོན་དགོ་པས་ཟེར་བ་ཅིན་གུང་པ་ལྔ་འབད་ཟེར་མི་སྟོན་ནི་སྨོ། གུང་པ་80འབད་མི་སྟོན་ནི་སྨོ། དང་པ་ར་གུང་པ་80འབད་ས་ལུ་སྟོན་དགོ་ཟེར། གུང་པ་80འབད་ས་གི་ལམ་འདི་སྟོན་ཚར་བའི་སྒང་ལས་ཨ་ནི་གུང་པ་ལྔ་འབད་མི་གི་ཁྱིམ་འདི་ད་རུང་དགོ་པས་འགྱོ། ཧེ་མ་འདི་ད་ཨ་ཙི་ཁག་ཆེ་བས་ཕར་ཁ་ཐུག་ལུ། གུང་པ་80ཡོད་མི་འདི་ཁག་ཆེ་བས། ཨ་ནི་གུང་པ་80འདི་ལམ་སྟོན་ཚར་བའི་སྒང་ལས་ད་གུང་པ་ལྔ་ཡོད་མི་འདི་ཁག་ཆེ་བས་འགྱོ་ཟེར། ད་གུང་པ་ལྔ་ཡོད་མི་གི་གཡུས་སྒོ་འདི་ནང་ལུ་ལམ་སྟོན་ཚར་བའི་སྒང་ལས་ད་གུང་པ་གཅིག་ཡོད་མི་འདི་ཨ་ནི་གཡུས་འདི་ཁག་ཆེ་བས་འགྱོ་ཟེར། ཨ་ནི་འབདཝ་ད་ལུ་ང་བཅས་ཁག་ཆེ་མི་ཟེར་གི་འདི་ཁག་ཆེ་མི་ཟེར་མི་འདི་ང་བཅས་ཀྱི་ཨ་ནི་རྟག་པ་བརྟན་པ་མེད་ནི་འདི་གིས་སྐབས་སྐབས་ཁག་མ་ཆེ་དོ་བཟུམ་ཅིག་སྦེ་དུས་དང་བསྟུན་ཏེ་གིས་སྦེ་གནས་སྟངས་དང་བསྟུན་ཏེ་སྦེ་ཁག་ཆེཝ་འགྱོ་ནི་འདི་གིས་ད་རེས་ང་བཅས་ར་ཏེ་ད་ནམ་ར་འབད་རུང་མི་སེར་གྱིས་ད་འབདན་བཏུབ་ཅི་སྨ་རེ་ཟེར། ད་འབདན་ང་བཅས་མི་དགོ་སྨ་རེ། ད་བཏུབ་ར་བཏུབ་ཅི་ཟེར་མི་འདི་ནམ་ར་མི་ལྷོད་ཞུ་ནི་ལགས། ཨ་ནི་འབདཝ་ད་ལུ་ང་བཅས་སེམས་དགའ་ཡི། ཏེ་ལྷོད་པ་ཅིན་ཏེ་ད་རྒྱལ་ཁབ་ཡར་རྒྱས་མི་འགྱོ་ནི་གི་རྟགས་མཚན་ཨིན་པས། ལགས། མ་ལྷོད་པ་ཅིན་དགོ་འབད་གེ་ཟེར་མི་འདི་ཏེ་རྒྱལ་ཁབ་ཡར་འགྱོ་ནི་རྟགས་མཚན་ཨིན་པས། ལགས། མི་རྗེ་ཅིག་ཨ་ནི་ད་མི་རྗེ་ད་ད་རེས་ང་བཅས་ར་ནཱ་ལྷན་ཁག་གི་ཏེ་དབུ་ཁྲིདཔ་ཅིག་སྦེ་ཕྱག་གིས་གནང་སྟེ་གིས་སྦེ་ད་ཧ་ལམ་ལོ་ངོ་བཞི་དེ་ཅིག་ལང་སྟེ་འདི་འབདཝ་ལས་བརྟེན་ཏེ་གིས་སྦེ་ང་བཅས་ར་འབྲུག་རྒྱལ་ཁབ་ནང་ལུ་ཨ་ནི་གཞི་རྟེན་མཁོ་ཆས་འདི་ནང་དོན་ཉིད་ལས་ད་ད་རེས་གཞི་རྟེན་མཁོ་ཆས་ཟེརཝ་ད་གཙོ་བོ་ཅིག་ད་ང་བཅས་ར་སྡོད་སའི་གི་ཁྱིམ་མས། དེ་ལས་ག་རི་གི་ལམ་མས། དེ་ལས་འཐུང་ཆུ་འདི་མས་ལགས། དེ་ལས་གློག་མེ་འདི། ཨ་ནི་ཅིག་ང་བཅས་ར་ཏེ་འབྲུག་རྒྱལ་ཁབ་ཀྱི་གཡུས་མཐའ་མེད་པ་ག་ར་ལུ་ཁྱབ་སྦེ་ནམ་དེ་ཅིག་གུ་ཁྱབ་ཚུགས་ནི་བརྒྱ་ཆ་ལས་བརྒྱ་ཆ་ནམ་དེ་ཅིག་ཁྱབ་ཚུགས་ནི་བཟུམ་སྦེ་དམིགས་ཏེ་ཅིག་གཟིགསཔ་སྨོ་ག་ལགས་ནཱ་གིས་ལགས། ད་ནཱ་གིས་གསུངས་མི་སྦེ་ཏེ་ད་ཆུ་ད་ད་ཅི་ཞུ་དོ་བཟུམ་ཨིན་ལགས། ཏེ་ཆུ་འདི་ཐེར་འབུམ་བཞི་ལྔ་དེ་ཅིག་བཏང་སྟེ་གིས་སྦེ་ལས་འགུལ་ཧ་ལམ་600ལྷགཔ་ཅིག་ང་བཅས་ཀྱིས་ཏེ་ད་བཏོན་ཚར་ཡི་ཞུ་ནི་ལགས། ལགས། ད་ཧེ་མ་ཆུ་མི་གུང་པ་གཅིག་ལུ་ད་ཁོ་འདི་ཨ་ཙི་ཅིག་མི་དགོ་པས། ད་ཁོ་མི་རྐྱངམ་ཅིག་ཨིན་པས། ག་དེ་འབད་རུང་བཏུབ་འོང་། ད་དྲག་འོང་། ད་གུང་པ་100སྦེ་འདུག། ཨ་ནི་ཧེ་མ་བཏོན་ད་གེ་ཟེར་བཏོན་ཚར་ཞིནམ་ལས་ཁོ་ལུ་ཡང་དགོ་པས་འགྱོ་འོང་ཞུ་ནི་ལགས། དེ་བཟུམ་སྦེ་ག་རི་ལམ་སྦེ་སྣུམ་འཁོར་གྱི་ལམ་འདི་དེ་བཟུམ་འབདཝ་ད་ལུ་ད་ནཱ་གིས་གསུངས་མི་སྦེ་ནམ་ཅིག་བཏོན་ཚར་བ་ཟེར་བ་ཅིན་སྣུམ་འཁོར་གྱི་ལམ་འབད་བ་ཅིན་ད་ཧ་ལམ་བཏོན་ཚར་ཡི་ལགས། ལགས། ད་ཨིན་རུང་མེན་རུང་ད་ད་རེས་ནངས་པ་ག་དེ་སྦེ་འགྱོ་དེས་ཟེར་བ་ཅིན་ཧེ་མ་སྣུམ་འཁོར་གྱི་ལམ་ཡར་ལས་འགྱོ་བ་ཅིན་ཀི་ལོ་མི་ཊར་4ཡོད་ལགས། ད་ནཱ་ལས་ཕར་འགྱོ་བ་ཅིན་ཀི་ལོ་མི་ཊར་3ཨིན་ཟེར། ཐ་ན་ཀི་ལོ་མི་ཊར་1གི་ཁྱད་པར་ཡོད་དེ་འབད་ཞུ་རུང་ཨ་ནི་ཤོརཊ་ཀཊ་འདི་ཟེར་ཨ་ནི་སེལ་ནི་གི་ཏེ་ཁོང་གིས་ཏེ་ཨ་ནི་གུ་ལུ་ལྷོད་ཅི་ཞུ་ནི་ལགས། ཨ་ནི་འབདཝ་ད་ལུ་ཏེ་ད་ཤོརཊ་ཀཊ་ལས་ཤོརཊ་ཀཊ་སེལ་སྡོད་པ་ཅིན་ང་བལྟ་བ་ཅིན་ཨ་ནི་གི་དུས་འདི་མི་འོང་ཞུ་ནི་ལགས། ཨིན་དེ་འབད་ཞུ་རུང་ད་རེས་ང་བཅས་ར་གིས་ཧ་ལམ་ཅིག་ང་གིས་འབད་བ་ཅིན་འཐུང་ཆུ་ལོ་ཞིང་ཆུ་ལོ་སྣུམ་འཁོར་གྱི་ལམ་ལོ་ཟེར་མི་འདི་འཆར་གཞི་12པ་འདི་མཇུག་བསྡུ་བའི་སྒང་ལས་ཧ་ལམ་ཅིག་མི་ལྷོད་ག་ཟེར་ང་གི་རེ་བ་དེ་སྦེ་ཡོད་ལགས། ལགས། འཆར་གཞི་13པ་ད་ལྷོདཔ་འདྲཝ་འབད་བ་ཅིན་འཆར་གཞི་13ནང་ལུ་ལཱ་མིན་འདུག་ཟེར་ནཱ་གིས་གསུང་ནི་ཉེན་ཁ་ཡོད། ཨ་ནི་འབདཝ་ད་ལུ་འཆར་གཞི་13ནང་ལུ་ལཱ་མེདཔ་མེན་ལགས། ད་ཨ་ནི་འདི་ཚུ་འདི་ལེགས་བཅོས་འབད་དེ་གིས་སྦེ། ལགས། ཧེ་མ་ལམ་སེལ་མི་འདི་བེསི་ཀོསི་བཏང་སྟེ་གིས་སྦེ། ཧེ་མ་བེསི་ཀོསི་བཏང་མི་འདི་བེལེཀ་ཊོབ་བཏང་སྟེ་གིས་སྦེ། ཧེ་མ་ཞིང་ཆུ་བཏོན་མི་འདི་འཐུང་ཆུ་བཀལ་ཏེ་སྦེ། ཧེ་མ་འཐུང་ཆུ་བཏོན་མི་འདི་ཞིང་ཆུ་བཀལ་ཏེ་སྦེ། ཨ་ནི་ལེགས་བཅོས་འབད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 ་དེ་ཏེ་ལཱ་འདི་ནམ་ར་མི་རྫོགས་ནི་བཟུམ་ཅིག་འདུག་ཞུ་ནི། ལགས། ལགས། མི་རྗེ་ཧ་ལམ་ད་ང་བཅས་དུས་ཚོད་ཚང་ཡར་འགྱོ་དོ། ཨ་ནི་འབདཝ་ད་ལུ་ཅིག་ང་རའི་ཁ་ཐུག་ལས་ད་དྲི་བ་མཇུག་བཟུམ་ཅིག་སྦེ་ཞུ་གེ་ལགས། ད་ད་རེས་ཀྱི་གཞི་བསྒྱུར་འདི་ནང་ལུ་ལགས། ད་ཧེ་མ་ལས་ལྷག་པའི་གི་ཞབས་ཏོག་ཐེབས་ཅིག་ག་ཅི་ར་ཕུལ་དོ་ལགས། ལགས་སོ། བཀའ་དྲིན་ཆེ་ལགས། ད་ད་ཅི་ཞུ་དོ་བཟུམ་སྦེ་ཨིན་ལགས། ཏེ་ད་ནད་གཞི་འདི་ཧེ་མ་ར་བདག་འཛིན་དགོ་པས་སྨོ། ནད་གཞི་འདི་བདག་འཛིན་པའི་གི་ཤུལ་ཁ་ལུ་ཨ་ནི་ནད་གཞི་དང་བསྟུན་ཏེ་གིས་སྦེ་ཏེ་ད་རོགས་དྲུང་འཚོ་མཁས་མཆོག་འདི་ཚུ་གིས་ཏེ་སྨན་ཁྱོད་ཨ་ནི་བཟའ་ད་ཨ་ནི་བཟའ་ད་ཨ་ནི་བཟའ་ད་ཟེར་བྱིན་དོ་བཟུམ་སྦེ་ཏེ་ད་རེས་ང་བཅས་ཀྱི་གཞི་བསྒྱུར་ནང་ལུ་ང་བཅས་ཀྱིས་ཏེ་ད་མི་མང་ལུ་ཞབས་ཏོག་ཕུལཝ་ད་ལུ་ཏེ་ནད་གཞི་འདི་ག་ཅི་ཨིན་ན་ཟེར་བརྟག་དཔྱད་འབདཝ་ད་ལུ་ནད་གཞི་འདི་ཏེ་ལེ་ཤ་ཡོད་པའི་ནང་ལས་ཏེ་དག་པ་ཅིག་ཞུ་བ་ཅིན་ཏེ་ཡང་ཏེ་ད་རང་རང་སོ་སོ་གི་ལྷན་ཁག་རང་རང་སོ་སོ་གི་ཏེ་སྡོད་པས་ཟེར། གཅིག་གཅིག་ལུ་འབྲེལ་བ་མེད་པས། ཁ་རང་མ་སླབ་པས། ད་དཔེ་འབད་བ་ཅིན་ཞབས་ཏོག་ལྷན་ཁག་དང་སོ་ནམ་ལྷན་ཁག་གཉིས་འདི་ཏེ་གཅིག་ཕར་རྒྱལ་ཁབ་ཀྱི་དང་གཅིག་ཚུར་རྒྱལ་ཁབ་ཀྱི་ཏེ་ད་ལྷན་ཁག་བཟུམ་སྦེ་ཨ་ནི་སྦེ་བློ་མ་སླབ་པར་སྡོད་ནུག་ཟེར། ང་བཅས་གཞུང་གི་སྐབས་ལུ་རྐྱངམ་ཅིག་ཨིན་ན་ཟེར་བ་ཅིན་མེན་ལགས། འདས་པའི་གི་ལོ་ངོ་དག་པ་ཅིག་ནང་ལས་ཕར་ཨ་ནི་བཟུམ་གྱི་ནད་གཞི་འདི་ཆགས་ཅི་ནུག་ཟེར། དཔེ་འདི་བཟུམ་སྦེ་ད་གཅིག་ལས་འབད་བ་ཅིན་ང་བཅས་རའི་གི་ཏེ་ད་གཅིག་ལས་གཅིག་ཁ་ཐུག་ལས་འབད་བ་ཅིན་ཏེ་ད་ལྷན་ཁག་གཅིག་གི་འོག་ལུ་ཡོད་མི་འདི་ཕར་གྱི་ལྷན་ཁག་ལུ་ཚུད་སོ་ནུག། ཨ་ནི་འདི་ཨ་ནི་ལྷན་ཁག་ལུ་འོང་པ་ཅིན་དྲག་ནི་མས། ཨ་ནི་ལས་ཁུངས་ལུ་འོང་པ་ཅིན་དྲག་ནི་མས་ཟེར་མི་གི་ནད་གཞི་འདི་ཚུ་ལེ་ཤ་བདག་འཛིན་པ་ལས་བརྟེན་ཏེ་གིས་སྦེ་ད་རེས་སྨན་བཅོས་འདི་ང་བཅས་ཀྱི་གཞི་བཅོལ་འདི་ཨིན་ཞུ་ནི། ད་སྨན་བཅོས་འབད་བའི་གི་ནམ་དུས་ལུ་གཞི་བཅོལ་འབད་བའི་གི་ནམ་དུས་ལུ་ནཱ་གིས་གསུངས་དོ་བཟུམ་སྦེ་ད་ག་ཅི་སྟབས་བདེ་འདུག་ཟེར་བ་ཅིན་ང་བཅས་ལྷན་ཁག་དང་ལྷན་ཁག་ལུ་ཆུ་དང་ཨོམ་སྦེ་ ཨོམ་བཟུམ་སྦེ་ཏེ་ང་བཅས་ཀྱིས་འབྲེལ་བ་འདི་འབད་ཚུགས་པས། ཨ་ནི་འབདཝ་ད་ལུ་ར་ཏེ་ད་རེས་སྐབས་ཅིག་འདི་མ་པ་ང་གིས་ཕྲང་སྟེ་ར་ཞུ་གེ། ད་གཞི་བཞུགས་འབད་བའི་གི་ནམ་དུས་ལུ་ད་རེས་གཞི་བཞུགས་འབད་དེ་ནངས་པ་གྲུབ་འབྲས་ཐོན་ག་ཟེར་བ་ཅིན་ཏེ་འདི་ཨ་ཙི་ལཱ་ཁག་ཆེ་འོང་། དེ་འབདཝ་ད་ནཱ་ལས་ཕར་འདས་པའི་གི་ཤུལ་མམ་གྱི་ཟླཝ་དག་པ་ཅིག་ཨ་ནི་ལོ་མཇུག་བསྡུ་མ་བསྡུ་བསྡུ་ཁམས་ཅིག་ནང་ལུ་ར་ཏེ་འདི་ནང་ལུ་འགྱུར་བ་ཅིག་མི་མཐོང་ག་ཟེར། མི་སེར་ཚུ་གིས་མཇལ་མི་ཚུགས་ག་ཟེར་ང་གིས་ཏེ་རེ་བ་དེ་སྦེ་ར་བསྐྱེད་མས་ཞུ་ནི་ལགས། ལགས་ལགས། མི་རྗེ་གནམ་མེད་ས་མེད་བཀའ་དྲིན་ཆེ་ལགས། ད་ཧ་ལམ་ང་རའི་ཁ་ཐུག་ལས་དྲི་བ་ཡང་ཞུ་ཚར་ཡི། དུས་ཚོད་ཚང་སོང་ནུག། ད་ད་རེས་ང་བཅས་གཞི་བཞུགས་ལས་བརྟེན་ཏེ་གིས་སྦེ་མི་སེར་ཚུ་གིས་ཏེ་ད་རེས་ང་བཅས་ར་གཞི་རྟེན་མཁོ་ཆས་དང་སྐྱེལ་འདྲེན་གྱི་ཏེ་ལྷན་ཁག་གི་ཁ་ཐུག་ལས་ང་བཅས་མི་སེར་གྱིས་མཁྱེན་དགོཔ་ཏེ་ཞབས་ཏོག་གི་སྤྱོད་ཐངས་འདི་ཚུ་གི་ལམ་ལུགས་རེ་ཡོད་པ་ཅིན་འདི་གསུང་ནི་རེ་ཡོད་པ་ཅིན། ལགས་སོ། བཀའ་དྲིན་ཆེ་ལགས། ཏེ་ད་མ་གཞི་ཏེ་ད་གོ་སྐབས་གནང་མི་འདི་ལུ་ཏེ་བཀའ་དྲིན་ཆེ། དེ་བཟུམ་སྦེ་ཏེ་ད་རྒྱང་མཐོང་ནང་ལུ་གཟིགས་གནང་མི་འདི་ཚུ་ག་ར་ལུ་ཏེ་བཀའ་དྲིན་ཆེ་ཞུ་ནི་ལགས། གཞི་རྟེན་མཁོ་ཆས་དང་སྐྱེལ་འདྲེན་གྱི་ལྷན་ཁག་འདི་ནང་ལུ་སྤྱིར་བཏང་ང་བཅས་ཀྱི་ཞབས་ཏོག་འདི་ཏེ་ད་དཔྱེ་འབད་བ་ཅིན་ནགས་ཚལ་གྱི་ལྷན་ཁག་གི་ཞབས་ཏོག་བཟུམ་སྦེ་ཏེ་ད་ང་བཅས་ཀྱི་ད་དཔྱེ་འབད་བ་ཅིན་སྨན་ཁང་གི་ཞབས་ཏོག་བཟུམ་སྦེ་གསོ་བ་གི་ཞབས་ཏོག་བཟུམ་སྦེ་སློབ་གྲྭ་གི་ཞབས་ཏོག་བཟུམ་སྦེ་ང་བཅས་ཞབས་ཏོག་འདི་ཐད་ཀར་དུ་ཕུལ་ནི་འདི་མེད། དེ་འབདཝ་ད་ལུ་ང་བཅས་ཞབས་ཏོག་འདི་ག་དེ་སྦེ་ཕུལ་སྨོ་ཟེར་བ་ཅིན་གཞི་རྟེན་མཁོ་ཆས་བཟོ་བའི་གི་ཐོག་ཁ་ལུ་ཏེ་ང་བཅས་ཀྱིས་ཞབས་ཏོག་ཕུལ་ནི་འདི་གིས་གནམ་མེད་ས་མེད་མི་དང་གཅིག་ཁར་ལུ་དུས་ཨ་རྟག་ར་འབྲེལ་བ་འབད་དེ་ཡོད་ག་ཟེར་བ་ཅིན་དེ་སྦེ་མེན་ཞུ་ནི་ལགས། ང་བཅས་ཀྱིས་འདི་ཨ་རྟག་ར་ཏེ་ད་ལམ་མས། ཞིང་ཆུ་མས། འཐུང་ཆུ་མས། ཟམ་པ་མས། ཁྱིམ་མས། ཏེ་ད་དེ་བཟུམ་སྦེ་ང་བཅས་ཀྱི་གཞིས་ཆགས་ཀྱི་ཏེ་ད་ལས་སྣ་འདི་ཚུ་ང་བཅས་ཀྱིས་འཆར་གཞི་བརྩམས་ཏེ་གིས་སྦེ་ཕུལཝ་ད་ལུ་ཏེ་ཨ་ནི་སྦེ་ཕུལ་ནི་ཅིག་མ་གཏོགས་ལོགས་སུ་སྦེ་ཏེ་འབྲེལ་བ་ཅིག་མེད་ཞུ་ནི་ལགས། ཨིན་དེ་འབད་ཞུ་རུང་ང་བཅས་སྐྱེལ་འདྲེན་ལྷན་ཁག་ནང་ལས་ཕར་ཏེ་ཨ་ཙི་རེ་ང་བཅས་འབྲེལ་བ་ཡོད། འདི་ཚུ་ག་ར་ཏེ་ད་རེས་འབདཝ་ད་ལུ་ང་གིས་འདི་ག་དེ་ཨིན་ཟེར་ཞུ་རུང་ང་བཅས་ཀྱིས་འདི་ནང་ལུ་ཕྱག་ལཱ་གནང་མི་འདི་ཚུ་ག་ར་ད་ཞུ་དོ་བཟུམ་ཨིན་ལགས། ད་འབདན་ང་བཅས་གཞི་བཞུགས་ཨིན་སྨ་རེ་ཟེར། ཨ་ནི་སྟབས་མ་བདེ་དོ་བཟུམ་ཨིན། སྟབས་མ་བདེ་ཡོད་པ་ཅིན་ང་བཅས་ག་ར་རུབ་སྟེ་གིས་སེལ་གེ་ཟེར་མི་གི་ད་རེས་གདོང་ཁར་ཐོན་ཏེ་འོང་མས་ཞུ་ནི་ལགས། ཧེ་མ་འབད་བ་ཅིན་འདི་འོང་སྟེ་འབད་ཟེར་ཞུ་རུང་གཅིག་འོང་རུང་གཉིས་འོང་མི་བཏུབ་པས། གཉིས་འོང་རུང་གསུམ་འོང་མི་བཏུབ་པས། ཟེར་འབདཝ་ད་ལུ་ད་རེས་འབདཝ་ལས་བསྡུ་རུབ་བཏང་སྟེ་གིས་འོང་ཨིན་མས། ད་འབདན་ང་བཅས་འགྱུར་བ་འདི་ཨིན། ད་འབདན་འགྱུར་བ་འདི་མི་དབང་མངའ་བདག་རིན་པོ་ཆེ་གིས་མ་བཏུབ་པ་ཅིན་འགྱུར་བ་འབད་དེ་གིས་འབད་གནང་ཟེར་དེ་སྦེ་གསུངས་ཏེ་ཡོད། ཨ་ནི་འབད་ནི་འདི་གིས་ད་རེས་ང་བཅས་མ་བཏུབ་འདི་ཚུ་གཅིག་ཁར་རུབ་སྟེ་གིས་སྦེ་སེལ་གེ་ཟེར་མི་འདི་བསྡུ་རུབ་བཏང་སྟེ་འོང་མས་ཟེར། ཨ་ནི་འབདཝ་ད་ལུ་འདི་ལུ་གནམ་མེད་ས་མེད་རྟགས་མཚན་ལེགས་ཤོམ་ཅིག་མཐོང་མས་ཟེར་ཞུ་ནི་ལགས། ལགས་ལགས། མི་རྗེ་གནམ་མེད་ས་མེད་བཀའ་དྲིན་ཆེ་ལགས། ད་ད་རེས་ནཱ་གིས་ད་ང་བཅས་ར་གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་གི་སྐོར་ལས་མ་བཏུབ་བཏུབ་སྦེ་གསུངས་གནང་། ཏེ་འདི་གཞི་བཞུགས་འགྱོ་དགོ་པའི་གི་གནད་དོན་འདི་ཚུ་སྐོར་ལས་གསུངས་གནང་མི་ལུ་བཀའ་དྲིན་ཆེ་ཞུ་ནི། དེ་དང་གཅིག་ཁར་ལུ་ང་བཅས་ལས་རིམ་ཕུལ་ནི་གི་དུས་ཚོད་དེ་ཅིག་སྦེ་ཚང་མས། ད་ད་ལྟོ་ད་ང་བཅས་ར་ད་ལྷན་ཁག་འདི་ཚུ་གི་གཞི་བཞུགས་འདི་ཚུ་ག་དེ་སྦེ་འགྱོ་དོ་ག། དེ་ལས་བརྟེན་ཏེ་གིས་སྦེ་ང་བཅས་ར་མི་སེར་ཚུ་གི་ཁ་ཐུག་ལས་ཁེ་ཕན་འདི་ཚུ་ག་དེ་སྦེ་སྤྱོད་ཚུགས་ག། འདི་ཞབས་ཏོག་འདི་ཚུ་སྤྱོད་ནི་གི་དོན་ལས་ག་དེ་སྦེ་འབྲེལ་བ་འཐབ་དགོ་པས་ན། འདི་གུ་གཞི་བཞག་ཞིནམ་ལས་སྦེ་ཏེ་ང་བཅས་ར་ལྷན་ཁག་གི་ཏེ་འདི་ནང་གི་ཏེ་ང་བཅས་ལྷན་རྒྱས་འདི་ཚུ་དང་གཅིག་ཁར་ལུ་ཏེ་ནཱ་ལས་འབྲེལ་བ་དྲི་ལན་འདི་ཚུ་དེ་སྦེ་ཕུལ་དོ་འབད་དེ་ཕུལ་དོ་ཞུ་ནི། ཏེ་འདི་དོན་ཆེ་ར་ཏེ་ད་རེས་ང་བཅས་ར་གཞི་བཞུགས་ཀྱི་འགྱུར་བ་འདི་ཚུ་རྒྱལ་ཁབ་ནང་ལུ་འོངམ་འབདཝ་ད་ང་བཅས་ལྷན་ཁག་མང་ཧེང་བཟུམ་ཅིག་ཏེ་ཡར་དང་མར་ཏེ་གཅིག་ཁར་བརྡབ་སྟེ་གིས་སྦེ་འབདཝ་ད་མི་ཚུ་མགུ་འཐོམ་སྟེ་འོང་མནོ་སྟེ་སྦེ་འདི་ཚུ་ཏེ་ལེགས་ཤོམ་སྦེ་ཧ་གོ་ཐབས་ལུ་དམིགས་ཏེ་གིས་སྦེ་ཏེ་ང་བཅས་ཀྱིས་ལས་རིམ་དེ་སྦེ་ཕུལ་དོ་ཞུ་ནི། ད་རེས་ཀྱི་ལས་རིམ་གཟིགས་གནང་མི་འདི་ལུ་ག་ཅི་དེ་ཅིག་བཀའ་དྲིན་ཆེ་ཞུ་གེ། རྒྱལ་གཞུང་འཛིན་སྐྱོང་སློབ་སྡེ་གིས་གསལ་བསྒྲགས་འབད་མི་ནང་གློག་མེ་བཙུགས་མི་གཅིག་གི་ས་སྟོང་ཡོདཔ་ལས་སྤྲོ་བ་ཡོད་མི་སློབ་རིམ་10པའི་གི་ཤེས་ཚད་ཡོད་པའི་ཁར་NC3ཆ་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་མི་སྟོབས་སྡེ་ཚན་ནང་ལུ་སྤྱི་ཟླ་3པའི་གི་སྤྱི་ཚེས་15གི་ནང་འཁོད་ཡིག་ཚང་གི་དུས་ཚོད་ཁར་བཙུགས་གནང་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་351-0113དང་351-0114ནང་ལུ་འབྲེལ་བ་འཐབ་ནི་དང་ཡང་ན་ཡོངས་འབྲེལ་འཆར་སྒོ་www.rim.edu.bt ནང་གཟིགས་གནང་ཟེར་མས། ཁྱོད་གཉིས་ཁ་འཐེན་འདི་ངེའི་ལེན་གནང་ཟེར་སླབ་ཨིན་ན། མེན། ཨ་ནི་ངེའི་ཨ་པ་ལུ་ཁ་འཐེན་ཅིག་བསྐྱལ་གནང་ཟེར་སླབ་ནི་ཨིན། ཏི་རུ་ཅིག་ལེན་ནི་ཨིན་ས། ཕོན་གྱི་བེ་ཊ་རི་རྫོགས་སོང་པ་ཏེ། ཁའི། ཁྱོད་གཉིས་ཁ་འཐེན་འདི་ཨ་ནི་སླབ་ཨིན་ན། འོང་ཏེ། ཁྱོད་གཉིས་ཀྱིས་མའི་པེ་སྐོར་ལས་ཧ་མ་གོ་བོ། མའི་པེ། ཨ་ནི་ཨེཔ་འདི་ནང་ཏི་རུ་བསྐྱལ་བཏུབ་པོ་ཏེ། BNB introduces the newest and most secure way to send money to friends and family. Download MyPay app today. MyPay, your money at your fingertips. དབང་པོ་ལུ་སྐྱོན་ཞུགས་མི་ཨ་ལུའི་དོན་ལུ་ཤེས་ཡོན་གྱི་ལས་རིམ། དམིགས་བསལ་ཤེས་ཡོན་ལས་རིམ་གྱི་སྤྱིར་བཏང་བསམ་འཆར། དབང་པོ་ལུ་སྐྱོན་ཞུགས་མི་ཨ་ལུའི་དོན་ལུ་སློབ་སྦྱོང་མ་འདྲཝ། ཤེས་ཡོན་སྦྱང་ནི་འདི་མི་ངོམ་རེ་རེ་བཞིན་གྱི་གཞི་རྟེན་ཐོབ་དབང་ཨིན། ཨིན་རུང་འབྲུག་རྒྱལ་ཁབ་ནང་མི་རློབས་ཡོངས་བསྡོམས་ཀྱི་འབྲི་ལྷག་ཤེས་ཡོན་གྱི་ཚད་འདི་བརྒྱ་ཆ་71.4་གནས་ཏེ་ཡོད་རུང་མི་དབང་པོ་སྐྱོན་ཅན་གྱི་འབྲི་ལྷག་ཤེས་ཡོན་གྱི་ཚད་འདི་བརྒྱ་ཆ་26.6་ལས་བརྒལ་ཏེ་མེདཔ་ཨིན། འདི་གཉིས་ཀྱི་བར་ན་ཁྱད་པར་སྦོམ་སྦེ་ར་འདུག། ཨིན་རུང་ཚ་གྱང་ལང་དགོཔ་མིན་འདུག། ག་ཅི་སྦེ་ཟེར་བ་ཅིན་ཤེས་རིག་ལྷན་ཁག་གི་ཨ་ལུ་གཅེས་སྐྱོང་དང་ཡར་རྒྱས་དམིགས་བསལ་ཤེས་ཡོན་ལས་རིམ་སྡེ་ཚན་གྱི་འོག་ལུ་ཡོད་པའི་དམིགས་བསལ་ཤེས་ཡོན་ལས་རིམ་ལེ་ཚན་གྱིས་ཨ་ནི་ཁྱད་པར་འདི་རིམ་པ་བཞིན་དུ་སྦེ་སེལ་བའི་བསྒང་ཡོདཔ་ཨིན། དམིགས་བསལ་ཤེས་ཡོན་ལས་རིམ་ལེ་ཚན་གྱིས་ཨ་ལུ་དབང་པོ་ལུ་སྐྱོན་ཞུགས་ཏེ་ཡོད་མི་ཚུ་སློབ་གྲྭ་ནང་འཛུལ་བཅུག་ནི་དང་སྤུས་ཚད་ཅན་དང་གྲལ་ཚུད་ཀྱི་ཤེས་ཡོན་བྱིན་ནི་ལུ་དམིགས་པ་གཙོ་བོ་བསྐྱེད་དེ་རྒྱལ་ཁབ་ནང་དམིགས་བསལ་ཤེས་ཡོན་ལས་རིམ་གྱི་སློབ་གྲྭ་མང་རབས་ཅིག་ངོས་འཛིན་འབད་དེ་ཡོདཔ་ཨིན། དེའི་གྲལ་ཁར་དམིགས་བསལ་སྤེལ་ཁང་གཉིས་དང་སློབ་གྲྭ་24་ཡོདཔ་ཨིན། ཨ་ནི་དམིགས་བསལ་ཤེས་ཡོན་ལས་རིམ་གྱི་སྤེལ་ཁང་དང་སློབ་གྲྭ་ནང་སློབ་སྦྱོང་ག་དེ་སྦེ་འབདཝ་ཨིན་ན། བཀྲ་ཤིས་སྒང་ཁ་གླིང་ལུ་ཡོད་པའི་མུན་སེལ་གླིང་སྤེལ་ཁང་གིས་མཐོང་ནི་སྐྱོན་ཡོད་མི་ཨ་ལུ་ཚུ་ལུ་སློབ་སྦྱོང་བྱིནམ་ཨིན། དེ་ལས་སྤ་རོ་འབྲུག་རྒྱལ་ལུ་ཡོད་པའི་དབང་གསལ་སྤེལ་ཁང་གིས་རྣ་བ་གོ་ནི་སྐྱོན་ཡོད་མི་ཨ་ལུ་ཚུ་ལུ་སློབ་སྦྱོང་བྱིནམ་ཨིན། མུན་སེལ་གླིང་སྤེལ་ཁང་གིས་ཨུར་ཡིག་གི་སློབ་ཚན་བྱིན། དེ་ལས་དབང་གསལ་སྤེལ་ཁང་གིས་འབྲུག་གི་ལག་བརྡའི་ཁ་སྐད་ཀྱི་ཆོས་ཚན་བྱིན་ཏེ་ཨ་ནི་དམིགས་བསལ་སྤེལ་ཁང་གིས་སློབ་ཕྲུག་ཚུ་ལུ་གཞི་རྟེན་ཤེས་ཡོན་ལྷབ་སྦྱང་འབད་ནི་ལུ་རྒྱབ་སྐྱོར་འབདཝ་ཨིན། ད་རུང་སློབ་ཕྲུག་ཚུ་ལུ་ལྷབ་སྦྱང་འབད་བའི་སྐབས་གྲོགས་རམ་འབད་ནི་གི་དོན་ལུ་གྲོགས་རམ་དངོས་ཆས་དང་མཐུན་འབྲེལ་ཡོད་པའི་ལྷབ་སྦྱང་གི་མཁོ་ཆས་ཚུ་ཡང་བྱིནམ་ཨིན། ཤེས་ཡོན་ལྷབ་སྦྱང་གིས་མ་དོ་བར་སློབ་ཕྲུག་ཚུ་ལུ་རིག་རྩལ་གོང་འཕེལ་གྱི་སྦྱོང་ལཱ་དཔེར་ན། ཉིན་ལྟར་འཚོ་བའི་རིག་རྩལ། རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་བརྩི་མཐོང་། སྒྲིག་ལམ་རྣམ་གཞག། རྩེད་རིགས་དང་སྙན་ཆ་ལ་སོགས་པ་ཚུ་ནང་བཅའ་མར་གཏོགས་བཅུགཔ་ཨིན། དེ་མ་ཚད་སློབ་ཕྲུག་ཚུ་ལུ་ལག་བཟོ་ཁབ་ཟས་བཟོ་ནི་དང་ཚེམ་བཟོ་བརྩིས་ཏེ་ལག་རྩལ་གྱི་ལས་རིམ་ནང་སྦྱོང་བརྡར་བྱིནམ་ཨིན། དམིགས་བསལ་ཤེས་ཡོན་ལས་རིམ་གྱི་འོག་ལུ་དམིགས་བསལ་སློབ་གྲྭ་24་དང་དམིགས་བསལ་ཤེས་ཡོན་གྱི་སློབ་དཔོན་482་ངོས་འཛིན་འབད་དེ་ཡོདཔ་ཨིན། ངོས་འཛིན་འབད་ཡོད་པའི་དམིགས་བསལ་སློབ་གྲྭ་ཚུ་གིས་སློབ་གྲྭའི་རྩ་གཞུང་འདི་གྲལ་ཚུད་ཤེས་ཡོན་གྱི་དགོངས་དོན་བརྩི་མཐོང་བསྐྱེད་ནི་ངོས་ལེན་འབད་ནི་ལྕོགས་གྲུབ་སྣ་ཚོགས་རྒྱབ་སྐྱོར་འབད་ནི་དང་ཨ་ལུ་ག་ར་ལུ་གོ་སྐབས་འདྲ་མཉམ་སྦེ་བྱིན་ནི་དང་གཅིག་ཁར་རིམ་སྒྲིག་འབདཝ་ཨིན། ཨ་ནི་དམིགས་བསལ་སློབ་གྲྭ་ཚུ་གིས་གྲལ་ཚུད་ཤེས་ཡོན་གྱི་ལས་རིམ་ཚུ་དམིགས་བསལ་ཤེས་ཡོན་ཐོན་ཁུངས་ལྟེ་བ་དང་དམིགས་བསལ་ཤེས་ཡོན་སྡེ་ཚན་གཞི་བཙུགས་འབད་བའི་ཐོག་ལས་སློབ་ཕྲུག་ཚུ་གི་དཀའ་ངལ་ངོས་འཛིན་ཡང་ན་ལྟ་ཞིབ་འབད་དེ་སྔ་དགོང་གྲལ་འཛིན་གྱི་ཞབས་ཏོག་ཚུ་བྱིན་ཏེ་ཤེས་ཡོན་སྦྱང་ནི་དང་གཞན་དང་གཅིག་ཁར་འབྲེལ་བ་འཐབ་ནིའི་རིག་རྩལ་ཚུ་གོང་འཕེལ་གཏང་ནི་ནང་གྲོགས་རམ་འབདཝ་ཨིན། ལྷག་པར་དུ་གྲལ་ཚུད་མཐའ་འཁོར་ནང་ལྷབ་སྦྱང་འབད་མི་གིས་དབང་པོ་ལུ་སྐྱོན་ཞུགས་མི་སློབ་ཕྲུག་ཚུ་ལུ་ཕན་ཐོགསཔ་མ་ཚད་གཞན་སློབ་ཕྲུག་ཚུ་ལུ་ཡང་ཕན་པ་ཡོདཔ་ཨིན། དེ་ཡང་གྲལ་ཚུད་མཐའ་འཁོར་གྱི་སློབ་ཕྲུག་ཚུ་ལུ་གཞན་དང་གཅིག་ཁར་འབྲེལ་བ་འཐབ་ནིའི་རིག་རྩལ་གོང་འཕེལ་གཏང་ནི་དང་ལྕོགས་གྲུབ་སྣ་ཚོགས་ལེགས་ཤོམ་སྦེ་ཧ་གོ་ནི་ནུས་པ་བྱིནམ་ཨིན། དམིགས་བསལ་ཤེས་ཡོན་གྱི་སློབ་གྲྭ་ནང་ལས་རིམ་སྣ་ཚོགས་དཔེར་ན་གཞན་སློབ་ཕྲུག་ཆ་རོགས་ཚུ་དང་ལྷབ་སྦྱང་འབད་ནི་དང་ཆ་རོགས་རིམ་ལུགས་གཞི་བཙུགས་འབད་མི་གིས་སློབ་ཕྲུག་ཚུ་ལུ་རང་སོའི་ཡོན་ཏན་གཞན་སློབ་ཕྲུག་ཚུ་དང་བརྗེ་སོར་འབད་དེ་ལྷབ་སྦྱང་འབད་ནིའི་གོ་སྐབས་བྱིན་ཏེ་ཨ་ལུའི་རིག་སྟོབས་གོང་འཕེལ་བཏངམ་ཨིན། འབྲུག་རྒྱལ་ཁབ་ཀྱིས་གཞི་བཙུགས་འདི་དང་དམིགས་བསལ་ཤེས་ཡོན་ལས་རིམ་ཚུ་གི་ཐོག་ལས་དབང་པོ་ལུ་སྐྱོན་ཞུགས་མི་ཨ་ལུ་ག་ར་ལུ་གྲལ་ཚུད་ཤེས་ཡོན་བྱིན་ནི་ལུ་གཙོ་བོ་བཏོནམ་ཨིན། ད་ང་བཅས་ཚུ་གིས་དམིགས་བསལ་ཤེས་ཡོན་ལས་རིམ་དང་གྲལ་ཚུད་མཐའ་འཁོར་ནང་ལྷབ་སྦྱང་འབད་མི་གི་ཕན་པ་ཚུ་ལེགས་ཤོམ་སྦེ་ར་ཧ་གོ་ཡོདཔ་ལས་དེ་བཟུམ་མའི་གཞི་བཙུགས་ལུ་ངོས་ལེན་འབད་དེ་རྒྱབ་སྐྱོར་ག་དེ་དྲག་དྲག་འབད་དགོཔ་ཨིན། དེ་འབདཝ་ལས་དབང་པོ་ལུ་སྐྱོན་ཞུགས་མི་ཨ་ལུ་བརྒྱ་ཆ་ལས་བརྒྱ་ཆ་སློབ་གྲྭ་ནང་བཙུགས་ནིའི་དོན་ལུ་ང་བཅས་མི་ངོམ་རེ་རེ་བཞིན་དང་བཟའ་ཚང་དེ་ལས་མི་སྡེ་གིས་རྒྱབ་སྐྱོར་འབད་དགོཔ་ཨིན། ང་བཅས་ག་ར་གིས་མཉམ་རུབ་ཐོག་ལས་བརྩོན་ཤུགས་བསྐྱེད་པ་ཅིན་ཨ་ལུ་གཅིག་ཡང་རྒྱབ་ཁར་མི་ལུས། སེམས་རྟོགས་ཁ་རྫོང་འདི་ང་བཅས་ར་འབྲུག་རྒྱལ་ཁབ་ནང་ལུ་རྫོང་གཞིས་ཚུ་གི་གྲས་ལས་རྙིང་ཤོས་ཅིག་ཨིན། དེ་ཡང་མཐུ་ཆེན་ཆོས་ཀྱི་རྒྱལ་པོ་ཞབས་དྲུང་རིན་པོ་ཆེ་སྤྱི་ལོ་1616་ལུ་འབྲུག་ལུ་བྱོན་པའི་གི་ཤུལ་སྤྱི་ལོ་1629་ལུ་རྫོང་གཞིས་དང་པ་སེམས་རྟོགས་ཁ་རྫོང་འདི་བཞེངས་གནང་ཡོདཔ་ཨིན། སེམས་རྟོགས་ཁ་རྫོང་འདི་ཕྱི་ནང་གི་དགྲ་ཚུ་ལས་གསང་ཐབས་མཛད་དེ་ལོ་ངོ་གཉིས་ཀྱི་ནང་འཁོད་ལུ་རྫོང་གཞིས་ཐུགས་དགོངས་ལྟར་དུ་གྲུབ་པའི་རབ་གནས་དགའ་སྟོན་དང་རྟེན་འབྲེལ་ལུ་གཟིགས་ཏེ་རྫོང་གི་མིང་ཡང་གསང་སྔགས་ཟབ་དོན་ཕོ་བྲང་ཟེར་མཚན་གསོལ་གནང་ནུག། རྫོང་འདི་ནང་ལུ་ནང་རྟེན་གཙོ་ར་སྟོན་པ་ཤཱཀྱ་ཐུབ་པ་དང་ཞབས་དྲུང་རིན་པོ་ཆེ་ཁོ་ར་སྤྲུལ་གཞི་སྤྱན་རས་གཟིགས་འབད་ནི་འདི་གིས་རྟེན་གྱི་གཙོ་བོ་འཕགས་པ་ཐུགས་རྗེ་ཆེན་པོ་11་ཞལ་བཞུགས་ཡོདཔ་ཨིན། སྤྱི་ལོ་2016་གི་ལོ་ནང་ལུ་ལོ་250་དེ་ཅིག་ལང་ཡོད་མི་མཐོ་ཚད་ཕིཊ་6་འབད་མི་ཞབས་དྲུང་རིན་པོ་ཆེ་གི་སྐུ་འདྲ་འདི་རྒྱ་གར་གཞུང་གིས་འབྲུག་མི་ཚུ་གི་ཁ་ཐུག་ལས་བརྩི་མཐོང་བྱ་ཆོག་པའི་བཀོད་དེ་ཡོདཔ་ལས་སྐུ་འདྲ་འདི་འབྲུག་ལུ་བཞག་ནི་སྦེ་གདན་འདྲེན་ཞུ་ཞིནམ་ལས་ད་ལྟོ་སེམས་རྟོགས་ཁ་རྫོང་ནང་ལུ་མཇལ་ཁ་གནང་སྟེ་ཡོདཔ་ཨིན། ཏེ་རྫོང་ཉམས་གསོ་གི་ལཱ་ཚུ་ཡང་སྤྱི་ལོ་1670གི་ལོ་ལུ་ཉམས་གསོ་ཞུ་ཡོདཔ་མ་ཚད་དེ་ལས་སྤྱི་ལོ་2002ལོ་ལུ་ཐིམ་ཕུག་རྫོང་ཁག་བདག་སྐྱོང་གིས་རྫོང་གི་དབུ་རྩེའི་ཤིང་ཆས་ཚུ་གསོ་སྟེ་ཉམས་གསོ་མ་བཏུབ་བཏུབ་སྦེ་ཞུ་སྟེ་ཡོདཔ་ཨིན། སེམས་རྟོགས་ཁ་རྫོང་འདི་ཐིམ་ཕུག་ཁྲོམ་ལས་ཤར་ཕྱོགས་ཁ་ཐུག་ལུ་འགྱོ་ས་གི་ལམ་ཁར་ཀི་ལོ་མི་ཊར་7དེ་ཅིག་གི་ས་ཁར་ཡ་མཚན་ཆེ་ཏོག་ཏོ་སྦེ་བཞེངས་ཏེ་ཡོདཔ་ཨིན། སྐུ་གཟུགས་བཟང་པོ། རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་རྒྱས་ཤིང་རྒྱསཔ་འདི་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། སྐྱབས་རྗེ་རིན་པོ་ཆེ་གིས་རྟ་མགོ་གསང་ཆེན་རྡོ་རྗེ་ཐེག་པའི་སློབ་སྦྱོང་སྤེལ་ཁང་ནང་ལས་འཛིན་གྲྭ་དགུ་པ་མཐར་འཁྱོལ་མི་དགེ་སློབ་30ལུ་ལག་ཁྱེར་སྩོལ་གནང་ཡི། སྤྱི་ལོ་2022ལོ་ཡི་ཞི་གཡོག་གནས་སྡུད་ཀྱི་སྙན་ཞུ་དང་འཁྲིལཝ་ད་ན་ཧིང་ཞི་གཡོགཔ་སྟོང་ཕྲག་ཕྱེད་དང་གསུམ་ལྷགཔ་ཅིག་ཞི་གཡོག་ནང་ལས་དགོངསམ་ཞུ་སྟེ་ཡོདཔ་ཨིན་མས། རྒྱ་གར་ལུ་ཧི་རོ་ཨའི་ལིག་ཟེར་མི་རྐང་རྩེད་འགྲན་བསྡུར་ནང་ལུ་ཁ་ཙ་འབྲུག་པའི་རྐང་རྩེདཔ་བརྩོན་འགྲུས་རྒྱལ་མཚན་གྱིས་ད་རུང་ར་གོལ་གཅིག་བཙུགས། ད་གནས་ཚུལ་ཁ་གསལ། སྐྱབས་རྗེ་རིན་པོ་ཆེ་གིས་ད་རིས་རྟ་མགོ་གསང་ཆེན་རྡོ་རྗེ་ཐེག་པའི་སློབ་སྦྱོང་སྤེལ་ཁང་ནང་ལས་འཛིན་གྲྭ་དགུ་པ་མཐར་འཁྱོལ་མི་དགེ་སློབ་30ལུ་ལག་ཁྱེར་སྩོལ་གནང་ཡི། ཏེ་ལག་ཁྱེར་གནང་ས་ལུ་མི་དབང་རྒྱལ་ཡུམ་རྡོ་རྗེ་དབང་མོ་དབང་ཕྱུག་མཆོག་དང་མི་དབང་རྒྱལ་པོའི་སྲསམོ་བསོད་ནམས་བདེ་ཆེན་དབང་ཕྱུག་མཆོག་དེ་ལས་བེ་རོ་ཙ་ན་རིན་པོ་ཆེ་ངག་དབང་འཇིགས་མེད་འཇིག་རྟེན་དབང་ཕྱུག་མཆོག་དང་རྒྱལ་སྲས་སྤྲུལ་སྐུ་འཇིགས་མེད་བསྟན་འཛིན་དབང་པོ་གིས་ཡང་དབུ་བཞུགས་མཛད་གནང་ནུག། ཨ་ནི་དགེ་སློབ་ཚུ་ཡང་ཐིམ་ཕུག་བཀྲ་ཤིས་ཆོས་རྫོང་ནང་ལག་ཁྱེར་ཞུ་མི་འགོ་དང་པ་ཨིནམ་ད་ཁོང་ཆ་ཁྱབ་ཀྱིས་རྟ་མགོ་གསང་སྔགས་རྡོ་རྗེ་ཐེག་པའི་སློབ་སྦྱོང་སྤེལ་ཁང་ནང་ལོ་ངོ་གཉིས་ཀྱི་རིང་སྦྱོང་བརྡར་ཚུ་འབད་ནུག། ཏེ་སྤེལ་ཁང་འདི་ཡང་སྤྱི་ལོ་2021ལུ་འབྲུག་རྒྱལ་ཁབ་ནང་འགོ་དང་པ་སྦེ་གཞི་བཙུགས་འབད་ཡོདཔ་ཨིན། འདི་ཡང་རྒྱལ་ཁབ་ནང་གསང་སྔགས་ཀྱི་ཆོས་འདི་ཡར་དྲག་གཏང་ཐབས་ལུ་དམིགས་ཏེ་གཞི་བཙུགས་འབད་ཡོདཔ་ཨིན་མས། ང་བཅས་ཀྱིས་འཇམ་ཏོང་ཏོ་ཅིག་གི་ཐོག་ལས་སྦེ་ང་བཅས་ཀྱིས་ཏེ་སངས་རྒྱས་ཀྱི་གོ་འཕང་ཐོབ་ནི་གི་ཐབས་ལམ་བརྩོན་དགོ་པས་ལགས། ཏེ་ཨ་ནི་འདི་ག་ཏེ་ལུ་ཡོདཔ་སྨོ་ཟེརཝ་ད་ལུ་ཏེ་གསང་སྔགས་རྡོ་རྗེ་ཐེག་པ་འདི་ནང་ལུ་ཡོདཔ་ཨིན་ཟེར། མདོ་མཚན་ཉིད་ཐེག་པ་ནང་ལུ་ཏེ་ཐབས་ཤེས་དང་དེ་བཟུམ་ག་ནི་མེད་ཟེར་མས་པ་ལགས། ཏེ་ཉུང་དྲགས་སྦེ་ཏེ་ག་ཅི་འབད་རུང་ཨིན་རུང་ཨིན་མེན་རུང་མེན་འབད་ཚུགས་རུང་མ་ཚུགས་རུང་ཏེ་ལམ་གཅིག་ལས་བཙག་དགོ་ཟེར་མས་པ་ལགས། ཏེ་གསང་སྔགས་ཀྱི་ནང་ལུ་ཨིནམ་ཅིག་ཨ་ནི་མེན་པ་ཅིན་གཅིག་ལས་འབད་མ་ཚུགས་གཅིག་ལས་གཅིག་ལས་འབད་མ་ཚུགས་གཅིག་ལས་འབད་ཨ་ནི་ཏེ་ལམ་ཐབས་ལམ་མ་འདྲཝ་མ་འདྲཝ་ལེ་ཤ་ཡོད་ཟེར། ཨ་ནི་འབད་ནི་འདི་གིས་ང་བཅས་ར་གིས་ཏེ་ཚེ་གཅིག་ལུས་གཅིག་ལུ་སངས་རྒྱས་པའི་གི་ཐབས་ལམ་ཏེ་ཁྱད་དུ་འཕགས་པ་ཅིག་འབད་ནི་འདི་གིས་ཏེ་ཨ་ནི་གནམ་མེད་ས་མེད་ཁག་ཆེ་ཏོག་ཏོ་ཨིན་ཟེར། སྤྱིར་བཏང་གི་གསང་སྔགས་ཀྱི་ཆོས་འདི་ཨ་ནི་གིས་ཁག་ཆེ་ཏོག་ཏོ་ཨིན་པས་ལགས། ལག་ཁྱེར་གནང་ས་ལུ་སྐྱབས་རྗེ་མཆོག་གིས་རིག་འཛིན་གྲུབ་པའི་དགོངས་བཅུད་ཟེར་མི་ཀི་དེབ་ཅིག་ཡང་སྒོ་འབྱེད་མཛད་གནང་ཡི། ཏེ་ཀི་དེབ་འདི་ནང་ལུ་འཛིན་གྲྭ་དགུ་པ་མཐར་འཁྱོལ་མི་ཚུ་གིས་ཞིབ་འཚོལ་འབད་དེ་ཡོད་པའི་རྩོམ་འབྲི་ཚུ་ཡོདཔ་ཨིན་མས། ད་རེས་ལག་ཁྱེར་ཞུ་མི་ཚུ་གི་གྲས་ལས་ཆུ་ཁ་ལས་སྐྱེས་ལོ་31ལང་མི་ཕུརབ་རྣམ་རྒྱལ་དང་ཀྲོང་གསར་ལས་སྐྱེས་ལོ་30ལང་མི་ཆོས་སྐྱིད་རྡོ་རྗེ་གཉིས་ཡང་ཨིན་མས། ཏེ་ཁོང་གཉིས་ཀྱིས་སླབ་མི་ནང་འདས་པའི་ལག་ཁྱེར་ཞུ་ཚུགས་མི་ལུ་ཁ་རྗེ་བཟང་ཡོདཔ་ལས་ད་ལས་ཕར་སངས་རྒྱས་ཀྱི་བསྟན་པ་དར་ནི་ལུ་ལྷན་ཐབས་འབད་ཚུགས་པའི་རེ་བ་ཡོད་ཟེར་ཨིན་མས། ཆོས་འབྱུང་གི་གྲུབ་འབྲས་ལག་ཁྱེར་འདི་ང་བཅས་ར་འབྲུག་མི་ཡོངས་ཀྱི་དྲིན་ཅན་རྩ་བའི་བླ་མ་སྐྱབས་རྗེ་རྡོ་རྗེ་འཆང་གི་ཞབས་ས་ལས་ཏེ་དེ་ལས་མི་དབང་རྒྱལ་ཡུམ་ཨ་ཞེ་རྡོ་རྗེ་དབང་མོ་དབང་ཕྱུག་མཆོག་དང་དེ་ལས་མི་དབང་ཨ་ཞེ་བསོད་ནམས་བདེ་ཆེན་དབང་ཕྱུག་མཆོག་དེ་བཟུམ་སྦེ་མཆོག་སྤྲུལ་བཻ་རོ་ཙ་ན་ལ་སོགས་པ་རྣམས་ཀྱི་སྐུ་མདུན་ལུ་སྦེ་ཏེ་དེ་སྦེ་ཞུ་ནི་ཐོབ་མི་འདི་གནམ་མེད་ས་མེད་ཏེ་མི་ཚེ་ནང་ལུ་བརྗེད་པར་ཕངས་པའི་གི་ཉིནམ་ཅིག་ཨིན་ཟེར་ཞུ་ནི་ལགས། ང་བཅས་ར་གིས་ག་ཅི་ཤེས་མི་ཅིག་ཏེ་ཕར་ད་སྤེལ་ཚུགས་པ་ཅིན་ཟེར། དེ་ལས་ད་གཞན་ཁ་ལས་ཕར་འགྱོ་འདི་གི་ལོ་རྒྱུས་རེ་སླབ་ཚུགས་པ་ཅིན། ད་ཨ་ནི་གི་སྐོར་ལས་སྦེ་ཏེ་ཨ་ཙི་ཧེ་མ་བཟུམ་ཅིག་མེན་པར་ཞིནམ་ད་ང་བཅས་ར་བཤད་གྲྭ་འགོ་བཙུགས་ཞིནམ་ལས་ད་ནཱ་ལས་ཕར་ད་ཐེངས་དང་པ་གཉིས་པ་ཨ་ནི་སྦེ་འགྱོ་དོ་བ་ལགས། ད་ཨ་ནི་སྦེ་ད་མང་ཤོས་ཅིག་གིས་ཏེ་ང་བཅས་གསང་ཆེན་རྡོ་རྗེ་ཐེག་པའི་གི་ཆོས་ཀྱི་སྐོར་ལས་ལེགས་ཤོམ་སྦེ་ཧ་གོ་ཚུགསཔ་ཅིག་སྦེ་ཏེ་ད་བཟོ་ཚུགས་པ་ཅིན་ཟེར་ང་ར་གི་རེ་བ་ཡང་དེ་སྦེ་ཨིན་ཟེར་ཞུ་ནི་ལགས། དེ་ལས་ང་བཅས་ཆོས་གྲོགས་ད་རེས་མི་30ལྷགཔ་ཅིག་ཡོད་ལགས། ད་ཨ་ནི་ཚུ་གི་རེ་བ་ཡང་དེ་སྦེ་ར་ཡོད་ཟེར་ཞུ་ནི་ལགས། ཏེ་འཛིན་གྲྭ་དགུ་པ་ཚང་མི་དགེ་སློང་མང་ཤོས་ཅིག་གིས་ར་ལོ་གསུམ་ཕྱོགས་གསུམ་གྱི་མཚམས་བཅད་པར་འགྱོ་ནི་ཨིནམ་ད་ཁོང་ལ་ལུ་ཅིག་གིས་གཞུང་གྲྭ་ཚང་གི་འོག་ལུ་ཡོད་པའི་སྤེལ་ཁང་དང་བཤད་གྲྭ་ཚུ་ནང་ལས་ཕར་སློབ་དཔོན་སྦེ་ཕྱག་ཞུ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་ཀརྨ་དབང་འདུས་ཀྱི་སྙན་ཞུ་འདི་སྐྱིད་ཆུ་གིས་ཕུལཝ་ཨིན། ཞིབ་འཇུག་དང་འཁྲིལ་བ་ཅིན་འབྲུག་པའི་སྒྲིང་ཁྱིམ་དང་གྱང་ཁྱིམ་ཚུ་དང་ཕྱདཔ་ད་ལུ་རྩིག་ཁྱིམ་ཚུ་ལུ་ས་ཡོམ་གྱི་གནོད་སྐྱོན་རྐྱབ་ནི་གི་ཉེན་ཁ་ཆེ་སུ་ཅིག་ཡོདཔ་ཨིན་མས། ཏེ་ད་རེས་ནངས་པ་ཞབས་ཏོག་ལས་ཁུངས་ཀྱིས་འགོ་འདྲེན་འཐབ་པའི་སྒང་ཡོད་མི་རྒྱལ་ཡོངས་ས་ཡོམ་ཉེན་སྲུང་གི་བརྟག་ཞིབ་དེ་གིས་ས་ཡོམ་གྱི་ཤུགས་ཚད་མེག་ནི་ཊུཌ་6ལས་7དེ་ཅིག་གི་བར་ན་རྐྱབ་པའི་སྐབས་འབྲུག་པའི་ཁྱིམ་ཚུ་ཉེན་སྲུང་ག་དེ་སྦེ་ར་ཡོདཔ་ཨིན་ན་ཚུ་ཞིབ་དཔྱད་འབད་དོ་ཡོདཔ་ཨིན་མས། ཞིབ་འཇུག་དང་འཁྲིལཝ་ད་ས་ཡོམ་གྱི་ཤུགས་ཚད་མེག་ནི་ཊུཌ་6ལས་7དེ་ཅིག་གི་བར་ན་རྐྱབ་པའི་སྐབས་འབྲུག་པའི་རྩིག་ཁྱིམ་ཚུ་ཉེན་སྲུང་དང་ལྡནམ་སྦེ་མིན་འདུག་ཟེར་ཨིན་མས། ཏེ་ཞབས་ཏོག་ལས་ཁུངས་ཀྱིས་བཀོད་མི་ནང་རྡོ་བཟུམ་གྱི་ལྗིད་ཡོད་མི་རྒྱུ་ཆ་ཚུ་ལག་ལེན་འཐབ་སྟེ་རྐྱབ་མི་ཁྱིམ་དང་ཕྱདཔ་ད་ཤིང་ཆས་བཟུམ་སྦེ་ཡང་ཁྲོལ་ཁྲོལ་འབད་མི་རྒྱུ་ཆ་ཚུ་ལག་ལེན་འཐབ་སྟེ་རྐྱབ་མི་ཚུ་ཉེན་སྲུང་མང་སུ་ཅིག་ཡོདཔ་ཨིན་མས། ང་བཅས་ཀྱིས་ཨ་ནི་ཨེ་སེསི་མེནཊ་ཅིག་འབདཝ་ད་ལུ་ལགས། ད་རྡོ་རྩིགཔ་གི་ཁྱིམ་འདི་ཨིན་མས་ལགས། ཨ་ཙི་ཙི་ཝི་ཀར་ཡོད་མི་འདི་རྡོ་རྩིགཔ་གི་ཁྱིམ་འདི་ཨིན་པས་ལགས། སོ་ཨ་ནི་སྒྲིང་ནི་གི་དོན་ལུ་ང་བཅས་གའིཌ་ལའིན་ཅིག་བཟོ་སྟེ་ཡོད་པས་ལགས། Earthquake Resilient Stone Masonry Construction ཟེར་སླབ་པའི་ཨ་ནི་གའིཌ་ལའིན་ཅིག་བཟོ་སྟེ་ཡོད། སོ་ཨ་ནི་གའིཌ་ལའིན་ནང་ཡོད་མི་ཊེཀ་ནིཀསི་འདི་ཚུ་ལགས་ང་བཅས་ཀྱིས་ཨ་ནི་སྦྱོང་བརྡར་འདི་རྫོང་ཁག་20ག་ར་ནང་འབད་ཚར་ཡི་པ་ལགས། ད་རྫོང་ཁག་20ག་ར་ནང་འབདཝ་ད་ལུ་ཏེ་ད་ལྟོ་བལྟ་བ་ཅིན་ཨིམ་པི་ལི་མེན་ཊེ་ཤཱན་ཨ་ཙི་ཙི་ལེགས་ཤོམ་འདུག་ལགས། ད་རུང་ཁོ་གིས་སླབ་མི་ནང་ལམ་སྟོན་ཚུ་ནང་ཁྱིམ་ཚུ་ས་ཡོམ་གྱི་ཉེན་ཁ་ཚུ་ལས་ཉེན་སྲུང་དང་ལྡནམ་སྦེ་རྐྱབ་དགོཔ་སྦེ་ཡོད་རུང་བཟོ་སྐྲུན་གྱི་ལཱ་ག་ར་ཨིན་ཅི་མིན་ཅི་ར་ལམ་སྟོན་འདི་ལུ་གནས་དགོ་པའི་ལམ་ལུགས་འདི་བཟོ་མི་ཚུགས་པས་ཟེར་བཤད་ཅི། ད་ལྟོ་ཨི་ཤུ་ར་ག་ཅི་ཕེསི་འབདཝ་མས་ཟེར་བ་ཅིན་ལགས། ཅ་ལ་འདི་ཚུ་ཕར་གཡུས་ཁ་ལས་ཕར་སྐྱེལ་མི་ཚུགས་པས་ཟེར་ཨིན་པས་ལགས། སི་པེ་ཤལ་ལི་ཨ་ནི་རི་ཨིན་ཕོརསི་མེནཊ་དང་འདི་ཚུ་ཏེ་ག་རི་སྦོམ་མི་ཐེག་ཟེར་ཨིན་པས་ལགས། ཏེ་ག་དེམ་ཅིག་སྦེ་བཙུགས་དགོཔ་ཟེར་མི་ཡོད་རུང་ཅ་ལ་སྐྱེལ་ཚུགས་པས་ལཱ་ཁག་བཏང་ནི་དེ་གིས་ད་ཨ་ནི་ཨ་ཙི་ཙི་ལག་ལེན་འཐབ་མི་ཚུགས་པས་ཟེར་ཨིན་པས་ལགས། ཏེ་ལས་ཁུངས་འདི་གིས་བཟོ་སྐྲུན་གྱི་ལཱ་གསརཔ་ཚུ་ས་ཡོམ་ལས་ཉེན་སྲུང་ཡོདཔ་སྦེ་འགོ་འདྲེན་འཐབ་ནི་ཡོདཔ་འདི་ངེས་གཏན་བཟོ་ནི་གི་དོན་ལས་ས་ཁོངས་ཚུ་ནང་ལས་ཕར་འགྱོ་སྟེ་ལྟ་རྟོག་འབད་དོ་ཡོདཔ་ཨིན་མས། དེ་དང་གཅིག་ཁར་ལས་ཁུངས་འདི་གིས་རྫོང་ཁག་12ནང་ཁྱིམ་ཚུ་བརྟག་ཞིབ་འབད་ཚར་ཏེ་ཡོདཔ་ད་གཞན་མི་རྫོང་ཁག་ཚུ་ནང་བརྟག་ཞིབ་འདི་དུས་ཅི་སྤྱི་ཟླ་བརྒྱད་པའི་ནང་ལས་འབད་ཚར་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་སྒྲོལམ་གྱིས་སྙན་ཞུ་ཕུལཝ་ཨིན། སྤྱི་ལོ་2022ལོའི་ཞི་གཡོག་གནས་སྡུད་ཀྱི་སྙན་ཞུ་དང་འཁྲིལཝ་ད་ན་ཧིང་ཞི་གཡོགཔ་སྟོང་ཕྲག་ཕྱེད་དང་གསུམ་ལྷགཔ་ཅིག་ཞི་གཡོག་ནང་ལས་དགོངསམ་ཞུ་སྟེ་ཡོདཔ་ཨིན་མས། ཏེ་དེ་ཡང་སྤྱི་ལོ་2021དང་ཕྱདཔ་ད་ལུ་དགོངས་ཞུ་གི་ཚད་གཞི་དེ་ལོག་ལྟབ་དེ་ཅིག་གིས་ཡར་སེང་འགྱོ་སྟེ་ཡོདཔ་ཨིནམ་ད་དེ་ཡང་ལོ་ལྔ་གི་ནང་འཁོད་ལུ་མཐོ་ཤོས་ཅིག་ཨིན་མས། ཏེ་དེ་བཟུམ་སྦེ་ཞི་གཡོགཔ་600ལྷགཔ་ཅིག་ད་རེས་དམིགས་བསལ་གྱི་ངལ་གསོ་ནང་ལུ་སོང་སྟེ་ཡོདཔ་ཨིན་མས། ཞི་གཡོག་གནས་སྡུད་ཀྱི་སྙན་ཞུ་དང་འཁྲིལཝ་ད་ཞི་གཡོག་དགོངསམ་ཞུ་མི་གི་ཚད་གཞི་དེ་སྤྱི་ལོ་2021ལུ་བརྒྱ་ཆ་5མ་ལངམ་ཅིག་འབད་ས་ལས་ན་ཧིང་བརྒྱ་ཆ་ཕྱེད་དང་དགུ་ལྷགཔ་ཅིག་ལུ་ཡར་སེང་སོང་སྟེ་ཡོདཔ་ཨིན་མས། ཨིན་རུང་སྙན་ཞུ་དེ་ནང་ཞི་གཡོགཔ་ཚུ་གནད་དོན་ག་ཅི་ལས་བརྟེན་ཏེ་དགོངས་ཞུ་འབད་དེ་ཡོདཔ་ཨིན་ན་གི་ཐད་ཁར་རྒྱུ་མཚན་ཚུ་བཀོད་དེ་མིན་འདུག། ཞི་གཡོགཔ་2646དགོངས་ཞུ་འབད་དེ་ཡོད་ས་ལས་1538དེ་ཁས་བླངས་ཀྱི་ཐོག་ལས་དང་ཡང་ཅིན་ཁོང་རའི་ཁག་འབག་ཆ་མེད་བཏང་མི་དེ་ལས་268དེ་ལོ་གྲངས་ཚང་མི་དང་475དེ་ཁོང་རའི་ཁག་འབག་གི་གནས་ཡུན་ཚང་མི་ཚུ་ཨིན་མས། ཏེ་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་ནང་ལས་ཞི་གཡོགཔ་1130དགོངས་ཞུ་འབད་མི་དེ་མཐོ་ཤོས་ཅིག་ཨིནམ་ད་དེ་གི་འོག་ལས་ར་གསོ་བའི་ལྷན་ཁག་ནང་ལས་269དགོངས་ཞུ་འབད་མི་དེ་ཨིན་མས། ཨིན་རུང་ན་ཧིང་ཞི་གཡོགཔ་1791ཚུད་ཡོདཔ་ཨིན་མས། ཏེ་སྙན་ཞུ་དང་འཁྲིལཝ་ད་ད་རེས་རྒྱལ་ཁབ་ནང་ཞི་གཡོགཔ་30000ལྷགཔ་ཅིག་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། བཀྲ་ཤིས་སྒང་ཝམ་རོང་གི་ཁྲིམས་སྲུང་འགག་པ་གིས་དང་ཞག་གཅིག་ཁར་ཆོས་རྒྱུགས་ཀྱི་ལེན་ཤོག་སྦྱང་མི་ནང་ལུ་འབྲེལ་བ་ཡོད་མི་བཀྲ་ཤིས་རྩེ་འབྲིང་རིམ་སློབ་གྲྭ་གོང་མའི་གི་སློབ་ཕྲུག་ཅིག་དོ་དམ་འོག་ལུ་བཞག་སྟེ་འདུག། ཏེ་ཁྲིམས་སྲུང་འགག་པ་གིས་སླབ་མི་ནང་སློབ་ཕྲུག་དེ་གིས་ལེན་ཤོག་ཚུ་འཐུ་འབག་སྟེ་མེ་བཏང་ནུག་ཟེར་ཨིན་མས། ཏེ་ཧེ་མའི་སློབ་རིམ་12པའི་གི་ཚན་རིག་གི་སློབ་ཕྲུག་ཅིག་ཨིན་མི་དོགས་པ་ཅན་དེ་ཡང་གཟའ་མིག་དམར་གྱི་ཚེ་བཟུང་ནུག། སྙན་ཞུ་དང་འཁྲིལཝ་ད་དོགས་པ་ཅན་དེ་གིས་སྤྱི་ཟླ་དང་པའི་སྤྱི་ཚེས་2ཀྱི་དྲོ་པ་ལེན་ཤོག་ཚུ་བཞག་སའི་ཁང་མིག་ནང་འཛུལ་ནུག་ཟེར་ཨིནམ་ད་དེ་སྒང་བདག་འཛིན་འབད་མི་དེ་ཕྱི་རུའི་འགྲུལ་གཡོག་རྫོགས་པའི་ཤུལ་མ་ཁྱིམ་ནང་འགྱོ་ཡོདཔ་ཨིན་མས། དེ་ཡང་དོགས་པ་ཅན་དེ་གིས་ཁང་མིག་དེ་ནང་སྒོ་11གཉེར་ཆ་མ་རྐྱབ་པར་བཞག་མི་ནང་ལས་འཛུལ་ཡོདཔ་ད་ལེན་ཤོག་བཞག་སའི་སྒྲོམ་གྱི་ལྡེ་མིག་བུ་དེ་ཡང་སྒོ་གི་སྦོ་ལོགས་ཁར་དཔྱངས་བཞག་ས་མཐོང་ནུག། ཏེ་སློབ་ཕྲུག་དེ་གིས་ལེན་ཤོག་ཆག་པ་བཞི་འཐུ་འབག་འགྱོ་སྟེ་ཕྱགས་སྙིགས་བཀོ་སའི་ས་དོང་ནང་མེ་བཏང་ཡོདཔ་ཨིན་མས། གནད་དོན་དེ་གི་སྐོར་ལས་འབྲུག་གི་སློབ་གྲྭའི་ཆོས་རྒྱུགས་དང་བརྟག་ཞིབ་ཚོགས་སྡེ་གིས་སྤྱི་ཟླ་དང་པའི་སྤྱི་ཚེས་13ལུ་ལེན་ཤོག་ཚུ་དབྱེ་ཞིབ་འབད་བའི་སྐབས་སློབ་ཕྲུག་40གི་ལེན་ཤོག་ཚུ་མེདཔ་སྦེ་མཐོང་བའི་ཤུལ་མ་ཧ་གོ་ཡོདཔ་ཨིན་མས། དེ་གི་ཤུལ་ལས་ཚོགས་སྡེ་དེ་གིས་དགེ་ལེགས་ཕུག་གི་ཁྲིམས་སྲུང་འགག་པ་ལུ་སྙན་ཞུ་འབད་མི་དང་བསྟུན་འགོ་དཔོན་ཚུ་གིས་ལེན་ཤོག་ཞིབ་དཔྱད་འབད་ས་ལུ་ཡོད་པའི་སློབ་དཔོན་ག་ར་ལུ་བཱ་ཡོ་མེ་ཊིག་ཟེར་མི་གནད་དོན་ཚུ་བསྡུ་ལེན་འབད་ནུག། དེ་བཟུམ་སྦེ་གནད་དོན་དེ་གི་ཐད་ཁར་བཀྲ་ཤིས་རྩེ་གི་ཁྲིམས་སྲུང་འགག་པ་གིས་ཡང་ཞིབ་དཔྱད་ཚུ་འབད་ཡོདཔ་ཨིན་མས། ཨིན་རུང་ཞིབ་དཔྱད་འབད་མི་སྡེ་ཚན་དེ་གིས་དོགས་པ་ཅན་བཟུང་ནི་དེ་ལཱ་ཁག་བཏང་ཡོདཔ་ད་དེ་ཡང་དོགས་པ་ཅན་དེ་གི་གོ་ཐོས་ཚུ་མེདཔ་སྦེ་བཟོ་ནི་གི་རྩིས་རྐྱབ་སྟེ་ཡོདཔ་ཨིན་མས། དེ་དང་གཅིག་ཁར་སློབ་ཕྲུག་40གིས་སྤྱི་ཟླ་དང་པའི་སྤྱི་ཚེས་19ལས་22ཚུན་ཚོད་ཨིང་ལིཤ་གཉིས་པ་དང་དངོས་ཁམས་རིག་པ་དེ་ལས་རྫས་སྦྱོར་རིག་པ་དང་རྩིས་ཀྱི་ཆོས་ཚན་ཚུ་ནང་ཆོས་རྒྱུགས་ཚུ་ལོག་རྐྱབ་དགོཔ་ཐོན་ནུག། འབྲུག་འབྲིང་རིམ་གོང་མའི་མཆོང་རྒྱུག་འདི་ན་ཧིང་སྤྱི་ཟླ་12པའི་སྤྱི་ཚེས་21ལུ་མཇུག་བསྡུ་ཡོདཔ་ད་ཉིནམ་ནངས་པ་གི་ཚེ་གཟའ་ཟླཝ་ཕོགཔ་ལས་ལེན་ཤོག་གི་སྒྲོམ་འདི་མཆོང་རྒྱུག་གི་ཁང་མིག་ནང་ལྡེ་མིག་རྐྱབ་སྟེ་བཞག་པའི་ཤུལ་གཟའ་མིག་དམར་གྱི་ཚེ་དབྱེ་ཞིབ་འབད་ནི་གི་དོན་ལས་དགེ་ལུགས་ཕུག་ལུ་བཏང་ནུག། ཏེ་གནད་དོན་འདི་དྲུང་ཁག་ཁྲིམས་ཀྱི་འདུན་ས་ལུ་བསྐྱལ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་དེ་བི་ཀ་པྲ་དཱན་གྱི་སྙན་ཞུ་འདི་ཤེས་རབ་རྡོ་རྗེ་གིས་བསྡུ་སྒྲིག་འབདཝ་ཨིན། རྒྱ་གར་ལུ་ཧི་རོ་ཨའི་ལིག་ཟེར་མི་རྐང་རྩེད་འགྲན་བསྡུར་ནང་ལུ་ཁ་ཙ་འབྲུག་པའི་རྐང་རྩེདཔ་བཙན་སྐྱོགས་རྒྱལ་མཚན་གྱིས་གོལ་གཅིག་བཙུགས་ཏེ་ཡོད་པའི་ཁར་གོལ་གཞན་མི་གཉིས་བཙུགས་ནི་གི་ནང་ལུ་རྒྱབ་སྐྱོར་འབད་ནུག། ཏེ་ད་རེས་བཙན་སྐྱོགས་ཀྱི་འགྲན་བསྡུར་དེ་ནང་ལུ་རའུནཌ་གི་ལཱསི་པན་ཇབ་ཟེར་མི་རྐང་རྩེད་སྡེ་ཚན་གྱི་ཧོངས་ལས་རྩེད་འགྲན་འབད་དོ་ཡོདཔ་ད་ཁ་ཙ་ཅར་ཅིལ་བྷ་ར་དརསི་ཟེར་མི་སྡེ་ཚན་དང་གཅིག་ཁར་ལུ་རྩེད་འགྲན་འབད་ནུག། ཏེ་བཙན་སྐྱོགས་ཀྱིས་དུས་ཅི་སྤྱི་ཟླ་དང་པའི་ནང་སྡེ་ཚན་དེ་ནང་ལོག་སྟེ་འཛུལ་བའི་ཤུལ་མ་ད་ལྟོ་ཚུན་ཚོད་གོལ་བདུན་བཙུགས་ཏེ་ཡོདཔ་ཨིན་མས། ཏེ་ད་རེས་ཁོ་གིས་རའུནཌ་གི་ལཱསི་པན་ཇབ་ཀྱི་ཧོངས་ལས་རྩེད་འགྲན་འབད་མི་དེ་ཐེངས་གསུམ་པ་ཨིནམ་ད་ད་རེས་སྡེ་ཚན་དེ་གནས་རིམ་དང་པའི་གི་ནང་ལུ་ཡོདཔ་ཨིན་མས། ཏེ་དེ་དང་གཅིག་ཁར་ད་རིས་ང་བཅས་ཀྱི་གནས་ཚུལ་བསྡུ་ལེན་འབད་མི་ཤེས་རབ་རྡོ་རྗེ་གིས་ཡོངས་འབྲེལ་ཛུམ་ནང་ལུ་སྦེ་བཙན་སྐྱོགས་རྒྱལ་མཚན་དང་ཕྱད་དེ་ཁོ་གི་ཁ་ཐུག་ལས་འགྲན་བསྡུར་དེ་ནང་ལུ་རྩེད་འགྲན་ཚུ་ག་དེ་སྦེ་ར་འབད་དོ་ཡོདཔ་ཨིན་ན་དང་རྒྱལ་ཁ་ཐོབ་ནི་གི་གོ་སྐབས་ཚུ་ག་དེ་སྦེ་ར་ཡོདཔ་ཨིན་ནའི་སྐོར་ལས་དྲི་བ་དྲིས་ལན་འབད་དེ་ཡོད་མི་དེ་ཕུལ་གེ་ཟེར་ཞུ་ནི། ལགས་བཙན་སྐྱོགས་ཁྱོད་ད་ལྟོ་ཚུན་ཚོད་མར་ལྷོད་སྦེ་སྦེ་ཏེ་རྩེད་འགྲན་ལ་ལུ་ནང་དང་པ་འགོ་བཙུགསཔ་ཅིག་རྩེད་དེ་བར་ན་ལས་སྦེ་འོང་སྦེ་རྩེད་འབདཝ་ད་ད་ལྟོ་ཚུན་ཚོད་མ་པ་འཕྲོ་མཐུད་དེ་ར་རྩེད་ནི་གོ་སྐབས་ཐོབ་ཅི་སྨོ་ལགས། ཨ་ནི་བཟུམ་སྦེ་འབདཝ་ད་ཏེ་ཁྱོད་ར་མར་ཀོཆ་དང་དེ་ཚུ་གི་ཁ་ཐུག་ལས་ཁྱོད་ལུ་ད་ཀོན་ཕི་ཌེནསི་ཟེར་སླབ་མི་དེ་ག་དེ་སྦེ་བྱིནམ་མས་ལགས། ཏེ་འགོ་དང་པ་འོང་འབདཝ་ད་དེ་ད་ཧེ་མ་གི་ཆ་རོགས་འདི་ཚུ་ཡང་ཙི་ཙི་གསརཔ་སྦེ་ག་ར་ཨ་ནི་སྦེ་འབདཝ་ད་ད་ཁོང་འདི་ཚུ་གིས་ང་གི་རྐྱབ་ཐངས་གནམ་མེད་ས་མེད་མ་ཤེས། ད་ཀོཆ་འདི་ཚུ་གིས་འབད་རུང་ཡང་ང་བཅས་གནམ་མེད་ས་མེད་འབྲེལ་བ་མེད་པས། དེ་གིས་ཏེ་འགོ་དང་པ་དེ་ཨ་ཙི་ཙི་ལཱ་ཁག་རྐྱབ་ཅི་ཟེར་ཞུ་ནི་སྦེ་ཨིན་ལགས། དེ་ལས་ད་མེཆ་གཅིག་རྐྱབ་གཉིས་རྐྱབ་དེ་ལས་ཨ་ནཱ་ལས་ང་ར་གི་ལྕོགས་གྲུབ་འདི་ཚུ་ཡང་བསྟན་སྦེ་འབདཝ་ད་ཏེ་ཨ་ནཱ་ལས་གོ་སྐབས་འདི་ཚུ་ལོག་ཅི་ལོག་ཅི་ར་ཐོབ་ཅི་ཟེར་ཞུ་ནི་སྦེ་ཨིན་ལགས། ལགས་བཙན་སྐྱོགས་དེ་སྦེ་གི་མེཆ་དེ་ཚུ་ནང་རྩེད་འགྲན་ཚུ་དེ་ཚུ་ནང་བལྟ་འབད་བ་ཅིན་ཁྱོད་ཀྱིས་ཏེ་ཁ་ཙ་ཁ་ཉིནམ་ཁ་ཙ་གི་རྩེད་འགྲན་ནང་ལུ་གོལ་གཅིག་བཙུགས་ད་ལན་གོལ་གཉིས་བཟོ་བྱིན་འབདཝ་ད་ཏེ་ཁྱོད་ར་གིས་ག་དེ་སྦེ་རྩེད་ཚུགས་ཅི་ཟེར་མནོཝ་མས། ལགས་སོ་ལགས། དང་པ་ར་ཁ་ཙ་གི་གེམ་འདི་ང་བཅས་གནམ་མེད་ས་མེད་ཁག་ཆེ་ཏོག་ཏོ་སྦེ་འདུག་ཟེར་ཞུ་ནི་སྦེ་ཨིན་ལགས། ད་ཁ་ཙ་གི་གེམ་འདི་ཕམ་དོ་བཟུམ་ཅིག་འབད་བ་ཅིན་ཏེ་ད་རུང་ང་བཅས་ནི་ད་ཕྱེད་ཀ་ཕྱེད་ཀ་50 50 སྦེ་བརྒྱ་ཆ་ལས་50 50 སྦེ་ཨ་ནི་སྦེ་སྡོད་འོང་ཟེར་ཞུ་ནི་སྦེ་ཨིན་ལགས། ད་མེན་ད་ར་གཙོ་བོ་འདི་ར་ཁ་ཙ་གི་ང་བཅས་གེམ་རྒྱལ་ནི་འདི་གནམ་མེད་ས་མེད་ཁག་ཆེ་ལགས། ཏེ་ཁ་ཙ་གེམ་རྒྱལ་ནི་འདི་གནམ་མེད་ས་མེད་སེམས་དགའ་ཡི་ཟེར་ཞུ་ནི་སྦེ་ཨིན་ལགས། དེ་ཁ་སྐོང་ལས་ད་རུང་ང་ར་གི་ཁ་ཙ་གེམ་ནང་ལུ་ང་ར་གིས་གོལ་གཅིག་བཙུགས་ཨེ་སིསཊ་གཉིས་འབད་སྦེ་ཏེ་ཊིམ་ལུ་ཆ་རོགས་འབད་ཚུགས་མི་གནམ་མེད་ས་མེད་སེམས་དགའ་ཡི་ཟེར་ཞུ་ནི་སྦེ་ཨིན་ལགས། ཨིན་ལགས། ང་བཅས་ནཱ་ལས་ད་ཁྱོད་ཀྱི་རྩེད་འགྲན་འདི་བལྟ་སྦེ་འབདཝ་ད་ཁྱོད་ར་གནམ་མེད་ས་མེད་ལེགས་ཤོམ་སྦེ་རྩེད་ས་མཐོང་ཡི། ཏེ་ལོ་རྒྱུས་ལས་བལྟ་བ་ཅིན་མི་སྡེ་བརྡ་བརྒྱུད་ནང་ལུ་ད་ང་བཅས་ནཱ་འབྲུག་པའི་ཁྱོད་ར་ལུ་རྒྱབ་སྐྱོར་འབད་མི་ཚུ་ཨིན་མས། དེ་ཚུ་གིས་ཁ་ཙ་ཁྱོད་རྩེད་འགྲན་གནམ་མེད་ས་མེད་ལེགས་ཤོམ་འབད་དེ་ར་འབད་རུང་རྩེད་འགྲན་པ་དྲག་ཤོས་ཀྱི་གསོལ་རས་འདི་ཁྱོད་ཀྱི་ཆ་རོགས་གཞན་མི་ཅིག་ལུ་འགྱོ་འབདཝ་ད་ཁོང་མི་སྡེ་བརྡ་བརྒྱུད་ནང་ང་བཅས་འབྲུགཔ་ཚུ་ད་གནམ་མེད་ས་མེད་སེམས་དང་མ་ལྡན་པ་དེ་སྦེ་མཇལ་ཡི། ཏེ་ང་བཅས་ཀྱིས་བལྟ་རུང་ཡང་ད་ཝའི་ཨ་ཙི་ག་དེ་སྦེ་ཨིན་ན་སྨོ་ཟེར་མཇལ་མནོ་ཡི། ཁྱོད་ར་གིས་ག་དེ་སྦེ་ཚོར་ཡི་ལགས་ཨ་ནི། ལགས་སོ། མ་པ་ཐུགས་བདེན་ལགས། མ་པ་ང་བཅས་འབྲུག་མི་ཡོངས་ཀྱིས་ག་ར་གིས་མ་པ་ཁ་ཙ་གི་མེཆ་དེ་གཟིགས་ནུག་ལགས། ད་ཧི་རོ་ཨོཕ་དི་མེཆ་དེ་མ་པ་ད་ཁ་ཙ་གི་གེམ་རྒྱལ་ནི་གནམ་མེད་ས་མེད་ཁག་ཆེ་ཏོག་ཏོ་ཨིན་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་རྒྱལཝ་ཙམ་ཅིག་གིས་གནམ་མེད་ས་མེད་སེམས་དགའ་ཡི་ཟེར་ཞུ་ནི་སྦེ་ཨིན་ལགས། ང་རའི་ཁ་ཐུག་ལས་འབད་བ་ཅིན་ད་མ་པ་ཁ་ཙ་གི་གེམ་དང་བཟུམ་ཅིག་སྦེ་འབད་བ་ཅིན་ཏེ་ད་ང་ར་གི་བསམ་འཆར་འབད་རུང་ད་ཐད་རི་བ་རི་ང་ར་གི་ཁ་ཙ་གི་གོ་སྐབས་དེ་ང་ར་ལུ་ར་ཨིན་ཟེར་ཞུ་ནི་སྦེ་ཨིན་ལགས། ཁ་ཙ་ཐོབ་ཐངས་དེ་འབད་དེ་འདི་ཡོད་ཟེར་ཞུ་ནི་སྦེ་ཨིན་ལགས། ད་གོལ་གཅིག་ང་བཅས་གོལ་གསུམ་དང་གཅིག་སྦེ་རྒྱལ་ཡི་ཟེར་ཞུ་ནི་སྦེ་ཨིན་ལགས། ད་ཨ་ནཱ་ལས་ང་ར་གིས་གོལ་གཅིག་བཙུགས་ཏེ་ཨེ་སིསཊ་གཉིས་འབད་སྦེ་ད་ཨ་ནཱ་ལས་ཁ་ཙ་གི་ང་ར་གིས་འབད་རུང་ང་ར་གིས་རྒྱལ་འོང་ཨ་ནི་ང་ར་གིས་ཐོབ་འོང་ཟེར་ར་ཟེར་མནོ་སྟེ་ཨིན་ལགས། དེ་འབདཝ་ད་ད་ཉིནམ་གཅིག་གི་ད་དབང་ཐང་ལུང་ཐང་སྦེ་འགྱོཝ་མས་ལགས་ཤེས་སྐབས་དེ། ད་ཨ་ནི་མི་ནི་ཁ་ཙ་ཐོབ་མ་ཚུགསཔ་དེ་ལས་མ་པ་ང་ཁ་ཙ་ཨ་ནི་གེམ་མཇུག་བསྡུ་སོང་ཅིག་ཏེ་ང་ར་ལུ་ཡར་ལས་ང་བཅས་ར་གི་འབྲུག་མི་གི་རྒྱབ་སྐྱོར་པ་འདི་ཚུ་གིས་གནམ་མེད་ས་མེད་ང་ལུ་མེ་སེཇ་འདི་ཚུ་བསྐྱལ། དེ་ལས་ཕར་ཀོ་མེནཊ་འདི་ཚུ་ནང་འབད་རུང་གནམ་མེད་ས་མེད་རྒྱབ་སྐྱོར་གནམ་མེད་ས་མེད་གནང་ཡི་ལགས། ཏེ་ཨ་ནི་ལུ་གནམ་མེད་ས་མེད་བཀའ་དྲིན་ཆེ་ཞུ་ནི་སྦེ་ཨིན་ལགས། ཏེ་ཁོང་ལུ་ག་དེ་སྦེ་ཞུ་དོ། ཏེ་ཡར་ལས་ཨ་ནི་སྦེ་ཁྱོད་ལུ་ད་མི་སྡེ་བརྡ་བརྒྱུད་ནང་ཁྱོད་ལུ་དེ་སྦེ་མེ་སེཇ་བསྐྱལ་འབདཝ་ད་ཁོང་ལུ་ག་དེ་སྦེ་ཞུ་དོ། ལགས་སོ། ད་ཨ་ནི་འདི་ད་ང་ར་གིས་ད་ཨ་ནི་ལེ་ཤ་ར་འོང་དེས་ཟེར་ཞུ་ནི་སྦེ་ཨིན་ལགས། ད་ལ་ལུ་ཨ་ཙི་རེ་ཨ་ཙི་རེ་ད་ལྟ་ཚུགས་མི་འདི་ཚུ་ལན་རྐྱབ་ཚུགས་མི་འདི་ཚུ་ཨ་ཙི་རེ་ཨ་ནི་སྦེ་ལན་རྐྱབ་ཅི་ཟེར་ཞུ་ནི་སྦེ་ཨིན་ལགས། ད་ང་ར་ད་ཅི་གསུངས་དོ་བཟུམ་སྦེ་ར་ལགས། ད་ཁ་ཙ་གི་མེན་ཨོཕ་དི་མེཆ་འདི་མེན་པར་ད་རྒྱལ་ནི་ཁ་ཙ་གེམ་རྒྱལ་ནི་གནམ་མེད་ས་མེད་ཁག་ཆེ་ལགས། ཏེ་ང་ར་དེ་ཁ་སྐོང་ལས་ང་ར་གིས་ད་ང་ར་གིས་ཤེས་པས་ལགས། མ་པ་ང་ར་གི་སེམས་ཁ་ལུ་ད་དེ་མ་ཐོབ་ཙམ་ཅིག་ཨིན་ལགས། དེ་འབདཝ་ད་ང་ར་གི་ལྕོགས་གྲུབ་འདི་ག་དེ་སྦེ་འགྱོ་ཡི་ག་ཏེ་ང་ར་ཨ་ནི་གིས་ར་ཉན་རང་དོ་ཡོད་ཟེར་ཞུ་ནི་སྦེ་ཨིན་ལགས། ལགས་སོ། ད་ད་ལས་ཕར་གྱི་རྩེད་འགྲན་འདི་ཕྱིབ་འདི་རྒྱལ་བ་ཅིན་ད་ཁྱེད་ཨའི་ལིག་གི་ལིག་འདི་རྒྱལ་བའི་ཐག་བཅད་འབད་འབདཝ་ད་ཏེ་ད་རྒྱལ་ནི་ཨིན་སྨ་རེ་ཟེར། ད་འབདན་མེཆ་ཅིག་རྒྱལ་ཡི་ག་ལས་རྒྱལ་ཡི་སྨ་རེ་ཟེར་ཡི་ག་ལས་ཨ་ཙི་ཁྱེད་ར་རྩེད་འགྲན་པ་ཚུ་གི་ནང་ན་ཡང་ད་མནོ་བསམ་བཏང་ཐངས་དང་ཏེ་ཨ་ཙི་ཙི་འགྱུར་ནི་བཟུམ་མཐོངམ་མས་པ། ག་དེ་སྦེ་འབད་དོ་ལགས་ཏེ། ད་ང་བཅས་ད་ཤུལ་ལས་ད་ཨ་ནི་གི་ ནངས་པ་གནངས་ཚེ་ཨིན་ལགས། ཏ་རིག་4ལུ་ཡོད་ཟེར་ཞུ་ནི་སྦེ་ཨིན་ལགས། མེཆ་ར་ཇི་སི་ཐན་ཅིག་ཁར། ད་ཨ་ནི་ང་བཅས་རྒྱལ་ཚུགས་པ་ཅིན་ཏེ་ཐག་བཅད་ཨིན་ཟེར་ཞུ་ནི་སྦེ་ཨིན་ལགས། ད་མཇུག་ར་ཅིག་ད་ད་ལས་ཕར་རྒྱལ་བ་ཅིན་རྒྱལ་ནི་མས་སྨོ་ལགས། དེ་ཚེ་ང་ཁྱོད་དང་གཅིག་ཁར་བློ་སླབ་འབདཝ་ད་ཁྱོད་ད་ཁྱོད་ར་ཡུ་རོབ་ཀྱི་ནང་ལུ་ལིག་དེ་ཚུ་ནང་རྩེ་བར་འགྱོ་ནི་གི་འཆར་གཞི་དང་དེ་ཚུ་ཡོད་པའི་སྐོར་ལས་སླབ་སྟེ་དེ་ག་དེ་སྦེ་འབད་དོ་ལགས། ཨ་ཙི་གྲུབ་འབྲས་ཅིག་ཐོན་ཚུགས་ཅི་ག་ད་ཚུན་ཚོད། ད་སླབ་ར་མི་ཤེས་པས་ལགས། མ་པ་ད་ང་བཅས་ཕུཊ་བོལ་ང་བཅས་ཨ་ནི་རྩེད་འགྲན་པ་ཅིག་འབད་བའི་སྒོ་ལས་ཏེ་ད་ག་ཨ་ནི་སྦེ་འབད་ས་གོ་ཨ་ནི་སྦེ་འགྱོ་དགོ་པས་ཟེར་ཞུ་ནི་སྦེ་ཨིན་ལགས། ད་རུང་མ་གི་ད་ཡུ་རོབ་དང་ད་ནཱ་གི་ང་བཅས་ཀྱི་ནཱ་གི་ཨ་ཙི་ཙི་རྩེད་ནི་གི་ཨ་ནི་དུས་ཚོད་རེ་སོ་སོ་འདུག་ཟེར་ཞུ་ནི་སྦེ་ཨིན་ལགས། ད་ཊེན་སི་ཕར་ཝིན་ཌོ་ཨོ་པཱན་ཟེར་འོང་མས་ལགས། ད་ཨ་ནི་གི་དོན་ལས་ད་བལྟ་དགོ་པས་ལགས། ད་ང་བཅས་ད་ང་ར་གིས་བཟུམ་ཅིག་འབད་རུང་ད་ཁ་ཙ་ཁ་ཉིནམ་ང་ར་ནཱ་གི་ཨ་ནི་ཅིག་ཁར་ནཱ་གི་ཊི་ཌི་ཅིག་ཁར་ཊེཀ་ནི་ཀལ་ཌའི་རེཀ་ཊར་ཀ་ལབ་ཀྱི་ཨ་ནི་ཅིག་འབདཝ་ལས་ད་ཁ་ཙ་ཁ་ཉིནམ་ཁོ་གིས་ད་ཨ་ནི་ཅིག་ཨ་ནི་སྦེ་རྒྱལ་བ་ཅིན་ད་རུང་ནཱ་གི་ཀ་ལབ་ཨེགསི་ཊེནཌ་འབད་ནི་གི་ད་ཤུལ་ལས་ཨའི་ཨེསི་ཨེལ་ནང་པྲོ་མོཊ་འགྱོ་བ་ལགས་ང་བཅས། ད་ཨ་ནི་སྦེ་ཨེགསི་ཊེནཌ་འབད་ནི་གི་ལོ་རྒྱུས་ཨ་ནི་སྦེ་ཁ་ཙ་ཁ་ཉིནམ་ནཱ་ཙི་ཙི་ཨ་ནི་སྦེ་ཐོན་ཡི་ཟེར་ཞུ་ནི་སྦེ་ཨིན་ལགས། ད་དེ་ར་འབདཝ་ད་མ་པ་ང་ར་མ་ཡུ་རོབ་ཀྱི་འབད་རུང་ཨ་ནི་སྦེ་ད་ལྟོ་བློ་སླབ་ག་འབད་རུང་ཡོད་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་ད་ལྟོ་ཨ་ཙི་སླབ་མི་ཤེས་པས་ལགས། ད་ལྟོ་ག་ཏེ་འགྱོ་འོང་ག་ད། གྲིསི་ལུ་གཟའ་ལྷག་པའི་གི་ཕྱི་རུ་རེ་ལི་གཉིས་ཁ་ཐུག་རྐྱབ་པའི་རྐྱེན་ངན་ནང་ཉུང་ཤོས་ར་མི་43ལུ་ཤི་རྐྱེན་བྱུང་སྟེ་ཡོདཔ་ཨིན་མས། ཏེ་བརྡ་བརྒྱུད་ཚུ་གི་སྙན་ཞུ་དང་འཁྲིལཝ་ད་ལུ་རྒྱལ་ཁབ་དེ་གི་བློན་ཆེན་གྱིས་དེ་སྦེ་ཐུག་རྐྱེན་བྱུང་མི་དེ་ཡང་མི་ཚུ་གི་འཛོལ་བ་ལས་བརྟེན་ཏེ་ཨིན་ཟེར་བཤད་དེ་ཡོདཔ་ཨིན་མས། ཏེ་སྲོག་སྐྱབས་ཀྱི་སྙན་ཞུ་དང་འཁྲིལཝ་ད་ཤི་རྐྱེན་བྱུང་མི་གི་གྱངས་ཁ་དེ་ཡར་སེང་འགྱོ་ནི་བཟུམ་ཅིག་ཡོདཔ་ཨིན་མས། འཚོལ་ཞིབ་དང་སྲོག་སྐྱབས་འབད་མི་ཚུ་གིས་ཁ་ཙ་ཕྱི་རུ་ཚུན་ཚོད་ར་སྲོག་སྐྱབས་ཀྱི་ལཱ་ཚུ་འབད་ཡོདཔ་ད་ཐུག་རྐྱེན་དེ་ནང་ཤི་རྐྱེན་བྱུང་མི་མང་ཤོས་ཅིག་ར་སློབ་ཕྲུག་ཚུ་ཡོདཔ་ཨིན་མས། ཏེ་ཁ་ཙ་ཕྱི་རུ་ཚུན་ཚོད་ཕུངམ་43དེ་བརྟག་དཔྱད་ཀྱི་དོན་ལུ་བཏང་ཡོདཔ་ད་ལ་ལུ་ཅིག་ངོ་ར་མ་ཤེསཔ་སྦེ་ཚུད་དེ་ཡོདཔ་ལས་ཉེས་ཅན་ཚུ་གི་ཌི་ཨེན་ཨེ་གི་དཔེ་ཚིགས་ཚུ་བྱིན་དགོཔ་ཐོན་ནུག། འགྲུལ་པ་342འབག་མི་རེ་ལི་དང་སྡོད་ཆས་འབག་མི་རེ་ལི་གཉིས་ཕྱི་རུ་ཆུ་ཚོད་10དང་སྐར་མ་20དེ་ཅིག་ཁར་ཁྲོམ་ཕྱོགས་ཏེམ་པེ་ལུ་ཐུག་རྐྱེན་བྱུང་ཡོདཔ་ཨིན་མས། དེ་ཡང་རེ་ལི་གཅིག་གིས་ལམ་སོ་སོ་གུ་ཁ་བསྒྱུར་ཏེ་འགྲོ་འགྲུལ་འཐབ་པའི་ཤུལ་མ་ཐུག་རྐྱེན་བྱུང་ནུག། ཏེ་སི་ཨེན་ཨེན་གྱི་བརྡ་བརྒྱུད་ལས་ཁང་གིས་བཀོད་མི་ནང་རྐྱེན་ངན་འདི་ནང་འབྲེལ་བ་ཡོད་མི་རེ་ལི་ཞབས་ཏོག་ལྟེ་བའི་འཛིན་སྐྱོང་པ་དེ་ཁ་ཙ་དྲོ་པ་ཁམས་ཅིག་ཁར་བཟུང་ནུག་ཟེར་ཨིན་མས། ད་རུང་སྙན་ཞུ་དང་འཁྲིལཝ་ད་སྐྱེས་ལོ་59ལང་མི་འཛིན་སྐྱོང་པ་དེ་ཁོ་རའི་འཛོལ་བ་ལས་བརྟེན་མི་ལེ་ཤ་ཅིག་ལུ་ཤི་རྐྱེན་བྱུང་ཡོད་པའི་ཁར་རྨ་སྐྱོན་ཚུ་བྱུང་བཅུག་སྟེ་ཡོད་པའི་ཉེས་འཛུགས་ཚུ་བཀལ་ཏེ་འདུག་ཟེར་ཨིན་མས། ཏེ་རྐྱེན་ངན་འདི་བྱུང་མི་ཤུལ་མ་གྲིསི་གི་སྐྱེལ་འདྲེན་བློན་པོ་དེ་ཡང་དགོངསམ་ཞུ་ནུག། རྒྱང་བསྒྲགས་གནས་ཚུལ་གྱི་དོན་ལས་ཤེས་རབ་རྡོ་རྗེ་གིས་སྙན་ཞུ་འབདཝ་ཨིན། ད་གནས་ཚུལ་ཞུ་ཚརཝ་དང་གཅིག་ཁར་ལུ་གནད་དོན་གལ་ཆེན་ཚུ་ལོག་ཚར་ཞུ་གེ། སྐྱབས་རྗེ་རིན་པོ་ཆེ་གིས་རྟ་མགོ་གསང་ཆེན་རྡོ་རྗེ་ཐེག་པའི་གི་སློབ་སྦྱོང་སྤེལ་ཁང་ནང་ལས་འཛིན་གྲྭ་དགུ་པ་མཐར་འཁྱོལ་མི་དགེ་སློབ་30ལུ་ལག་ཁྱེར་ཚུ་གནང་ཡི། སྤྱི་ལོ་2022ལོའི་ཞི་གཡོག་གནས་སྡུད་ཀྱི་སྙན་ཞུ་དང་འཁྲིལཝ་ད་ན་ཧིང་ཞི་གཡོགཔ་སྟོང་ཕྲག་ཕྱེད་དང་གསུམ་ལྷགཔ་ཅིག་ཞི་གཡོག་ནང་ལས་དགོངསམ་ཞུ་སྟེ་ཡོདཔ་ཨིན་མས། རྒྱ་གར་ལུ་ཧི་རོ་ཨའི་ལིག་ཟེར་མི་རྐང་རྩེད་འགྲན་བསྡུར་ནང་ལུ་ཁ་ཙ་འབྲུག་པའི་རྐང་རྩེདཔ་བཙན་སྐྱོགས་རྒྱལ་མཚན་གྱིས་དོ་རུང་ར་གོལ་གཅིག་བཙུགས། ད་གནས་ཚུལ་ཚུ་ཞུ་ཚར་ཏེ་གི་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་ས་གནས་ལ་ལུ་ཅིག་ནང་ལུ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། ཏེ་ད་རུང་ད་ལས་ཕར་དུས་ཡུན་ཆུ་ཚོད་72གི་རིང་རྒྱལ་ཁབ་ཀྱི་ནུབ་དང་དབུས་ཕྱོགས་དེ་ལས་ཤར་ཕྱོགས་ཁ་ཐུག་གི་ས་གནས་ཁག་ཚུ་ནང་ལུ་གློག་སྐེམ་སྟེ་སྦེ་ཆརཔ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། ད་འཕྲོ་མཐུད་དེ་སྦེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་འཕྲོད་སྦྱོར་འདི་ཞུ་བ་ཅིན་ནངས་པ་རང་ཟླ་དང་པའི་ཚེས་11གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་ལཱ་དང་བྱ་བ་ཚུ་མ་གཏོགས་རབ་གནས་འབད་ནི་དང་གོ་གནས་གསརཔ་བསྐོ་ནི་སྡོད་གནས་སྤོ་ནི་ཚོང་ལཱ་གསརཔ་འགོ་བཙུགས་ནི་ཁྱིམ་གསར་པའི་ནང་འཛུལ་ནི་ལེགས་པའི་བསྟུན་གྲོས་འབད་ནི་ཡིག་ཚང་རྩིས་སྤྲོད་ལེན་འབད་ནི་གཉེན་རྐྱབ་ནི་དང་རྟེན་འབྲེལ་བརྩི་ནི་དར་འཕྱར་ནི་དང་ས་གཞི་ཕྱི་ཁར་སོང་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་དང་པའི་གི་ཚེས་12གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་རབ་གནས་འབད་ནི་དང་གོ་གནས་གསརཔ་བསྐོ་ནི་ཚོང་ལཱ་གསརཔ་འགོ་བཙུགས་ནི་ཁྱིམ་གསར་པའི་ནང་འཛུལ་ནི་ལེགས་པའི་བསྟུན་གྲོས་འབད་ནི་ཡིག་ཚང་རྩིས་སྤྲོད་ལེན་འབད་ནི་གཉེན་རྐྱབ་ནི་དང་རྟེན་འབྲེལ་བརྩི་ནི་ཚུ་ལེགས་ཤོམ་འདུག། ཨིན་རུང་ལོ་ཆོད་ནི་དང་གཡང་ཁ་ཡོདཔ་ལས་ས་གཞི་ཕྱི་ཁར་སོང་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ལུ་དང་དྲོ་པ་ཆུ་ཚོད་8དང་སྐར་མ་1ལས་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ལུ་ཕོགཔ་ཨིན་མས་ཟེར་ཞུ་ནི། ལགས་སོ། ད་ལྟོ་རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་དང་གཟའ་སྐར་འཕྲོད་སྦྱོར་དེ་ལས་གནམ་གཤིས་གནས་སྟངས་ཚུ་དེམ་ཅིག་སྦེ་ཞུ་ཚརཝ་ཨིན། ད་ནཱ་ལས་མར་མི་མང་གི་གསལ་བསྒྲགས་འདི་ཚུ་དང་ཏེ་དེ་གི་ཤུལ་ལས་སོ་ནམ་དང་ནགས་ཚལ་ལྷན་ཁག་ནང་ལུ་ཏེ་གཞི་བསྒྱུར་ཚུ་ག་དེ་སྦེ་ར་འབད་དེ་ཡོདཔ་ཨིན་ན་གི་སྐོར་ལས་སོ་ནམ་བློན་པོ་དང་གཅིག་ཁར་ལུ་དྲི་ལན་གྱི་ལས་རིམ་ཅིག་རྒྱང་བསྒྲགས་ཞུ། བཀའ་དྲིན་ཆེ། རྒྱལ་གཞུང་འཛིན་སྐྱོང་སློབ་སྡེ་གིས་གསལ་བསྒྲགས་འབད་མི་ནང་གློག་མེ་བཙུགས་མི་གཅིག་གི་ས་སྟོང་ཡོདཔ་ལས་སྤྲོ་བ་ཡོད་མི་ལོ་རིམ་10པའི་གི་ཤེས་ཚད་ཡོད་པའི་ཁར་NC3ཆ་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་མི་སྟོབས་སྡེ་ཚན་ནང་ལུ་སྤྱི་ཟླ་3པའི་གི་སྤྱི་ཚེས་15གི་ནང་འཁོད་ཡིག་ཚང་གི་དུས་ཚོད་ཁར་བཙུགས་གནང་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་351-0113 དང་351-0114ནང་ལུ་འབྲེལ་བ་འཐབ་ནི་དང་ཡང་ན་ཡོངས་འབྲེལ་འཆར་སྒོ་www.rim.edu.bt ནང་གཟིགས་གནང་ཟེར་མས། ཁྱེད་གཉིས་ཁ་འཐེན་འདི་ང་ལེན་གནང་ཟེར་སླབ་ཨིན་ན། མེན། ཨ་ནི་ངའི་ཨ་པ་ལུ་ཁ་འཐེན་ཅིག་བསྐྱལ་གནང་ཟེར་སླབ་ནི་སྦེ་ཨིན། ཏི་རུ་ཅིག་ལེན་ནི་སྦེ་ཨིན་ས། ཕོན་གྱི་བེ་ཊི་རི་རྫོགས་སོ་པ་ཏེ། ཁའི། ཁྱེད་གཉིས་ཁ་འཐེན་འདི་ཨ་ནི་སླབ་ཨིན་ན། འོང་ཏེ། ཁྱེད་གཉིས་ཀྱིས་མའི་པེ་སྐོར་ལས་ཧ་མ་གོ་བོ། མའི་པེ། ཨ་ནི་ཨེཔ་འདི་ནང་ཏི་རུ་བསྐྱལ་བཏུབ་པ་ཏེ། BNB introduces the newest and most secure way to send money to friends and family. Download MyPay app today. MyPay, your money at your fingertips. དབང་པོ་ལུ་སྐྱོན་ཞུགས་མི་ཨ་ལུའི་དོན་ལུ་ཤེས་ཡོན་གྱི་ལས་རིམ། དམིགས་བསལ་ཤེས་ཡོན་ལས་རིམ་གྱི་སྤྱིར་བཏང་བསམ་འཆར། དབང་པོ་ལུ་སྐྱོན་ཞུགས་མི་ཨ་ལུའི་དོན་ལུ་སློབ་སྦྱོང་མ་འདྲཝ། ཤེས་ཡོན་སྦྱང་ནི་འདི་མི་ངོམ་རེ་རེ་བཞིན་གྱི་གཞི་རྟེན་ཐོབ་དབང་ཨིན། ཨིན་རུང་འབྲུག་རྒྱལ་ཁབ་ནང་མི་རློབས་ཡོངས་བསྡོམས་ཀྱི་འབྲི་ལྷག་ཤེས་ཡོན་གྱི་ཚད་འདི་བརྒྱ་ཆ་71.4གནས་ཏེ་ཡོད་རུང་མི་དབང་པོ་སྐྱོན་ཅན་གྱི་འབྲི་ལྷག་ཤེས་ཡོན་གྱི་ཚད་འདི་བརྒྱ་ཆ་26.6ལས་བརྒལ་ཏེ་མེདཔ་ཨིན། འདི་གཉིས་ཀྱི་བར་ན་ཁྱད་པར་སྦོམ་སྦེ་ར་འདུག། ཨིན་རུང་ཚ་གྱང་ལང་དགོཔ་མིན་འདུག། ག་ཅི་སྦེ་ཟེར་བ་ཅིན་ཤེས་རིག་ལྷན་ཁག་གི་ཨ་ལུ་གཅེས་སྐྱོང་དང་ཡར་རྒྱས་དམིགས་བསལ་ཤེས་ཡོན་ལས་རིམ་སྡེ་ཚན་གྱི་འོག་ལུ་ཡོད་པའི་དམིགས་བསལ་ཤེས་ཡོན་ལས་རིམ་ལེ་ཚན་གྱིས་ཨ་ནི་ཁྱད་པར་འདི་རིམ་པ་བཞིན་དུ་སྦེ་སེལ་བའི་བསྒང་ཡོདཔ་ཨིན། དམིགས་བསལ་ཤེས་ཡོན་ལས་རིམ་ལེ་ཚན་གྱིས་ཨ་ལུ་དབང་པོ་ལུ་སྐྱོན་ཞུགས་ཏེ་ཡོད་མི་ཚུ་སློབ་གྲྭ་ནང་འཛུལ་བཅུག་ནི་དང་སྤུས་ཚད་ཅན་དང་འབྲེལ་ཚུགས་ཀྱི་ཤེས་ཡོན་བྱིན་ནི་ལུ་དམིགས་པ་གཙོ་བོ་བསྐྱེད་དེ་རྒྱལ་ཁབ་ནང་དམིགས་བསལ་ཤེས་ཡོན་ལས་རིམ་གྱི་སློབ་གྲྭ་མང་རབས་ཅིག་ངོས་འཛིན་འབད་དེ་ཡོདཔ་ཨིན། དེའི་གྲས་ཁར་དམིགས་བསལ་སྤེལ་ཁང་གཉིས་དང་སློབ་གྲྭ་24ཡོདཔ་ཨིན། ཨ་ནི་དམིགས་བསལ་ཤེས་ཡོན་ལས་རིམ་གྱི་སྤེལ་ཁང་དང་སློབ་གྲྭ་ནང་སློབ་སྦྱོང་ག་དེ་སྦེ་འབདཝ་ཨིན་ན། བཀྲ་ཤིས་སྒང་ཁ་གླིང་ལུ་ཡོད་པའི་མུན་སེལ་གླིང་སྤེལ་ཁང་གིས་མཐོང་ནི་སྐྱོན་ཡོད་མི་ཨ་ལུ་ཚུ་ལུ་སློབ་སྦྱོང་བྱིནམ་ཨིན། དེ་ལས་སྤ་རོ་འབྲུག་རྒྱལ་ལུ་ཡོད་པའི་དབང་གསལ་སྤེལ་ཁང་གིས་རྣ་བ་གོ་ནི་སྐྱོན་ཡོད་མི་ཨ་ལུ་ཚུ་ལུ་སློབ་སྦྱོང་བྱིནམ་ཨིན། མུན་སེལ་གླིང་སྤེལ་ཁང་གིས་ཨུར་ཡིག་གི་སློབ་ཚན་བྱིན། དེ་ལས་དབང་གསལ་སྤེལ་ཁང་གིས་འབྲུག་གི་ལག་བརྡའི་ཁ་སྐད་ཀྱི་ཆོས་ཚན་བྱིན་ཏེ་ཨ་ནི་དམིགས་བསལ་སྤེལ་ཁང་གིས་སློབ་ཕྲུག་ཚུ་ལུ་གཞི་རྟེན་ཤེས་ཡོན་ལྷབ་སྦྱང་འབད་ནི་ལུ་རྒྱབ་སྐྱོར་འབདཝ་ཨིན། ད་རུང་སློབ་ཕྲུག་ཚུ་ལུ་ལྷབ་སྦྱང་འབད་བའི་སྐབས་གྲོགས་རམ་འབད་ནི་གི་དོན་ལུ་གྲོགས་རམ་དངོས་ཆས་དང་མཐུན་འབྲེལ་ཡོད་པའི་ལྷབ་སྦྱང་གི་མཁོ་ཆས་ཚུ་ཡང་བྱིནམ་ཨིན། ཤེས་ཡོན་ལྷབ་སྦྱང་གིས་མ་དོ་བར་སློབ་ཕྲུག་ཚུ་ལུ་རིག་རྩལ་གོང་འཕེལ་གྱི་སྦྱོང་ལཱ་དཔེར་ན། ཉིན་ལྟར་འཚོ་བའི་རིག་རྩལ། རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་བརྩི་མཐོང་། སྒྲིག་ལམ་རྣམ་གཞག། རྩེད་རིགས་དང་སྙན་ཆ་ལ་སོགས་པ་ཚུ་ནང་བཅའ་མར་གཏོགས་བཅུགཔ་ཨིན། དེ་མ་ཚད་སློབ་ཕྲུག་ཚུ་ལུ་ལག་བཟོ་ཁབ་ཟས་བཟོ་ནི་དང་ཚེམ་བཟོ་རྩིས་ཏེ་ལག་རྩལ་གྱི་ལས་རིམ་ནང་སྦྱོང་བརྡར་བྱིནམ་ཨིན། དམིགས་བསལ་ཤེས་ཡོན་ལས་རིམ་གྱི་འོག་ལུ་དམིགས་བསལ་སློབ་གྲྭ་24དང་དམིགས་བསལ་ཤེས་ཡོན་གྱི་སློབ་དཔོན་482ངོས་འཛིན་འབད་དེ་ཡོདཔ་ཨིན། ངོས་འཛིན་འབད་ཡོད་པའི་དམིགས་བསལ་སློབ་གྲྭ་ཚུ་གིས་སློབ་གྲྭའི་རྩ་གཞུང་འདི་འབྲེལ་ཚུགས་ཤེས་ཡོན་གྱི་དགོངས་དོན་བརྩི་མཐོང་བསྐྱེད་ནི་ངོས་ལེན་འབད་ནི་ལྕོགས་གྲུབ་སྣ་ཚོགས་རྒྱབ་སྐྱོར་འབད་ནི་དང་ཨ་ལུ་ག་ར་ལུ་གོ་སྐབས་འདྲ་མཉམ་སྦེ་བྱིན་ནི་དང་གཅིག་ཁར་རིམ་སྒྲིག་འབདཝ་ཨིན། ཨ་ནི་དམིགས་བསལ་སློབ་གྲྭ་ཚུ་གིས་འབྲེལ་ཚུགས་ཤེས་ཡོན་གྱི་ལས་རིམ་ཚུ་དམིགས་བསལ་ཤེས་ཡོན་ཐོན་ཁུངས་ལྟེ་བ་དང་དམིགས་བསལ་ཤེས་ཡོན་སྡེ་ཚན་གཞི་བཙུགས་འབད་བའི་ཐོག་ལས་སློབ་ཕྲུག་ཚུ་གི་དཀའ་ངལ་ངོས་འཛིན་ཡང་ན་ལྟ་ཞིབ་འབད་དེ་སྔ་དགོང་འབྲེལ་འཛིན་གྱི་ཞབས་ཏོག་ཚུ་བྱིན་ཏེ་ཤེས་ཡོན་སྦྱང་ནི་དང་གཞན་དང་གཅིག་ཁར་འབྲེལ་བ་འཐབ་ནིའི་རིག་རྩལ་ཚུ་གོང་འཕེལ་གཏང་ནི་ནང་གྲོགས་རམ་འབདཝ་ཨིན། ལྷག་པར་དུ་འབྲེལ་ཚུགས་མཐའ་འཁོར་ནང་ལྷབ་སྦྱང་འབད་མི་གིས་དབང་པོ་ལུ་སྐྱོན་ཞུགས་མི་སློབ་ཕྲུག་ཚུ་ལུ་ཕན་ཐོགསཔ་མ་ཚད་གཞན་སློབ་ཕྲུག་ཚུ་ལུ་ཡང་ཕན་པ་ཡོདཔ་ཨིན། དེ་ཡང་འབྲེལ་ཚུགས་མཐའ་འཁོར་གྱི་སློབ་ཕྲུག་ཚུ་ལུ་གཞན་དང་གཅིག་ཁར་འབྲེལ་བ་འཐབ་ནིའི་རིག་རྩལ་གོང་འཕེལ་གཏང་ནི་དང་ལྕོགས་གྲུབ་སྣ་ཚོགས་ལེགས་ཤོམ་སྦེ་ཧ་གོ་ནི་ནུས་པ་བྱིནམ་ཨིན། དམིགས་བསལ་ཤེས་ཡོན་གྱི་སློབ་གྲྭ་ནང་ལས་རིམ་སྣ་ཚོགས་དཔེར་ན་གཞན་སློབ་ཕྲུག་ཆ་རོགས་ཚུ་དང་ལྷབ་སྦྱང་འབད་ནི་དང་ཆ་རོགས་རིམ་ལུགས་གཞི་བཙུགས་འབད་མི་གིས་སློབ་ཕྲུག་ཚུ་ལུ་རང་སོའི་ཡོན་ཏན་གཞན་སློབ་ཕྲུག་ཚུ་དང་བརྗེ་སོར་འབད་དེ་ལྷབ་སྦྱང་འབད་ནིའི་གོ་སྐབས་བྱིན་ཏེ་ཨ་ལུའི་རིག་སྟོབས་གོང་འཕེལ་བཏངམ་ཨིན། འབྲུག་རྒྱལ་ཁབ་ཀྱི་གཞི་བཙུགས་འདི་དང་དམིགས་བསལ་ཤེས་ཡོན་ལས་རིམ་ཚུ་གི་ཐོག་ལས་དབང་པོ་ལུ་སྐྱོན་ཞུགས་མི་ཨ་ལུ་ག་ར་ལུ་འབྲེལ་ཚུགས་ཤེས་ཡོན་བྱིན་ནི་ལུ་གཙོ་བོ་བཏོནམ་ཨིན། ད་ང་བཅས་ཚུ་གིས་དམིགས་བསལ་ཤེས་ཡོན་ལས་རིམ་དང་འབྲེལ་བཙུགས་མཐའ་འཁོར་ནང་ལྷབ་སྦྱང་འབད་མི་གི་ཕན་པ་ཚུ་ལེགས་ཤོམ་སྦེ་ར་ཧ་གོ་ཡོདཔ་ལས་དེ་བཟུམ་མའི་གཞི་བཙུགས་ལུ་ངོས་ལེན་འབད་དེ་རྒྱབ་སྐྱོར་ག་དེ་དྲག་དྲག་འབད་དགོཔ་ཨིན། དེ་འབདཝ་ལས་དབང་པོ་ལུ་སྐྱོན་ཞུགས་མི་ཨ་ལུ་བརྒྱ་ཆ་ལས་བརྒྱ་ཆ་སློབ་གྲྭ་ནང་བཙུགས་ནིའི་དོན་ལུ་ང་བཅས་མི་ངོམ་རེ་རེ་བཞིན་དང་བཟའ་ཚང་དེ་ལས་མི་སྡེ་གིས་རྒྱབ་སྐྱོར་འབད་དགོཔ་ཨིན། ང་བཅས་ག་ར་གིས་མཉམ་རུབ་ཐོག་ལས་བརྩོན་ཤུགས་བསྐྱེད་པ་ཅིན་ཨ་ལུ་གཅིག་ཡང་རྒྱབ་ཁར་མི་ལུས། སྐུ་གཟུགས་བཟང་པོ། ནཱ་ལས་མར་ལུ་ང་བཅས་ཀྱིས་ད་རིས་དོགས་སེལ་གྱི་ལས་རིམ་ཅིག་ཕུལ་ནི་འབད་དོ་ཞུ་གེ་ལགས། ད་ད་རིས་ཀྱི་དོགས་སེལ་ལས་རིམ་འདི་ག་ཅི་ཕུལ་ནི་འབད་དོ་ཞུ་དོ་འབད་བ་ཅིན་ང་བཅས་རའི་རྒྱལ་ཁབ་ནང་ལུ་གཞི་བསྒྱུར་གྱི་ཏེ་ལས་སྣ་ལེ་ཤ་ཅིག་ར་ཏེ་འགོ་བཙུགས་ཏེ་ཡོད་པའི་གི་གྲས་ལས་གཅིག་འདི་ང་བཅས་ར་ལྷན་ཁག་གཞི་བསྒྱུར་གྱི་ཏེ་ད་ལས་སྣ་འདི་ཚུ་འགོ་བཙུགས་ཏེ་སྦེ་ཡར་སོ་ཡི། ཏེ་དེ་གི་ནང་ལས་ང་བཅས་ཀྱི་ད་དངུལ་རྩིས་ལྷན་ཁག་དང་གསོ་བའི་ལྷན་ཁག་གི་གཞི་བསྒྱུར་འདི་ཚུ་ག་དེ་སྦེ་འགོ་འདྲེན་འཐབ་སྟེ་སྦེ་ཡོདཔ་ཨིན་ན་ཅིག་ང་བཅས་རྒྱང་བསྒྲགས་ཞུ་ཚར་ཡི་ལགས། ད་ད་རིས་ཀྱི་ཏེ་ནཱ་ལུ་ག་ཅི་ཞུ་ནི་འབད་དོ་ཞུ་དོ་འབད་བ་ཅིན་ང་བཅས་ར་སོ་ནམ་དང་ཏེ་ནགས་ཚལ་ལྷན་ཁག་ཟེར་ཧེ་མ་འབད་བ་ཅིན་དེ་སྦེ་ཞུ་ཡི། ད་ཨ་ནི་ཏེ་ད་རིས་ནངས་པ་ཏེ་གཞི་བསྒྱུར་ཅིག་ག་དེ་སྦེ་ར་འགོ་འདྲེན་འཐབ་སྟེ་གི་སྦེ་ཏེ་ཡོདཔ་ཨིན་ན་ཟེར་བའི་གི་དོགས་པ་སེལ་ནི། མ་པ་ང་ར་གིས་ཨ་ནི་སྦེ་མཇལཝ་འདྲཝ་ཅིག་འབད་བ་ཅིན་ཏེ་ལྷན་ཁག་འདི་ཁག་གཉིས་སྦེ་དབྱེ་ཞིནམ་སྦེ་གཅིག་འདི་ང་བཅས་ར་སོ་ནམ་དང་སྒོ་ནོར་ལྷན་ཁག་དང་དེ་ལས་གཅིག་འདི་ཏེ་ང་བཅས་ར་ནུས་ཤུགས་དང་རང་བཞིན་ཐོན་སྐྱེད་ཀྱི་ལྷན་ཁག་སྦེ་བཟོ་སྟེ་ཡོད་པའི་གི་ཏེ་ད་གནས་ཚུལ་ཅིག་ཏེ་དེ་སྦེ་ཐོབ་ཅི། ཨིན་ཏེ་ར་འབད་ཞུ་རུང་དེ་ཚུ་གི་ཁ་གསལ་ཅིག་ང་བཅས་ཀྱིས་ཏེ་ནཱ་ལུ་སེལ་ནི་གི་དོན་ལུ་སྦེ་ཏེ་མི་རྗེ་ཏེ་ད་སོ་ནམ་བློན་པོ་ལུ་ཟེར་ཞུ་དགོ་པས། ད་ལྟོ་ད་ག་དེ་སྦེ་ཏེ་ང་བཅས་ངོ་སྤྲོད་ཕུལ་ན་མི་ཤེས་པས་ལགས། ཏེ་ནཱ་གིས་གསུང་ད་མ་བཏུབ་པས། ཏེ་ནཱ་ལུ་ཞུ་དོ་ཡོད། ཏེ་ནཱ་གིས་ཞལ་གྱིས་བཞེས་ཞིནམ་ལས་བྱོན་གནང་མི་བཀའ་དྲིན་ཆེ། ད་དང་པ་ར་མི་རྗེ་ད་ནཱ་ལྷན་ཁག་ག་དེ་གི་བློན་པོ་སྦེ་ང་བཅས་ངོ་སྤྲོད་ཕུལ་ནི་ཨིན་ན་དེ་གསུང་གནང་ཤིག་ལགས། ལགས། ད་ད་ལྟོ་འདི་འཕྲོ་མཐུད་དེ་གི་སྦེ་ར་ད་སྔོན་མ་འབད་བ་ཅིན་སོ་ནམ་དང་ནགས་ཚལ་ལྷན་ཁག་ཏེ་ད་ད་ལྟོ་འབད་བ་ཅིན་སོ་ནམ་དང་སྒོ་ནོར་ལྷན་ཁག་ཟེར། ལགས། ཏེ་ད་ད་ལྟོ་འདི་འཕྲོ་མཐུད་དེ་ར་འདི་ནང་ཕྱག་ཞུ་སྟེ་ཡོད་ཟེར་ཞུ་ནི་ལགས། ད་ནཱ་ལས་ཕར་ཏེ་ད་རུང་ཕར་དང་ཚུར་གྲ་སྒྲིག་འབདཝ་ད་ལུ་ཏེ་ཕར་དང་ཚུར་གནས་སུ་འགྱོ་དགོ་ག་མི་དགོ་ག་འདི་ང་ར་གིས་མི་ཤེས་ཟེར་ཞུ་ནི་ལགས། ལགས། ད་ཨིན་རུང་ཡང་ད་ད་རིས་འདི་བཟུམ་མའི་གི་ཏེ་ད་ངོ་སྤྲོད་ལྷན་ཁག་གི་ཏེ་ལེགས་བཅོས་ཀྱི་ངོ་སྤྲོད་ཕུལ་མི་ནི་གི་གོ་སྐབས་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། ད་རིས་འབད་བ་ཅིན་སོ་ནམ་དང་སྒོ་ནོར་ལྷན་ཁག་གི་ཁ་ཐུག་ལས་སྦེ་ཞུ་དོ་ལགས། ལགས། ད་སོ་ནམ་དང་སྒོ་ནོར་ལྷན་ཁག་འདི་ཧེ་མ་འབད་བ་ཅིན་སོ་ནམ་དང་ནགས་ཚལ་ལྷན་ཁག་འབད་དོ་སྨོ་ཤིག་ལགས། ད་འདི་སོ་ནམ་དང་སྒོ་ནོར་ལྷན་ཁག་དང་དེ་ལས་ད་ཅི་ཞུ་དོ་བཟུམ་སྦེ་ནུས་ཤུགས་དང་རང་བཞིན་ཐོན་སྐྱེད་ཀྱི་ལྷན་ཁག་སྦེ་བཟོ་ད་ནུག། ད་སོ་ནམ་དང་སྒོ་ནོར་འདི་ནཱ་གིས་གཟིགས་ཏེ་ནུས་ཤུགས་དང་རང་བཞིན་ཐོན་སྐྱེད་འདི་ག་གིས་གཟིགས་དོ་ག་ཅིག་ལགས། ད་ད་ལྟོ་ལྷན་ཁག་ནང་ལུ་བློན་པོ་འདི་ཚུ་ཏེ་ང་བཅས་མ་གཞི་ད་ལྷན་ཁག་ཨ་ཙི་རེ་བདེ་སྒྲིག་དེ་སྦེ་བྱུངམ་མ་གཏོགས་ཏེ་ལྷན་ཁག་ག་ཅི་ལོ་མ་པ་ལས་ར་ལྷན་ཁག་ཏེ་ད་མེདཔ་སྦེ་བཟོ་མི་འདི་ཚུ་མ་གཏོགས་གཞན་ཏེ་ང་བཅས་འདི་ད་ད་ལྟོ་འཕྲོ་མཐུད་དེ་ར་ཕྱག་ཞུ་དགོ་པའི་དེ་སྦེ་ཡོད་ཟེར་ཞུ་ནི་ལགས། ད་ཨ་ནི་འབད་ནི་གིས་ཏེ་ད་ནུས་ཤུགས་དང་རང་བཞིན་ཐོན་སྐྱེད་ཀྱི་ལྷན་ཁག་ནང་ལུ་འབད་བ་ཅིན་ཏེ་ད་ད་ལྟོ་བཟུམ་ཅིག་འབད་བ་ཅིན་ཏེ་སྔོན་མ་ནུས་ཤུགས་ལས་ཁུངས་འདི་རུང་བསྟན་རྒྱས་ལྷན་ཁག་གི་འོག་ལུ་འབད་ནི་གིས་ད་ལྟོ་བསྟན་རྒྱས་བློན་པོ་གིས་ཕྱག་ཞུ་སྟེ་ར་ཡོད་ཟེར་ཞུ་ནི་ལགས། ཏེ་ནཱ་ལས་ཕར་ད་ཅི་ཞུ་དོ་བཟུམ་སྦེ་ཏེ་ལྷན་ཁག་ག་ཏེ་ལུ་བློན་པོ་ག་ནེམ་སྦེ་འོང་ན་འདི་ཏེ་མགྱོགས་པ་ར་རུང་གཞུང་གི་ཁ་ཐུག་ལས་ཏེ་དེ་སྦེ་ལྷན་རྒྱས་གཞུང་ཚོགས་ཀྱི་གྲོས་ཐག་བཅད་འབད་ཞིནམ་ལས་ཏེ་ལྷན་རྒྱས་གཞུང་ཚོགས་ཀྱི་ཁ་ཐུག་ལས་ཏེ་མི་རྗེ་བློན་ཆེན་གྱི་ཁ་ཐུག་ལས་སྦེ་ཏེ་རྒྱལ་ཡོངས་ཀྱི་གསལ་བཤད་གསལ་བསྒྲགས་འབད་འོང་ཟེར་ཞུ་ནི་ལགས། ལགས་ལགས། བཀའ་དྲིན་ཆེ། མ་པ་ད་ད་ལྷན་ཁག་བསྒྱུར་བཅོས་འབད་དེ་གིས་སྦེ་ད་ད་གཞུང་འབྲེལ་དུ་བསྒྱུར་བཅོས་འབད་བའི་ལོ་རྒྱུས་འདི་ཚུ་ཐོན་ཏེ་གིས་སྦེ་ཟླཝ་ཡང་ཧ་སི་ལགས། ད་ད་ལྟོ་བར་ན་གྲ་སྒྲིག་ཚུད་མ་ཚུགས་མི་འདི་གྲ་སྒྲིག་མ་བཏུབ་བཏུབ་ར་མཛད་དོ་ཡོད་པའི་གི་ལོ་རྒྱུས་ཅིག་སྦེ་འོང་ནི་མས། བཀའ་དྲིན་ཆེ། ད་ད་མི་རྗེ་ཁ་ཐུག་ལས་ཅིག་ད་ད་རེས་འདི་ང་བཅས་ར་ནགས་ཚལ་ལྷན་ཁག་འདི་ནགས་ཚལ་འདི་སོ་སོ་སྦེ་བཏོན་ཞིནམ་སྦེ་ད་རེས་ང་བཅས་ར་སོ་ནམ་དང་སྒོ་ནོར་རྐྱངམ་ཅིག་སྦེ་གཞི་བསྒྱུར་གྱི་ལས་རིམ་ནང་ལུ་ཨ་ནི་རྐྱངམ་ཅིག་སྦེ་བཞག་དགོ་པའི་གི་རྒྱབ་ཁུངས་ཅིག་བཤད་གནང་སོང་། ལགས། བཀའ་དྲིན་ཆེ། ད་དང་པ་ར་ཨ་ནི་ཏེ་ད་སྔོན་མ་འབད་བ་ཅིན་སོ་ནམ་དང་ནགས་ཚལ་ལྷན་ཁག་ཟེར་འདི་ནང་ལུ་ཏེ་ང་བཅས་ལས་ཁུངས་བཞི་དང་དེ་ལས་ཏེ་དབང་འཛིན་ཅིག་ཡོད་ཟེར་ཞུ་ནི་ལགས། ད་ད་རེས་འབད་བ་ཅིན་ཏེ་ང་བཅས་ནགས་ཚལ་དང་ཏེ་རང་བཞིན་སྲུང་སྐྱོབ་ལས་ཁུངས་འདི་ཏེ་ད་ལྷན་ཁག་གསརཔ་ནུས་ཤུགས་དང་རང་བཞིན་ཐོན་སྐྱེད་ལྷན་ཁག་ནང་ལུ་ཨ་ནེམ་སྦེ་ཏེ་ག་ཅི་ལོ་གནས་སོར་སྦེ་དེ་ལས་འདི་དང་འདྲཝ་སྦེ་ར་ཏེ་ང་བཅས་སྔོན་མ་འབད་བ་ཅིན་ཏེ་བཱཕ་ར་ཟེར་ཏེ་ད་འབྲུག་སོ་ནམ་དང་བཟའ་སྤྱོད་ཁྲིམས་དོན་དབང་འཛིན་འདི་ཏེ་ད་རེས་དོ་རུང་ར་ཏེ་རོགས་གཞན་མི་དབང་འཛིན་གཉིས་དང་གཅིག་ཁར་གཅིག་ཁར་བདེ་སྒྲིག་འབད་ཞིནམ་ལས་ཏེ་ད་གསོ་བའི་ལྷན་ཁག་འོག་ལུ་ཨ་ནེམ་སྦེ་འབདཝ་ད་ལུ་ཏེ་ང་བཅས་སོ་ནམ་ལྷན་ཁག་ནང་ལས་འབད་བ་ཅིན་ཏེ་ད་ལྷན་ཁག་ལས་ཁུངས་ཅིག་དང་དབང་འཛིན་ཅིག་ཕྱིར་བཏོན་འབད་དེ་གིས་སྦེ་ད་རེས་ང་བཅས་ལྷན་ཁག་ནང་ལུ་ཏེ་སྔོན་མ་ད་ལས་ཁུངས་གསུམ་ སོ་ནམ་ལས་ཁུངས་སྒོ་ནོར་ལས་ཁུངས་དེ་ལས་སོ་ནམ་ཚོང་འབྲེལ་ལས་ཁུངས་ཏེ་ལས་ཁུངས་གསུམ་སྦེ་དེ་སྦེ་ཡོད་ཟེར་ཞུ་ནི་ལགས། ད་འདི་གི་དམིགས་གཏད་ངོ་མ་འདི་ཏེ་ད་ང་བཅས་ར་ད་རེས་རྒྱལ་ཡོངས་གཞི་བསྒྱུར་དང་བསྟུན་ཏེ་གིས་སྦེ་ཏེ་ད་ང་བཅས་ར་གཞུང་སྐྱོང་ལེགས་ལྡན་མཛད་དགོཔ་འདི་ཡང་ཁག་ཆེ་བས་ལགས། ད་ཨ་ནི་འབདཝ་ད་ལུ་ཏེ་ད་སོ་ནམ་དང་སྒོ་ནོར་གྱི་འདི་ངོ་མ་འདི་ར་ང་བཅས་ར་རྒྱལ་ཡོངས་ཀྱི་བཟའ་འཐུང་སྲུང་སྐྱོབ་ཀྱི་ཉེན་སྲུང་གི་དོན་ལུ་ད་དེ་ལས་ཏེ་འདི་གུ་ལས་ཏེ་ང་བཅས་ར་མི་སེར་སོ་ནམ་པ་འདི་ཚུ་གི་དཔལ་འབྱོར་གྱི་གནས་སྟངས་འདི་ཡར་དྲག་བཏང་ནི་གི་དོན་ལུ་ཏེ་ད་འགན་ཁུར་འབག་དགོཔ་འདི་འདི་ཨིན་མས་པ་ལགས། ཏེ་ད་ཨ་ནི་འབདཝ་ད་ལུ་རང་བཞིན་ད་ནགས་ཚལ་ལས་ཁུངས་འདི་གཅིག་ཁར་ཡོད་པའི་སྒང་ལས་ཏེ་རང་བཞིན་གྱི་གནས་སྟངས་སྲུང་སྐྱོབ་འབད་དགོཔ་དང་དེ་ལས་འདི་བཟུམ་སྦེ་ཏེ་ང་བཅས་ར་སོ་ནམ་དང་བཟའ་འཐུང་གི་སྲུང་སྐྱོབ་འདི་གཉིས་ཏེ་སྲུང་སྐྱོབ་གཉིས་གཅིག་ཁར་སྦེ་ཕྱག་ཞུ་དགོ་པའི་གནས་སྟངས་འབདཝ་ད་ལུ་ཏེ་ཨ་ཙི་ཅིག་ལྷན་ཁག་གི་དམིགས་གཏད་དང་དམིགས་གཏད་བསྐྱེད་ནི་དང་དེ་ལས་འདི་བཟུམ་འདི་གི་ཕྱག་ཞུ་ནི་གི་འགན་ཁུར་འདི་ཡང་ཨ་ཙི་ཅིག་ཏེ་ཁག་གཉིས་སྦེ་ཕོག་ཐོན་འོང་པའི་སྒང་ལས་ཏེ་ཨ་ཙི་ང་བཅས་ར་མི་སེར་སོ་ནམ་པ་དང་དེ་ལས་རྒྱལ་ཡོངས་ཀྱི་བཟའ་འཐུང་གི་སྲུང་སྐྱོབ་ཀྱི་གནས་ཚད་འདི་ལུ་ཏེ་གནམ་མེད་ས་མེད་ཅིག་ཏེ་ད་ཕན་རླབས་ཆེ་ཏོག་ཏོ་སྦེ་ཕྱག་ཞུ་མ་ཚུགསཔ་བཟུམ་སྦེ་གི་གནས་སྟངས་ཏེ་རུང་ང་བཅས་རྒྱལ་ཡོངས་ཀྱི་གཞི་བསྒྱུར་གྱི་ཏེ་ཚོགས་ཆུང་གི་ཁ་ཐུག་ལས་ཏེ་དེ་སྦེ་ཏེ་གྲོས་བསྟུན་འདི་དེ་སྦེ་ཐོན། དེ་གི་གྲོས་འབུལ་འདི་ཚུ་དེ་སྦེ་ཐོན་འབད་ནི་འདི་གིས་ཏེ་འདི་དང་འཁྲིལ་ཏེ་གིས་སྦེ་ད་རེས་ཏེ་གཞུང་གི་ཁ་ཐུག་ལས་འདི་ལུ་ངོས་ལེན་གནང་སྟེ་གིས་སྦེ་ཏེ་ང་བཅས་ཨ་ནི་སྦེ་ཏེ་ད་ནགས་ཚལ་དང་རང་བཞིན་སྲུང་སྐྱོབ་ལས་ཁུངས་འདི་དང་དེ་ལས་འདི་བཟུམ་སྦེ་སོ་ནམ་དང་བཟའ་སྤྱོད་ཁྲིམས་དོན་དབང་འཛིན་འདི་གཉིས་ཕྱི་བཏོན་འབད་ཞིནམ་ལས་ཏེ་ད་རེས་ལྷན་ཁག་ནང་ལུ་དམིགས་བསལ་གྱིས་སྦེ་ར་ང་བཅས་དང་པ་སོ་ནམ་དང་སྒོ་ནོར་གྱི་ཐོན་ཤུགས་འདི་ཚུ་ཡར་དྲག་བཏང་བའི་གི་ཁར་ལུ་དེ་གི་ཚོང་འབྲེལ་གྱི་གོང་འཕེལ་ཡར་དྲག་བཏང་སྟེ་གིས་སྦེ་ཏེ་དམིགས་གཏད་ཐད་རི་བ་རི་སྦེ་ར་བཟའ་འཐུང་གི་སྲུང་སྐྱོབ་འདི་གུ་བསྐྱེད་དེ་གིས་སྦེ་ཏེ་མི་སེར་ང་བཅས་རྒྱལ་ཡོངས་ཀྱི་ཕྱག་འདི་དེ་སྦེ་ཞུ་ནི་གི་དོན་ལུ་ཨིན་ཟེར་ཞུ་ནི་ལགས། ལགས་ལགས། ད་ཅི་ད་ད་རེས་སོ་ནམ་དང་ཏེ་ད་སྒོ་ནོར་འདི་ནཱ་མི་རྗེ་གིས་སྦེ་ཏེ་ད་གཟིགས་དོ་ཟེར་དེ་སྦེ་གསུངས་ཏེ་དེ་གི་བློན་པོ་ནཱ་གིས་དབུ་ཁྲིད་མཛད་དེ་སྦེ་ཡོད་ཟེར་གསུངས་ཏེ། ད་དེ་གཉིས་ནང་ལུ་ནང་འཁོད་ནང་ལུ་ཞིབ་འཇུག་ཅིག་ག་ཅི་འབད་དེ་ཡོད་གོ་ལགས། ལགས། ད་མ་གཞི་སོ་ནམ་ལས་ཁུངས་ནང་འབདཝ་འདྲཝ་ཅིག་འབད་བ་ཅིན་ཏེ་ང་བཅས་སོ་ནམ་ལས་ཁུངས་ནང་ལས་ཏེ་ད་ང་བཅས་མཐུན་རྐྱེན་ཐོན་ཤུགས་ཐོན་པའི་གི་སྐབས་དེ་ལུ་དོ་རུང་པོསཊ་ཧར་ཝེསཊ་མེ་ནེཇ་མེནཊ་ཟེར་ཡོད་ལགས། ད་ཨ་ནི་འདི་འབད་བ་ཅིན་ཏེ་ད་ང་བཅས་འདི་ཚོང་འབྲེལ་གྱི་མཐུན་རྐྱེན་ཚོང་འབྲེལ་གྱི་ལས་སྣ་ཡར་དྲག་བཏང་ནི་གི་ཕན་རླབས་ཨ་ཙི་ཤུགས་ཆེ་ནི་མས་ཟེར་ཏེ་གིས་སྦེ་ཏེ་སོ་ནམ་ལས་ཁུངས་ནང་ལས་ཏེ་ད་ང་བཅས་སྤ་རོ་ལུ་གཞི་བཙུགས་འབད་དེ་ཡོད་མི་གི་པོསཊ་ཧར་ཝེསཊ་སེན་ཊར་ཟེར་མི་འདི་ཏེ་ད་ཨ་ནི་ད་སོ་ནམ་ཚོང་འབྲེལ་ལས་ཁུངས་ལུ་བརྡབ་སྟེ་ཡོད་ཟེར་ཞུ་ནི་ལགས། ད་འདི་དང་འདྲཝ་སྦེ་ཏེ་ང་བཅས་ཨ་ནི་འཕྲུལ་ཆས་མི་སེར་ལུ་འཕྲུལ་ཆས་ཀྱི་ཞབས་ཏོག་ཕུལ་ཏེ་ཡོད་མི་འདི་ཚུ་ཏེ་ད་སྔོན་མ་འབད་བ་ཅིན་སེན་ཊྲལ་མེ་ཤི་ནེ་རི་ཡུ་ནིཊ་ཟེར་ཏེ་ཡར་བུམ་ཐང་ལུ་གཞི་བཙུགས་འབད་དེ་ཡོད་མི་འདི་ཏེ་ད་ད་རེས་ང་བཅས་སོ་ནམ་འཕྲུལ་ཆས་ལས་འཛིན་ཚད་ལུ་ཏེ་རྩིས་སྤྲོད་འབད་དེ་གིས་སྦེ་ཏེ་ད་ཏེ་འཕྲུལ་ཆས་ཀྱི་ཞབས་ཏོག་འདི་ཚུ་ག་ར་སོ་ནམ་འཕྲུལ་ཆས་ལས་འཛིན་ཚད་ཀྱིས་སྦེ་འབད་ནི་སྦེ་ཏེ་ང་བཅས་ལས་ཁུངས་ཀྱི་ཁ་ཐུག་ལས་འདི་ཏེ་ང་བཅས་ར་ས་གཞི་འཛིན་སྐྱོང་ཏེ་ད་ཆུ་གི་འཛིན་སྐྱོང་འདི་ཚུ་ཏེ་ད་སོ་ནམ་སོན་དང་འདི་ཚུ་གི་འཛིན་སྐྱོང་འདི་གུ་གཙོ་བོ་བཏོན་ནི་སྦེ་ད་སྦེ་ཡོད་ཟེར་ཞུ་ནི་ལགས། ད་སྒོ་ནོར་ལས་ཁུངས་ནང་ལས་འབད་བ་ཅིན་ཏེ་ང་བཅས་ཅིག་ང་བཅས་ཀྱི་ལུང་ཕྱོགས་ཀྱི་ད་དཔེར་ན་རྩི་མ་གཤམ་ལུ་ཡོད་མི་དེ་ལས་གཞལམ་སྒང་ཏེ་དེ་ལས་དེ་དང་འདྲཝ་སྦེ་ང་བཅས་དགེ་ལེགས་ཕུག་ལུ་ཡོད་མི་གི་ཏེ་སྒོ་ནོར་གྱི་ཨ་ནི་ཞིབ་འཚོལ་གྱི་ལྟེ་བ་འདི་ཚུ་འབད་བ་ཅིན་ཏེ་ད་འདི་ཚུ་ཆ་མེད་བཏང་སྟེ་གིས་སྦེ་ད་ང་བཅས་རྫོང་ཁག་རྫོང་ཁག་ནང་འཁོད་ནང་གི་ཏེ་ང་བཅས་ར་སོ་ནམ་ག་ཅི་ལོ་སྒོ་ནོར་གྱི་གསོ་བའི་གི་ཞབས་ཏོག་འདི་གུ་བརྩོན་ཤུགས་བསྐྱེད་ནི་སྦེ་ཏེ་དེ་སྦེ་ད་ལེགས་བཅོས་འབད་དེ་ཡོད་ཟེར་ཞུ་ནི་ལགས། ད་ལུང་ཕྱོགས་ཀྱི་ཡིག་ཚང་བཞི་ཡོད་པའི་ནང་ལས་ཏེ་བཀྲ་ཤིས་སྒང་གི་འདི་འབད་བ་ཅིན་དེ་སྦེ་ར་བཞག་སྟེ་ཡོད། དེ་ག་ཅི་སྨོ་ཟེར་ནཱ་ལས་ང་བཅས་ཐིམ་ཕུག་ལས་ཡིག་ཚང་ལྟེ་བ་ལས་འབད་ཞིནམ་ལས་ཏེ་ཐག་རིང་ས་ལུ་ཏེ་དེ་ཚུ་ཏེ་ཞིབ་འཚོལ་གྱི་ཞབས་ཏོག་འདི་ཕུལ་ནི་ཏེ་ཨ་ཙི་ལཱ་ཁག་བཏངམ་མས་ཟེར་ཏེ་གིས་སྦེ་ཏེ་བཀྲ་ཤིས་སྒང་གི་འདི་དེ་སྦེ་ར་བཞག་སྟེ་གིས་སྦེ་ཏེ་ད་ནཱ་དབུས་ཕྱོགས་དང་ཏེ་ནུབ་ཕྱོགས་རྫོང་ཁག་གི་འདི་ཚུ་འབད་བ་ཅིན་ཏེ་ང་བཅས་འདི་ཚུ་ཆ་མེད་བཏང་ཡི་ཟེར་ཞུ་ནི་ལགས། ད་མི་རྗེ་ཡར་གྱི་ཐུག་མར་བཀལ་མར་གྱི་ཐུག་ཕར་བཀལ་ཕར་གྱི་འདི་ཚུ་ཏེ་ཆ་ལམ་ཏེ་ད་རྒྱ་ནག་ཁེམ་ཐུག་བཀོ་ད་པ་ཙམ་ཅིག་གིས་ཞིབ་འཇུག་གི་གྲངས་སུ་མི་ཚུདཔ་འོང་ལགས། ཡར་གྱི་ཐུག་མར་བཀལཝ་ད་མར་གྱི་འདི་ནང་ལུ་ཕན་ཐོགས་ཅི། མར་གྱི་འདི་ཡར་འཐེནམ་ད་ལུ་ཨི་ནང་ལུ་ཏེ་ད་གོ་ཆོདཔ་ཅིག་གི་ཏེ་ད་སྲིད་བྱུས་དང་འཆར་གཞི་ཅིག་ར་དགོ་པས། ཏེ་ད་རེས་ཨ་ནི་སྦེ་མཇལ་སྦེ་འབདཝ་ད་ལུ་མ་པ་ཕྱག་ལཱ་འགོ་བཙུགསཔ་ཅིག་འབད་ནི་འདི་གིས་གྲུབ་འབྲས་སྟོན་ནི་གི་དུས་ཚོད་ཁར་མ་ལྷོདཔ་འོང་། ཏེ་ད་ལྟོ་ང་བཅས་ཀྱིས་ཨ་ནི་སྦེ་མཇལ་སྦེ་འབདཝ་འདྲཝ་ཅིག་འབད་བ་ཅིན་ཧེ་མ་ག་ཨིན་མི་གི་ཏེ་ཕྱག་ལཱ་མཛད་དོ་བཟུམ་ཅིག་དང་ཧེ་མ་ག་ཨིན་མི་གི་གྲུབ་འབྲས་ཅིག་ལས་ལྷག་སྟེ་གིས་སྦེ་ཏེ་གནམ་མེད་ས་མེད་ཅིག་བསྒྱུར་བཅོས་འགྱོ་དོ་ཡོད་པའི་གི་ལོ་རྒྱུས་ཅིག་ཏེ་མི་གོ་ཡི་ལགས། ཨ་ནི་འབདཝ་ལས་བརྟེན་ཏེ་སྦེ་ད་ཅི་ཞུ་དོ་བཟུམ་སྦེ་མི་བསྒྱུར་བཅོས་འབད་འབདཝ་ཅིག་དང་ཡར་གྱི་ཐུག་མར་བཀལ་མར་གྱི་ཐུག་ཡར་བཀལ་བཀོཝ་ཅིག་གིས་ཏེ་ཞིབ་འཇུག་གི་གྲངས་སུ་ཚུད་ནི་གི་ཏེ་ད་འོས་འབབ་ཅིག་མེདཔ་བཟུམ་སྦེ་ཏེ་དེ་སྦེ་ལོ་རྒྱུས་ར་ཤེས་མི་འདུག། ཏེ་མི་རྗེ་ཁ་ཐུག་ལས། ལགས་བཀའ་དྲིན་ཆེ་ལགས། ད་མ་པ་ད་ལྟོ་འཆི་མེད་ཁྱོད་ར་གིས་གསུང་དོ་བཟུམ་སྦེ་ར་ཨིན་ལགས། ད་ལྟོ་འདི་ང་བཅས་ ཡིག་ཚང་འདི་ཚུ་ཕར་དང་ཚུར་ལས་ཁུངས་ཨིན་རུང་འདྲ་དེ་ལས་ལས་ཁུངས་ཀྱི་ནང་འཁོད་ནང་གི་ཏེ་ང་བཅས་ཞིབ་འཚོལ་ལྟེ་བ་འདྲཝ་དེ་ལས་འདི་བཟུམ་སྦེ་གི་ཏེ་སྡེ་ཚན་ཨིན་ལས་ཁུངས་ནང་ལས་ཕར་གྱི་སྡེ་ཚན་འདི་ཚུ་འདྲཝ་ཏེ་ལྷན་ཁག་དང་ལྷན་ཁག་གི་བར་ན་ཕར་དང་ཚུར་སྡེབ་སྒྲིག་འབད་ལྷན་ཁག་གི་ནང་འཁོད་ནང་ལུ་ཏེ་སྡེབ་སྒྲིག་འབད་དེ་གིས་སྦེ་ད་ལྟོ་འདི་སྡེབ་སྒྲིག་གི་ལཱ་འབད་བའི་སྒང་ཨིན་ལགས། ཏེ་ཚུ་གི་གྲུབ་འབྲས་ད་ལྟོ་ཐོན་མ་རན་ཟེར་ཞུ་ནི་ལགས། ད་གྲུབ་འབྲས་འདི་འདི་ཚུ་གིས་ཕན་ཐོགས་ག་མི་ཐོགས་ག་གི་གྲུབ་འབྲས་འདི་ཏེ་ལོ་གཅིག་གི་རྒྱབ་ལས་ལོ་གཉིས་ཀྱི་རྒྱབ་ལས་ཏེ་ནཱ་ལས་ཕར་མཁྱེན་ཚུགས་ཟེར་ཞུ་ནི་ལགས། ཏེ་ད་ལྟོ་འདི་ནཱ་ཡིག་ཚང་སྡེབ་སྒྲིག་ར་འབད་མ་ཚར་ནི་འདི་གིས་ཏེ་ད་ལྟོ་འདི་གི་གྲུབ་འབྲས་འདི་སོ་སོ་སྦེ་མི་མཐོང་ཟེར་ཞུ་ནི་ལགས། ལགས། ད་ལྷན་ཁག་དང་ལས་ཁུངས་ལ་ལུ་ཅིག་ནང་ཕར་ལུ་ཕར་ཁ་ཙ་ང་ར་གིས་མི་རྗེ་དངུལ་རྩིས་བློན་པོ་ལུ་ཏེ་དེ་སྦེ་ར་ཞུ་ས་མཇལ་ཡི། དེ་ལས་དེ་བཟུམ་སྦེ་ང་བཅས་ཀྱི་གཙོ་བོའི་བློན་པོ་ལུ་དེ་སྦེ་ར་ཞུ་ཡི། སྡེབ་སྒྲིག་འབད་ཚར་ས་ལུ་དེ་ནང་ལུ་ཕྱག་ཞུ་མི་ཚུ་ཧ་ལམ་ཅིག་དགོངས་ཞུ་འབད་ཚར་བའི་གི་ལོ་རྒྱུས་རེ་གོཝ་མས་ལགས། ཏེ་མ་པ་འདི་གནམ་མེད་ས་མེད་ཚ་གྱང་མེད་ཟེར་ང་བཅས་ར་གི་ཏེ་གཞུང་གི་ཏེ་དབུ་ཁྲིདཔ་ཚུ་གིས་དེ་སྦེ་ར་གསུངམ་མས། ཨིན་དེ་འབད་ཞུ་རུང་སོ་ནམ་དང་སྒོ་ནོར་ལྷན་ཁག་ནང་ལུ་ཚ་གྱང་ཅིག་ག་དེ་སྦེ་བཞེས་དོ་ག་ལགས། ད་ལོ་རྒྱུས་རེ་བཤདཔ་འདྲཝ་ཅིག་འབད་བ་ཅིན་ཡིག་ཚང་ནང་ཕར་འགྱོཝ་ད་ར་ག་ར་དགོངས་ཞུ་འབད་ཡར་སོ་ནུག་ཟེར་བའི་གི་ཏེ་ལོ་རྒྱུས་འདི་ཚུ་འདྲ་མི་འདྲ་གོཝ་མས། དེ་འབདཝ་ད་རང་ཡིག་ཚང་ནང་ཕར་ལུ་ཞིབ་འཚོལ་ཅིག་འབདཝ་མེདཔ་ལས་བརྟེན་ཏེ་སྦེ་རང་གིས་ཁུངས་བཏོན་ཏོག་ཏོ་སྦེ་ཞུ་ནི་མེད། ནཱ་གིས་འབད་བ་ཅིན། ལགས། ད་མ་གཞི་འདི་ཁག་གཉིས་ཆ་ར་ལས་བལྟ་བཏུབ་ཟེར་ཞུ་ནི་ལགས། ཏེ་ད་ཚ་གྱང་ལང་མ་དགོཔ་ཨིན་ན་ཟེར་བ་ཅིན་འདི་ཚ་གྱང་ལང་དགོ་པའི་གི་གནས་སྟངས་ཅིག་ཨིན་ཟེར་ཞུ་ནི་ལགས། ཏེ་ད་ཚ་གྱང་ལང་དགོཔ་ཨིན་ན་ཟེར་བ་ཅིན་ད་འདི་ཚུ་ད་ང་བཅས་ར་ལཱ་འབད་མེད་པ་གི་གནས་སྟངས་ཅིག་ཨིན་པས་ཟེར་ཞུ་ནི་ལགས། ད་ཚ་གྱང་མ་ལངམ་ཨིན་ན་ཟེར་བ་ཅིན་ནི་ཏེ་ད་ད་ལྟོ་གི་གནས་སྟངས་ནང་ཏེ་ང་བཅས་ར་ཞུ་ལེ་ཤ་ཅིག་དགོངས་ཞུ་སྦེ་འགྱོ་བའི་གི་ནང་ལས་ཏེ་ང་བཅས་སོ་ནམ་དང་སྒོ་ནོར་ལྷན་ཁག་ནང་འབད་བ་ཅིན་ཏེ་ང་བཅས་ར་དམིགས་བསལ་དུ་ཕར་རྒེད་འོག་ནང་ལས་ཕར་མི་སེར་དང་ཉིན་ལྟར་བཞིན་དུ་ཕྱག་ཞུ་མི་གི་ཏེ་འགོ་དཔོན་འདི་ཚུ་དང་འདི་དང་འདྲཝ་སྦེ་ཏེ་ང་བཅས་ར་ནཱ་ལས་ཁུངས་ནང་ལས་ཕར་འབད་དེ་འབད་རུང་ར་ཏེ་འགན་ཁུར་ཧྲིལ་བུམ་སྦེ་འབག་མི་གི་ཏེ་ད་ང་བཅས་ར་སྡེ་ཁྲིམས་འབད་བ་ཅིན་ཏེ་ད་ཁྱད་ཆོས་ཀྱི་སྡེ་ཁྲིམས་P1་དང་P2་ཨ་ནི་ཚུ་གི་ཏེ་ད་འགོ་དཔོན་འདི་ཚུ་མང་རབས་ཅིག་ཏེ་ད་དགོངས་ཞུ་སྦེ་འགྱོཝ་ད་ལུ་ཏེ་ད་ཚ་གྱང་འདི་ལང་དགོ་པས་ཟེར་ཞུ་ནི་ལགས། ད་ཨིན་རུང་ཡང་འདི་ཚུ་ཏེ་ད་ད་ལྟོ་རུང་རང་རང་སོ་གི་ཏེ་ད་མི་ཚེ་གཅིག་གི་ཏེ་ད་གནས་སྟངས་ལེགས་བཅོས་འབད་ནི་གི་དོན་ལུ་འགྱོཝ་ད་ལུ་འདི་ཚུ་ཏེ་གཞུང་གི་ཁ་ཐུག་ལས་རྒྱབ་སྐྱོར་ཕུལ་དགོཔ་ངེས་ཏིག་ཅིག་ཨིན་པས་ལགས། ཏེ་ང་བཅས་ར་ལྷན་ཁག་ནང་འབད་བ་ཅིན་ཏེ་ནཱ་ལས་ཕར་འདི་དང་བསྟུན་ཞིནམ་ལས་རོགས་འདི་གི་ད་གཞུང་གཡོགཔ་འདི་ཚུ་དགོངས་ཞུ་འགྱོ་བའི་གི་གནས་སྟངས་ཅིག་ཏེ་ད་ག་ཅི་ལོ་གཞི་ཅིག་འཚོལ་ཞིནམ་ལས་ཏེ་ང་བཅས་ར་འདི་དང་བསྟུན་པའི་གི་ཏེ་འཆར་གཞི་བརྩམས་ཞིནམ་ལས་ལོག་སྡེབ་སྒྲིག་འབད་ནི་གི་གོ་སྐབས་འདི་མཇལཝ་མས་ཟེར་ཞུ་ནི་ལགས། ད་དཔེ་འབད་བ་ཅིན་ཏེ་ང་བཅས་སོ་ནམ་དང་སྒོ་ནོར་གྱི་ཏེ་ད་སློབ་སྦྱོང་མཐར་འཁྱོལ་ཏེ་གིས་སྦེ་ཏེ་ད་ཕར་College of Natural Resources CNR ང་བཅས་སློབ་དཔོན་ས་ལས་མཐར་འཁྱོལ་ཏེ་ཡོད་མི་ད་ལྟོ་ཏེ་གཡོག་ནང་འཛུལ་མ་ཚུགས་པར་སྡོད་མི་ཡང་ཏེ་བརྒྱ་ཕྲག་སྦེ་ཡོད་ལགས། ཏེ་ཨ་ནི་འདི་ཚུ་གི་གོ་སྐབས་སྦེ་ཐོབ་ནི་བཟུམ་སྦེ་གོ་སྐབས་འདི་ཚུ་ལུ་གོ་སྐབས་ཕུལ་ནི་གི་གོ་སྐབས་ཅིག་སྦེ་དེ་སྦེ་མཇལཝ་མས་ཟེར་ཞུ་ནི་ལགས། དེ་བཟུམ་སྦེ་ཏེ་ང་བཅས་ར་རྒེད་འོག་ནང་ལས་ཕར་གྱི་འདི་ཚུ་འབད་རུང་ར་ཏེ་ད་ང་བཅས་ཨིན་ཅི་མིན་ཅི་གཞུང་གཡོགཔ་ཅིག་བཏང་སྟེ་གིས་སྦེ་ཏེ་ཕྱག་ཞུ་དགོ་པའི་གི་གནས་སྟངས་ཨིན་ན་དེ་ལས་ཡང་ཅིན་ང་བཅས་ར་ཏེ་ད་སློབ་གྲྭ་ནང་ལས་ཏེ་སློབ་རིམ་10་12་མཐར་འཁྱོལ་ཏེ་ལ་ལུ་ཅིག་མཐོ་རིམ་སློབ་གྲྭ་མཐར་འཁྱོལ་ཏེ་གིས་སྦེ་གཡུས་ཁར་སྡོད་མི་གི་ན་གཞོན་ཡང་ལེ་ཤ་ཡོད་ལགས། ཨ་ནི་འདི་ཚུ་ལུ་ཏེ་སྦྱོང་བརྡར་ཅིག་ལེགས་ཤོམ་སྦེ་ཕུལ་ཏེ་གིས་སྦེ་ཏེ་རོགས་གཡུས་སྒོ་ནང་ལུ་ཉིན་ལྟར་བཞིན་དུ་དགོ་པའི་གི་ཞབས་ཏོག་འདི་ཚུ་འདི་ཚུ་གིས་སྦེ་ཏེ་ཕུལ་ཏེ་འབད་རུང་ར་ཏེ་ཡུན་བརྟན་གྱི་ཐབས་ལམ་ཅིག་དེ་སྦེ་མཇལཝ་མས་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་ད་ཚར་གཅིག་རོགས་དགོངས་ཞུ་སྦེ་འགྱོ་མི་འདི་ཚུ་ག་ར་དགོངས་ཞུ་འགྱོ་འབད་ཞིནམ་ལས་ཏེ་ང་བཅས་ར་ཏེ་འདི་གི་ད་ག་ཅི་ལོ་དགོངས་ཞུ་འགྱོ་ཚར་བའི་སྒང་ལས་འདི་གི་ཐབས་ལམ་སྒྲིག་ནི་གི་འོས་འབབ་དང་གོ་སྐབས་དེ་སྦེ་མཇལཝ་མས་ཟེར་ཞུ་ནི་ལགས། ལགས་མི་རྗེ། ད་སྤྱིར་བཏང་ལས་གླུ་མ་ཧེ་མའི་ཧེ་ད་འདི་ཡང་མ་ཕུལ་ཟེར་བའི་གི་དཔེ་བཟུམ་སྦེ་ད་མ་གཞི་གིས་གསུངས་ཏེ་རང་གི་མི་ཚེ་ཏེ་ད་འཚོ་སྐྱོང་ལེགས་ཤོམ་སྦེ་འཐབ་ནི་དང་མི་ཚེ་གི་བདེ་སྡུག་བཟོ་ནི་གི་དོན་ལུ་འགྱོཝ་མས། བདེ་སྡུག་བཟོ་ནི་གི་དུས་ཚོད་འདི་ཏེ་ད་རེས་གཞིས་བཞུགས་ཀྱི་ལས་རིམ་ནང་ག་དེ་ཕོགས་ཆེ་ནང་ནུ་དོགས་པ་ཡང་ཟ་དགོཔ་ཐོན་ནི་མས། ཏེ་ནཱ་སོ་ནམ་ལྷན་ཁག་ནང་འབད་དེ་འབད་རུང་ནཱ་ལས་ལེ་ཤ་ཅིག་ར་ང་བཅས་ར་སྡེ་རིམ་ཆེ་བ་P1་དང་P2་གི་ལེ་ཝེལ་ནང་ལས་ཕར་ལུ་ཏེ་འཛིན་སྐྱོང་འཐབ་མི་དང་སྡེ་རིམ་ཆེ་བ་འདི་ཚུ་མང་ཤོས་ར་དགོངས་ཞུ་འབད་དེ་སྦེ་ཡར་སོང་སྟེ་འདི་ཚུ་མི་ཚེ་ལེགས་བསྒྱུར་འབད་ནི་གི་དོན་ལུ་དང་མི་ཚེ་འཚོ་སྐྱོང་འཐབ་ནི་གི་དོན་ལུ་གོ་སྐབས་ད་ལྟོ་ཚུན་ཚོད་ར་སྡོད་ནུག་ཏེ་ལགས། ཏེ་ད་རེས་ཀྱི་གཞིས་བཞུགས་ཀྱི་ལས་རིམ་འདི་ནང་ལུ་ཏེ་སོ་ནམ་ལྷན་ཁག་ནང་ལས་དེ་སྦེ་དགོངས་ཞུ་འབད་དེ་མི་འདི་གནད་དོན་དེ་ར་ཨིན་མས་ག་ལགས། ལགས། ད་ལྟོ་སློབ་དཔོན་འཆི་མེད་ཀྱི་དྲི་བ་གི་ལན་འདི་ཏེ་རོགས་དགོངས་ཞུ་འབད་འགྱོ་མི་གི་ཏེ་རོགས་ཞུ་རང་རང་སོ་གིས་ཞུ་ནི་གི་ལན་ཅིག་ཨིན་མས་ཟེར་ཞུ་ནི་ལགས། ད་འདི་ང་གིས་ཞུ་ནི་གི་ལན་མེན་པས་ལགས། ད་མ་གཞི་ཏེ་ད་གོ་སྐབས་ཨ་རྟག་ཡོདཔ་འོང་ལགས། ད་ཨ་རྟག་འོང་། དེ་ལས་རོགས་ཏེ་ཨ་རྟག་འབད་རུང་ཡང་ཏེ་རེ་རེ་གཉིས་གཉིས་འདི་དེ་སྦེ་ར་དགོངས་ཞུ་འབད་འགྱོ་མི་ཡང་ཡོད་ལགས། ཏེ་ད་རེས་ཙམ་ཅིག་ཏེ་ད་ཨ་ཙི་ཅིག་འབོར་ཆེ་དྲགས་སྦེ་གཅིག་ཁར་སྦེ་ཏེ་ད་འགྱོ་མི་ནི་གི་ཏེ་ག་ར་རྣམ་རྟོག་ལང་མི་གནད་དོན་འདི་འདི་ཨིན་མས་ཟེར་ཞུ་ནི་ལགས། ད་འདི་ད་རེས་རོགས་ཏེ་ང་བཅས་ར་ནཱ་གཞུང་གི་ཁ་ཐུག་ལས་མར་ང་བཅས་ར་ཨོསི་ཊྲེ་ལི་ཡ་ལུ་ཏེ་སྐུ་ཚབ་པའི་ཡིག་ཚང་ཅིག་བཙུགས། དེ་ལས་ཏེ་མར་ཨོསི་ཊྲེ་ལི་ཡ་རྒྱལ་ཁབ་གཞུང་དང་ཏེ་གཞུང་འབྲུག་གཞུང་གི་བར་ན་ལུ་ཏེ་མཐུན་ལམ་འདི་མང་སུ་ཅིག་འགྱོ། དེ་ལས་ཨོསི་ཊྲེ་ལི་ཡ་གཞུང་གི་ཁ་ཐུག་ལས་ཏེ་ང་བཅས་ར་འབྲུག་པའི་མི་སེར་འདི་ཚུ་མར་འོང་ནི་གི་གོ་སྐབས་ཅིག་མང་སུ་སྦེ་ཕུལ་བའི་སྐབས་དེ་ལུ་ཏེ་ཨ་ནི་གུ་སྦེ་ཏེ་ཨ་ཙི་ཅིག་འབྲུག་པའི་མི་སེར་འདི་ཚུ་ཡང་མར་འགྱོ་ནི་གི་སྤྲོ་བ་སྐྱེ་མི་མང་སུ་ཅིག་ཐོནམ་མེན་ན་ཟེར། ད་འདི་ད་ང་ར་གི་བསམ་འཆར་འདི་འདི་ཨིན་ཟེར་ཞུ་ནི་ལགས། ཏེ་ད་ཨིན་ཅི་མིན་ཅི་ནཱ་གཞུང་གི་ད་ལྟོ་གི་གཞུང་གི་ལེགས་བསྒྱུར་དང་ཏེ་སྒྲིག་འབད་མི་འདི་ཚུ་གིས་སྦེ་ཏེ་ད་མ་པ་ལ་ལུ་ཅིག་འདི་ཏེ་ ནཱ་སློབ་དཔོན་འཆི་མེད་ཁྱོད་ར་གིས་གསུང་དོ་བཟུམ་སྦེ་ཏེ་སྐྱེལ་མ་བདེ་བའི་གི་ཧེ་ཏ་འདི་ཡམ་ལུ་བསྐྱལ་དོ་བཟུམ་སྦེ་ད་འགྱོ་དགོ་མནོ་སྡོད་སྡོདཔ་འདི་ཏེ་ཨ་ཙི་ཅིག་ཧེ་ཏ་མ་ཐོབ་པར་སྡོད་སྡོདཔ་འདི་ད་རེས་ཧེ་ཏ་བསྐྱལ་དོ་ཡོདཔ་ང་ཡང་མི་ཤེས་ལགས། ཏེ་ང་གིས་ཏེ་ཞུ་ནི་མེད་ཟེར་ཞུ་ནི་ལགས། ཏེ་རོགས་རང་རང་སོ་གི་བསམ་འཆར་ཨིན་མས་ལགས། ཏེ་ང་ར་གི་ང་ར་མི་གཅིག་གི་བསམ་འཆར་ལས་འབད་བ་ཅིན་ཏེ་ད་རེས་ང་བཅས་ར་ཏེ་མ་པ་སྔོན་མ་ལས་ར་མཐུན་ལམ་ཡོད་པའི་གི་ཁ་ལས་ཏེ་ད་རེས་ཏེ་ད་གཞུང་གཉིས་ཀྱི་བར་ན་ཨོསི་ཊེ་ལི་ཡ་གཞུང་དང་ནཱ་འབྲུག་གཞུང་གི་བར་ན་མཐུན་ལམ་འདི་ཡར་དྲག་སོང་མར་ལུ་ང་བཅས་ར་སྐུ་ཚབ་པའི་ཡིག་ཚང་ཅིག་བཙུགས་ཏེ་མར་ག་ཅི་ལོ་མཐུན་ལམ་འདི་ཏེ་ཡར་དྲག་སོངམ་ད་ལུ་ཏེ་ང་བཅས་ར་ཏེ་ད་ཨོསི་ཊེ་ལི་ཡ་འགྱོ་ནི་གི་དོན་ལུ་བི་ཛ་དགོ་པས་པ་ལགས། ཏེ་བི་ཛ་གི་གོ་སྐབས་འདི་མང་སུ་ཅིག་ཐོབ་པ་ད་ལུ་དེ་གིས་སྤྲོ་བ་ཅིག་མང་སུ་སྐྱེ་མི་ཐོནམ་མེན་ན་ཟེར་གྱི་ང་ར་གི་བསམ་འཆར་ཨིན་ཟེར་ཞུ་ནི་ལགས། ལགས་སོ། མི་རྗེ་ད་ཅི་ད་ནཱ་གིས་གསུངས་ཏེ་ད་ད་རེས་ང་བཅས་ར་ཞིབ་འཇུག་གི་ལས་རིམ་འདི་འགོ་འདྲེན་འཐབ་ཚརཝ་ཅིག་འབད་ནི་འདི་གིས་ཏེ་ད་ལྟོ་གཞི་བཙུགས་པའི་སྒང་འབད་ནི་གི་གྲུབ་འབྲས་འདི་ད་ལྟོ་ཐོན་མི་ཚུགས། དེ་འབདཝ་ད་ལོ་གཅིག་གི་རྒྱབ་ལས་དེ་ཅིག་གིས་ཏེ་ད་ནཱ་ག་ར་གིས་མཁྱེན་ཚུགས་ཟེར། ཨ་ནི་སྦེ་ལྟཝ་མཇལཝ་འདྲཝ་ཅིག་འབད་བ་ཅིན་ད་མཁས་མཆོག་དང་དེ་ཚུ་ཡོད་མི་ཚུ་འགོ་མཇུག་མཛད་དེ་སྦེ་བྱོན་དོ་ཚ་གྱང་ཡོད་ཟེར་ནཱ་གིས་གསུངས་ཏེ། མར་ལས་བྱོན་མི་ཚུ་སློབ་སྦྱོང་མཐར་འཁྱོལ་ཚརཝ་ཅིག་ད་ལྟོ་ཡང་གོ་སྐབས་གཡུས་ཀྱི་གོ་སྐབས་འཚོལ་ཞིནམ་ལས་ཉམས་མྱོང་ལེན་ནི་གི་གདོང་ཁར་འགོ་ནི་ཟེར་མས། གཡུས་ཁ་ལས་ཕར་ལུ་ཏེ་ད་ཤེས་ཡོན་རེ་བལྟ་སྦེ་སྡོད་མི་དེ་ཚུ་ལུ་སྦྱོང་བརྡར་རེ་བྱིན་གེ་ཟེར་མི་ད་ལྟོ་བྱིན་ནི་གི་འཆར་གཞི་ནང་ཨིན་མས་ལགས། ཨ་ནི་འབདཝ་ད་ལུ་གྲུབ་འབྲས་འདི་ལོ་གཅིག་གི་རྒྱབ་ལས་ཐོན་འོང་ཟེར་བའི་གི་ཁས་ལེན་འདི་ཏེ་ཕུལ་བའི་འབདཝ་ད་ལུ་ཏེ་ཐོན་ཚུགས་ནི་བཟུམ་ཅིག་མས་ལགས། འདི་ནི་ང་ར་ཁ་ཐུག་ལས་འདི་དོགས་པ་མེད་ཟེར་ཞུ་ནི་ལགས། ག་ཅི་སྨོ་ཟེར་ད་སོ་ནམ་དང་སྒོ་ནོར་ལྷན་ཁག་འདི་ཏེ་ད་མ་གཞི་སྔོན་མ་ནགས་ཚལ་ལས་ཁུངས་ཡང་ཡོད་པའི་སྐབས་ད་ལུ་ལྷན་ཁག་གནམ་མེད་ས་མེད་སྦོམ་ཨིན་ལགས། ཏེ་ད་ལྟོ་སོ་ནམ་དང་སྒོ་ནོར་ལྷན་ཁག་སྦེ་འགྱོ་སྟེ་འབད་རུང་ར་ཏེ་ད་ལྟོ་ཡང་ཡོདཔ་ཅིག་གཞུང་གཡོགཔ་1700 ལྷགཔ་ཅིག་ཡོད་པའི་གི་ལྷན་ཁག་ཅིག་ཨིན་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ལ་ལུ་ཅིག་འགྱོ་སྟེ་འབད་རུང་ར་ད་ལྟོ་མཁས་མཆོག་རྫོགས་སོཔ་མེན་ཟེར་ཞུ་ནི་ལགས། ལྷན་ཁག་ནང་ལུ་མཁས་མཆོག་མང་རབས་ཅིག་བཞུགས་ཏེ་ར་ཡོད། ཏེ་ཉམས་མྱོང་ཡོད་མི་ཡང་ལེ་ཤ་ཡོད་ལགས། ད་གཡུས་སྒོ་ནང་ལས་ཕར་སྦྱོང་བརྡར་བྱིན་དགོ་དེ་ར་འབད་རུང་དེ་ལས་ཏེ་ང་བཅས་སོ་ནམ་ལས་ཁུངས་དང་སྒོ་ནོར་ལས་ཁུངས་གཉིས་ཆ་ར་གིས་ཏེ་ད་ང་བཅས་ར་ཞིབ་འཚོལ་ལྟེ་བ་དེ་ཚུ་ནང་ལས་ཕར་གྱི་ཏེ་རོགས་སྦྱོང་བརྡར་ལྟ་བུ་བྱིན་དོ་མི་ཡོད་ལགས། ཏེ་ཨ་ནི་ཚུ་གི་ཁ་ཐུག་ལས་ཏེ་སྦྱོང་བརྡར་བྱིན་པ་ཅིན་ང་བཅས་ར་གཡུས་སྒོ་ནང་ལས་ཕར་གྱི་ན་གཞོན་དེ་ཚུ་ཏེ་ད་ལོ་ལས་བཅད་དེ་གིས་སྦེ་སྦྱོང་བརྡར་འབད་མི་དགོ་ལགས། ཏེ་ཨ་ནི་ང་བཅས་གཡུས་སྒོ་ནང་དུས་ལྟ་བུ་བྱིན་དེ་ར་དགོ་མི་གི་ཞབས་ཏོག་ཕུལ་ནི་དེ་ཚུ་འདི་ཏེ་ཡར་མཐོ་བ་ཅིན་ཟླཝ་དྲུག་དེ་ཅིག་དེ་མེན་ཟླ་ངོ་གསུམ་དེ་ཅིག་གི་སྦྱོང་བརྡར་བྱིན་ཏེ་འབད་རུང་ཡང་དེ་གིས་འཐུས་ཟེར་ཞུ་ནི་ལགས། ཏེ་ད་དེ་མེན་པར་གཞུང་གི་ཞི་གཡོགཔ་ནང་ལས་སྦེ་ཏེ་ད་ལྟ་བུ་བྱིན་དོ་གི་ཕྱག་ལཱ་གནང་མི་ཏེ་མར་ལས་ན་གཞོན་དེ་ཚུ་བཙུགས་པ་ཅིན་ད་ལས་དེ་གི་ཉམས་མྱོང་སྤྲོད་ཚུགས་མི་གི་འགོ་དཔོན་མང་རབས་ཅིག་ཡོད་ནི་དེ་གིས་ཏེ་དེ་ལུ་བློ་མ་བདེཝ་ག་ནི་ཡང་མེད་ཟེར་ཞུ་ནི་ལགས། ད་ཨ་ནི་འབད་ནི་གིས་ང་ར་འདི་ད་ང་བཅས་ཀྱི་ད་ལྟོ་ང་བཅས་ར་ལས་ཁུངས་དང་སྡེ་ཚན་འདི་ཚུ་ནང་ན་གྲ་སྒྲིག་ལེགས་ཤོམ་སྦེ་འབད་ཚར་འབད་ཞིནམ་ལས་ཏེ་ནཱ་ལས་ལཱ་འཕྲོ་མཐུད་དེ་འབདཝ་ད་ལུ་ངོ་མ་འདི་ར་ཁག་ཆེ་བ་འདི་ཏེ་ད་ནཱ་ལས་ཕར་ང་བཅས་ར་འཆར་གཞི་12པ་འདི་མཇུག་བསྡུ་སྦེ་སྦེ་ཏེ་འཆར་གཞི་13པ་མཇུག་བསྡུ་འགོ་བཙུགས་རན་མས་པ་ལགས། ད་ཨ་ནི་འབདཝ་ད་ཁ་ཙ་ཉིནམ་ཅིག་ཁར་ང་ར་ཕར་རྒེད་འོག་ནང་ལས་ཕར་རྒེད་འོག་19དེ་ཅིག་སྐོར་ར་རྐྱབ་འགྱོ་བའི་སྐབས་དེ་ལུ་མི་སེར་འདི་ཚུ་ལུ་དེ་སྦེ་ར་ཞུ་ཅི་ལགས། ཏེ་ང་བཅས་འཆར་གཞི་13པ་འདི་ར་ལས་ཟེར་འཆར་གཞི་13པ་འདི་ལེགས་ཤོམ་སྦེ་བརྩམ་ཚུགསཔ་འདྲཝ་ཅིག་འབད་བ་ཅིན་ཏེ་འདི་གིས་ང་བཅས་ར་མི་སེར་ལུ་དམིགས་བསལ་གྱིས་ང་བཅས་སོ་ནམ་དང་སྒོ་ནོར་གྱི་འབད་བ་ཅིན་ད་ལྟོ་ང་བཅས་ཀྱི་དམིགས་གཏད་འདི་ཏེ་ད་མི་དབང་མངའ་བདག་རིན་པོ་ཆེ་གི་བཀའ་སློབ་དང་འཁྲིལ་ཏེ་གིས་སྦེ་ང་བཅས་ར་རྒྱལ་ཁབ་ཀྱི་དཔལ་འབྱོར་གྱི་གནས་སྟངས་ཡར་དྲག་གཏང་དགོ་པས་ཟེར་ང་བཅས་མི་སེར་འདི་ཚུ་ཏེ་ཏི་རུ་གི་འོང་འབབ་བཟོ་ནི་གི་ཐབས་ལམ་སྒྲིག་དགོ་པས་ཟེར་མི་འདི་ང་བཅས་ལྷན་ཁག་ཁ་ཐུག་ལས་འབད་རུང་ར་ད་སྔོན་མ་འབད་བ་ཅིན་སབ་སིས་ཊེནས་ཕར་མིང་ཟེར་རང་གི་བཟའ་ཚང་ཅིག་རང་གི་གུང་པ་ཅིག་རང་མགོ་རང་འདྲོངས་ཀྱི་དེ་གུ་དམིགས་གཏད་བསྐྱེད་སྡོད་མི་འདི་ད་ནཱ་ལས་ང་བཅས་ཀོ་མར་ཤལ་ཕར་མིང་ཟེར་ཚོང་སྒྱུར་གྱི་གནས་སྟངས་ནང་འགྱོ་སྦེ་དེ་སྦེ་འགྱོ་དགོ་པས་ཟེར་ཏེ་འདི་ཚུ་གི་ཐབས་ལམ་འདྲ་མིན་སྣ་ཚོགས་ཏེ་ལྷན་ཁག་གི་ཁ་ཐུག་ལས་བརྩམས་ཏེ་གིས་སྦེ་ཏེ་ང་བཅས་ཀྱི་རྫོང་ཁག་སོ་ནམ་འགོ་དཔོན་དང་ཏེ་རྫོང་ཁག་སྒོ་ནོར་འགོ་དཔོན་འདི་ཚུ་ལུ་བརྒྱུད་དེ་གིས་སྦེ་དེ་སྦེ་ག་ཅི་ལོ་མི་སེར་འདི་ཚུ་ལུ་དང་ས་གནས་གཞུང་གི་འགོ་ཁྲིདཔ་ཚུ་ལུ་གོ་བ་སྤྲོད་དང་སྤྲོད་བཞིན་པ་ཡོད་ལགས། དེ་གི་ནང་དོན་ཉིད་ལས་ཅིག་ང་བཅས་ད་རེས་ཀྱི་གཞུང་སྐྱོང་ལེགས་བསྒྱུར་ནང་ལུ་ཏེ་ང་བཅས་སྔོན་མ་འབད་བ་ཅིན་རྫོང་ཁག་ནང་ལུ་རྫོང་ཁག་ཨི་ཀོ་ནོ་མིག་ཨོ་ཕི་སར་ཟེར་ཡོད་པ་ལགས། ད་དཔལ་འབྱོར་གྱི་འགོ་དཔོན་ཟེར། ད་ད་རེས་ཨ་ནི་ཁོང་ལུ་འགན་ཁུར་ཐེབས་ཅིག་བཀལ་ཏེ་གིས་སྦེ་ཏེ་ང་བཅས་ཨི་ཀོ་ནོ་མིག་ཨེནཌ་མར་ཀེ་ཊིང་ཨོ་ཕི་སར་ཟེར་ཁོང་གི་དམིགས་གཏད་ངོ་མ་འདི་ཏེ་ང་བཅས་སོ་ནམ་དང་སྒོ་ནོར་གྱི་མཐུན་རྐྱེན་འདི་ཚུ་ཚོང་འབྲེལ་འཐབ་ནི་གི་ཐབས་ལམ་ཡར་དྲག་གཏང་ནི་གི་འདི་གུ་ཏེ་ད་ཚོང་འབྲེལ་འདི་ར་ལེགས་ཤོམ་འགྱོ་ཚུགས་པ་ཅིན་ཏེ་དེ་ལས་ང་བཅས་ར་ཐོན་ཤུགས་བཏོན་མི་འདི་ཚུ་གིས་མ་པ་ལས་ར་འདི་གུ་ལུ་སྤྲོ་བ་སྐྱེ་འོང་ཟེར་ཞུ་ནི་ལགས། ད་ཨ་ནི་འབད་ནི་འདི་གིས་ཏེ་ད་ནཱ་ལས་ཕར་ལོ་གཅིག་གི་རྒྱབ་ལས་ལོ་གཉིས་ཀྱི་རྒྱབ་ལས་འདི་ཏེ་ང་བཅས་ར་བཟའ་འཐུང་གི་སྲུང་སྐྱོབ་མ་ཚད་ཏེ་སོ་ནམ་དང་སྒོ་ནོར་གྱི་གུ་ལས་འབད་ཞིན་ན་དཔལ་འབྱོར་གྱི་འོང་འབབ་བཟོ་ནི་གི་གོ་སྐབས་ཅིག་ཡང་ལེགས་ཤོམ་སྦེ་ར་མཇལ་དོ་ཟེར་ཞུ་ནི་ལགས། ལགས། མི་རྗེ་ནཱ་གི་གསུང་ཐངས་ལུ་ད་ལས་རིམ་གཟིགས་མི་ཚུ་གིས་གསན་གསནམ་ང་ར་གིས་ཉན་མི་འབདཝ་ད་ལུ་གནས་ཚུལ་ལེགས་ཤོམ་ཅིག་འདི་ཏེ་དགོངས་ཞུ་སྦེ་ཡར་འགྱོ་མི་ལེ་ཤ་ཐོན་སོང་སྟེ་འབད་རུང་ད་ལྟོ་ཏེ་ལ་ལུ་ཅིག་ང་བཅས་ར་གི་ཏེ་ད་ལྕོགས་གྲུབ་ཡོད་མི་དང་མཁས་མཆོག་འདི་ཚུ་དགོངས་ཞུ་མ་མཛད་པར་ཡོདཔ་ལས་བརྟེན་ཏེ་གིས་སྦེ་ཏེ་ལངམ་སྦེ་ར་ཡོད་ཟེར་བའི་གནས་ཚུལ་ཅིག་གསུངས་ཏེ་ཏེ་གནས་ཚུལ་ལེགས་ཤོམ་ཨིན་པས་ལགས། ད་དེ་ཚུ་རྫོགས་རྫོགས་ར་སྒུག་སྡོདཔ་འདྲཝ་ཅིག་འབད་བ་ཅིན་ཏེ་མཁས་མཆོག་ག་ར་སྦྱང་ཚར་བའི་གནས་སྟངས་དང་ལྷོད་ནི་མས་པ་སྨོ་ཤིག་ལགས། ཨ་ནི་འབདཝ་ལས་བརྟེན་ཏེ་སྦེ་ ཏེ་མ་འཇམ་ཅིག་ལས་ཐབས་ལམ་དང་ཐབས་ཤེས་སྒྲིག་དགོཔ་འདི་ཁག་ཆེ། ཏེ་ད་རེས་ནངས་པ་གོ་སྐབས་ར་ཟེར་རུང་ཏེ་ད་ལཱ་འགན་ཐེབས་འབག་ནི་དང་དགོངས་ཞུ་འབད་འགྱོ་མི་ཚུ་གིས་ཏེ་ལཱ་གི་འགན་ཁུར་འདི་ནཱ་སྡོད་མི་ཚུ་ལུ་ད་ལྟོ་ནཱ་གིས་གསུངས་དེ་ལགས། དཔལ་འབྱོར་གྱི་འགོ་དཔོན་འདི་ཚུ་ལུ་ཏེ་མར་ཀེ་ཊིང་གི་ང་བཅས་ར་ཚོང་འབྲེལ་དང་འབྲེལ་བའི་གི་འགན་ཁུར་འདི་ཐེབས་འབདཝ་ད་ལུ་འགན་ཁུར་འདི་ཐེབས་མས། འགན་ཁུར་འདི་གཅིག་སུ་གཅིག་འབདཝ་ད་ལུ་ཏེ་ད་ནངས་པ་ལུ་དོ་རུང་སེམས་ཤུགས་དང་འདི་ཚུ་ཉམས་ནི་གི་ཏེ་ད་ཉེན་ཁ་ཡར་སོངམ་འདྲཝ་ཅིག་འབད་བ་ཅིན་ད་ཅི་ནཱ་གིས་གསུངས་མི་འདི་ལགས། ད་ལྟོ་ལངམ་སྦེ་ཡོད་མི་འདི་དོ་རུང་ཡུདཔ་ཅིག་ཁ་ལས་ཏེ་མ་མ་ཉམས་འགྱོ་བའི་ཁ་ལས་མེདཔ་སྦེ་འགྱོ་ནི་ཉེན་ཁ་ཡོད། ད་ཏེ་སོ་ནམ་ནང་འབད་བ་ཅིན་སོ་ནམ་དང་འབྲེལ་བའི་གི་སྒོ་ནོར་ནང་འབད་བ་ཅིན་སྒོ་ནོར་དང་འབྲེལ་བའི་གི་སྲིད་བྱུས་དང་ཐབས་ལམ་ཚུ་བདག་འཛིན་འབད་ནི་གི་ཐབས་ཤེས་ཅིག་ལེགས་ཤོམ་སྦེ་བརྩམ་དགོ་པས་ལགས། དེ་ཅིག་ག་དེ་སྦེ་ཡོད་གོ། ལགས། ད་མ་པ་ད་ང་བཅས་ར་རྒྱལ་ཁབ་ཀྱི་གཞི་བསྒྱུར་ཟེར་བའི་སྒང་ལས་ཏེ་ད་ཨ་ནི་ལྷན་ཁག་དང་ལས་ཁུངས་འདི་ཚུ་རྐྱངམ་ཅིག་བདེ་སྒྲིག་འབད་སྡོད་པ་གིས་མི་བཏུབ་པས་ལགས། ལགས། ད་འདི་ནང་ལུ་བདེ་སྒྲིག་འབད་དགོཔ་ལེགས་བཅོས་འབད་དགོཔ་ཏེ་ད་སྲིད་བྱུས་ཀྱི་ཐོག་ལས་ཁྲིམས་ལུགས་ཀྱི་ཐོག་ལས་ག་ཅི་གི་ཐོག་ལས་དེ་སྦེ་ད་ལེགས་བཅོས་གནང་དགོཔ་འདུག་ལགས། ཏེ་ཨ་ནི་འབད་ནི་གི་འདི་ཚུ་ག་ར་རྒྱལ་ཡོངས་ཀྱི་གནས་ཚད་ནང་ལུ་ཏེ་ད་མ་གཞི་ནཱ་ང་བཅས་ར་རྒྱང་བསྒྲགས་ཀྱི་འགོ་དཔོན་ཚུ་ག་ར་གིས་ཏེ་ད་ནཱ་ལུ་ད་ལས་རིམ་འདི་ཚུ་རྣམ་པ་སྣ་ཚོགས་བརྩམས་ཏེ་གི་སྦེ་ར་ཨ་ནེམ་སྦེ་ཡོདཔ་ལགས། ད་ཨ་ནི་བཟུམ་སྦེ་ཏེ་ད་ང་བཅས་ར་ཞི་གཡོག་ལྷན་ཚོགས་ཀྱི་ཁ་ཐུག་ལས་སྦེ་ཏེ་ད་གཞུང་གི་ལྷན་ཁག་དང་ལས་ཁུངས་འདི་ཚུ་བདེ་སྒྲིག་མཛད་དོ་བཟུམ་སྦེ་ར་ལེགས་བཅོས་མཛད་དོ་བཟུམ་སྦེ་ར་ཏེ་ད་སྤྱི་ཚོགས་ཀྱི་ཁ་ཐུག་ལས་ཏེ་ང་བཅས་ར་ཁྲིམས་ལུགས་འདི་ཚུ་ལེགས་བཅོས་གནང་། ལྷན་རྒྱས་གཞུང་ཚོགས་ཀྱི་ཁ་ཐུག་ལས་སྲིད་བྱུས་འདི་ཚུ་ལེགས་བཅོས་གནང་དོ་དེ་བཟུམ་སྦེ་ར་ང་བཅས་སོ་ནམ་དང་སྒོ་ནོར་ལྷན་ཁག་ནང་འབད་དེ་འབད་རུང་ར་ཏེ་ང་ད་ཅི་ཞུ་དོ་བཟུམ་སྦེ་ཅིག་ང་བཅས་ད་ཨ་ནི་སྔོན་མ་འབད་བ་ཅིན་མཐུན་རྐྱེན་འདི་ཐོན་ཞིནམ་ལས་རྐྱངམ་ཅིག་བཙོང་ནི་གི་ཐབས་ལམ་འཚོལཝ་མས་པ་ལགས། ད་production driven market ཟེར་སླབ་ཨིན་མས་ལགས། ད་ད་རེས་ང་བཅས་ལོག་སྟེ་ཏེ་ད་བསྒྱུར་བཅོས་ལེགས་བཅོས་འབད་ཞིནམ་ལས་ཏེ་ད་market driven production ཟེར་སྔོན་མ་ར་གཞུང་གི་ཁ་ཐུག་ལས་མཐུན་རྐྱེན་ག་ཅི་ཟེར་མི་འདི་ཚོང་སྒྱུར་ལེགས་ཤོམ་སྦེ་འཐབ་ཚུགས་པས་གོ། གོང་ཚད་ག་དེ་སྦེ་གོང་ཚད་ལེགས་ཤོམ་ག་ཅི་གིས་ཐོབ་པས་གོ། དེ་ལས་ག་ཏེ་ལུ་འཇམ་ཏོང་ཏོ་སྦེ་བཙོང་ཚུགས་པས་གོ། འདི་ཚུ་ག་ར་ཞིབ་འཚོལ་འབད་ཞིནམ་ལས་ཏེ་ང་བཅས་ར་ཏེ་ནཱ་མཐུན་རྐྱེན་གྱི་ཐོན་ཤུགས་སྟོན་མི་གི་ཏེ་མི་སེར་སོ་ནམ་པ་འདི་ཚུ་ལུ་གོ་བརྡ་ཅིག་སྤྲོད་པ་ཅིན་གཞུང་གི་ཁ་ཐུག་ལས་ཚོང་འབྲེལ་གྱི་ཐབས་ལམ་འདི་ཚུ་ལེགས་བཅོས་ཅིག་གནང་པ་ཅིན་ཏེ་དེ་གིས་ཕན་ཐོགས་ནི་མས་ཟེར་དེ་གིས་སྦེ་ཅིག་ང་བཅས་ཨ་ནི་ག་ཅི་ལོ་market driven production འདི་གུ་དེ་སྦེ་གཙོ་བོ་བཏོན་དོ་ཟེར་ཞུ་ནི་ལགས། ཏེ་དེ་ལས་གཉིས་པ་འདི་ཏེ་ད་ཞུ་དོ་བཟུམ་སྦེ་subsistence farming ཟེར་རང་གུང་པ་གཅིག་གི་ལོ་གཅིག་ལང་པའི་གི་བཟའ་འཐུང་གི་མཐུན་རྐྱེན་བཏོན་ནི་གི་དམིགས་གཏད་མེན་པར་འབད་ཞིནམ་ལས་commercial farming ཟེར་ད་རང་ལང་སྦེ་བཞག་ཞིནམ་ལས་ཧེང་སྐལ་ཐེབས་བཏོན་ཏེ་གི་སྦེ་ཏེ་ཚོང་སྒྱུར་འཐབ་ནི། ཏེ་འདི་རང་གི་གཡུས་སྒོ་ནང་ལས་ཕར་གུང་པ་རེ་རེ་གིས་ལཱ་སོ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 ་སྦེ་འབད་ནི་མེན་པར་འབད་ཞིནམ་ལས་སྡེ་སྒྲིག་སྦེ་སྡེ་ཚན་བཟོ་སྟེ་གི་སྦེ་ཕྱག་ལཱ་གནང་པ་ཅིན་ཏེ་དེ་གིས་ཕན་རླབས་འདུག་ཟེར་ཏེ་གི་སྦེ་ཏེ་ཨ་ནི་བཟུམ་འདི་ཚུ་ལེགས་བཅོས་འབད་དོ་ཟེར་ཞུ་ནི་ལགས། དེ་གི་ནང་དོན་ལས་ད་ང་བཅས་ར་ཁྱད་ཆོས་འདི་ཚུ་ད་ལས་ཁུངས་ནང་གི་འདི་རྫོགས་ལས་ཁུངས་ནང་ཡོད་མི་ཚུ་རྫོགས་ཡང་མི་རྫོགས། ཏེ་དེ་གི་ལྷན་ཐབས་ད་ཅི་ང་བཅས་ར་ཐབས་ལམ་ཅིག་ག་ཅི་འདུག་གོ་ཟེར་བ་ཅིན་ད་ད་ལྟོ་རུང་ལོ་གྲངས་ཚང་སྟེ་གི་སྦེ་དགོངསམ་ཞུ་བཅུག་མི་ཁྱད་ཆོས་དེ་འབདཝ་ད་ཏེ་ད་ག་ཅི་ལོ་གཟུགས་ཀྱི་སྟོབས་ཤུགས་དང་དེ་ལས་ཏེ་སེམས་ཀྱི་རིག་པ་གི་ད་ལྟོ་ཁྱད་ཆོས་སྦེ་ར་འདུག། དེ་འབདཝ་ད་ལུ་ཏེ་ང་བཅས་ར་ཞི་གཡོག་གི་ལམ་ལུགས་དང་འཁྲིལ་ཏེ་གི་སྦེ་ཏེ་ལོ་58ལངམ་ད་ལུ་དགོངས་ཞུ་བཅུག་མི་ལེ་ཤ་ཡོད་པ་ལགས། ད་ཨ་ནི་འདི་ཚུ་ཏེ་ང་བཅས་ར་གཡུས་སྒོ་ནང་ལས་ཕར་སྦྱོང་བརྡར་བྱིན་མི་འདི་ཚུ་འདི་ཏེ་ཨ་ནི་འདི་ཚུ་གི་ད་རྒྱབ་སྐྱོར་ཞུ་ད་དེ་ར་འབད་རུང་ཡང་ཏེ་དེ་ལུ་ག་ཅི་ལོ་ཐབས་མེད་ཆ་ནི་མས་ཟེར་ཞུ་ནི་སྦེ་ལགས། ད་ཨ་ནི་བཟུམ་སྦེ་ཏེ་གནས་སྐབས་འདྲ་མིན་སྣ་ཚོགས་འདི་ཏེ་ང་བཅས་ལྷན་ཁག་ཁ་ཐུག་ལས་འབད་རུང་ཡང་བཏོན་ཏེ་ར་ཡོད་ཟེར་ཞུ་ནི་ལགས། ལགས། ད་ཅི་ད་ལོ་ལྔའི་འཆར་གཞི་13པ་འདི་ལུ་རག་ལས་འོང་ཟེར་མས་པ་ལགས། ད་རག་ལས་དགོཔ་འདྲཝ་ཅིག་འབད་བ་ཅིན་ཏེ་ད་རེས་འཆར་གཞི་བརྩམ་མི་གི་དུས་ཚོད་ཁར་ལུ་ལས་རིམ་བརྩམ་མི་དུས་ཚོད་ཁར་ལུ་ར་ཏེ་གཞི་བསྒྱུར་གྱི་ལས་རིམ་དང་འབྲེལ་ཏེ་གི་སྦེ་ཏེ་རག་ལས་དགོ་པ་ཅིན་ད་རག་ལས་དགོ་པའི་གི་ཏེ་རྒྱབ་དཔུང་ཅིག་ཧ་ལས་སྦེ་གྲུབ་འབྲས་བྱུང་དགོ་པའི་གི་ཏེ་ད་འཆར་གཞི་དང་དེ་གི་ད་ལས་སྣ་ཅིག་ད་ལྟོ་ལས་ར་ཕི་ནང་ལུ་ཚུད་དགོཔ་འདི་ཁག་ཆེ་བས་སྨོ་ཤིག། དེ་ཅིག་ག་ཅི་ཟེར་དེ་གོ་ལགས། ལགས། ད་འདི་རུང་ད་ང་བཅས་མི་རྗེ་བློན་ཆེན་གྱི་ཡིག་ཚང་ནང་ལས་གོ་སྒྲིག་འཐབ་སྟེ་ལྷན་རྒྱས་གཞུང་ཚོགས་ཀྱི་ཏེ་ད་ལམ་སྟོན་དང་འཁྲིལ་ཏེ་གི་སྦེ་ད་རེས་ད་ང་བཅས་ར་ད་འདི་ནང་ལུ་ད་དཔལ་འབྱོར་གྱི་གནས་སྟངས་འདི་ནང་ལས་ཕར་མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་བཞེད་ལྟར་དུ་སྦེ་དཔལ་འབྱོར་གྱི་གནས་སྟངས་འདི་ཧ་ལས་སི་སི་ཅིག་སྦེ་གྲུབ་ནི་གི་དོན་ལུ་ཏེ་ག་ཅི་བཟུམ་མའི་གི་རྒྱལ་ཡོངས་ཀྱི་ཏེ་ད་གནས་ཚད་ནང་འབད་བ་ཅིན་ཏེ་ང་བཅས་ར་འཆར་གཞི་འདི་ག་ཅི་བཟུམ་ཅིག་ཏེ་ད་བརྩམ་དགོཔ་འདུག་གོ། ཏེ་དེ་གི་ཏེ་ད་རེས་རུང་ཁྱད་ཆོས་འདི་ཚུ་ཏེ་གི་སྦེ་ཁྱད་ཆོས་ཀྱི་འདི་ཚུ་གི་ཚོགས་ཆུང་ཅིག་བཙུགས་ཏེ་གི་སྦེ་ར་ཕྱག་ལཱ་གནང་དོ་ཟེར་ཞུ་ནི་ལགས། དེ་ཚརཝ་ཅིག་ཏེ་ང་བཅས་ར་ཡུདཔ་ཅིག་ཧ་ལམ་དབྱིན་ཟླ་གཉིས་པ་གི་ཟླ་མཇུག་དེ་ཅིག་ལས་ཏེ་ང་བཅས་ར་ས་གནས་གཞུང་གི་འགོ་ཁྲིད་ཚུ་འདི་ཚུ་གི་ལམ་སྟོན་འདི་ཕུལ་འབད་ཞིནམ་ལས་ཏེ་ད་འཆར་གཞི་བརྩམ་ནི་ཏེ་ང་ར་རྫོང་ཁག་དང་རྒེད་འོག་འདི་ཚུ་ནང་ལས་འཆར་གཞི་ཏེ་རང་རང་སོ་གི་རྫོང་ཁག་དང་རྒེད་འོག་གི་འཆར་གཞི་བརྩམ། དེ་བཟུམ་སྦེ་ཏེ་ད་ལུང་ཕྱོགས་ཀྱི་ད་སྔོན་མ་བཟུམ་སྦེ་མེན་པར་ད་ང་བཅས་ར་ཏེ་ད་ནཱ་དྲུང་ཆེན་འདི་ཚུ་གཞུང་གི་དྲུང་ཆེན་འདི་ཚུ་འབད་རུང་ཡང་ཏེ་ད་C4CS ཟེར་ཏེ་ད་དྲུང་ཆེན་བཞི་བཞི་ལྷན་ཁག་བཞི་བཞི་གི་དྲུང་ཆེན་འདི་ཚུ་གིས་ཏེ་ཚོགས་ཆུང་བཟོ་སྟེ་གི་སྦེ་དེ་སྦེ་ཕྱག་ལཱ་གནང་དོ་བཟུམ་སྦེ་ང་བཅས་རྫོང་ཁག་འདི་ཚུ་འབད་རུང་ཡང་ཏེ་ད་ཨ་ནི་ལུང་ཕྱོགས་ཀྱི་རྫོང་ཁག་བཞི་བཞི་དེ་རེ་གཅིག་ཁར་མཐུན་འགྲིག་གནང་འབད་ཞིནམ་ལས་ཏེ་ད་ང་བཅས་ར་ཚོང་འབྲེལ་ད་དམིགས་བསལ་གྱིས་ང་བཅས་སོ་ནམ་དང་སྒོ་ནོར་གྱི་ མཐུན་རྐྱེན་འདི་ཚུ་ཚོང་འབྲེལ་འཐབ་དགོ་པ་ཅིན་རང་གི་རྫོང་ཁག་ནང་རྐྱངམ་ཅིག་མེན་པར་འབད་ཞིནམ་ལས་རང་གི་རྫོང་ཁག་ནང་ལས་ཐེབས་བཏོན་ཏེ་གིས་སྦེ་ཉེ་འདབས་ཀྱི་རྫོང་ཁག་འདི་ནང་ཚུ་བཙོང་། ཕྱི་ཚོང་བཙོང་སྟེ་འབད་རུང་ར་ཏེ་རྫོང་ཁག་ལས་རྫོང་ཁག་བརྒྱུད་དེ་གིས་སྦེ་འགྱོ་དགོ་པས་ལགས། ཏེ་རྫོང་ཁག་གཅིག་གཅིག་གི་བར་ན་ལུ་ཏེ་ད་ཚོང་འབྲེལ་བདེ་སྒྲིག་འབད་ནི་དང་དེ་ལས་ཕྱི་ཚོང་རྐྱབ་ནི་གི་ཐབས་ལམ་སྟོན་ནི་གི་དོན་ལུ་ཏེ་ཨ་ནི་བཟུམ་འདི་ཚུ་ག་ར་ཏེ་འཆར་གཞི་བརྩམ་ནི་གི་འདི་ཚུ་འགོ་བཙུགས་ཏེ་གིས་སྦེ་ཏེ་ད་རེས་རུང་ས་གནས་གཞུང་ལས་ཕར་འབད་རུང་ཡང་ཏེ་ད་ཕྱག་ལཱ་གནང་ནི་འགོ་བཙུགས་ད་ཡི། ནཱ་ལྷན་ཁག་འདི་ཚུ་ནང་ལས་ཕར་འབད་རུང་ཡང་འདི་ཚུ་ཕྱག་ལཱ་གནང་ནི་འགོ་བཙུགས་ཡི་ཟེར་ཞུ་ནི་ལགས། ད་མ་པ་ཁག་ཆེ་བ་འདི་ར་ཏེ་ང་བཅས་ར་ཏེ་གཞུང་དང་མི་སེར་གཉིས་ཆ་ར་གི་ཁ་ཐུག་ལས་དེ་ལུ་བརྩོན་ཤུགས་ཅིག་བསྐྱེད་དེ་ལུ་དད་པ་ཡིད་ཆེས་ཅིག་བསྐྱེད་ཞིནམ་ལས་ཏེ་རང་རང་གི་རང་རང་སོ་གི་ལྕོགས་གྲུབ་ཡོད་མི་འདི་བཏོན་ཏེ་གིས་སྦེ་ཏེ་དེ་སྦེ་འཆར་གཞི་བརྩམ་གནང་ད་པ་ཅིན་དེ་གི་འཆར་གཞི་གིས་ཏེ་ཕན་རླབས་ཆེ་ཏོག་ཏོ་ཅིག་སྦེ་ར་གྲུབ་ཚུགས་འོང་ནི་གི་ང་བཅས་ར་གི་རེ་བ་འདི་འདི་ར་ཨིན་ཟེར་ཞུ་ནི་ལགས། ལགས། མི་རྗེ་ད་དེ་ནང་ལུ་ང་ར་གིས་དོགས་པ་ཅིག་སེལ་དགོ་པས་ལགས། ད་ཏེ་ད་མི་རྗེ་བློན་ཆེན་གྱི་ཡིག་ཚང་གི་ནང་ལུ་ཁྱད་ཆོས་སྡེ་ཚན་ཅིག་གིས་སྦེ་ཏེ་ལོ་ལྔའི་འཆར་གཞི་13པའི་གི་ཏེ་ད་ལས་སྣ་འདི་ཚུ་བརྩམ་དོ་ཟེརཝ་ད་ལུ་ཧེ་མ་འབད་བ་ཅིན་ལས་སྣ་བརྩམ་ཐངས་འདི་ང་བཅས་ར་ལྷན་ཁག་ལས་བརྒྱུད་དེ་གིས་སྦེ་ལས་ཁུངས་ལས་བརྒྱུད་དེ་གིས་སྦེ་དེ་ནང་གི་འཆར་གཞི་དང་ཨམ་འདི་ཚུ་ཡར་ཕུལ་ཞིནམ་དེ་གུ་གཞི་བཞག་སྟེ་སྦེ་ལེགས་བཅོས་དང་བསྒྱུར་བཅོས་འབད་དེ་སྦེ་བརྩམ་མི་གི་སྲོལ་ཅིག་ཡོད་པའི་ལོ་རྒྱུས་ང་ར་གིས་ཏེ་གོ་ཡི་མཇལ་ཡི། ཏེ་ད་རེས་ཀྱི་ཐད་ཁར་འབདཝ་ད་ལུ་འདི་ཏེ་ད་སོ་ནམ་དང་ང་བཅས་ར་སྒོ་ནོར་ལྷན་ཁག་ནང་ལུ་ལེགས་བསྒྱུར་གྱི་ལས་རིམ་འགོ་འདྲེན་འཐབ་ནི་གི་དོན་ལུ་ཏེ་མི་ནང་གི་ཏེ་ད་མི་རྗེ་བློན་ཆེན་ནང་བློན་པོ་ནཱ་གིས་གཙོས་པའི་གི་གཞན་མི་འགོ་དཔོན་ཚུ་དེ་ནང་གྲལ་གཏོགས་མེད་པར་ཞིནམ་ལས་ཁྱད་ཆོས་སྡེ་ཚན་ཅིག་སོ་སོ་གིས་བརྩམ་དོ་བཟུམ་མའི་གི་ཚོར་སྣང་རེ་བྱུང་ཟེར་ནི་མས་ལགས། ཏེ་ང་གིས་ཞུ་མི་འདི་ནཱ་ལས་སྦེ་ཕྱི་མི་གིས་ཨ་ཙི་ཅིག་ད་ལོག་སྦེ་གསན་ཅིག་བཟུམ་ཅིག་དེ་སྦེ་གོ་ཡི་ཟེར་ཞུ་ནི་ལགས། ད་ང་བཅས་རྩ་བ་འདི་ར་འཆར་གཞི་བརྩམ་པའི་ལོ་ངོ་ལྔ་གི་འཆར་གཞི་བརྩམ་པའི་གི་སྐབས་འདི་ལུ་ད་མ་གཞི་ད་རེས་ཀྱི་འདི་ལོ་ངོ་ལྔ་ཟེར་མེན་ལགས། ད་ད་རེས་ཀྱི་འདི་ང་བཅས་ར་ཡུན་ག་ཅི་ལོ་ད་ཨིང་སྐད་ནང་སྦེ་ལོང་ཊརམ་ཟེར་ད་ལོ་ངོ་10དེ་ཅིག་གི་ནང་འཁོད་ནང་ལུ་ཏེ་ང་བཅས་ར་སྒྲུབ་དགོཔ་ག་ཅི་འདུག་གོ། དེ་ལས་འབད་ཞིནམ་ཏེ་ལོ་ངོ་ལྔ་ལུ་ཕབ་སྟེ་གིས་སྦེ་ཏེ་ལོ་ངོ་10ཁག་གཉིས་བཟོ་ཞིནམ་ལས་ཏེ་ད་ལོ་ངོ་ལྔ་ག་ཅི་ལོ་ལྔ་ལྔ་གི་ནང་འཁོད་ནང་ལུ་ག་ཅི་སྒྲུབ་དགོཔ་འདུག་གོ། ཏེ་དེ་ལས་འདི་དང་འདྲཝ་སྦེ་ཏེ་ལོ་ངོ་ལྔ་གི་ནང་ལས་དེ་ལས་ལོ་ལྟར་བཞིན་དུ་ཏེ་ག་ཅི་འབད་དགོཔ་འདུག་གོ། དེ་ཚུ་གི་ནམ་ལམ་སྟོན་ཅིག་དགོ་པས་ལགས། ད་ཨ་ནི་འབད་ནི་གི་ང་གིས་ཞུ་མི་འདི་བློན་ཆེན་མི་རྗེ་བློན་ཆེན་གྱི་ཡིག་ཚང་ནང་གི་ཁྱད་ཆོས་སྡེ་ཚན་ཅིག་མེན་པར་འབད་ཞིནམ་ལས་ང་བཅས་ར་རྒྱལ་ཡོངས་ནང་ར་འགོ་འདྲེན་འདི་མི་རྗེ་བློན་ཆེན་གྱི་ཡིག་ཚང་ནང་ལས་འགོ་འདྲེན་འཐབ་པའི་ཤུལ་ལས་རྒྱལ་ཡོངས་ཀྱི་ཚོགས་ཆུང་ཅིག་ཚོགས་ཏེ་གིས་སྦེ་ར་ད་ཨིང་སྐད་ནང་འབད་ཕེ་རེམ་ཝརཀ་ཟེར་ཞུཝ་ཨིན་པས་ལགས། ད་སྔོན་མ་ར་ཕྱི་ཁ་གི་ཏེ་ང་བཅས་ར་གི་གནས་སྟངས་ཕྱི་ཁ་གི་ཧོད་སྒྲོམ་ཅིག་སྒྲིག་དགོ་པས་ལགས། ད་ཨ་ནི་ཅིག་སྒྲིག་ཞིནམ་ལས་ད་ཨ་ནི་ནང་ལུ་ནང་འཁོད་ནང་ལུ་ཏེ་ག་ཅི་ག་ཅི་ཚུད་དགོཔ་ཨིན་ན་གི་ལམ་སྟོན་འདི་ར་ཕུལ་འབད་ཞིནམ་ལས་དེ་ལས་ཏེ་རོགས་རྫོང་ཁག་སོ་སོ་ལུ་རང་རང་སོ་གི་ཏེ་ད་ལོ་ངོ་ལྔ་གི་དམིགས་གཏད་ནང་ག་ཅི་སྒྲུབ་ནི་གི་དང་འདོད་ཡོདཔ་ཨིན་ན། ལོ་ངོ་10ནང་ག་ཅི་སྒྲུབ་ནི་གི་དང་འདོད་ཡོདཔ་ཨིན་ན། ཏེ་ཨ་ནི་འདི་ཚུ་ཨ་ནཱ་ཧོད་འདི་ནང་བཙུགས་བཏང་མི་ཤུལ་ལས་དེ་ལས་ས་གནས་གཞུང་ལས་ཀྱི་འཆར་གཞི་འདི་ཚུ་ལྷོད་པའི་སྒང་ལས་ལོག་སྟེ་ར་དོ་རུང་ནཱ་ང་བཅས་ར་རྒྱལ་ཡོངས་ཀྱི་གནས་ཚད་ནང་ག་ཅི་འབད་དགོཔ་ཡོདཔ་ཨིན་ན། རྫོང་ཁག་གི་གནས་ཚད་ནང་ག་ཅི་འབད་དགོཔ་ཡོདཔ་ཨིན་ན། རྒེད་འོག་གི་གནས་ཚད་ནང་ག་ཅི་འབད་དགོཔ་ཡོདཔ་ཨིན་ན། འདི་ཚུ་ག་ར་ཏེ་ད་ཕྱི་གསལ་ནང་གསལ་རྐྱབ་འབད་ཞིནམ་ལས་འདི་དང་བསྟུན་པའི་གི་ཏེ་མ་དངུལ་དེ་ལས་མ་དངུལ་གཞི་བཙུགས་འབད་དེ་ཚུ་མ་དངུལ་འདི་ཚུ་ཡོདཔ་རང་ལས་བཏོན་མེདཔ་རོགས་ལས་འཚོལ་ཟེར་སླབ་དོ་བཟུམ་སྦེ་དེ་ཚུ་ག་དེ་སྦེ་དེ་ལུ་ཏེ་རྒྱབ་སྐྱོར་ཕུལ་ནི་ཨིན་ན་གི་དེ་ཚུ་ག་ར་བདེ་སྒྲིག་བཟོ་ཞིནམ་ལས་དེ་ལས་ཏེ་འཆར་གཞི་འདི་ཆ་འཇོག་འགྱོ་ནི་ཨིན་མས་པ་ལགས། ཏེ་ཨ་ནི་འདི་ཏེ་ཨ་ནི་གི་དོན་ལུ་ཏེ་ང་བཅས་འཆར་གཞི་13པ་འདི་ཏེ་ཨ་ནི་རོགས་ད་ལྟོ་ཕྱི་ཁ་གི་ནཱ་རྒྱལ་ཡོངས་ཀྱི་གནས་ཚད་ནང་འབད་བ་ཅིན་ང་བཅས་ཕྱི་ཁ་གི་ཕེ་རེམ་ཝརཀ་འདི་ཏེ་རོགས་ཁྱད་ཆོས་ཚུ་གི་ཁྱད་ཆོས་སྡེ་ཚན་ཅིག་གིས་སྦེ་དེ་སྦེ་བཟོ་དོ་ཟེར་ཞུ་ནི་ལགས། ཏེ་མ་གཞི་ཏེ་འདི་ཚུ་གི་ལམ་སྟོན་ཅིག་རོགས་རྫོང་ཁག་དང་རྒེད་འོག་ནང་ཡང་ཕུལ་སྦེ་སྦེ་ཏེ་རྫོང་ཁག་དང་རྒེད་འོག་འདི་ཚུ་ནང་ཡང་རང་རང་སོ་གི་ས་གོ་དང་བསྟུན་པའི་གི་ཏེ་དགོས་མཁོ་འདི་ཚུ་དང་བསྟུན་པའི་གི་ཏེ་འཆར་གཞི་བརྩམ་ནི་འགོ་བཙུགས་ཏེ་ཡོད་ཟེར་ཞུ་ནི་ལགས། མི་རྗེ་ད་མཇུག་ར་ང་སྐར་མ་1ལང་མ་ལང་ཅིག་གོ་སྐབས་ཕུལ་སོང་མས། དེ་ནང་ལུ་ད་སོ་ནམ་དང་སྒོ་ནོར་ལྷན་ཁག་ནང་ལུ་གཞི་བསྒྱུར་གྱི་ལས་རིམ་ཚུ་འགོ་འདྲེན་འཐབ་པའི་སྐབས་སུ་ལུ་གཞན་མི་ཕྱི་ཁ་ལུ་ཡོད་མི་འདི་ཚུ་གི་ཁ་ཐུག་ལས་ད་སོ་ནམ་དང་སྒོ་ནོར་ལྷན་ཁག་གི་ཏེ་ད་ཕྱི་ཁར་ཡོད་པའི་གི་ཏེ་གཙུག་སྡེ་འབད་རུང་ད་ལས་སྡེ་ཚུ་ལས་རྒྱབ་སྐྱོར་རེ་དགོཔ་འོང་མས་ལགས། དེ་ཅིག་ཞུ་ནི་ཡོད་པ་ཅིན་སྐར་མ་1 ལགས། ལགས་ཕུལ། ད་མ་གཞི་ང་བཅས་ར་གཞུང་གཅིག་གི་ཏེ་འཆར་གཞི་འདི་ག་ར་གཅིག་ཁར་བདེ་སྒྲིག་འབད་དེ་ར་དེ་སྦེ་བརྩམ་དགོ་ཟེར་ཞུ་ནི་ལགས། ད་ཨ་ནི་འབད་ནི་གིས་ང་བཅས་སོ་ནམ་དང་སྒོ་ནོར་ཟེརཝ་ད་ལུ་ད་དཔེར་ན་ནགས་ཚལ་ལས་ཁུངས་སྔོན་མ་ལྷན་ཁག་གཅིག་ནང་འདུས། ད་ལྟོ་ལྷན་ཁག་ཕྱི་ཁར་འགྱོཝ་ད་ལུ་ཏེ་ཁོང་དང་ང་བཅས་འབྲེལ་གཏོགས་མེདཔ་མེན་པ་ལགས། ཏེ་ད་ག་ཅི་སྨོ་ཟེར་ང་བཅས་སོ་ནམ་གྱི་མཐུན་རྐྱེན་གྱི་དོན་ལུ་ཨིན་རུང་འདྲ་སྒོ་ནོར་གྱི་མཐུན་རྐྱེན་གྱི་དོན་ལུ་ཨིན་རུང་འདྲ་ང་བཅས་རང་བཞིན་གྱི་གནས་སྟངས་ལུ་བརྟེན་དགོ་པའི་གི་གནས་ག་ཅི་ལོ་མཐུན་རྐྱེན་ལེ་ཤ་ཡོད་པ་ལགས། ཏེ་ཨ་ནི་བཟུམ་འབདཝ་ད་ལུ་བདེ་སྒྲིག་འདི་ཏེ་ད་གཅིག་ཁར་སྦེ་ར་ཨ་ནེམ་སྦེ་འབད་དགོ་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་གཞུང་གཅིག་གི་འོག་ལུ་ད་ལས་ཁུངས་ཕར་དང་ཚུར་ག་ཏེ་བདེ་སྒྲིག་འགྱོ་སྟེ་ར་འབད་རུང་ལྷན་ཁག་དགུ་ཡོད་མི་འདི་ག་ར་ཏེ་གཞུང་གཅིག་གི་འོག་ལུ་འབདཝ་ད་ལུ་འཆར་གཞི་འདི་ཏེ་གཅིག་ཁར་བདེ་སྒྲིག་འབད་དེ་ར་ཨ་ནེམ་སྦེ་དགོ་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་གྲོས་བསྟུན་གྱི་ཐོག་ལུ་སྦེ་ར་ཏེ་འཆར་གཞི་འདི་དེ་སྦེ་ར་བརྩམ་འོང་ཟེར་ཞུ་ནི་ལགས། ལགས། མི་རྗེ་བཀའ་དྲིན་ཆེ། ད་རེས་ནཱ་ཏེ་ད་ཕྱག་ལཱ་ལེ་ཤ་འདུག་ལགས། ཡོད་དེ་ར་འབད་ཞུ་རུང་གཞི་བསྒྱུར་གྱི་ངོ་སྤྲོད་བཟུམ་ཅིག་སྦེ་ང་བཅས་ནཱ་མར་ལུ་ཕུལ་ག་ཡོད་པ་ལགས། ཏེ་ད་རེས་རྩིསཔ་ད་ལུ་ང་བཅས་ཀྱིས་ད་ལྷན་ཁག་གསུམ་ཕུལ་ཚར་ཡི་ལགས། གསོ་བ་དེ་ལས་དངུལ་རྩིས་དེ་ལས་དེ་བཟུམ་སྦེ་ད་ནཱ་ད་རེས་འབད་བ་ཅིན་ཏེ་ད་སོ་ནམ་དང་སྒོ་ནོར་གྱི་ལྷན་ཁག་འདི་ཨིན་མས། དེ་གི་སྐོར་ལས་ང་བཅས་ཞུ་རྒྱུ་ཕུལ་ཡི། གཞི་སྒྱུར་གྱི་ལས་སྣ་ཚུ་ག་དེ་སྦེ་འགོ་འདྲེན་འཐབ་སྟེ་ཡོད་ག་ནང་འཁོད་ག་དེ་སྦེ་བདེ་སྒྲིག་འབད་དེ་ཡོད་ག་ཅིག་ང་བཅས་ཀྱིས་དུས་ཚོད་ཐུང་ཀུ་ཅིག་གི་ནང་ལུ་ཏེ་ཞུ་ནི་གོ་སྐབས་ཕུལ་བའི་འབདཝ་ད་ལུ་ཧིང་སངས་ས་སྦེ་བྱོན་གནངམ་ལུ་བཀའ་དྲིན་ཆེ། དེ་དང་འབྲེལ་ཏེ་སྦེ་ལྷན་ཁག་གཞན་འདི་ཚུ་ལུ་ཡང་ང་བཅས་ཀྱིས་ཞུ་བ་ཕུལ་ཕུལ་ས་ར་ཡོད་ལགས། ཏེ་ནཱ་ཐུགས་དལ་ཁོམ་ཡོད་པའི་གི་སྐབས་ལུ་དང་དེ་ལས་དེ་བཟུམ་འབད་ཞིནམ་ལས་ཏེ་ད་ཕྱག་ལཱ་རེ་དལ་བའི་སྐབས་སུ་ལུ་ང་བཅས་ཀྱིས་ནཱ་ལུ་གོ་སྐབས་ཕུལཝ་ད་ལུ་ཞལ་གྱིས་བཞེས་ཞིནམ་ལས་ད་རེས་ང་བཅས་ར་ནཱ་སོ་ནམ་དང་དེ་ལས་དེ་བཟུམ་སྦེ་ཏེ་ཧེ་མ་ཞུ་ཚར་མི་གི་ལྷན་ཁག་འདི་ཚུ་གི་ཏེ་མི་རྗེ་བློན་པོ་འདི་ཚུ་གིས་རྒྱབ་སྐྱོར་གནང་དོ་བཟུམ་སྦེ་ར་རྒྱབ་སྐྱོར་ཕྲན་བུ་སྦེ་ར་གནང་འོང་མནོ་བའི་གི་རེ་བ་དང་གཅིག་ཁར་ལུ་ལས་རིམ་གཟིགས་གནང་མི་དང་སྙན་གསན་གནང་མི་བཀའ་དྲིན་ཆེ་ལགས། འབྲུག་བརྒྱུད་འཕྲིན་ཚད་ཡོད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སྤྱི་ལོ་2023ལོའི་དོན་ལུ་ཕའི་བར་ཨེག་སེ་སོ་རིས་དང་ཕའི་བར་ཀེ་བཱལ་དེ་ལས་OPS་པོལསི་དང་ཨེག་སེ་སོ་རིས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་གསུམ་པའི་གི་སྤྱི་ཚེས་27གྱི་ཕྱི་རུ་ཆུ་ཚོད་5ཡི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་སྤྱི་ཚེས་28ཀྱི་ཉིན་མ་ཆུ་ཚོད་2ལུ་ཁ་ཕྱེ་ནི་ཟེར་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་གྱི་ཐོག་ལས་བཙུགས་དགོཔ་དང་EMDའདི་ཨོཕ་ལའིན་ཐོག་རང་སོའི་ཉེ་འདབས་ཀྱི་འབྲུག་བརྒྱུད་འཕྲིན་ཚད་ཡོད་ཀྱི་ཡིག་ཚང་ནང་བཙུགས་གནང་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་ནི་དང་ཡང་ཅིན་གློག་འཕྲིན་ཁ་བྱང་procurement@bt.bt ནང་ལུ་འབྲེལ་བ་འཐབ་གནང་ཟེར་མས། མ་ངེའི་བུ་འདི་སེམས་དགའ་དགའ་ར་འདྲཝ་སྦེ་སྡོད་ནུག་ཏེ། བུ་བུ་དང་ང་རྩེདམོ་རྩེ་གེ་སྨོ། བུ་བུ་གི་རྐངམ་མཛུབ་མོ་ཆུང་ཀུ་ག་ཏེ་ཨིན་ན། ཨ་ནཱ་འདུག། བུ་བུ་གི་ལགཔ་ག་ཏེ་ཨིན་ན། ཨ་ནཱ་འདུག། བུ་བུ་གི་མིག་ཏོ་ག་ཏེ་ཨིན་ན། ཨ་ནཱ་འདུག། བུ་བུ་དཔེ་ཆ་ལྷབ་གེ། བུ་བུ་གིས་འབད་བ་ཅིན་ཨ་ནི་ག་ཅི་སྨོ། བྱི་ལི། མེའོ། ཨིན། ཨ་ནི་འདི་བྱི་ལི་ཨིན། མེའོ། ཁྱོད་ཀྱིས་འབད་བ་ཅིན་ཨ་ནི་ག་ཅི་སྨོ། ལྒང་ཕུག་ཧེམ། ཨིན། ལྒང་ཕུག་ཧེམ་སྦོམ་ཅིག་མས་ཏེ། ཏེ་ཨ་ནི་ག་ཅི་མས། ཕུགཔ། ཨོམ། བུ་བུ་ལྟོཝ་མ་བཀྱེས་ག། ཤོག། ཨོམ་འཐུང་པར་འགྱོ་གེ། ཨ་ནི་ག་གིས་ལྷབ་ནི་སྨོ། དབྱངས་ཅན་གྱི་ཨའི་འདི་ཨོམ་ཕོརཔ་གང་བླུགས་སྦེ་འབྲས་ཆང་བཅུག་ནིའི་དོན་ལུ་ཨོམ་འདི་ཅོག་ཙེ་ཅིག་གུ་བཀལ་བཞག་སྦེ་མོ་ར་ལོག་སྟེ་ལཱ་གཞན་མི་ཅིག་འབད་དེ་ནུག། དེ་སྒང་མོ་གི་ཁྱིམ་ནང་ལུ་བྱི་ལི་ཅིག་ཡོད་ཟེར་མ་མནོ་བས། དེམ་ཅིག་གི་བར་ན་བྱི་ལི་གིས་ཕོརཔ་ནང་བླུགས་བཞག་མི་ཨོམ་འདི་མཐོངམ་ཅིག་དེ་འཕྲོ་ལས་དགའ་ཐོབ་རྐྱབ་སྟེ་ཨོམ་འདི་འཐུངམ་ཅིག་བྱི་ལི་འདི་གིས་ལྕེ་ཤུགས་བཏངམ་མ་ཚད་ཨོམ་འདི་ཡང་འབོ་བཏང་ད་ནུག། ད་ད་བུ་བུ་ཁྱོད་ཀྱིས་ལེགས་ཤོམ་སྦེ་ལྷབ་སྟེ། ཨ་ལུ་དང་གཅིག་ཁར་དཔེ་ཆ་ལྷབ་ནི་འགོ་བཙུགས་ནི་ལུ་ཧ་ཅི་མེད། ཨ་ལུ་དང་གཅིག་ཁར་བློ་སླབ་ནི་དང་དཔེ་ཆ་ལྷབ་པའི་སྐབས་ཨ་ལུའི་ཀླད་པའི་ནང་འབྲེལ་བ་གོང་འཕེལ་བཏངམ་ཨིན། ཁོང་ཚུ་གིས་སྐད་གོ་མི་འདི་ལག་རྩལ་རྐྱབ་ཞིནམ་ལས་ཁྱོད་ཀྱིས་འདུ་ཤེས་མ་འདྲཝ་སྟོན་མི་ཚུ་ཧ་གོཝ་ཨིན། དེ་བཟུམ་མའི་འབྲེལ་བ་ལས་བརྟེན་ཁ་སྐད་དང་ཤེས་ཡོན་རྣམ་འགྱུར་དང་ཚོར་བ་ཚུ་གོང་འཕེལ་བཏང་སྟེ་ཤུལ་ལས་སློབ་གྲྭ་དང་མི་ཚེ་ནང་ཕན་ཐོགས་སྦོམ་ཡོདཔ་ཨིན། རང་གི་ཨ་ལུའི་མ་འོངས་པའི་མི་ཚེ་འདི་ག་དེ་སྦེ་བཟོ་ནི་ཨིན་ན་རང་གི་ལག་པར་ཡོདཔ་ཨིན་ཟེར་ཞུ་ནི་ཨིན། བཀྲ་ཤིས་ཨི་ལེག་ཊོ་ནིག་སེམ་སུང་བྷུ་ཊཱན་གྱིས་འབྲེལ་ཡོད་ཡོངས་ལུ་གསལ་བསྒྲགས་འབད་མི་ནང་ད་ལས་ཕར་ཚོང་མགྲོན་པ་ཚུ་གིས་གེ་ལེག་སི་S23, S23 པ་ལཱསི་དེ་ལས་S23 ཨལ་ཊ་ཚུ་བཀྲ་ཤིས་འགྲུལ་འཕྲིན་གྱི་ཚོང་མགྲོན་ཞབས་ཏོག་ལྟེ་བ་དང་ངོས་འཛིན་ཅན་གྱི་བཀྲ་ཤིས་འགྲུལ་འཕྲིན་བཙོང་མི་ཚུ་ལས་ཐོབ་ཚུགས་ཟེར་མས། གོང་གི་འགྲུལ་འཕྲིན་བཞེས་མི་ཚུ་གིས་ཟླ་ངོ་དྲུག་ཚུན་ཟླ་རིམ་བཞིན་དུ་ཌེ་ཊ་11,170MB ཐོབ་ནི་ཨིནམ་མ་ཚད་ལོ་ངོ་གཅིག་གི་ཝ་རན་ཊི་ཡོད་ཟེར་མས། ཚོང་མགྲོན་པ་ཚུ་གིས་འགྲུལ་འཕྲིན་གསརཔ་ལག་ལེན་འཐབ་ནི་དང་གཞན་མི་ཁྱད་དུ་ཐོབ་ཐབས་ལུ་བརྩོན་གནང་ཟེར་མས། ཁ་གསལ་གྱི་དོན་ལུ་ཐད་ཀར་ཨང་7700དང་ཡང་ཅིན་བཀྲ་ཤིས་འགྲུལ་འཕྲིན་ཚད་དང་བཀྲ་ཤིས་ཨི་ལེག་ཊོ་ནིགསི་གི་མི་སྡེའི་བརྡ་བརྒྱུད་ནང་ལུ་འབྲེལ་བ་འཐབ་གནང་ཟེར་མས། བུམ་ཐང་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ལུ་ས་གནས་གཞུང་གསུམ་པའི་རྫོང་ཁག་ཚོགས་འདུ་ཐེངས་གསུམ་པ་དེ་རང་ལུགས་གནམ་ལོ་ཆུ་མོ་ཡོས་ལོ་རང་ཟླ་དང་པའི་ཚེས་16དང་17་སྤྱི་ཟླ་གསུམ་པའི་སྤྱི་ཚེས་8དང་9ཚུན་ཉིན་གྲངས་གཉིས་ཀྱི་རིང་ཚོགས་གནང་ནི་གཏན་འཁེལ་སོང་ཡོདཔ་ལས་ཚོགས་བཞུགས་དེ་ནང་ལུ་རྩིས་ལོ་2023དང་2024ལོའི་འཆར་དངུལ་དང་ལས་སྣའི་གྲོས་འབུལ་ཚུ་ཆ་འཇོག་གནང་ནི་དང་རྩིས་ལོ་2022དང་2023ལོའི་བར་མཚམས་གྲུབ་འབྲས་སྙན་ཞུ་ཕུལ་ནི་དེ་ལས་རྒེད་འོག་ཚོགས་སྡེ་དང་རང་སོའི་ལས་སྡེ་ཁག་གིས་ཐག་ཆོད་མ་ཚུགས་པའི་གྲོས་གཞི་ཚུ་གུ་ལུ་གསུང་གྲོས་གནང་ནི་ཨིནམ་ལས་རྫོང་ཁག་ཚོགས་འདུའི་འཐུས་མི་དང་ལྟ་རྟོག་པ་ལུང་ཕྱོགས་ཁག་གི་འགོ་དཔོན་དང་ལས་སྡེ་ཁག་གི་འགོ་དཔོན་དེ་ལས་གཞན་ཡང་འབྲེལ་བ་ཡོད་པའི་འཐུས་མི་ཡོངས་ཀྱིས་སྤྱི་ཟླ་གསུམ་པའི་སྤྱི་ཚེས་8ཀྱི་དྲོ་པ་ཆུ་ཚོད་8དང་སྐར་མ་30ལུ་རང་ལུགས་སྒྲིག་ལམ་རྣམ་གཞག་ཐོག་ལས་རྫོང་ཁག་ཚོགས་འདུའི་ཚོགས་ཁང་ནང་ལུ་ཆད་ལུས་མེད་པར་བྱོན་གནང་ཟེར་ཨིན་མས། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་འགྲོ་འགྲུལ་སྐྱེལ་འདྲེན་ལས་ཁུངས་གསར་སྤང་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་ལུ་ཀྲོང་གསར་དགེ་ལེགས་ཕུག་གི་གཞུང་ལམ་བདའ་སྟེ་དགེ་ལེགས་ཕུག་ལས་ཀི་ལོ་མི་ཊར་9.3གྱི་ས་གནས་ཨའི་སི་ལིབ་སི་ལའིཌ་ཟེར་ས་ལུ་སྤྱི་ཟླ་གསུམ་པའི་སྤྱི་ཚེས་15ཚུན་བདུན་ཕྲག་གཉིས་ཀྱི་རིང་འཁོར་ལམ་རྒྱ་སྐྱེད་ཀྱི་ལཱ་འབད་དོ་ཡོདཔ་ལས་འབྲེལ་ཡོད་འགྲུལ་པ་ཡོངས་ཀྱིས་གཤམ་འཁོད་སྣུམ་འཁོར་བཏང་ནི་དང་བཀག་ནི་གི་དུས་ཚོད་དང་བསྟུན་ཏེ་འགྲོ་འགྲུལ་འབད་གནང་ཟེར་ཁྱབ་བསྒྲགས་འབདཝ་ཨིན་མས། Kuzuzangpo everyone, you're watching BBS News with Kezang Wangmo. In the headlines. His Holiness the Je Khenpo confers Master of Arts in Buddhist Studies certificate to 30 monks. More than 2,500 civil servants leave the civil service last year. And Tsencho Gyeltshen scores yet again in the I-League. Bhutan now has the first batch of monks with Master of Arts in Buddhist Studies. His Holiness the Je Khenpo awarded master's degree certificates to 30 monks of the Tango Institute for Advanced Vajrayana Studies today. Her Majesty the Queen Mother Ashi Dorji Wangmo Wangchuck, Her Royal Highness Princess Sonam Dechen Wangchuck, Gyalsey Tulku Jigme Tenzin Wangpo, and Vairotsana Rinpoche Ngawang Jigme Jigten Wangchuck were also present at the ceremony. These are the first monks in the country who received the certificates today at the Trashichay Dzong in Thimphu. They studied at the Tango Institute for Advanced Vajrayana Studies for 2 years, which was established for the first time in Bhutan in 2020. This was for enhancing the growth of the Vajrayana practice in the country. ང་བཅས་ཀྱིས་འཇམ་ཏོང་ཏོ་ཅིག་གི་ཐོག་ལས་སྦེ་ང་བཅས་ཀྱིས་ཏེ་སངས་རྒྱས་ཀྱི་གོ་འཕང་ཐོབ་ནི་གི་ཐབས་ལམ་བརྩོན་དགོ་པས་ལགས། ཏེ་ཨ་ནི་འདི་ In Vajrayana Buddhism, we have a choice to get enlightenment. If we cannot get enlightened from one method, we have other methods to get enlightened. Therefore, this practice has the ability to make its practitioners attain enlightenment in one lifetime. Secondly, it is important to learn Vajrayana tradition to know the way of conducting religious rituals. དེ་གིས་ཏེ་ཨ་ནི་གནམ་མེད་ས་མེད་ཁག་ཆེ་ཏོག་ཏོ་ཨིན་ཟེར། སྤྱིར་བཏང་གི་གསང་སྔགས་ཀྱི་ཆོས་འདི་ཨ་ནི་གིས་ཁག་ཆེ་ཏོག་ཏོ་ཨིན་པས་ལགས། During the award ceremony, His Holiness the Je Khenpo also launched a book titled The Essence of the Teachings of Accomplished Vidyadharas. The book contains research articles contributed by the graduated monks. 31-year-old Phub Namgay from Chukha and 30-year-old Choki from Trongsa are among the graduates who were certified today. They said they were honored and blessed to receive the certificate and hope to contribute to the spread of Buddha Dharma. We are truly honored and blessed to receive our certificate from His Holiness the Je Khenpo in the esteemed presence of Her Majesty Ashi Dorji Wangmo Wangchuck and Her Royal Highness Ashi Sonam Dechen Wangchuck and His Eminence Vairotsana Rinpoche. And this institute was established in 2020, and initially there were some challenges, but due to the blessings of Triple Gem and the combined effort of the teachers and students up there, we were able to successfully overcome all the challenges. ང་བཅས་ར་གིས་ག་ཅི་ཤེས་མི་ཅིག་ཏེ་ཕར་དང་སྤེལ་ཚུགས་པ་ཅིན་ཟེར། དེ་ལས། In my opinion, after receiving lots of Vajrayana teachings and learning this important practice, I hope to spread my knowledge as much as possible. While traveling to other places, if we could share about such studies to other people, we would be able to make them understand the importance of Vajrayana tradition. ཆོས་གྲོགས་ད་ད་རེས་མི་30ལྷགཔ་ཅིག་ཡོད་ལགས། ད་ཨ་ནི་ཚུ་གི་རེ་བ་དེ་སྦེ་ར་ཡོད་ཟེར་ཞུ་ནི་ལགས། Most of the graduated monks will go for a 3-year retreat, and some of them will serve as teachers in different institutes and shedra under the central monastic body. For Karma Wangdi, Changa Dawa, BBS News. A recent study found that Bhutanese houses built with stone slabs are more susceptible to earthquakes compared to mud-rammed and concrete buildings. The ongoing National Earthquake Safety Assessment by the Department of Human Settlement checks for a house's resistance to earthquakes with magnitudes in between 6.1 to 6.9. If the country experiences an earthquake with a magnitude between 6.1 and 6.9, the stone masonry buildings will not be safe, according to the study. The Department of Human Settlement say houses built with lighter materials like timber is safer than the ones built with heavier materials like stone. ང་བཅས་ཀྱིས་ཨ་ནི་ཨེ་སེསི་མེནཊ་ཅིག་འབད་དོ་ད་ལུ་ལགས། ད་རྡོ་རྩིགཔ་གི་ཁྱིམ། According to our assessment, the stone masonry houses are the weaker ones. For this, we have made a guideline called Earthquake Resilient Stone Masonry Construction. We have provided nationwide training on the guidelines, and today its implementation has improved. ད་ལྟོ་ལྟ་བ་ཅིན་ཨིམ་པི་ལི་མེན་ཊེ་ཤཱན་ཨ་ཙི་ཙི་ལེགས་ཤོམ་འདུག་ལགས། The officiating chief engineer added that the guidelines have instructions for building houses that are safe against earthquakes. However, the guidelines cannot be made mandatory for all constructions in the country. ད་ལྟོ་ཨི་ཤུ་ར་ག་ཅི་ཕེསི་འབདཝ་མས་ཟེར་བ་ཅིན་ད་ཅ་ལ་འདི་ཚུ་ཕར་གཡུས་ཁ་ལས་ཕར། The main issue in the rural parts of the country is difficulty in transporting raw materials, since the movement of heavy vehicle is not possible in all areas. Although people want to build houses according to the guidelines, this barrier is an impediment. ཨ་ཙི་ཙི་འདི་ལག་ལེན་འཐབ་སྟེ་འདུག་ཟེར་ཞུ་དོ་ལགས། The department is conducting site visits and monitoring the new constructions to ensure earthquake-resistant structures. The department has assessed houses in 12 districts. Assessments in the remaining districts will end by August this year. Namgay Dem, BBS News. Over 2,500 civil servants left the civil service last year. According to the Civil Service Statistics Report 2022, the attrition rate almost doubled compared to 2021 and is the highest in the past 5 years. Similarly, over 600 civil servants left on extraordinary leave. According to the Civil Service Statistics Report, the attrition rate has increased from 4.82% in 2021 to 8.62% last year. However, the report does not mention reasons why the civil servants left the system in such huge numbers. Of the 2,646 civil servants who separated, 1,538 resigned voluntarily or had their contracts terminated, 268 superannuated, and 475 left after their contracts ended. The Education Ministry saw 1,130 civil servants leaving the profession, followed by the Health Ministry, which accounted for 269. However, a total of 1,791 civil servants were recruited last year. As per the report, there are over 30,000 civil servants in the country. Kinzang Lhaden, BBS News. The Wamrong police in Trashigang have detained a Trashitse High School student in connection to the recent missing answer script case. Police say the student allegedly took the answer sheets and burnt them. The suspect, a former class 12 science student, was arrested on Monday. It was learned that the suspect had entered the room where the papers were kept on the early morning of 2nd January, when the caretaker had gone to his house after his night duty. The suspect had entered the room through a window that had been left unlatched. The keys to the locker where the papers were kept were also left hanging on the door side. The suspect allegedly took four bundles of answer scripts and burnt them in a pit. The case came to the light after the Bhutan Council for School Examinations and Assessment, or BICSI, discovered that the answer scripts of 40 students were missing on 13th January during the paper evaluation. The Bixi filed a case with the police in Gelephu, following which officials collected biometric data of all teachers at the evaluation camp. Investigations were also carried out by the police in Tashitse High School. The investigation team faced difficulties to narrow down their findings, as the suspect had also tried to destroy the ashes. Meanwhile, the 40 affected students had to redo the examinations for English 2, Physics, Chemistry, and Mathematics from 19 to 22nd January. The BHEC examination was completed on 31st December last year. Since the next day was Sunday, the box containing the papers were kept in the examination cell under lock and key and was sent out to the evaluation camp only on Monday. The case will now be forwarded to the Dungkhag court. With additional information from Sonam Dargay, this is Devika Pradhan for BBS News. Tsencho Gyeltshen scored yet again and provided two assists yesterday to help RunGlass Punjab strengthen their lead on top of the Hero I-League. Playing against Churchill Brothers, Tsencho's all-round performance helped the team from Punjab come out with all three points and open a 5-point lead in the I-League standings. Tsencho Gyeltshen has seven goal contributions since rejoining RunGlass Punjab for a third stint in January of this year. Earlier today, our reporter Sherab Dorji caught up with Tsencho Gyeltshen via Zoom to talk about his performances and the league title chances. Tsencho, you have either started or came off the bench in all of the matches so far. So we can see that the coach has a lot of confidence in you. So how is it impacting on your performance? ཏེ་འགོ་དང་པ་འོང་འབདཝ་ད་འདི་ད་ཧེ་མ་གི་ཆ་རོགས། When I first started, my teammates were new and they didn't know my style. Even the coach didn't know me well. ང་བཅས་གནམ་མེད་ས་མེད་འབྲེལ་བ་མེད་པས་འདི་གིས། ཏེ་འགོ་དང་པ་འདི་ཨ་ཙི་ཙི་ལཱ་ཁག་རྐྱབ་ཅི་ཟེར་ཞུ་ནི་སྦེ། But after a few matches, I was able to show my abilities and was able to cement my place in the team. ད་ཏེ་ཨ་ནཱ་ལས་གོ་སྐབས་འདི་ཚུ་ལོག་ཅི་ལོག་ཅི་ར་ཐོབ་ཅི་ཟེར་ཞུ་ནི་སྦེ་ཨིན་ལགས། Since you have been performing really well in the recent matches, and even in the last match, you have scored one goal and assisted two more. So, how did you make of your performance? ལགས་ལགས། དང་པ་ར་ཁ་ཙ་གི་གེམ་འདི་ང་བཅས་གནམ་མེད་ས་མེད་ཁག་ཆེ་ཏོག་ཏོ་སྦེ་འདུག་ཟེར་ཞུ་ནི་སྦེ་ཨིན་ལགས། ཁ་ཙ་གི་ད་ཁ་ཙ་གི་ང་བཅས་ཨ་ནི་སྦེ། Yesterday's match was very important for us. It was 50-50 for us if we were to lose the match. ང་བཅས་རྒྱལ་ནི་གི་ཨེམ་ཅིག་གོ་སྐབས་ཡར་སོ་ཡི་ཟེར་ཞུ་ནི་སྦེ་ཨིན་ལགས། ད་ཁ་ཙ་གི་གེམ་འདི་ཕམ་དོ་བཟུམ་ཅིག་འབད་བ་ཅིན་ཏེ་ད་རུང་ང་བཅས་ཨ་ནི་ད་ཕྱེད་ཀ། It was very important to win yesterday's match. On the other hand, I was able to score and assist in yesterday's match, so I'm very pleased to be able to help the team. དེ་ཁ་སྐོང་ལས་ད་རུང་ང་ར་གིས་ཁ་ཙ་གི་གེམ་ནང་ལུ་ང་ར་གིས་གོལ་ཅིག་བཙུགས་ཨེ་སིསཊ་གཉིས་འབད་སྦེ་ཏེ་ཊིམ་ལུ་ཆ་རོགས་འབད་ཚུགས་མི་གནམ་མེད་ས་མེད་སེམས་དགའ་ཡི་ཟེར་ཞུ་ནི་སྦེ་ཨིན་ལགས། Tsencho, like you said, you performed really well in the last match, but on social media, we can see a lot of public outcry about the man of the match award, the hero player of the match award not going to you and being given to another player who did score, but I guess your Bhutanese supporters thought you were more deserving of the award. What did you make of that? ལགས་ལགས། མ་པ་ཐུགས་བདེན་ལགས། མ་པ་ང་བཅས་འབྲུག་མི་ཡོངས་ཀྱིས་ག་ར་གིས་མ་པ་ཁ་ཙ་གི་མེཆ་དེ་གཟིགས་ནུག་ལགས། ཏེ། It's true, people were not pleased, but what was more important than the hero player of the match was winning the match. Yes, in yesterday's match, I feel I'm the player of the match. ད་ང་ར་གི་བསམ་འཆར་འབད་རུང་ད་ཐད་རི་བ་རི་ང་ར་གི་ཁ་ཙ་གི་གོ་སྐབས། We won 3-2, where I scored one and assisted two. So I thought I will get it. But it is just my luck that I didn't get it. After the match, my supporters sent me a lot of messages and showed me a lot of support on social media. I'm very thankful for that. ཟེར་མནོ་སྟེ་ལགས། དེ་འབདཝ་ད་ད་ཉིནམ་གཅིག་ད་དབང་ཏ་ལུང་ཏ་སྦེ་འགྱོཝ་མས་ལགས། ཅིག་སྐབས་དེ་ད་ཨ་ནི་མི་ཁ། I received a lot of messages, but as I said, it was more important to win the match. I know deep inside how I performed. It's just that I didn't get the player of the match award, but I am proud of my performance. ནཱ་ཨིན་ལགས། ཏེ་ཨ་ནི་ལུ་གནམ་མེད་ས་མེད་བཀའ་དྲིན་ཆེ་ཞུ་ནི་སྦེ་ཨིན་ལགས། So, Tsencho, one more game, and if you win that, RoundGlass Punjab will be crowned the champions. Does that affect the mentality of the team? ད་ང་བཅས་ད་ཤུལ་ལས་ད་ཨ་ནི་གི་ནངས་པ་གནངས་ཚེ་ཨིན་ལགས། If we win the match against Rajasthan the day after tomorrow, we are sure to win the league. ཡ་སོང་པ་ཅིན་ཏེ་ཐག་ཆོད་ཨིན་ཟེར་ཞུ་ནི་སྦེ་ཨིན་ལགས། ང་བཅས་ནི་ཊའི་ཊལ་ཨའི་ལིག་གི་ཅེམ་པི་ཡཱན་འདི་ང་བཅས་ཞུ་ནི་སྦེ། So finally, Tsencho, any updates on your plans to play in Europe? Because in our last discussion, in our last conversation, you talked about your desire to play in Europe. ད་སླབ་ར་མི་ཤེས་པས་ལགས། མ་པ་ད་ང་བཅས་ཕུཊ་བོལ་ང་བཅས་ཨ་ནི་རྩེད་འགྲན་པ་ཅིག་འབད་བའི་སྒོ་ལས་ཏེ་ད་ག་ཨ་ནི་སྦེ་འབད་ས་གོ་ཨ་ནི་སྦེ་འགྱོ་དགོ་པས་ཟེར་ཞུ། I can't say. As a player, we have to go where there are good opportunities. The transfer window of the European leagues and here are different. ཟེར་ཞུ་ནི་སྦེ་ཨིན་ལགས། ད་ཊེན་སི་ཕར་ཝིན་ཌོ་ཨོ་པཱན་ཟེར་འོངམ་མས་ལགས། ད་ཨ་ནི་གི་དོན་ལས་ད་བལྟ་དགོ་པས་ལགས། ད་ང་བཅས་ད་ང་ར་གིས་བཟུམ་ཅིག་འབད་རུང་ད་ཁ་ཙ་ཁ་ཉིནམ་ང་ར་ནཱ་གི་ཅིག་ཁར་ནཱ་གི་ཊི་ཌི་ཅིག་ཁར། So I have to see. I talked with the club's technical director and talked about the possibility of extending my stay here, as the club will be promoted to the Indian Super League. But talks are ongoing to explore playing in Europe, so I can't say where I will go. ཟེར་ཞུ་ནི་སྦེ་ཨིན་ལགས། ད་དེ་ར་འབདཝ་ད་མ་པ་ང་ར་མ་ཡུ་རོབ་ཀྱི་འབད་རུང་ཨ་ནི་སྦེ་ད་ལྟོ་བློ་སླབ་ག་འབད་རུང་ཡོད་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་ད་ལྟོ་རྩིས་སླབ་མི་ཤེས་པས་ལགས། ད་ལྟོ་ག་ཏེ་འགྱོ་འོང་ག་ད། In Greece, at least 43 people have been killed after two trains collided on Tuesday night. The incident has been termed one of Greece's worst ever rail disasters. According to media reports, the Greek Prime Minister Kyriakos Mitsotakis said the accident was due to tragic human error. Rescue workers have told media outlets that death toll could likely increase. Rescue services worked against the clock to find survivors, as by late Wednesday it became ever more apparent that Greece was dealing with a train crash the likes of which had not been seen in Europe in decades. Many of the dead were students. Late yesterday, 43 bodies were sent for examination, some burned beyond recognition, forcing relatives to give DNA samples. The two trains, one carrying 342 passengers, the other transporting cargo from Thessaloniki to Larissa, collided at 11:20 on Tuesday outside the town of Tempe after the Thessaloniki-bound night train, which had set out from Athens, switched lanes and diverged to the freight track. The two trains then travelled for several kilometres along the same track before colliding at high speed. Witnesses who rushed to the scene described the front two carriages of the passenger train, where most of the student victims were seated, as being completely destroyed. The CNN has reported that earlier on Wednesday, a station manager of a train station in the city of Larissa was arrested in connection to the collision. According to the CNN, the 59-year-old man was charged with mass deaths through negligence and causing grievous bodily harm through negligence. The Greek Transport Minister Kostas Karamanlis resigned over the disaster, saying he would take responsibility for the authorities' long-standing failures to fix a railway system he said was not fit for the 21st century. Sherab Dorji, BBS News. And now a recap of our headlines. His Holiness the Je Khenpo confers Master of Arts in Buddhist Studies certificate to 30 monks. More than 2,500 civil servants leave the civil service last year. And Tsenshog Gyaltshen scores yet again in I-League. Now let's take a look at the weather updates from the NCHM. Mostly to partly cloudy weather is expected over the country, with light rain at isolated parts of the country during the next 72 hours. Thunderstorms are likely at isolated places of western, central and eastern parts of the country during the same period. And that is all we have from the newsroom. For details, we are on our website, www.bbs.bt. You can also follow us on our Facebook page, Twitter, Instagram and YouTube. Stay warm and goodbye. The Royal Institute of Management announces vacancy for the post of one electrician on consolidated contract. Therefore, interested candidates with minimum qualification of class 10 with NC3 or in service with VTI may submit your applications along with curriculum vitae to the HRS unit of the institute within 15th of March 2023 during office hours. For further information, please call 351013 or 351014 during office hours, or you can log on to www.rim.edu.bt. The Bhutan Telecom Limited invites e-bid from eligible firms for the supply of BT fiber accessories 2023 and BT fiber cable 2023 and BT OPS poles and accessories 2023. Tender documents must be submitted on 27th of March 2023 before 5 p.m. and it will be opened on 28th of March 2023 at 2 p.m. Tender documents must be submitted online and EMD should be submitted offline in any of nearest BT office. For details, please log on to www.tender.bt or contact at procurement@bt.bt. ཁྱོད་ངེའི་ཁ་འཕྲིན་འདི་ང་ལེན་གནང་ཟེར་སླབ་ཨིན་ན། མེན་ཨ་ནི་ངའི་ཨ་པ་ལུ་ཁ་འཕྲིན་ཅིག་བསྐྱལ་གནང་ཟེར་སླབ་ནི་ཨིན། ཏི་རུ་ཅིག་ལེན་ནི་ཨིན་ས། ཕོན་གྱི་བེ་ཊ་རི་རྫོགས་སོང་པ་ཏེ། ཁའི། ཁྱོད་ངེའི་ཁ་འཕྲིན་འདི་ཨ་ནི་སླབ་ཨིན་ན། འོང་ཏེ། ཁྱོད་གཉིས་ཀྱིས་མའི་པེ་སྐོར་ལས་ཧ་མ་གོ་བོ། མའི་པེ། ཨ་ནི་ཨེཔ་འདི་ནང་ཏི་རུ་བསྐྱལ་བཏུབ་པོ་ཏེ། BNB introduces the newest and most secure way to send money to friends and family. Download MyPay app today. MyPay, your money at your fingertips. The Ministry of Infrastructure and Transport, Department of Surface Transport, Regional Office in Sarpang informs that the formation cutting for widening work at Islip Slide, 9.3 kilometer from Gelephu on Trongsa-Gelephu Highway, will be carried out for the next 2 weeks till 15th of March 2023. Therefore, the Department of Surface Transport Regional Office in Sarpang notifies the following timetable of road opening and closing. All road users are cordially requested to take note of the notification and plan the travel time accordingly. The Tashi Electronics, also known as Samsung Bhutan, is excited to announce that the much anticipated Galaxy S23, S23 Plus, and S23 Ultra are now available from all TashiCell customer care centers and TashiCell authorized resellers. With every device that you buy, you get a monthly mobile data of 19,170 MB free for 6 months and a Samsung extended warranty of 1 year is available. Be the first to upgrade your mobile experience and get your hands on the latest Samsung device. For details, call 7700 or check the official social media pages of TashiCell and Tashi Electronics. Here's our lineup for March. In honor of the third birth anniversary of His Royal Highness Gyalsey Jigme Ugyen Wangchuck, Drupten, Bhutan's first full-length animated movie, will be aired for the first time on television on March 19th. Kuzu Kids is back with an exciting new episode with guest host Kinga Rinchen Dradul. In Ngalu Sumchita, learn about rammed earth houses in Pema Visits a Rammed Earth House, produced by the Department of Culture and Dzongkha Development. In new episodes of the Bhutan Storytelling Series, Sing Sing Yangdunma, The Man Who Was Saved by a Dragon, and The Tale of the Goat's Tail will be read by well-known personalities. And the second season of the Green Renaissance series will air in March with all new inspirational human interest videos by the African Renaissance Productions. Find our entire program list on our social media for the detailed schedule so that you don't miss out on any of these amazing shows. BBS Channel 3. Learn something. Bhutan's economic growth objectives and development aspirations are increasingly confronted with challenges that are closely interlinked with its natural resource endowment. Achieving sustainable and increasing productive use of the natural resources is a key strategy of strengthening livelihoods of its people. Conserving Bhutan's forest, which covers more than 70% of the land area, is an utmost priority for the government to protect one of the few global biodiversity hotspots and to preserve forest ecosystem services. Yet, the current forest governance system primarily supports forest conservation and opportunities for sustainable forest management, supporting its development aspirations, are not fully explored. This documentary will celebrate the natural miracles that remain and reveal what we must preserve to secure human and environmental sustainability. This is a forest of Bhutan, a complex ecosystem consisting of trees that buffer the soil and support a myriad of life forms. These trees help create a special environment which in turn affects the kinds of animals and plants that can exist in the forest. སྤྱིར་བཏང་གི་ང་བཅས་ཀྱིས་ཚེ་ཡུན་རིངམོ་སྦེ་གནས་དགོ་པ་ཅིན་ཏེ་ལྗོན་ཤིང་ཟེར་སླབ་འོང་མས་ལགས། ནགས་ཚལ་ཟེར་སླབ་འོང་མས་ལགས། ལྗོན་ཤིང་དང་ནགས་ཚལ་དང་སྐྱེ་ལྡན་གྱི་རིགས་དེ་ཚུ་ག་དེམ་ཅིག་ཡོད་ས་ལུ་མི་དེ་ལུ་ཚེ་རིང་ཟེར་མས་ལགས། ཚེ་རིང་དྲུག་དཀར་གྱི་ནང་ལུ་ཤིང་ཚེ་རིང་ཟེར་བཙུགས་དགོ་མི་དེ་རྒྱུ་མཚན་ཨ་ནི་མས་པ། ཨ་ནི་བཟུམ་སྦེ་ཏེ་ཆུ་ཚེ་རིང་ཟེར་ཆུ་དགོ་ཟེར་མས། ཆུ་དང་ཤིང་གཉིས་དེ་གཅིག་གཅིག་ལུ་བརྟེན་བརྟེན་པའི་གི་རྟེན་འབྲེལ་ཨིན་པས། དེའི་རྟེན་འབྲེལ་དེ་ལུ་བརྟེན་ནས་ང་བཅས་ཀྱི་ཚེ་སྲོག་དེ་ཡུན་རིངམོ་གནས་ནི་དེ། ཆུ་དང་ཤིང་ག་ཏེ་ཡོད་ས་མི་དེ་ནད་ཉུང་བ་ལུ་དེ་ལས་ཚེ་རིང་བ་ལུ་ཏེ་ནད་དང་ཚེ་མེད་པ་ཅིན་ཏེ་སེམས་ལུ་ཞི་བདེ་དང་སྐྱིད་པ་དེ་དེ་ལས་འབྱུང་བ་ཨིན་ཟེར། Over half of all the world's trees, deciduous and evergreen, stand in these great valleys, the richest habitat on earth. They are key to our climate and home to countless unique species. Exactly how many species that these forests harbor is unknown, but it runs into millions. There are some so rare and almost mythical. A Bengal tiger. There are less than 100 in Bhutan. A male Bengal tiger patrols a territory of almost 2,000 square kilometers, and it has to do so if it is to find enough prey to keep itself alive. Wild boars depend on these forest groceries. For them, it has to snatch and go. For them, they themselves are food for a tiger. This game of hide and search is played out over the vast areas of forests as the animals search for the life-giving strands of the forest. Today, almost 70% of the total land area of Bhutan is under forest cover, including protected areas comprising of national parks, sanctuaries and biological corridors. This rich ecosystem plays a vital role in the health of the planet. There are also 12 ascetic lives to practice. So seventh is the forest dweller, the meditator who stays at the foot of the trees. Without forest, the practitioner cannot become enlightened. So that's why forest becomes very important, not only for farmers, even for meditators, it becomes very important. Because the meditators, when they go to the nature, mountain, they take forest as their shelters. So that's why Buddha said forest dweller, which means that the practitioners stay at the foot of the trees. Steep and high mountains, thick jungles and green fields, crisscrossing by the networks of swift rivers are the extraordinary geographical diversity of Bhutan. It may sound like a backdrop from the Game of Thrones, but what I am describing is the enchanting natural backdrop of Bhutan that provide a different look and feel altogether, a visual and spiritual for all living beings. འབྲུག་རྒྱལ་ཁབ་ལུ་ཕྱིའི་གི་ལྟ་བཤལ་མང་ཙམ་ཅིག་འོང་མི་འདི་ཏེ་ང་བཅས་ནགས་ཚལ་འདི་ལེགས་ཤོམ་སྦེ་བདག་འཛིན་འཐབ། ཏེ་རྒྱལ་ཁབ་གཞན་ཁ་གི་འདབ་ཆགས་དང་ང་བཅས་ནགས་ཚལ་འདི་གནམ་མེད་ས་མེད་ལེགས་ཤོམ་སྦེ་འདི་མ་འདྲཝ་ཅིག་སྦེ་ར་ཡོད། འབད་ནི་གི་ལྟ་བཤལ་པ་འདི་ཚུ་གིས་ཏེ་འབྲུག་ལུ་གདམ་ཁ་རྐྱབ་སྟེ་འོང་མི་ནི་གནད་དོན་ཨིན་མས་ཟེར་ཞུ་ནི་ལགས། Bhutan has good flora and fauna, so, and they are preserving it, and also the nature is very good, pretty, and the serene atmosphere is there, which we really love. The sky is blue. That's really amazing. In our country, we don't see blue sky at all. Like beautiful mountains, beautiful rivers that are left the way they are in the natural state. And I think that's a good way, and I think that's how you should go about it, to preserve it. The first thing which came to my mind was I was hoping if I come again in 5 years or 10 years that it will stay the same, because you really have a special place here. Looking at forest beyond our narrow perceptive, it provides shelter, livelihood, food, water, fuel, medicine, and building materials for many different human settlements. It is a crucial part of our daily lives in more ways than we could ever imagine. ཏེ་ད་གྲོང་གསེབ་ནང་ཁྱིམ་རྐྱབ་དགོ་རུང་ཁྲོམ་ཁར་ཁྱིམ་རྐྱབ་དགོ་རུང་ཤིང་ཆས་འདི་པུ་ར་ང་བཅས་ནགས་ཚལ་ལས་བརྟེན་ཏེ་ཐོན་དགོ་པས་ལགས། ད་ཤིང་མེན་མི་གི་རིགས་ཐོན་སྐྱེད་འདི་ཚུ་ཏེ་ང་བཅས་ར་མི་སེར་འདི་ཚུ་གིས་ཏེ་འདི་ཚུ་བསྡུ་ལེན་འཐབ་སྟེ་ཚོང་འབྲེལ་རེ་འབད་ཏེ་ཨ་ནི་གི་འོང་འབབ་བཟོ་སྟེ་ནི་གི་མི་སེར་གྱི་ཏེ་འཚོ་བ་སྐྱོང་ནི་གི་གནས་སྐབས་ཅིག་ནི་མས་ཟེར་ཞུ་ནི་སྦེ། Centuries ago, people take refuge in the forests. Indigenous people in the past have revered forest as sanctity and perform religious ceremonies centered on trees, rocks and plants. However, the composition and the extent of our forests might change with the changing civilizations if we do not implement the correct protective measures. With the advent of the modern development, so-called, we are really getting more and more our greed and attachments. That's why it leads us to really destroy our nature. So we are really interfering the balance of the nature and humanities together, whatever we live harmoniously in previous time. By the end of the summer, the sun has baked the forest so intensely that they are as dry as tinder. Strong wind drives the flames and temperature rise to more than 100 degrees Celsius. Its aftermath is seemingly a total destruction and the ground appears to be devoid of life. Fire poses a threat not only to the forest wealth but also to the entire regime of flora and fauna, creating an ecological imbalance in the region. Because of lack of mindfulness. The other one is awareness. If we are not aware and if we are not mindful, that is the cause, the main cause coming from there. But these causes are not a natural. These are human man-made problems. So that's a, we can control that one. So it's very easy, because if you're really from outside, like an earthquake or something like that, then it's really difficult. It's beyond our control. But these are very important. We know that because we are doing. So if you really take care and where you are and who you are, be a responsible. So that comes from the, again, mindfulness. So that's why I think we have to be very mindful at all times. Although forest fires are classified as natural disasters, rarely or very few occur on their own in nature. Almost all forest fires are often caused by human activities with devastating negative consequences. Some of this could be because of children playing with flammable materials, disposing or burning matches, cattle herders, roadside workers, hikers making campfires, and even electrical short circuits. ལྡུམ་ར་ནང་གི་ཏེ་ར་རུ་འདི་ཚུ་པུ་ར་ལེགས་ཤོམ་སྦེ་བཀང་། དོ་སྣང་རྐྱབ་སྟེ་ལུད་བཟོ་དོ་རུང་ལེགས་ཤོམ་སྦེ་ཁོང་ར་ལུ་ཕན་ནི། དེ་འབདཝ་ད་ལུ་ང་བཅས་ཀྱི་མི་སེར་གྱི་སོ་ནམ་པ་འདི་ཚུ་གིས་ག་དེམ་ཅིག་ར་ང་བཅས་ཀྱིས་གོ་བ་བརྡ་སྤྲོད་འབད་རུང་ཏེ་ཁོང་གིས་མེ་བཏང་ནི་འདི་རུ་ཁོང་ར་གི་ཨ་རྟག་གི་ལམ་ལུགས་ར་ནི་ཏེ་འདི་ཁོང་གིས་གནམ་མེད་ས་མེད་ཅིག་ནི་གུ་ཆ་མི་བཞག་པར་ཏེ་ར་རུ་འདི་ཨིན་ཅི་མིན་ཅི་མེ་ཅིག་ར་བཏངམ་མས་ན་ཏེ། For example, like, you know, picnic nowadays is becoming very much fashions. So when they go for the picnic, so the unmindful people are really leaving their fire behind, not properly put off. So this is the one main the cause. The other cause is like smokers. When they really go into the forest, they are not intentionally, they left over the cigarette or whatever. So that's really fueling to have a more, causing more to have a forest fire. So these are many different causes. Forest fires can be deadly, destroying homes, wildlife habitat, and polluting the air with emissions harmful to the human health. There will be an immediate as well as long-term effects on the quality of rivers, lakes, streams, and spoils the aesthetics of the region. If you really set a fire, there will be consequences. The first is you will have a unwanted disease. You will be attacked by disease and famine and a drought. And this within this lifetime you're going to experience. Even in the next life, so you will be, according to Buddhism, you will be born in the hot, the realm or something, hell hot realm or something. ཏེ་གནམ་བྱཱར་ཆརཔ་རྐྱབ་ཅི། ཆརཔ་གི་ཆུ་འདི་མར་ས་ནང་སིམ་སིམ་མེདཔ་ལས་བརྟེན་ཏེ་ནི་ཐེམ་པོ་ཅིག་གུ་ལུ་ཡར་ལས་མར་ཆུ་སྦེ་འོང་མི་ག་ལས་ཆུ་འདི་ག་ཅི་དུམ་ཅིག་ཁར་འོང་མི་ག་ལས་ཏེ་ཆུ་རུད་ཆུང་ཀུ་ཅིག་བཟུམ་སྦེ་ཨ་ནི་སྦེ་ཆུ་རུད་བཟུམ་སྦེ་འོང་། ནི་གིས་མར་གཡུས་ཀྱི་ས་གོ་ནང་ལྷོད་པའི་ག་ལས་ཞིང་ནང་ལུ་ཕར་རྐྱབ། ཞིང་ནང་ལུ་རུང་ཨ་ཏོ་ལོ་ཏོག་ལེགས་ཤོམ་སྦེ་སྐྱེ་མི་ནི་ས་རུད་རྡོ་རུད་ཡོད་རུང་ག་ར་ཞིང་ནང་ལུ་མར་སྐྱེ་བའི་ག་ལས་རུང་ལོ་ཏོག་ལུ་གནོད་པ་སྦོམ་སྦེ་ར་བྱུང་ལགས་ནི། དེ་ལས་ང་བཅས་ར་ནགས་ཚལ་ནང་ལུ་སེམས་ཅན་མང་ཙམ་ཅིག་ཏེ་མེ་རྐྱེན་ལས་བརྟེན་ཏེ་མེདཔ་བཏང་། ཏེ་ཨ་ནི་གིས་ད་ང་བཅས་རའི་རང་བཞིན་གནས་སྟངས་ལས་ཏེ་སེམས་ཅན་གྱི་རིགས་འདི་ཚུ་མར་ཉམས་འགྱོ་ནི་གི་ཉེན་ཁ་སྦོམ་འདི་ཡོད། Despite our inflated sense of self-importance and failure to accept our dependence on others is not only an arrogant but self-injurious, as it precludes us from being sufficiently mindful of our conduct and its consequences. It is not simply enough to be cognizant of our dependence on the natural world. We need to change our behavior, thoughts and wisdom. If not, the consequences of setting forest fire is extremely immense. If you're really taking the life, the animals, through your negative intention, and that's immediate consequences. The immediate is like, you will have a very short life. For example, your lifespan will be given or you are fixed like 80 years. You may live only 30 years because you set the fire with negative intentions. You reduce your lifespan. So that's why it's very important to prolong your life. You need to set the free animal. And also, according to Buddhism, there are the six perfections. So the first perfection is a perfection of generosity. So which means that we must give really protection to animal. That is the generosity. So we have to be very generous to give protection not only animals, for all nature as well. So that's why very important to preserve and sustain the things not harming nature. So let environment and inhabitants should really have a reciprocal, interdependent, harmonious life. Constant loss of our natural resources to fire is a critical link to the demise of a civilization, and there are something even more importantly lost in the process. Therefore, we must find our own ways and means to suppress forest fires. Appreciate seeing the earth's lair sheltered with greenery. Every one of us should inculcate our positive and constructive approach to prevent deforestation, because this vast net of life, which contains millions of species than we have yet counted, is worth cherishing, not just because it is useful, but because we are part of it and it is part of us. ད་མེ་འཚིག་འཚིག་པ་ས་གོ་རྐྱངམ་ཅིག་མེན་པས་ལགས། ང་བཅས་ཀྱིས་ཆུ་མེད་ས་ལུ་ཀླུ་བུམ་འདི་ཚུ་བཙུགས། དེ་ལས་ཤིང་འདི་ཚུ་ཆུ་ཤིང་ཟེར་སླབ་ཨིན། ང་བཅས་ཆུ་ཤིང་འདི་ཚུ་བཙུགས། ཆུ་ཐོན་བཙུགས་པ་ཅིན་ཨ་ནི་ཆུ་འདི་ཏེ་ང་བཅས་ཀྱི་ཁམ་ཏོག་ཅིག་འཐུང་མི་འདི་ཚུ་གི་ཕན་ཡོན་ག་དེམ་ཅིག་ཡོད། དེ་བཟུམ་སྦེ་ཤིང་འདི་ཚུ་ཡང་ང་བཅས་ཀྱིས་བཙུགས་པ་ཅིན་སེམས་ཅན་འདི་ཚུ་ལས་ཀྱིས་ར་འཁྱམ་ས་འགྱོ་འོང་སྨོ་ལགས། ཨ་ནི་འཁྱམ་པ་ཅིན་ཨ་ནི་དགའ་བའི་གི་བསོད་ནམས་འདི་མནོ་བསམ་བཏང་པ་ཅིན་ནམ་མཁའ་ལུ་ར་མ་ཤོང་ཟེར་ཡོད་ལགས། ས་གོ་ལུ་བཞག་པ་ཅིན་ས་ཡང་ཡར་འབག་མི་ཚུགས་ཟེར། ཨ་ནི་བསོད་ནམས་འདི་སེམས་ཅན་ལུ་ཕན་ཐོགས་པའི་གི་ལཱ་ཤིང་ཆུ་ཨ་ནི་བདག་འཛིན་འཐབ་སྡོད་པ་ཅིན་ཏེ་མར་གངྒཱ་གི་ས་གི་བྱེམ་འདི་གྱངས་ཁ་རྐྱབ་པ་ཅིན་རྐྱབ་ཚུགས་ཟེར། ཨ་ནེམ་གྱི་ཕན་ཡོན་འདི་ཏེ་རྐྱབ་མི་ཚུགས་ཟེར་འདུག་པ་ལགས། ཨ་ནི་འབད་ནི་འདི་གིས་ཕན་ཡོན་འདི་བསམ་གྱིས་མི་ཁྱབ་པ་འོང་ལགས། Preventing forest fires and mitigating its damaging effects requires an effective intergovernmental cooperation. More than that, we need a radical behavioral change within ourselves to avoid the catastrophic consequences of wildfires. Preserving and conserving responsibilities must actually come from collective individual and community at large. There is no community or collective without individual. So that's why one should really take care of themselves or individual or herself or himself. Our collective effort comes from the individual. The person who is really engaged for mindfulness practice, I don't think so they will really set the fire. So first things, I think we have to tame or transform and our own inner desire and wantings and, you know, unmindfulness actions, sometimes things. Because human beings are choosers. Human beings are choosers. So we are choosing most of the time wrong things because we are unaware, we are unmindful. So that's why mindfulness and awareness within ourselves is very important to have and to develop. Once you really put into this mindfulness and awareness, then everything the outer will be, you know, exist as it is. So that's why it's very important to have a mindfulness thought. Forest fires in Bhutan have started to occur more often, and part of the reason may be due to the climate change. With more variations in climatic conditions, such as dry winter months, make the forest more vulnerable. While Bhutan can do little about climate pattern beyond assuring to fulfill its climate pledges, we the Bhutanese can cut down human cause of forest fires. On the other hand, reflecting on the fundamental equality of oneself and others is a powerful way of removing the kind of negative mindsets that has led to devaluing of other species. Instead of destroying, we must learn to conserve by instilling positive values of compassion, empathy, connectivity, and humility. Recognizing ecological interconnectedness as such has the power to transform how the next generation thinks about and relates to forests. གཙོ་བོ་རང་རང་ལུ་དྲན་པ་དང་ཤེས་བཞིན་དང་ཏེ་བག་ཡོད་པ་གསུམ་འདི་བཞག་སྟེ་ཏེ་དྲོ་པ་ཚར་གཅིག་ཡར་ལངམ་ད་ལུ་ཏེ་ད་འབྲུག་རྒྱལ་ཁབ་ནང་མེ་རྐྱེན་དང་ཆུ་རུད་ལ་སོགས་པ་འབྱུང་མ་བཅུག་ཟེར། སེམས་ཅན་ལུ་བདེ་སྐྱིད་འབྱུང་བཅུག་ཟེར་མི་ཨ་ནེམ་ཅིག་ཐུགས་སྨོན་ཅིག་གནང་ཟེར་ཞུ་ནི་ལགས། ད་དྲོ་པ་ལངམ་ཅིག་ར་ཏེ་ཨ་ནི་གནང་པ་ཅིན་ཆོས་འབད་དགོཔ་མིན་ནུག། མི་ཚེ་གཅིག་འབད་བ་ཅིན་ཟླཝ་གཅིག་ལུ་ཚར་30་བཏང་ནི་མས། མི་འབུམ་དྲུག་གིས། ཏེ་ལོ་གཅིག་ལུ་ག་དེམ་ཅིག་འགྱོ་ནི་མས། ཏེ་ལུང་པ་ལུ་སྐྱིད་ཏོང་ཏོ། མེ་རྐྱེན་ཤོར་ཏེ་འབད་རུང་རང་བཞིན་གྱིས་ཆརཔ་ཅིག་རྐྱབ་འོང་ག་ག་ཅི་འབད་འོང་ག་རང་བཞིན་གྱིས་ཤི་འོང་། ཡང་ཅིན་མི་འདི་ཚུ་གིས་དེ་འཕྲོ་བསད་ཚུགས་པའི་གི་འབྱུང་ག་ཅི་ཟེར་མི་གི་སྨོན་ལམ་འདུག་པ་ལགས། ཁོ་ལུ་འདི་འབྱུང་མ་བཅུག་ཟེར་མི་གི་སྨོན་ལམ་འདུག་པ་ལགས། ཏེ་ཨ་ནི་འབད་ནི་འདི་ཏེ་དྲོ་པ་ཡར་ལངམ་ཅིག་ར་ཚར་གཅིག་ཏེ་དྲོ་པ་ལ་ཅིག་རེ་ཅིག་སྐབས་སྨོན་ལམ་རྐྱབ་མི་ཚུགས་འོང་། ཏེ་ཕྱི་རུ་ཉལ་རནམ་ད་ལུ་ཡང་ཅིན་ད་འབྲུག་རྒྱལ་ཁབ་དང་ཏེ་འཛམ་གླིང་འདི་ནང་ལུ་ནད་ཡམས་མུ་གེ་དམག་འཁྲུག་མེ་རྐྱེན་ལ་སོགས་པ་འབྱུང་མ་བཅུག་ཟེར་མི་རེ་རེ་གིས་སྨོན་ལམ་ཅིག་བཏབ་གནང་ཟེར་ཞུ་ནི་ལགས། ཨ་ནི་བཏབ་པ་ཅིན་ཏེ་གནམ་མེད་ས་མེད་བཀའ་དྲིན་ཆེ་ནི་མས་ཟེར་ཞུ་ནི་ལགས། The forest life is a motif around the world by which cultures sought to understand the human and profane condition in relation to the divine and the sacred realm. Many legends speak of wild forests, which is often linked with the center of earth, endowed by the divinities with the gift of heavenly sight. མི་སྡེ་གི་ནང་གི་ཞིང་ཁམས་ཟེར་མི་འདི་ཞིང་ཁམས་ཟེར་མི་ཞིང་ཁམས་ལོགས་སུ་མེད་ཟེར་ཨིན་པས། སངས་རྒྱས་ཀྱིས་འབད་བ་ཅིན་ཏེ། ཞིང་ཁམས་ག་ཏེ་ཡོད་སྨོ་ཟེར་བ་ཅིན་ཏེ་ཨ་ནི་ནགས་ཚལ་ནང་ན་ཡོད་ཟེར་ཨིན་པས། ནགས་ཚལ་ནང་ན་ཡོད་པ་ཅིན་ཞིང་ཁམས་ག་ཅི་སྨོ་ཟེར་བ་ཅིན་ལྗོན་ཤིང་རླུང་གིས་བསྐོར་བ་དེ་གི་སེམས་འདི་ཚུ་ཡང་ག་མི་རྟག་པ་དྲན་ཚུགས་ཟེར་ཨིན་པས་ལ་ལུ་ཅིག། ད་ཨ་ནི་འབདཝ་ད་ལུ་ཤིང་གི་སྒྲ་འདི་ཚུ་ཐོན་འོངམ་ད་ལུ་ཏེ་རང་ལུ་དགའ་མི་དགའ་གི་བླ་མེད་མེད་པར་ཧན་ཏོང་ཏོ། དེ་ལས་འདབ་ཆགས་སེམས་ཅན་གྱི་རིགས་འདི་ཚུ་ཕར་ཚུར་འགྱོཝ་ད་ལུ་སྤྲོ་བ་གི་སེམས། ཏེ་ཨ་ནི་ཆུ་འདི་ཚུ་ཆུང་ཀུ་འདི་ཚུ་མར་རྒྱུག་འགྱོཝ་ད་ལུ་དེ་གི་ཧན་པའི་གི་སྒྲ་ཨ་ནི་བཟུམ་འབདཝ་ད་ལུ་ཡར་ལུ་ཡོད་མི་འདི་ཞིང་ཁམས་ཨིན་ཟེར་ཨིན་པས། མི་སྡེ་གི་ཞིང་ཁམས། ད་ཨ་ནི་གི་སྦོ་ལོགས་ཁར་ཞིང་ཁམས་འདི་ཨིནམ་ལུ་ངོ་ཤེས་ཏེ་བདག་འཛིན་འཐབ་པ་ཅིན་ཏེ་བསོད་ནམས་བསག་ནི་འདི་ལོས་ཡོད་ལགས། ད་ཨ་ནི། The causes of wildfires are complex, but its effects are intolerable. However, simple solutions like the incorporation of community-based fire response teams in communities can prove a way, saving our biosphere from losing its natural beauty. The economic practices must be reassessed to minimize the human activities in forest reserves. The private sector must also chip in by offering valuable information to the public and sensitizing it on the benefits of conserving our forests. Deforestation actually triggers the floods, then drought, famine, and disease. So that's why it's very important to preserve or sustain the nature, and we can live as they are. Forest, for example, is the heaven within the human life or human world. Across the world, we are losing hectares of forest cover every year, and with it, the planet's treasure trove of diversity. Forests store and capture more carbon than any other habitant on land. They cool our planet, provide food and medicines. We lose them at our liability. The Royal Institute of Management announces vacancy for the post of one electrician on consolidated contract. Therefore, interested candidates with minimum qualification of class 10 with NC3 or in service with VTI may submit your applications along with curriculum vitae to the HRS unit of the institute within 15th of March 2023 during office hours. For further information, please call 351013 or 351014 during office hours, or you can log on to www.rim.edu.bt. The Bhutan Telecom Limited invites e-bid from eligible firms for the supply of BT fiber accessories 2023 and BT fiber cable 2023 and BT OPS poles and accessories 2023. Tender documents must be submitted on 27th of March 2023 before 5 p.m. and it will be opened on 28th of March 2023 at 2 p.m. Tender documents must be submitted online and EMD should be submitted offline in any of nearest BT office. For details, please log on to www.tender.bt or contact at procurement@bt.bt. ཁྱོད་གཉིས་ཁ་འཕྲིན་འདི་ང་ལེན་གནང་ཟེར་སླབ་ཨིན་ན། མེན་ཨ་ནི་ངའི་ཨ་པ་ལུ་ཁ་འཕྲིན་ཅིག་བསྐྱལ་གནང་ཟེར་སླབ་ནི་ཨིན། ཏི་རུ་ཅིག་ལེན་ནི་ཨིན་ས། ཕོན་གྱི་བེ་ཊ་རི་རྫོགས་སོང་པ་ཏེ། ཁའི། ཁྱོད་གཉིས་ཁ་འཕྲིན་འདི་ཨ་ནི་སླབ་ཨིན་ན། འོང་ཏེ། ཁྱོད་གཉིས་ཀྱིས་མའི་པེ་སྐོར་ལས་ཧ་མ་གོ་བོ། མའི་པེ། ཨ་ནི་ཨེཔ་འདི་ནང་ཏི་རུ་བསྐྱལ་བཏུབ་པ་ཏེ། BNB introduces the newest and most secure way to send money to friends and family. Download MyPay app today. MyPay, your money at your fingertips. The Ministry of Infrastructure and Transport, Department of Surface Transport, Regional Office in Sarpang informs that the formation cutting for widening work at Islip Slide, 9.3 kilometer from Gelephu on Trongsa-Gelephu Highway, will be carried out for the next 2 weeks till 15th of March 2023. Therefore, the Department of Surface Transport Regional Office in Sarpang notifies the following timetable of road opening and closing. All road users are cordially requested to take note of the notification and plan the travel time accordingly. Totoshi Electronics, also known as Samsung Bhutan, is excited to announce that the much anticipated Galaxy S23, S23 Plus, and S23 Ultra are now available from all TashiCell customer care centers and TashiCell authorized resellers. With every device that you buy, you get a monthly mobile data of 19,170 MB free for 6 months and a Samsung extended warranty of 1 year is available. Be the first to upgrade your mobile experience and get your hands on the latest Samsung device. For details, call 7700 or check the official social media pages of TashiCell and Tashi Electronics. Here's our lineup for March. In honor of the third birth anniversary of His Royal Highness Gyalsey Jigme Ugyen Wangchuck, Drupten, Bhutan's first full-length animated movie, will be aired for the first time on television on March 19th. Kuzu Kids is back with an exciting new episode with guest host Kinga Rinchen Dradul. In Nga Lu Sum Chi Tang, learn about rammed earth houses in Pema Visits a Rammed Earth House, produced by the Department of Culture and Dzongkha Development. In new episodes of the Bhutan storytelling series, Sing Sing Yangdunma, The Man Who Was Saved by a Dragon, and The Tale of the Goat's Tail will be read by well-known personalities. And the second season of the Green Renaissance series will air in March with all new inspirational human interest videos by the African Renaissance Productions. Find our entire program list on our social media for the detailed schedule so that you don't miss out on any of these amazing shows. BBS Channel 3. Learn something. Most people have locked themselves up in their homes. It protects them from the current pandemic of COVID-19. On the flip side, it is expected to give rise to another major problem, domestic and gender-based violence against vulnerable groups such as women and children. It came and took over the world, little by little, place by place. It took our lives and what we lived for, fading our will and fading our grace. It took our jobs, it took our lifestyle, filled us in debts and fear of unknown, and left nothing that was worthwhile, with just despair that had grown. When hope reached its limit, hands raised of generous, compassionate people. Without meeting each other, they embraced, igniting hope in a small Himalayan country, inspiring others to raise their hands too, swelling volunteers and amplifying charity, increasing helping hands in our community. In these times when we can raise hands to help, to save, to love, and to care, why raise our hand to harm and hurt? Why raise our hands to bring despair? Why raise our hands on our vulnerable ones? Why raise our hands to bring despair? People are putting the best of their efforts, all the while bringing the best in them. When we can bring the best out of each other, why tangle ourselves in hate and condemn? Why point fingers for what isn't? Why bolster the need to condemn? We have the opportunity to connect. We have the help and support we need. We have the benevolent leadership and the determination to exceed. Let's embrace each other in such times, families, friends, children, and all. Let's tackle this shift in paradigm and raise ourselves from this fall. Humanity shall win this fight. Empathy shall best this endeavor. Let's raise our hands for our children's sake. Let's all raise our hands together. Kuzuzangpo everyone, you're watching BBS News with Kezang Wangmo. In the headlines. His Holiness the Je Khenpo confers Master of Arts in Buddhist Studies certificate to 30 monks. More than 2,500 civil servants leave the civil service last year. And Tsencho Gyeltshen scores yet again in the I-League. Bhutan now has the first batch of monks with Master of Arts in Buddhist Studies. His Holiness the Je Khenpo awarded master's degree certificates to 30 monks of the Tango Institute for Advanced Vajrayana Studies today. Her Majesty the Queen Mother Ashi Dorji Wangmo Wangchuck, Her Royal Highness Princess Sonam Dechen Wangchuck, Gyalsey Drikgu Jigme Tenzin Wangpo, and Vairotsana Rinpoche Ngawang Jigme Jigten Wangchuck were also present at the ceremony. These are the first monks in the country who received the certificates today at the Trashichay Dzong in Thimphu. They studied at the Tango Institute for Advanced Vajrayana Studies for 2 years, which was established for the first time in Bhutan in 2020. This was for enhancing the growth of the Vajrayana practice in the country. ང་བཅས་ཀྱིས་འཇམ་ཏོང་ཏོ་ཅིག་གི་ཐོག་ལས་སྦེ་ང་བཅས་ཀྱིས་ཏེ་སངས་རྒྱས་ཀྱི་གོ་འཕང་ཐོབ་ནི་གི་ཐབས་ལམ་བརྩོན་དགོ་པས་ལགས། ཏེ་ཨ་ནི་འདི་ In Vajrayana Buddhism, we have a choice to get enlightenment. If we cannot get enlightened from one method, we have other methods to get enlightened. Therefore, this practice has the ability to make its practitioners attain enlightenment in one lifetime. Secondly, it is important to learn Vajrayana tradition to know the way of conducting religious rituals. དེ་གིས་ད་ཨ་ནི་གནམ་མེད་ས་མེད་ཁག་ཆེ་ཏོག་ཏོ་ཨིན་ཟེར། སྤྱིར་བཏང་གི་གསང་སྔགས་ཀྱི་ཆོས་འདི་ཨ་ནི་གིས་ཁག་ཆེ་ཏོག་ཏོ་ཨིན་པས་ལགས། During the award ceremony, His Holiness the Je Khenpo also launched a book titled The Essence of the Teachings of Accomplished Vidyadharas. The book contains research articles contributed by the graduated monks. 31-year-old Phub Namgay from Chukha and 30-year-old Choki from Trongsa are among the graduates who were certified today. They said they were honored and blessed to receive the certificate and hope to contribute to the spread of Buddha Dharma. We are truly honored and blessed to receive our certificate from His Holiness the Je Khenpo in the esteemed presence of Her Majesty Ashi Dorji Wangmo Wangchuck and Her Royal Highness Ashi Sonam Dechen Wangchuck and His Eminence Vairotsana Rinpoche. And this institute was established in 2020, and initially there were some challenges, but due to the blessings of Triple Gem and the combined effort of the teachers and students up there, we were able to successfully overcome all the challenges ལགས། ང་བཅས་ར་གིས་ག་ཅི་ཤེས་མི་ཅིག་ཏེ་ཕར་ད་སྤེལ་ཚུགས་པ་ཅིན་ཟེར། དེ་ལས་ In my opinion, after receiving lots of Vajrayana teachings and learning this important practice, I hope to spread my knowledge as much as possible. While traveling to other places, if we could share about such studies to other people, we would be able to make them understand the importance of Vajrayana tradition. ཕྱི་རུ་ད་རེས་མི་30་ལྷགཔ་ཅིག་ཡོད་ལགས། ད་ཨ་ནི་ཚུ་གི་རེ་བ་དེ་སྦེ་ར་ཡོད་ཟེར་ཞུ་ནི་ལགས། Most of the graduated monks will go for a 3-year retreat, and some of them will serve as teachers in different institutes and shedra under the central monastic body. For Karma Wangdi, Changa Dawa, BBS News. A recent study found that Bhutanese houses built with stone slabs are more susceptible to earthquakes compared to mud-rammed and concrete buildings. The ongoing National Earthquake Safety Assessment by the Department of Human Settlement checks for a house's resistance to earthquakes with magnitudes in between 6.1 to 6.9. If the country experiences an earthquake with a magnitude between 6.1 and 6.9, the stone masonry buildings will not be safe, according to the study. The Department of Human Settlement say houses built with lighter materials like timber is safer than the ones built with heavier materials like stone. ང་བཅས་ཀྱིས་ཨ་ནི་ཨེ་སེསི་མེནཊ་ཅིག་འབད་དཝ་ད་ལུ་ལགས། ད་རྡོ་རྩིགཔ་གི་ཁྱིམ་ According to our assessment, the stone masonry houses are the weaker ones. For this, we have made a guideline called Earthquake Resilient Stone Masonry Construction. We have provided nationwide training on the guidelines, and today its implementation has improved. འབདཝ་ད་ལུ་ཏེ་ད་ལྟོ་བལྟ་བ་ཅིན་ཨིམ་པི་ལི་མེན་ཊེ་ཤཱན་ཨ་ཙི་ཙི་ལེགས་ཤོམ་འདུག་ལགས། The officiating chief engineer added that the guidelines have instructions for building houses that are safe against earthquakes. However, the guidelines cannot be made mandatory for all constructions in the country. ད་ལྟོ་ཨི་ཤུ་ར་ག་ཅི་ཕེསི་འབདཝ་མས་ཟེར་བ་ཅིན་ད་ཅ་ལ་འདི་ཚུ་ཕར་གཡུས་ཁ་ལས་ཕར་ The main issue in the rural parts of the country is difficulty in transporting raw materials, since the movement of heavy vehicle is not possible in all areas. Although people want to build houses according to the guidelines, this barrier is an impediment. ཨ་ཙི་ཙི་འདི་ལག་ལེན་འཐབ་སྟེ་འདུག་ཟེར་ཞུ་དོ་ལགས། The department is conducting site visits and monitoring the new constructions to ensure earthquake-resistant structures. The department has assessed houses in 12 districts. Assessments in the remaining districts will end by August this year. Namgay Dem, BBS News. Over 2,500 civil servants left the civil service last year. According to the Civil Service Statistics Report 2022, the attrition rate almost doubled compared to 2021 and is the highest in the past 5 years. Similarly, over 600 civil servants left on extraordinary leave. According to the Civil Service Statistics Report, the attrition rate has increased from 4.82% in 2021 to 8.62% last year. However, the report does not mention reasons why the civil servants left the system in such huge numbers. Of the 2,646 civil servants who separated, 1,538 resigned voluntarily or had their contracts terminated, 268 superannuated, and 475 left after their contracts ended. The Education Ministry saw 1,130 civil servants leaving the profession, followed by the Health Ministry, which accounted for 269. However, a total of 1,791 civil servants were recruited last year. As per the report, there are over 30,000 civil servants in the country. Kinzang Lhaden, BBS News. The Wamrong Police in Trashigang have detained a Trashitse High School student in connection to the recent missing answer script case. Police say the student allegedly took the answer sheets and burnt them. The suspect, a former Class 12 science student, was arrested on Monday. It was learned that the suspect had entered the room where the papers were kept on the early morning of 2nd January, when the caretaker had gone to his house after his night duty. The suspect had entered the room through a window that had been left unlatched. The keys to the locker where the papers were kept were also left hanging on the door side. The suspect allegedly took four bundles of answer scripts and burnt them in a pit. The case came to the light after the Bhutan Council for School Examinations and Assessment, or BCSEA, discovered that the answer scripts of 40 students were missing on 13th January during the paper evaluation. The BCSEA filed a case with the police in Gelephu, following which officials collected biometric data of all teachers at the evaluation camp. Investigations were also carried out by the police in Trashitse High School. The investigation team faced difficulties to narrow down their findings, as the suspect had also tried to destroy the ashes. Meanwhile, the 40 affected students had to redo the examinations for English 2, Physics, Chemistry, and Mathematics from 19th to 22nd January. The BHEC examination was completed on 31st December last year. Since the next day was Sunday, the box containing the papers were kept in the examination cell under lock and key and was sent out to the evaluation camp only on Monday. The case will now be forwarded to the Dungkhag court. With additional information from Sonam Dargay, this is Devika Pradhan for BBS News. Tsencho Gyeltshen scored yet again and provided two assists yesterday to help RoundGlass Punjab strengthen their lead on top of the Hero I-League. Playing against Churchill Brothers, Tsencho's all-round performance helped the team from Punjab come out with all 3 points and open a 5-point lead in the I-League standings. Tsencho Gyeltshen has seven goal contributions since rejoining RoundGlass Punjab for a third stint in January of this year. Earlier today, our reporter Sherab Dorji caught up with Tsencho Gyeltshen via Zoom to talk about his performances and the league title chances. Tsencho, you have either started or came off the bench in all of the matches so far. So, We can see that the coach has a lot of confidence in you. So how is it impacting on your performance? ཏེ་འགོ་དང་པ་འོང་བའི་འོ་ད་འདི་ད་ཧེ་མ་གི་ཆ་རོགས། When I first started, my teammates were new and they didn't know my style. Even the coach didn't know me well. ང་བཅས་གནམ་མེད་ས་མེད་འབྲེལ་བ་མེད་པས་འདི་གིས། ཏེ་འགོ་དང་པ་འདི་ཨ་ཙི་ཙི་ལཱ་ཁག་རྐྱབ་ཅི་ཟེར་ཞུ་ནི་སྦེ། But after a few matches, I was able to show my abilities and was able to cement my place in the team. ད་ཏེ་ཨ་ནཱ་ལས་གོ་སྐབས་འདི་ཚུ་ལོག་ཅི་ལོག་ཅི་ར་ཐོབ་ཅི་ཟེར་ཞུ་ནི་སྦེ་ཨིན་ལགས། Since you have been performing really well in the recent matches, and even in the last match, you have scored one goal and assisted two more. So, how did you make of your performance? ལགས་ལགས། དང་པ་ར་ཁ་ཙ་གི་གེམ་འདི་ང་བཅས་གནམ་མེད་ས་མེད་ཁག་ཆེ་ཏོག་ཏོ་སྦེ་འདུག་ཟེར་ཞུ་ནི་སྦེ་ཨིན་ལགས། ཁ་ཙ་གི་ད་ཁ་ཙ་གི་ང་བཅས་ཨ་ནི་སྦེ། Yesterday's match was very important for us. It was 50-50 for us if we were to lose the match. ང་བཅས་རྒྱལ་ནི་གི་ཨེམ་ཅིག་གོ་སྐབས་ཡར་སོ་ཡི་ཟེར་ཞུ་ནི་སྦེ་ཨིན་ལགས། ད་ཁ་ཙ་གི་གེམ་འདི་ཕམ་དོ་བཟུམ་ཅིག་འབད་བ་ཅིན་ཏེ་ད་རུང་ང་བཅས་ཨ་ནི་ད་ཕྱེད་ཀ། It was very important to win yesterday's match. On the other hand, I was able to score and assist in yesterday's match, so I'm very pleased to be able to help the team. དེ་ཁ་སྐོང་ལས་ད་རུང་ང་ར་གིས་ཁ་ཙ་གི་གེམ་ནང་ལུ་ང་ར་གིས་གོལ་ཅིག་བཙུགས་ཨེ་སིསཊ་གཉིས་འབད་སྦེ་ཏེ་ཊིམ་ལུ་ཆ་རོགས་འབད་ཚུགས་མི་གནམ་མེད་ས་མེད་སེམས་དགའ་ཡི་ཟེར་ཞུ་ནི་སྦེ་ཨིན་ལགས། Tsencho, like you said, you performed really well in the last match, but on social media, we can see a lot of public outcry about the man of the match award, the hero player of the match award not going to you and being given to another player who did score, but I guess your Bhutanese supporters thought you were more deserving of the award. What did you make of that? ལགས་ལགས། མ་པ་ཐུགས་བདེན་ལགས། མ་པ་ང་བཅས་འབྲུག་མི་ཡོངས་ཀྱིས་ག་ར་གིས་མ་པ་ཁ་ཙ་གི་མེཆ་དེ་གཟིགས་ནུག་ལགས། ཏེ། It's true, people were not pleased, but what was more important than the hero player of the match was winning the match. Yes, in yesterday's match, I feel I am the player of the match. ད་ང་ར་གི་བསམ་འཆར་འབད་རུང་ད་ཐད་རི་བ་རི་ང་ར་གི་ཁ་ཙ་གི་གོ་སྐབས། We won 3-2, where I scored one and assisted two. So I thought I will get it. But it is just my luck that I didn't get it. After the match, my supporters sent me a lot of messages and showed me a lot of support on social media. I'm very thankful for that. ཟེར་མནོ་སྟེ་ལགས། དེ་འབདཝ་ད་ད་ཉིནམ་གཅིག་ད་དབང་ཏོ་ལུང་ཏོ་སྦེ་འགྱོཝ་མས་ལགས། ཅིག་སྐབས་དེ་ད་ཨ་ནི་མི་ཁ། I received a lot of messages, but as I said, it was more important to win the match. I know deep inside how I performed. It's just that I didn't get the player of the match award, but I am proud of my performance. Yes. ཏེ་ཨ་ནི་ལུ་གནམ་མེད་ས་མེད་བཀའ་དྲིན་ཆེ་ཞུ་ནི་སྦེ་ཨིན་ལགས། Yes. So, Tsencho, one more game, and if you win that, Round Glass Punjab will be crowned the champions. Does that affect the mentality of the team? ད་ང་བཅས་ད་ཤུལ་ལས་ད་ཨ་ནི་གི་ནངས་པ་གནངས་ཚེ་ཨིན་ལགས། If we win the match against Rajasthan the day after tomorrow, we are sure to win the league. ཟེར་བ་ཅིན་ཏེ་ཐག་བཅད་ཨིན་ཟེར་ཞུ་ནི་སྦེ་ཨིན་ལགས། ང་བཅས་ནི་ཊའི་ཊལ་ཨའི་ལིག་གི་ཅེམ་པི་ཡོན་འདི་ང་བཅས་འགྱོ་ནི་སྦེ། So finally, Tsencho, any updates on your plans to play in Europe? Because in our last discussion, in our last conversation, you talked about your desire to play in Europe. ད་སླབ་ར་མི་ཤེས་པས་ལགས། མ་པ་ད་ང་བཅས་ཕུཊ་བོལ་ང་བཅས་ཨ་ནི་རྩེད་འགྲན་པ་ཅིག་འབད་བའི་སྒོ་ལས་ཏེ་ད་ག་ཨ་ནི་སྦེ་འབད་ས་གོ་ཨ་ནི་སྦེ་འགྱོ་དགོ་པས་ཟེར། I can't say. As a player, we have to go where there are good opportunities. The transfer window of the European leagues and here are different. ཟེར་ཞུ་ནི་སྦེ་ཨིན་ལགས། ད་ཊེན་སི་ཕར་ཝིན་ཌོ་ཨོ་པན་ཟེར་འོངམ་མས་ལགས། ད་ཨ་ནི་གི་དོན་ལས་ད་བལྟ་དགོ་པས་ལགས། ད་ང་བཅས་ད་ང་ར་གིས་བཟུམ་ཅིག་འབད་རུང་ད་ཁ་ཙ་ཁ་ཉིནམ་ང་ར་ནཱ་གི་ཅིག་ཁར་ནཱ་གི་ཊི་ཌི་ཅིག་ཁར། So I have to see. I talked with the club's technical director and talked about the possibility of extending my stay here, as the club will be promoted to the Indian Super League. But talks are ongoing to explore playing in Europe, so I can't say where I will go. ཟེར་ཞུ་ནི་སྦེ་ཨིན་ལགས། ད་དེ་ར་འབདཝ་ད་མ་པ་ང་ར་མ་ཡུ་རོབ་ཀྱི་འབད་རུང་ཨ་ནི་སྦེ་ད་ལྟོ་བློ་སླབ་ག་འབད་རུང་ཡོད་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་ད་ལྟོ་རྩིས་སླབ་མི་ཤེས་པས་ལགས། ད་ལྟོ་ག་ཏེ་འགྱོ་འོང་ག་ད། In Greece, at least 43 people have been killed after two trains collided on Tuesday night. The incident has been termed one of Greece's worst ever rail disasters. According to media reports, the Greek Prime Minister Kyriakos Mitsotakis said the accident was due to tragic human error. Rescue workers have told media outlets that death toll could likely increase. Rescue services worked against the clock to find survivors, as by late Wednesday it became ever more apparent that Greece was dealing with a train crash the likes of which had not been seen in Europe in decades. Many of the dead were students. Late yesterday, 43 bodies were sent for examination, some burnt beyond recognition, forcing relatives to give DNA samples. The two trains, one carrying 342 passengers, the other transporting cargo from Thessaloniki to Larissa, collided at 11:20 on Tuesday outside the town of Tempe after the Thessaloniki-bound night train, which had set out from Athens, switched lanes and diverged to the freight track. The two trains then travelled for several kilometres along the same track before colliding at high speed. Witnesses who rushed to the scene described the front two carriages of the passenger train, where most of the student victims were seated, as being completely destroyed. The CNN has reported that earlier on Wednesday, a station manager of a train station in the city of Larissa was arrested in connection to the collision. According to the CNN, the 59-year-old man was charged with mass deaths through negligence and causing grievous bodily harm through negligence. The Greek Transport Minister Kostas Karamanlis resigned over the disaster, saying he would take responsibility for the authorities' long-standing failures to fix a railway system he said was not fit for the 21st century. Sherab Dorji, BBS News. And now a recap of our headlines. His Holiness the Je Khenpo confers Master of Arts in Buddhist Studies certificate to 30 monks. More than 2,500 civil servants leave the civil service last year. And Tsenshog Gyaltshen scores yet again in I-League. Now let's take a look at the weather updates from the NCHM. Mostly to partly cloudy weather is expected over the country, with light rain at isolated parts of the country during the next 72 hours. Thunderstorms are likely at isolated places of western, central and eastern parts of the country during the same period. And that is all we have from the newsroom. For details, we are on our website, www.bbs.bt. You can also follow us on our Facebook page, Twitter, Instagram and YouTube. Stay warm and goodbye. The Royal Institute of Management announces vacancy for the post of one electrician on consolidated contract. Therefore, interested candidates with minimum qualification of class 10 with NC3 or in service with VTI may submit your applications along with curriculum vitae to the HRS unit of the institute within 15th of March 2023 during office hours. For further information, please call 351013 or 351014 during office hours, or you can log on to www.rim.edu.bt. The Bhutan Telecom Limited invites e-bid from eligible firms for the supply of BT fiber accessories 2023 and BT fiber cable 2023 and BT OPS poles and accessories 2023. Tender documents must be submitted on 27th of March 2023 before 5 p.m. and it will be opened on 28th of March 2023 at 2 p.m. Tender documents must be submitted online and EMD should be submitted offline in any of nearest BT office. For details, please log on to www.tender.bt or contact at procurement@bt.bt. གཉིས་ཁ་འཐེན་འདི་ང་གིས་ལེན་གནང་ཟེར་སླབ་ཨིན་ན། མེན། ཨ་ནི་ངའི་ཨ་པ་ལུ་ཁ་འཐེན་ཅིག་བསྐྱལ་གནང་ཟེར་སླབ་ནི་སྦེ་ཨིན། ཏི་རུ་ཅིག་ལེན་ནི་སྦེ་ཨིན་ས། ཕོན་གྱི་བེ་ཊི་རི་རྫོགས་སོ་པ་ཏེ། ཁའི། ཁྱེད་གཉིས་ཁ་འཐེན་འདི་ཨ་ནི་སླབ་ཨིན་ན། འོང་ཏེ། ཁྱེད་གཉིས་ཀྱིས་མའི་པེ་སྐོར་ལས་ཧ་མ་གོ་བོ། མའི་པེ། ཨ་ནི་ཨེཔ་འདི་ནང་ཏི་རུ་བསྐྱལ་བཏུབ་པ་ཏེ། BNB introduces the newest and most secure way to send money to friends and family. Download MyPay app today. MyPay, your money at your fingertips. The Ministry of Infrastructure and Transport, Department of Surface Transport, Regional Office in Sarpang informs that the formation cutting for widening work at Islip Slide, 9.3 kilometer from Gelephu on Trongsa-Gelephu Highway, will be carried out for the next 2 weeks till 15th of March 2023. Therefore, the Department of Surface Transport Regional Office in Sarpang notifies the following timetable of road opening and closing. All road users are cordially requested to take note of the notification and plan the travel time accordingly. Totoshi Electronics, also known as Samsung Bhutan, is excited to announce that the much anticipated Galaxy S23, S23 Plus, and S23 Ultra are now available from all TashiCell customer care centers and TashiCell authorized resellers. With every device that you buy, you get a monthly mobile data of 19,170 MB free for 6 months and a Samsung extended warranty of 1 year is available. Be the first to upgrade your mobile experience and get your hands on the latest Samsung device. For details, call 7700 or check the official social media pages of TashiCell and Tashi Electronics. Here's our lineup for March. In honor of the third birth anniversary of His Royal Highness Gyalsey Jigme Ugyen Wangchuck, Drupten, Bhutan's first full-length animated movie, will be aired for the first time on television on March 19th. Kuzu Kids is back with an exciting new episode with guest host Kinga Rinchen Dradul. In Ngalu Sungchita, learn about rammed earth houses in Pema Visits a Rammed Earth House, produced by the Department of Culture and Dzongkha Development. In new episodes of the Bhutan Storytelling Series, Sing Sing Yangdunma, The Man Who Was Saved by a Dragon, and The Tale of the Goat's Tail will be read by well-known personalities. And the second season of the Green Renaissance series will air in March with all new inspirational human interest videos by the African Renaissance Productions. Find our entire program list on our social media for the detailed schedule so that you don't miss out on any of these amazing shows. BBS Channel 3. Learn something. Bhutan's economic growth objectives and development aspirations are increasingly confronted with challenges that are closely interlinked with its natural resource endowment. Achieving sustainable and increasing productive use of the natural resources is a key strategy of strengthening livelihoods of its people. Conserving Bhutan's forest, which covers more than 70% of the land area, is an utmost priority for the government to protect one of the few global biodiversity hotspots and to preserve forest ecosystem services. Yet, the current forest governance system primarily supports forest conservation and opportunities for sustainable forest management, supporting its development aspirations, are not fully explored. This documentary will celebrate the natural miracles that remain and reveal what we must preserve to secure human and environmental sustainability. This is a forest of Bhutan, a complex ecosystem consisting of trees that buffer the soil and support a myriad of life forms. These trees help create a special environment which in turn affects the kinds of animals and plants that can exist in the forest. སྤྱིར་བཏང་གི་ང་བཅས་ཀྱིས་ཚེ་ཡུན་རིངམོ་སྦེ་གནས་དགོ་པ་ཅིན་ཏེ་ལྗོན་ཤིང་ཟེར་སླབ་འོང་པས་ལགས། ནགས་ཚལ་ཟེར་སླབ་འོང་པས་ལགས། ལྗོན་ཤིང་དང་ནགས་ཚལ་དང་སྐྱེ་ལྡན་གྱི་རིགས་དེ་ཚུ་ག་དེམ་ཅིག་ཡོད་ས་ལུ་མི་དེ་ལུ་ཚེ་རིང་ཟེར་ཨིན་པས་ལགས། ཚེ་རིང་དྲུག་དཀར་གྱི་ནང་ལུ་ཤིང་ཚེ་རིང་ཟེར་བཙུགས་དགོ་མི་དེ་རྒྱུ་མཚན་ཨ་ནི་མས་པ། ཨ་ནི་བཟུམ་སྦེ་ཏེ་ཆུ་ཚེ་རིང་ཟེར་ཆུ་དགོ་ཟེར་ཨིན་པས། ཆུ་དང་ཤིང་གཉིས་དེ་གཅིག་གཅིག་ལུ་བརྟེན་བརྟེན་པའི་གི་རྟེན་འབྲེལ་ཨིན་པས། དེའི་རྟེན་འབྲེལ་དེ་ལུ་བརྟེན་ནས་ང་བཅས་ཀྱི་ཚེ་སྲོག་དེ་ཡུན་རིངམོ་གནས་ནི་དེ། ཆུ་དང་ཤིང་ག་ཏེ་ཡོད་ས་མི་དེ་ནད་ཉུང་བ་ལུ་དེ་ལས་ཚེ་རིང་བ་ལུ་ཏེ་ནད་དང་ཚེ་མེད་པ་ཅིན་ཏེ་སེམས་ལུ་ཞི་བདེ་དང་སྐྱིད་པ་དེ་དེ་ལས་འབྱུང་བ་ཨིན་ཟེར། Over half of all the world's trees, deciduous and evergreen, stand in these great valleys, the richest habitat on earth. They are key to our climate and home to countless unique species. Exactly how many species that these forests harbor is unknown, but it runs into millions. There are some so rare and almost mythical. A Bengal tiger, There are less than 100 in Bhutan. A male Bengal tiger patrols a territory of almost 2,000 square kilometers, and it has to do so if it is to find enough prey to keep itself alive. Wild boars depend on these forest groceries. For them, it has to snatch and go. For them, they themselves are food for a tiger. This game of hide and search is played out over the vast areas of forests as the animals search for the life-giving strands of the forest. Today, almost 70% of the total land area of Bhutan is under forest cover, including protected areas comprising of national parks, sanctuaries and biological corridors. This rich ecosystem plays a vital role in the health of the planet. There are also 12 ascetic lives to practice. So seventh is the forest dweller, the meditator who stays at the foot of the trees. Without forest, the practitioner cannot become enlightened. So that's why forest becomes very important, not only for farmers, even for meditators, it becomes very important. Because the meditators, when they go to the nature, mountain, they take forest as their shelters. So that's why Buddha said, "Forest dweller, which means that the practitioners stay at the foot of the trees. Steep and high mountains, thick jungles and green fields, crisscrossing by the networks of swift rivers are the extraordinary geographical diversity of Bhutan. It may sound like a backdrop from the Game of Thrones, but what I am describing is the enchanting natural backdrop of Bhutan that provide a different look and feel altogether, a visual and spiritual for all living beings. འབྲུག་རྒྱལ་ཁབ་ལུ་ཕྱིའི་གི་ལྟ་བཤལ་མང་ཙམ་ཅིག་འོང་མི་འདི་ཏེ་ང་བཅས་ནགས་ཚལ་འདི་ལེགས་ཤོམ་སྦེ་བདག་འཛིན་འཐབ། ཏེ་རྒྱལ་ཁབ་གཞན་ཁ་གི་དང་ཕྱདཔ་ད་ང་བཅས་ནགས་ཚལ་འདི་གནམ་མེད་ས་མེད་ལེགས་ཤོམ་སྦེ་འདི་མ་འདྲཝ་ཅིག་སྦེ་ར་ཡོད། འབད་ནི་གི་ལྟ་བཤལ་པ་འདི་ཚུ་གིས་ཏེ་འབྲུག་ལུ་གདམ་ཁ་རྐྱབ་སྟེ་འོང་མི་ནི་གནད་དོན་ཨིན་མས་ཟེར་ཞུ་ནི་ལགས། Bhutan has good flora and fauna, so, and they are preserving it, and also the nature is very good, pretty, and the serene atmosphere is there, which we really love. The sky is blue. That's really amazing. In our country, we don't see blue sky at all. Like beautiful mountains, beautiful rivers that are left the way they are in the natural state. And I think that's a good way, and I think that's how you should go about it, to preserve it. The first thing which came to my mind was I was hoping if I come again in 5 years or 10 years that it will stay the same, because you really have a special place here. Looking at forest beyond our narrow perceptive, it provides shelter, livelihood, food, water, fuel, medicine, and building materials for many different human settlements. It is a crucial part of our daily lives in more ways than we could ever imagine. ཏེ་ད་གྲོང་གསེབ་ནང་ཁྱིམ་རྐྱབ་དགོ་རུང་ཁྲོམ་ཁར་ཁྱིམ་རྐྱབ་དགོ་རུང་ཤིང་ཆས་འདི་པུ་ར་ང་བཅས་ནགས་ཚལ་ལས་བརྟེན་ཏེ་ཐོན་དགོ་པས་ལགས། ད་ཤིང་མེན་མི་གི་རིགས་ཐོན་སྐྱེད་འདི་ཚུ་ཏེ་ང་བཅས་ར་མི་སེར་འདི་ཚུ་གིས་ཏེ་འདི་ཚུ་བསྡུ་ལེན་འཐབ་སྟེ་ཚོང་འབྲེལ་རེ་འབད་ཏེ་ཨ་ནི་གི་འོང་འབབ་བཟོ་སྟེ་ཨ་ནི་གིས་མི་སེར་གྱི་ཏེ་འཚོ་བ་སྐྱོང་ནི་གི་གནས་སྐབས་ཅིག་ཨ་ནི་ཨིན་མས་ཟེར་ཞུ་ནི་སྦེ། Centuries ago, people take refuge in the forests. Indigenous people in the past have revered forest as sanctity and perform religious ceremonies centered on trees, rocks and plants. However, the composition and the extent of our forests might change with the changing civilizations if we do not implement the correct protective measures. With the advent of the modern development, so-called, we are really getting more and more our greed and attachments. That's why it leads us to really destroy our nature. So we are really interfering the balance of the nature and humanities together, what we live harmoniously in previous time. By the end of the summer, the sun has baked the forest so intensely that they are as dry as tinder. Strong wind drives the flames and temperature rise to more than 100 degrees Celsius. Its aftermath is seemingly a total destruction and the ground appears to be devoid of life. Fire poses a threat not only to the forest wealth but also to the entire regime of flora and fauna, creating an ecological imbalance in the region. Because the lack of mindfulness. The other one is awareness. If we are not aware and if we are not mindful, That is the cause, the main cause coming from there. But these causes are not a natural. These are human man-made problems. So that's a, we can control that one. So it's very easy because if you're really from outside, like an earthquake or something like that, then it's really difficult. It's beyond our control. But these are very important. We know that because we are doing. So if you really take care and where you are and who you are, be a responsible. So that comes from the, again, mindfulness. So that's why I think we have to be very mindful at all times. Although forest fires are classified as natural disasters, rarely or very few occur on their own in nature. Almost all forest fires are often caused by human activities with devastating negative consequences. Some of this could be because of children playing with flammable materials, disposing or burning matches, cattle herders, roadside workers, hikers making campfires, and even electrical short circuits. ལྡུམ་ར་ནང་གི་ཏེ་ར་རུ་འདི་ཚུ་པུ་ར་ལེགས་ཤོམ་སྦེ་བཀང་དོ་སྣང་རྐྱབ་སྟེ་ལུད་བཟོ་དོ་རུང་ལེགས་ཤོམ་སྦེ་ཁོང་ར་ལུ་ཕན་ནི། དེ་འབདཝ་ད་ལུ་ང་བཅས་ཀྱི་མི་སེར་གྱི་སོ་ནམ་པ་འདི་ཚུ་གིས་ག་དེམ་ཅིག་ར་ང་བཅས་ཀྱིས་གོ་བ་བརྡ་སྤྲོད་འབད་རུང་ཏེ་ཁོང་གིས་མེ་བཏང་ནི་འདི་རུ་ཁོང་ར་གི་ཨ་རྟག་གི་ལམ་ལུགས་ར་ནི་ཏེ་ནི་ཁོང་གིས་གནམ་མེད་ས་མེད་ཅིག་ནི་གུ་ཆ་མི་བཞག་པར་ཏེ་ར་རུ་འདི་ཨིན་ཅི་མིན་ཅི་མེ་ཅིག་ར་བཏངམ་མས་ལགས་ཏེ། For example, like, you know, picnic nowadays is becoming very much fashions. So when they go for the picnic, so the unmindful people are really leaving their fire behind, not properly put off. So this is the one main the cause. The other cause is like smokers. When they really go into the forest, they are not intentionally, they left over the cigarette or whatever. So that's really fueling to have a more, causing more to have a forest fire. So these are many different causes. Forest fires can be deadly, destroying homes, wildlife habitat, and polluting the air with emissions harmful to the human health. There will be an immediate as well as long-term effects on the quality of rivers, lakes, streams, and spoils the aesthetics of the region. If you really set a fire, there will be consequences. The first is you will have a unwanted disease. You will be attacked by disease and famine and a drought. And this within this lifetime you're going to experience. Even in the next life, so you will be, according to Buddhism, you will be born in the hot, the realm or something, hell hot realm or something. ཏེ་གནམ་བྱཱར་ཆརཔ་རྐྱབ་ཅི། ཆརཔ་གི་ཆུ་འདི་མར་ས་ནང་སིམ་སིམ་མེདཔ་ལས་བརྟེན་ཏེ་ནི་ཐེམ་པོ་ཅིག་གུ་ལུ་ཡར་མར་ཆུ་སྦེ་འོང་མི་ག་ལས་ཆུ་འདི་ག་ཅི་དུམ་ཅིག་ཁར་འོང་མི་ག་ལས་ཏེ་ཆུ་རུད་ཆུང་ཀུ་ཅིག་བཟུམ་སྦེ་ཨ་ནི་སྦེ་ཆུ་རུད་བཟུམ་སྦེ་འོང་། ནི་གིས་མར་གཡུས་ཀྱི་ས་གོ་ནང་ལྷོད་པའི་ག་ལས་ཞིང་ནང་ལུ་ཕར་རྐྱབ། ཞིང་ནང་ལུ་རུང་ཨ་ཐོ་ལོ་ཐོག་ལེགས་ཤོམ་སྦེ་སྐྱེ་མི་ནི་ས་རུད་རྡོ་རུད་ཡོད་རུང་ག་ར་ཞིང་ནང་ལུ་མར་སྐྱེ་བའི་ག་ལས་རུང་ལོ་ཐོག་ལུ་གནོད་པ་སྦོམ་སྦེ་ར་བྱུང་ལགས་ནི། དེ་ལས་ང་བཅས་ར་ནགས་ཚལ་ནང་ལུ་སེམས་ཅན་མང་ཙམ་ཅིག་ཏེ་མེ་རྐྱེན་ལས་བརྟེན་ཏེ་མེདཔ་བཏང་། ཏེ་ཨ་ནི་གིས་ད་ང་བཅས་རའི་རང་བཞིན་གནས་སྟངས་ལས་ཏེ་སེམས་ཅན་གྱི་རིགས་འདི་ཚུ་མར་ཉམས་འགྱོ་ནི་གི་ཉེན་ཁ་སྦོམ་འདི་ཡོད། Despite our inflated sense of self-importance and failure to accept our dependence on others is not only an arrogant but self-injurious, as it precludes us from being sufficiently mindful of our conduct and its consequences. It is not simply enough to be cognizant of our dependence on the natural world. We need to change our behavior, thoughts and wisdom. If not, the consequences of setting forest fire is extremely immense. If you're really taking the life, the animals, through your negative intention, and that's immediate consequences. The immediate is like you will have a very short life. For example, your lifespan will be given or you are fixed like 80 years. You may live only 30 years because you set the fire with negative intentions. You reduce your lifespan. So that's why it's very important to prolong your life. You need to set the free animal. And also, according to Buddhism, there are the six perfections. So the first perfection is a perfection of generosity. So which means that we must give really protection to animal. That is the generosity. So we have to be very generous to give protection not only animals, for all nature as well. So that's why very important to preserve and sustain the thing is not harming nature. So let environment and inhabitants should really have a reciprocal, interdependent, harmonious life. Constant loss of our natural resources to fire is a critical link to the demise of a civilization, and there are something even more importantly lost in the process. Therefore, we must find our own ways and means to suppress forest fires. Appreciate seeing the earth's lair sheltered with greenery. Every one of us should inculcate our positive and constructive approach to prevent deforestation, because this vast net of life, which contains millions of species than we have yet counted, is worth cherishing, not just because it is useful, but because we are part of it and it is part of us. ད་མེ་འཚིག་འཚིག་པ་ས་གོ་རྐྱངམ་ཅིག་མེན་པས་ལགས། ང་བཅས་ཀྱིས་ཆུ་མེད་ས་ལུ་ཀླུ་བུམ་འདི་ཚུ་བཙུགས། དེ་ལས་ཤིང་འདི་ཚུ་ཆུ་ཤིང་ཟེར་སླབ་ཨིན། ང་བཅས་ཆུ་ཤིང་འདི་ཚུ་བཙུགས། ཆུ་ཐོན་བཙུགས་པ་ཅིན་ཨ་ནི་ཆུ་འདི་ཏེ་ང་བཅས་ཀྱི་ཁམ་ཏོག་ཅིག་འཐུང་མི་འདི་ཚུ་གི་ཕན་ཡོན་ག་དེམ་ཅིག་ཡོད། དེ་བཟུམ་སྦེ་ཤིང་འདི་ཚུ་ཡང་ང་བཅས་ཀྱིས་བཙུགས་པ་ཅིན་སེམས་ཅན་འདི་ཚུ་ལས་ཀྱིས་ར་འཁྱམས་ས་འགྱོ་འོང་མས་ལགས། ཨ་ནི་འཁྱམས་པ་ཅིན་ཨ་ནི་དགའ་བའི་གི་བསོད་ནམས་འདི་མནོ་བསམ་བཏང་པ་ཅིན་ནམ་མཁའ་ལུ་ར་མ་ཤོང་ཟེར་ཡོད་ལགས། ས་གོ་ལུ་བཞག་པ་ཅིན་ས་ཡང་ཡར་འབག་མི་ཚུགས་ཟེར། ཨ་ནི་བསོད་ནམས་འདི་སེམས་ཅན་ལུ་ཕན་ཐོགས་པའི་གི་ལཱ་ཤིང་ཆུ་ཨ་ནི་བདག་འཛིན་འཐབ་འབད་བ་ཅིན་ཏེ་མར་གངྒཱ་གི་ས་གི་བྱེམ་འདི་གྱངས་ཁ་རྐྱབ་པ་ཅིན་རྐྱབ་ཚུགས་ཟེར། ཨ་ནེམ་གྱི་ཕན་ཡོན་འདི་ཏེ་རྐྱབ་མི་ཚུགས་ཟེར་འདུག་པ་ལགས། ཨ་ནི་འབད་ནི་འདི་གིས་ཕན་ཡོན་འདི་བསམ་གྱིས་མི་ཁྱབ་པ་འོང་ལགས། Preventing forest fires and mitigating its damaging effects requires an effective intergovernmental cooperation. More than that, we need a radical behavioral change within ourselves to avoid the catastrophic consequences of wildfires. Preserving and conserving responsibilities must actually come from collective individual and community at large. There is no community or collective without individual. So that's why one should really take care of themselves or individual or herself or himself. Our collective effort comes from the individual. The person who is really engaged for mindfulness practice, I don't think so they will really set the fire. So first things, I think we have to tame or transform and our own inner desire and wantings and, you know, unmindfulness actions, sometimes things. Because human beings are choosers. Human beings are choosers. So we are choosing most of the time wrong things because we are unaware, we are unmindful. So that's why mindfulness and awareness within ourselves is very important to have and to develop. Once you really put into this mindfulness and awareness, then everything the outer will be, you know, exist as it is. So that's why it's very important to have a mindfulness thought. Forest fires in Bhutan have started to occur more often, and part of the reason may be due to the climate change. With more variations in climatic conditions, such as dry winter months, make the forest more vulnerable. While Bhutan can do little about climate pattern beyond assuring to fulfill its climate pledges, we the Bhutanese can cut down human cause of forest fires. On the other hand, reflecting on the fundamental equality of oneself and others is a powerful way of removing the kind of negative mindsets that has led to devaluing of other species. Instead of destroying, we must learn to conserve by instilling positive values of compassion, empathy, connectivity, and humility. Recognizing ecological interconnectedness as such has the power to transform how the next generation thinks about and relates to forests. གཙོ་བོ་རང་རང་ལུ་དྲན་པ་དང་ཤེས་བཞིན་དང་ཏེ་བག་ཡོད་པ་གསུམ་འདི་བཞག་སྟེ་ཏེ་དྲོ་པ་ཚར་གཅིག་ཡར་ལངམ་ད་ལུ་ཏེ་ད་འབྲུག་རྒྱལ་ཁབ་ནང་མེ་རྐྱེན་དང་ཆུ་རུད་ལ་སོགས་པ་འབྱུང་མ་བཅུག་ཟེར། སེམས་ཅན་ལུ་བདེ་སྐྱིད་འབྱུང་བཅུག་ཟེར་མི་ཨ་ནེམ་ཅིག་ཐུགས་སྨོན་ཅིག་གནང་ཟེར་ཞུ་ནི་ལགས། ད་དྲོ་པ་ལངམ་ཅིག་ར་ཏེ་ཨ་ནི་གནང་པ་ཅིན་ཆོས་འབད་དགོཔ་མིན་ནུག། མི་ཚེ་གཅིག་འབད་བ་ཅིན་ཟླཝ་གཅིག་ལུ་ཚར་30བཏང་ནི་མས། མི་འབུམ་དྲུག་གིས། ཏེ་ལོ་གཅིག་ལུ་ག་དེམ་ཅིག་འོང་ནི་མས། ཏེ་ལུང་པ་ལུ་སྐྱིད་ཏོང་ཏོ། མེ་རྐྱེན་ཤོར་ཏེ་འབད་རུང་རང་བཞིན་གྱིས་ཆརཔ་ཅིག་རྐྱབ་འོང་ག་ག་ཅི་འབད་འོང་ག་རང་བཞིན་གྱིས་ཤི་འོང་། ཡང་ཅིན་མི་འདི་ཚུ་གིས་དེ་འཕྲོ་བསད་ཚུགས་པའི་གི་འབྱུང་ག་ཅི་ཟེར་མི་གི་སྨོན་ལམ་འདུག་པ་ལགས། ཁོ་ལུ་འདི་འབྱུང་མ་བཅུག་ཟེར་མི་གི་སྨོན་ལམ་འདུག་པ་ལགས། ཏེ་ཨ་ནི་འབད་ནི་འདི་ཏེ་དྲོ་པ་ཡར་ལངམ་ཅིག་ར་ཚར་གཅིག་ཏེ་དྲོ་པ་ལ་ཅིག་རེ་ཅིག་སྐབས་སྨོན་ལམ་རྐྱབ་མི་ཚུགས་འོང་། ཏེ་ཕྱི་རུ་ཉལ་རནམ་ད་ལུ་ཡང་ཅིན་ད་འབྲུག་རྒྱལ་ཁབ་དང་ཏེ་འཛམ་གླིང་འདི་ནང་ལུ་ནད་ཡམས་མུ་གེ་དམག་འཁྲུག་མེ་རྐྱེན་ལ་སོགས་པ་འབྱུང་མ་བཅུག་ཟེར་མི་རེ་རེ་གིས་སྨོན་ལམ་ཅིག་བཏབ་གནང་ཟེར་ཞུ་ནི་ལགས། ཨ་ནི་བཏབ་པ་ཅིན་ཏེ་གནམ་མེད་ས་མེད་བཀའ་དྲིན་ཆེ་ནི་མས་ཟེར་ཞུ་ནི་ལགས། The forest life is a motif around the world by which cultures sought to understand the human and profane condition in relation to the divine and the sacred realm. Many legends speak of wild forests, which is often linked with the center of earth, endowed by the divinities with the gift of heavenly sight. མི་སྡེ་གི་ནང་གི་ཞིང་ཁམས་ཟེར་མི་འདི་ཞིང་ཁམས་ཟེར་མི་ཞིང་ཁམས་ལོགས་སུ་མེད་ཟེར་ཨིན་པས། སངས་རྒྱས་ཀྱིས་འབད་བ་ཅིན་ཏེ། ཞིང་ཁམས་ག་ཏེ་ཡོད་སྨོ་ཟེར་བ་ཅིན་ཏེ་ཨ་ནི་ནགས་ཚལ་ནང་ན་ཡོད་ཟེར་ཨིན་པས། ནགས་ཚལ་ནང་ན་ཡོད་པ་ཅིན་ཞིང་ཁམས་ག་ཅི་སྨོ་ཟེར་བ་ཅིན་ལྗོན་ཤིང་རླུང་གིས་བསྐོར་བ་དེ་གི་སེམས་འདི་ཚུ་ཡང་མི་རྟག་པ་དྲན་ཚུགས་ཟེར་ཨིན་པས་ལ་ལུ་ཅིག། ད་ཨ་ནི་འབདཝ་ད་ལུ་ཤིང་གི་སྒྲ་འདི་ཚུ་ཐོན་འོངམ་ད་ལུ་ཏེ་རང་ལུ་དགའ་མི་དགའ་གི་བླ་མེད་མེད་པར་ཧན་ཏོང་ཏོ། དེ་ལས་འདབ་ཆགས་སེམས་ཅན་གྱི་རིགས་འདི་ཚུ་ཕར་ཚུར་འགྱོཝ་ད་ལུ་སྤྲོ་བ་གི་སེམས། ཏེ་ཨ་ནི་ཆུ་འདི་ཚུ་ཆུང་ཀུ་འདི་ཚུ་མར་རྒྱུག་འགྱོཝ་ད་ལུ་དེ་གི་ཧན་པའི་གི་སྒྲ་ཨ་ནི་ཚུ་འབདཝ་ད་ལུ་ཡར་ལུ་ཡོད་མི་འདི་ཞིང་ཁམས་ཨིན་ཟེར་ཨིན་པས། མི་སྡེ་གི་ཞིང་ཁམས། ད་ཨ་ནི་གི་སྦོ་ལོགས་ཁར་ཞིང་ཁམས་འདི་ཨིནམ་ལུ་ངོ་ཤེས་ཏེ་བདག་འཛིན་འཐབ་པ་ཅིན་ཏེ་བསོད་ནམས་བསག་ནི་འདི་ལོས་ཡོད་ལགས། ད་ཨ་ནི། The causes of wildfires are complex, but its effects are intolerable. However, simple solutions like the incorporation of community-based fire response teams in communities can prove a way, saving our biosphere from losing its natural beauty. The economic practices must be reassessed to minimize the human activities in forest reserves. The private sector must also chip in by offering valuable information to the public and sensitizing it on the benefits of conserving our forests. Deforestation actually triggers the floods, then drought, famine, and disease. So that's why it's very important to preserve or sustain the nature, and we can live as they are. Forest, for example, is the heaven within the human life or human world. Across the world, we are losing hectares of forest cover every year, and with it, the planet's treasure trove of diversity. Forests store and capture more carbon than any other habitant on land. They cool our planet, provide food and medicines. We lose them at our liability. The Royal Institute of Management announces vacancy for the post of one electrician on consolidated contract. Therefore, interested candidates with minimum qualification of class 10 with NC3 or in service with VTI may submit your applications along with curriculum vitae to the HRS unit of the institute within 15th of March 2023 during office hours. For further information, please call 351013 or 351014 during office hours, or you can log on to www.rim.edu.bt. The Bhutan Telecom Limited invites e-bid from eligible firms for the supply of BT fiber accessories 2023 and BT fiber cable 2023 and BT OPS poles and accessories 2023. Tender documents must be submitted on 27th of March 2023 before 5 p.m. and it will be opened on 28th of March 2023 at 2 p.m. Tender documents must be submitted online and EMD should be submitted offline in any of nearest BT office. For details, please log on to www.tender.bt or contact at procurement@bt.bt. ཁྱོད་གཉིས་ཁ་ཏོན་འདི་ང་ལེན་གནང་ཟེར་སླབ་ཨིན་ན། མེན། ཨ་ནི་ངེའི་ཨ་པ་ལུ་ཁ་ཏོན་ཅིག་བསྐྱལ་གནང་ཟེར་སླབ་ནི་ཨིན། ཏི་རུ་ཅིག་ལེན་ནི་ཨིན་ས། ཕོན་གྱི་བེ་ཊི་རི་རྫོགས་སོ་པ་ཏེ། ཁའི། ཁྱོད་གཉིས་ཁ་ཏོན་འདི་ཨ་ནི་སླབ་ཨིན་ན། འོང་ཏེ། ཁྱོད་གཉིས་ཀྱིས་མའི་པེ་སྐོར་ལས་ཧ་མ་གོ་བོ། མའི་པེ། ཨ་ནི་ཨེཔ་འདི་ནང་ཏི་རུ་བསྐྱལ་བཏུབ་པ་ཏེ། BNB introduces the newest and most secure way to send money to friends and family. Download MyPay app today. MyPay, your money at your fingertips. The Ministry of Infrastructure and Transport, Department of Surface Transport, Regional Office in Sarpang informs that the formation cutting for widening work at Islip Slide, 9.3 kilometer from Gelephu on Trongsa-Gelephu Highway, will be carried out for the next 2 weeks till 15th of March 2023. Therefore, the Department of Surface Transport Regional Office in Sarpang notifies the following timetable of road opening and closing. All road users are cordially requested to take note of the notification and plan the travel time accordingly. Totoshi Electronics, also known as Samsung Bhutan, is excited to announce that the much anticipated Galaxy S23, S23 Plus, and S23 Ultra are now available from all TashiCell customer care centers and TashiCell authorized resellers. With every device that you buy, you get a monthly mobile data of 19,170 MB free for 6 months and a Samsung extended warranty of 1 year is available. Be the first to upgrade your mobile experience and get your hands on the latest Samsung device. For details, call 7700 or check the official social media pages of TashiCell and Tashi Electronics. Here's our lineup for March. In honor of the third birth anniversary of His Royal Highness Gyalsey Jigme Ugyen Wangchuck, Drupten, Bhutan's first full-length animated movie, will be aired for the first time on television on March 19th. Kuzu Kids is back with an exciting new episode with guest host Kinga Rinchen Dradrol. In Ngalu Sungchitang, learn about rammed earth houses in Pema Visits a Rammed Earth House, produced by the Department of Culture and Dzongkha Development. In new episodes of the Bhutan Storytelling Series, Sing Sing Yangdunma, The Man Who Was Saved by a Dragon, and The Tale of the Goat's Tail will be read by well-known personalities. And the second season of the Green Renaissance series will air in March with all new inspirational human interest videos by the African Renaissance Productions. Find our entire program list on our social media for the detailed schedule so that you don't miss out on any of these amazing shows. BBS Channel 3. Learn something. Here are a few tips to help you take care of your mental health. Number one, talk to someone you trust. Talking to someone you trust, whether a friend, a family member, or a colleague, can help. You may feel better if you are able to openly share what you are going through with someone who cares about you. If you live in an area where face-to-face interactions are limited, you can still stay connected with your loved ones through a video call, phone call, or messaging app. Number two, look after your physical health. Taking care of your physical health helps improve your mental health and well-being. Be active for at least 30 minutes daily, whether that's running, walking, yoga, dancing, cycling, or even gardening. Eat a balanced and healthy diet. Make sure to get enough sleep. Number three, do activities that you enjoy. Try to continue doing the activities that you find meaningful and enjoyable, such as cooking for yourself or your loved ones, playing with your pet, walking in the park, reading a book, or watching a film or TV series. Having a regular routine with activities that make you feel happy will help you maintain good mental health. Number four, steer away from the use of harmful substances. Don't use harmful substances such as drugs, alcohol, or tobacco to cope with what you're feeling. Though these may seem to help you feel better in short term, they can make you feel worse in the long run. Number five, take 2 minutes to focus on the world around you. Simply take three slow, deep breaths, feel your feet grounded on the floor, and ask yourself, "What are the five things I can see? What are the four things I can hear? What can I smell? How does it feel under my fingers?" Number six, seek professional help. If you feel like you cannot cope with the stress that you are facing, seek professional help by calling your local mental health helpline or getting in touch with your counselor or doctor. Remember, you are not alone, and there are things you can do to support your emotional well-being. འདི་ཡང་ཆོས་ཤམ་ཁྲ་ལི་སྟེང་དུ་ཕུལ་ལ། འཇིག་རྟེན་ལ་སོགས་དགོ་པའི་ཡ་ལ་སོགས་ལ། ལེགས་ཤོམ་འཐེན་མ་ཚུགས་ལགས། ལགས་སོ། ང་གིས་འདི་གནམ་མེད་ས་མེད་འཐེན་ནི་མེད་ནི་འདི་ལགས། གཞུང་དང་འདི་འཐེན་མི་ཤེས་པས་ལགས། འཐེན་མ་ཤེསཔ་ར་མེན་པས་ལགས། ད་ཏེ་ཚིག་དང་གདངས་འདི་ད་རུང་ག་ཨིནམ་སྦེ་ར་བདག་འཛིན་འཐབ་མི་ཏེ་དེ་གིས་ར་འཐུས་པས་མནོཝ་མས། ལགས་སོ། བཀའ་དྲིན་ཆེ་ལགས། ལགས། གོ་སྐབས་གནང་མི་འདི་ལུ་བཀའ་དྲིན་ཆེ། ལགས་སོ་ལགས། སྐུ་གཟུགས་བཟང་པོ། སྐུ་གཟུགས་བཟང་པོ་ལགས། སྐུ་གཟུགས་བཟང་པོ་ལགས། ཚེ་རིང་ཁྱིམ་ནང་ག་ལས་གུ་ནུ་བ་ཞུ་དོ། ལགས་སོ། ཨ་ཇོ་གི་ནུ་བ། ད་འབདན་ཏེ་ད་ལྟོ་འདི་ད་ཅི་ལས་ས་ས་སྦེ་ལྟོ་ཉལ་ཚུགས་ས་འོང་ལགས། ཚུགས་ཟེར་ཚུགས་ཟེར་ལགས། མི་མཚམས་མཚམས་ཅིག་ལོག་སྟེ་ལགས། ནི་ལགས་ལགས། མ་པ་ཨ་ནེམ་ཅིག་ཁར་གཉིད་མཚམས་མཚམས་ཅིག་ལོག་ད་པ་ཅིན་ཕྱི་རུ་གཉིད་ལོག་མི་བཏུབ་ལགས། ཧ་ཅང་སྦེ་མས་ལགས། ཕྱི་རུ་མི་མ་ལོག་པར་སྡོད་དགོ་ལགས། ཨིན་པས་ཨིན་པས་སྨོ་ལགས། བརྗེད་སོཔ་མས། ལགས་སོ་ཨ་ཇོ་གི། ཏེ་ད་ཅི་ད་གོ་སྐབས་དང་པ་ཐོབ་མི་འདི་འབད་བ་ཅིན་ཀྲོང་གསར་ལས་ལེགས་མོ་གི་ཏེ་ལུང་གོ་བཀྲ་ཤིས་གཡང་ཆགས་འདི་འཐུས་ཡི་ལགས། ཨ་ཇོ་གིས་ག་ཅི་འཐུ་ནི་འབད་དོ་ལགས། ཧ་པེ་རྒྱུན་ཐག་ཤུ་མམ་ལ་མུ་ཏི་བ་དྲག་པོའི་ཚན་པའི་གི་རེ་བ་སྐད་འབྱུང་པའི་ཆུ་ཁ་ཡེ་ཀ་རུ་མེ་གཉན་སེ་ནི་མ་ཅེ་མུ་གཞོན་ད་དེ་ཐིང་ཐིང་ར་རི་ཡི་ཟེར་ཞུ་དོ། ལགས་སོ། ད་ང་གི་བོད་སྐད་སྨ་རེ་ལགས། ལགས་སོ་ལགས། སོང་ཡ་ལ་ཡེ། ནེ་ཐོག་གི་བ་ཟ་བེ། ཡ་ཐོ་ན་ལ་རྒྱ་གར་རྡོ་རྗེ་གདན་གྱི་ལ་ནོ་རྒྱ་ཚང་ནོ་རྒྱ་ཚང་སོང་ཡ་ལ་ཡེ། ཐམས་ཅད་ཡབ་ཡུམ་ནི་སེམས་སུ་འཁྲུངས་ལ་སྲས་ལ་ཚེ་ཡི་ཚེ་འདི་ལ་ཆོས་སྐུ་ཞུ། ཆོས་སྐུ་ཞུ། ལགས་སོ་ལགས། ལགས་སོ་བཀའ་དྲིན་ཆེ། དུས་ཚོད་ཁར་ཀྲིག་ཀྲི་སྦེ་མཇུག་བསྡུ་གནང་ཡི། མ་པ་གོ་སྐབས་ཕུལ་བ་ཅིན་ཏེ་ཨ་ཇོ་གི་ནོར་བུ་གིས་མཇུག་ར་སྟོན་འོང་སྨོ་ལགས། ཨོ་ཅི་ཅི་ཅི་སྦེ་མ་ར་བྱུང་ལགས། ལགས་སོ། ད་ད་ཅི་གཉིད་མཚམས་མཚམས་ཅིག་ལོག་སྟེ་ཟེར་སླབ་སྟེ་ད་ཨོམ་ཉལ་བ་ཅིན་ཏེ་མཇུག་འདི་ཁྱོད་ར་ཕར་སྦེ་མཇུག་བསྡུ་ད་བཏུབ་ལགས། ལགས་སོ་ལགས། ལགས་སོ་ལགས། སྐུ་གཟུགས་བཟང་པོ་ལགས། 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 ག་གསུང་དོ། ཞུ་མི་ནི་སེམས་རྟོགས་ཁ་གི་ཨ་ཞང་ཨོ་རྒྱན་དཔལ་ཨིན་ལགས། ལགས་སོ། ཨ་ཇོ་གིས་སེམས་རྟོགས་ཁ་ར་བཞུགས་ཡི་ག་ལགས། ཨིན་ཟེར་ཞུ་དོ་ལགས། ལགས་སོ་ལགས། ཁྱིམ་ཏེ་ཡུདཔ་ཅིག་ང་བལྟ་བ་ཅིན་ཁང་མིག་ད་ཡུདཔ་ཅིག་གནམ་མེད་ས་མེད་ཅིག་སེ་གོལ་མེད་ས་ཅིག་ནང་བཞུགས་བཞུགསཔ་འདྲས་མེན་ན། སྐྱིད་བག་ཆགས་ཧ་ལམ་གོང་མ་བ་ཡ་ལགས། ཨིན་མས་ག་ལགས། ཨིན་པས་ཨིན་པས་ལགས། ཨ་ཇོ་གིས་དེ་ར་ག་ཅི་ར་ཏེ་ད་གཞུང་སྒྲ་འཐེན་ནི་གི་ལས་རིམ་འདི་ནང་གོ་སྐབས་ལེན་འབད་ཞིནམ་ལས་ད་རིས་འབད་བ་ཅིན་ཞབས་ཁྲ་འདི་ག་ཅི་ར་ཕུལ་ནི་གི་གྲ་སྒྲིག་ཡོད་རུང་འགོ་བཙུགས་ད་ཤིག་ལགས། ལགས་སོ། ད་གཞུང་སྒྲ་ངོ་མ་འདི་འབད་བ་ཅིན་འདི་ཨ་ཙི་ཅིག་སྐད་འདི་ཨ་ཙི་ཆའོ་མི་འདུག་པས་ལགས། ཝའི་ཏེ་ནཱ་ད་ གཞུང་སྒྲ་འདི་འདྲ་ཏེ་མ་པ་གཞུང་སྒྲ་དགའ་སུ་ར་ཐོན་མས། ཏེ་ང་གིས་ཨོམ་ཨོམ་ཨོམ་ཟེར་མི་ཅིག་ཚིག་ཚིག་གཉིས་དེ་ཅིག་ཏེ་ཚའོ་དང་མཚམས་ག་ར་ཡོད་མི་དེ་ལས་ད་དེ་ལས་ང་ར་གི་ཏེ་ཁྱིམ་ས་སློབ་དཔོན་འཛིན་པའི་ཡོད་མི་གི་དེ་ལས་ཐུགས་ཁུར་ཅིག་ཕུལ་གེ་ལགས། ལགས་སོ། འགོ་བཙུགས་ཤིག་ལགས། ལགས་སོ་ལགས། ཨོ་མོ་ཨོ་མོ་ཨོ་མོ་ནི་ལ། ལགས་སོ་བཀའ་དྲིན་ཆེ། ཨ་ཇོ་གིས་ནངས་པ་ལས་མཇལ་འོང་ལགས། སྐུ་གཟུགས་བཟང་པོ། སྐུ་གཟུགས་བཟང་པོ། སྐུ་གཟུགས་བཟང་པོ་ལགས། ངོ་སྤྲོད་ཞུ་གེ་ལགས་དང་པ་ར། སྐུ་གཟུགས་བཟང་པོ་ལགས། ཚོགས་སྐྱིད་ཞུ་དོ་འདི་ཚེ། ལགས་སོ་ཚོགས་སྐྱིད་ཞུ་དོ། ཏེ་སྒོམ་ཁྲིད་ཞུ་དོ་མེན་ན་ལགས། འཇམ་ཏོང་ཏོ་ཕར་ལས་ལེན་ནི་གསུང་མ་བཏུབ་མས་ལགས། ནི་ནཱ་ལས་འདི་ཞུ་ཡི་ལགས། འདི་གི་ཁ་སྐད་མ་བཏུབ་འོང་མས་ལགས། ནི་ལགས་ལགས་ལགས། བར་ན་ཁོང་ལས་འཕྲུལ་ཆས་ཀྱི་བརྡབ་ཅིག་རྐྱབ་ནི་འབདཝ་འོང་ནི་མས་སྨོ་ལགས། ཚོགས་སྐྱིད་ཞུ་དོ། ཨ་ནི་འོང་མས། ལགས་སོ། རྒས་ཤོས་ཙང་ཙ་ར་ཐོན་ཡི། ད་ལྟོ་འབདན་ཏེ་གཞོན་སྐྱེས་ཅིག་ཐོན་འབད་ཞིནམ་ལས་ཁྱོད་ཁ་ཐུག་ལས་འབད་བ་ཅིན་ད་ཁོང་ཆ་ཁྱབ་ལུ་དགའ་ཚོར་བཟུམ་ཅིག་སྦེ་ལོ་བཟུམ་ཅིག་སྦེ་མས་སྨོ་ལགས། ག་ཅི་ཕན་འབད་དོ་ལགས། ད་རིས་གཞུང་འབྲེལ་ལས་རིམ་ཅིག་ནང་གོ་སྐབས་ལེན་ད་ཡི་ལགས། གཞུང་འབྲེལ་འདི་ཕུལ་མི་ཚུ་ར་ལས་འདི་སྦེ་ཨིན་དོ་ཡ། ཏེ་ཨོ་ཀེ་སྦེ་ཅང་མ་གཏོགས་རུང་ད་ལྟོ་ནི་འདི་ག་ཅི་ན་ལོ་རེ། ཁྱེད་མི་ལགས་ག་ཅི་ར་འབད་རུང་ང་བཅས་ར་སོ་མི་རུང་ཛའུ་སྨུག་ཟེར་བའི་གི་འབྲུ་བཟུམ་ཅིག་སྦེ་འབད་ཞིནམ་ད་ལུ་ཏེ་ད་ཐེངས་མ་ཤེས་མི་འདི་ནངས་པ་ལས་ཏེ་ཐག་ཐུབ་མེད་པའི་འགྱོ་ནི་གི་དོན་ལུ་ཐེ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 ་གོ་སྐབས་ལེནམ་འདྲཝ་ཅིག་འབད་བ་ཅིན་ཏེ་ཡོདཔ་ཅིག་ཁ་ལས་སྦྱང་བ་ཚུད་འགོ་བཙུགས་ཤིག་ལགས། ལགས་སོ། ལགས་ལགས། དེ་སྦེ་གསུངས་གནང་མི་ལུ་བཀའ་དྲིན་ཆེ། ད་ལྟོ་ངེ་གི་ཧེ་མ་ལས་ཏེ་ཐོན་མི་འདི་ཚུ་ག་ར་གིས་ཧན་ཏོང་ཏོ་སྦེ་གནང་སྟེ་ག་ར་ལུ་བཀའ་དྲིན་ཆེ་ཟེར་ཞུ་གེ་ལགས། ལགས་སོ། ལགས་སོ་བཀའ་དྲིན་ཆེ། རྒྱ་གར་ཤར་གྱི་རྨ་བྱ་ལེགས་པའི་གི་མདོངས་སྒྲོ་འདི་བུམ་པའི་ཁ་རྒྱན་སྦེ་བཀལ་ད་ཡི། ནཱ་ལས་ཕར་འདི་ཚུ་ཏེ་ནངས་པ་ལས་གོ་སྐབས་ལེན་གནང་དོ་ལགས། ནངས་པ་ཟེར་མེན་པས་ལགས། ད་རེས་ར་འདུག་ལགས། སྐུ་གཟུགས་བཟང་པོ། སྐུ་གཟུགས་བཟང་པོ་ལགས། ཚེ་རིང་ཡར་ཁ་རྫོང་ར་གི་ནོར་བུ་ར་ཨིན་ལགས། ལགས་སོ་ཨ་ཇོ་གིས་ཏེ་ལོག་སྟེ་ར་གོ་སྐབས་ལེནམ་ད་ལུ་དགའ་ཚོར་ཡོད། འགོ་བཙུགས་གནང་ཤིག་ལགས། ལགས་སོ། འབྲུག་པའི་སྤུན་ཟླ་འདི་ཧེ་མ་ཐེངས་བཞི་པ་དེ་ག་ལ་ཕུལ་གེ་མས་ལགས། ལགས་སོ་ལགས། འབྲུག་པའི་སྤུན་ཟླ། ལགས་སོ་ལགས། ཚུར་གྱི་ཧིང་དུ་ཚོན་དེ་སེམས་དགའ་ཡི་ཟེར་ཞུ་དོ། ལགས་སོ་ལགས། མཇུག་གི་འདི་ཨ་ནི་མེན་སྨོ་ལགས། ཨོ་རའིཊ་ཅིག་ཡོད་ཁ་འདི་ཚུ་ཚུ་ལགས། ལགས་ལགས་ལགས། བཀའ་དྲིན་ཆེ། ནཱ་ལྟད་མོ་ལས་གོ་སྐབས་ལེན། སྐུ་གཟུགས་བཟང་པོ་ལགས། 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 ག་སོང་དོ་ལགས། འགྱུར་མེད་ལས་རྡོ་རྗེ་དབྱངས་འཛོམས་དོ་ལགས། རྡོ་རྗེ་དབྱངས་འཛོམས་འགྱུར་མེད་གཙང་ཁ་མོ་ལས་ཨིན་ན་ལགས། རྡོ་རྗེ་དབྱངས་འཛོམས་མེན་ལགས། རྡོ་རྗེ་དབྱངས་སྒྲོན་ལགས། རྡོ་རྗེ་དབྱངས་སྒྲོན་ལགས་སོ། རྡོ་རྗེ་དབྱངས་སྒྲོན་མོང་སྒར་ལས་མེན་སྨོ་ལགས། ཨོ་ལགས། ཏེ་ད་ལས་རིམ་ནང་ད་རིས་གོ་སྐབས་དང་པ་ལེནམ་མེན་ན་སྨོ་ལགས། འགོ་དང་པ་བཅའ་མར་གཏོགསཔ་མེན་ན། འགོ་དང་པ་མེན་ལགས། ཨིན་ན་ལགས། ང་ར་དང་གཅིག་ཁར་འདི་ཧེ་མ་ཐེབས་ཤིག་ཤིག་ཅིག་རེ་ཅིག་མིན་འདུག། ཡང་ཚར་གཅིག་དང་གཉིས་ལས་ཡང་མ་ཆད་མིན་འདི་སེམས་ཁ་ལས་ཏེ་བརྗེད་སོང་འོང་ནི་མས། ཨ་ནི་ཨིནམ་འདྲཝ་ཅིག་འབད་བ་ཅིན་དགོངསམ་མ་ཁྲེལ་ཏོ་ལགས། བཏུབ་ལགས། ལགས་སོ་ལགས། རྡོ་རྗེ་དབྱངས་སྒྲོན་ད་རིས་ད་ཞབས་ཁྲ་འཐེན་ནི་གཞུང་སྒྲ་གི་སྐོར་རྐྱབ་ཨིན་པས་ལགས། ཨ་ནི་འབདཝ་ད་ལུ་འགོ་བཙུགས་ད་ཤིག་ལགས། ལགས་སོ། ནཱ་ལུ་མོ་གཞུང་སྒྲ་ཟེརཝ་ཅིག་ཏེ་ང་བལྟ་བ་ཅིན་ད་སྐད་སྣ་ཚོགས་ཅིག་ཡར་སོང་པས་ན་ཡང་བརྒྱུད་ལམ་གྱི་དཀའ་ངལ་ཅིག་ཐོན་ཏེ་ཨིན་ན་མ་ཤེས། ག་དེམ་ཅིག་སྦེ་ཏེ་བརྒྱུད་ལམ་གྱི་དཀའ་ངལ་ལས་བརྟེན་ཏེ་འབད་བ་ཅིན་ལོག་སྟེ་ར་གོ་སྐབས་ལེན་གནང་། སྐུ་གཟུགས་བཟང་པོ་ལགས། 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 ག་སོང་དོ། ཀ་ལ་སྤང་ལས་ཕུར་པ་ལྷམོ་ཞུ་དོ་ལགས། ཀ་ལ་སྤང་ལས་ཕུར་པ་ལྷམོ། ད་ཅི་ཞབས་ཁྲ་གདམ་ཁ་རྐྱབ་ནི་གི་ལས་རིམ་ནང་གོ་སྐབས་ཐོབ་མི་འདི་མེན་སྨོ་ལགས། ཨིན་ལགས། ཕུར་པ་ལྷམོ་ད་ཅི་འབད་བ་ཅིན་ཏེ་རོགས་ཀྱིས་འཐེན་བཞག་བཞགཔ་ཅིག་གདམ་ཁ་རྐྱབ་སྟེ་སྦེ་བཞག་ཡི། ད་ལྟོ་འབད་བ་ཅིན་ཁྱོད་ར་གིས་འཐེན་ནི་གི་གོ་སྐབས་ཨིན། འགོ་བཙུགས་ཤིག་ལགས། གཞུང་སྒྲ་ཨིན་བཏུབ་གོ་ལགས། ལགས་སོ་ལགས། འདི་ལུ་ད་ས་འདེམ་གྱི་ག་དེ་སྦེ་འགྱོ་བཏུབ་ག་མ་ཤེས། ཐུང་ཀུ་ཅིག་ཕུལ་ད་གེ་ནི་ཡ་ཏོ། ལགས་སོ་ལགས། ལགས་སོ་ལགས། ཅོ་ཨ་ནི་ཅིག་སྦེ་བཞག་དགོ་པས་ལགས། ལགས་སོ། ཚ་ཁྲིམས་འདི་གིས་མེན་གཞན་འདི་འདི་གིས་ཧིང་ཏོག་ཏོ་འདུག། ཏེ་ནངས་པ་ལས་ཚ་ཁྲིམས་ཧིང་སངས་ས་སྦེ་དྲག་འབད་ཞིནམ་ལས་གོ་སྐབས་ལེགས་ཤོམ་སྦེ་ལེན་བཏུབ་གོ་ལགས། ལགས་སོ་ལགས། ལགས་སོ། བཀའ་དྲིན་ཆེ་ལགས། ད་ཅི་ཆུ་ཚོད་1་དང་སྐར་མ་30་ལས་འགོ་བཙུགས་ཏེ་སྦེ་རེས་གཟའ་པ་སངས་ཀྱི་རྒྱང་བསྒྲགས་ཀྱི་ལས་རིམ་འདི་ཚུ་གི་གྲས་ལས་གཞུང་སྒྲ་ཞབས་ཁྲ་འཐེན་ནི་གི་ལས་རིམ་སྐོར་ཐེངས་དང་པ་འདི་འགོ་འདྲེན་འཐབ་སྟེ་གི་སྦེ་འདི་ནང་ལུ་ཏེ་སྤྲོ་བ་དང་དང་འདོད་ཡོད་མི་འདི་ཚུ་ལུ་གོ་སྐབས་འདི་ཕུལ་བའི་བསྒང་ར་ཡོད་ཟེར་ཞུ་ནི། ད་ལྟོ་འབད་བ་ཅིན་ལས་རིམ་ནང་གྲལ་ཁར་གཏོགས་ནི་གི་དོན་ལུ་བརྒྱུད་འཕྲིན་གནང་མི་མིན་འདུག་ལགས། རྒྱང་བསྒྲགས་གསན་བཞུགས་མི་འདི་ཚུ་སྤྲོ་བ་བྱུང་ནི་གི་དོན་ལུ་ད་ཅི་ཞབས་ཁྲ་གདམ་ཁ་ནང་ལས་ཀྱི་ཏེ་གླུ་གཞས་ཅིག་ཕུལ་གེ། ད་ལྟོ་གི་ལས་རིམ་འདི་གཞུང་སྒྲ་འཐེན་ནི་གི་འབད་ནི་འདི་གིས་ཏེ་ད་ཅི་གི་གོ་རིམ་དང་འཁྲིལ་ཏེ་གི་སྦེ་མེན་པར་འབད་ཞིནམ་ད་ད་རིས་ཀྱི་གདམ་ཁ་འདི་ཚུ་གི་གྲས་ལས་ཏེ་གཞུང་སྒྲ་ དགེ་སློང་གཞོན་པའི་ཟླ་བ་ཟེར་པདྨ་ལྷ་མོ་གིས་སྦེ་འཐེན་ཏེ་ཡོད་མི་འདི་གནས་བརྟན་དབང་གི་གདམས་ཁ་རྐྱབ་བཞག་ནུག། དེ་ཕུལ་ནི་འབད་བའི་བར་ན་ར་ཏེ་བརྒྱུད་འཕྲིན་རྣམ་ཅིག་ཐོན་ཡི་ལགས། ཨ་ནི་འབད་ནི་འདི་གིས་གོ་སྐབས་འདི་དེ་ལུ་ཕུལ་ད་གེ། ཞབས་ཁྲ་འདི་ལྟག་མ་ལས་ཕུལ་འོང་། སྐུ་གཟུགས་བཟང་པོ་ལགས། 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 ནཱ་ག་སོང་དོ། ལྷུན་རྩེ་ཁོག་མ་ལས་སངས་རྒྱས་འཕྲིན་ལས་ཞུ་དོ་ལགས་སོ། ལགས་སོ་ལགས། སངས་རྒྱས་འཕྲིན་ལས་ཞིང་ཨ་རྟག་འབད་བ་ཅིན་ཕར་ལས་མང་ཤོས་ཅིག་ར་ཏེ་བུམོ་འདི་ཚུ་ཨིན། ད་བར་སྐབས་ཅིག་ལས་ཏེ་ཕར་ལས་ཀྱི་ད་ལས་རིམ་ནང་གྲལ་ཁར་གཏོགས་མི་ག་ཡང་ཐོན་ནི་མིན་འདུག། ད་རེས་འབད་བ་ཅིན་དེ་ལས་སྦེ་སངས་རྒྱས་གོ་སྐབས་ལེན་འབད་ནི་འདི་གིས་སེམས་དགའ་ཡི་ལགས། ལགས་སོ། ད་ཁ་ཙ་ལས་བཅའ་མར་གཏོགས་ཡི་ལགས། ད་གསར་བཟུམ་ཅིག་ཨིན་ས། ལགས་སོ་ལགས་སོ་ལགས། གནམ་མེད་ས་མེད་མི་ཤེས་ད་སྤྲོ་བ་གི་ཐོག་ལས་ཨ་ཙི་ཅིག་བཅའ་མར་གཏོགས་ད་ཡི་ལགས་ས། བྱོན་པ་ལེགས་སོ་ཡོད་ལགས། ང་བཅས་ར་ག་ཅི་ར་འབད་དེ་འབད་ས་ཅིག་རུང་ཚེ་རིང་དབང་ཕྱུག་ཞུ་དོ། ད་ང་ལགས་སོ་ལགས། ཡང་བསྐྱར་དུ་སྐུ་གཟུགས་བཟང་པོ་ཟེར་ཞུ་གེ་ལགས། ལགས་སོ་ལགས། སྤྲོ་བ་ར་ཡོདཔ་འདྲཝ་ཅིག་འབད་བ་ཅིན་ད་གཞན་བཟུམ་སྦེ་ད་ལྟོ་འགོ་དང་པ་འབད་མ་ཚུགས་ཏེ་ར་འབད་དེ་འབད་ས་ཅིག་རུང་ཡང་ཏེ་ནཱ་ལས་མར་ད་རིམ་གྱིས་སྦེ་འབད་ཞིནམ་ད་ལུ་ཏེ་ཉིནམ་གཅིག་བ་ཉིནམ་གཅིག་སྦེ་དྲག་ཅིག་སྦེ་འགྱོ་དྲག་སྦེ་འགྱོ་འོང་ལགས། སྤྲོ་བ་དང་བརྩོན་འགྲུས་འདི་ཅོག་གཅིག་སྦེ་ཏེ་བརྩོན་འགྲུས་ཅན་གྱིས་རི་རབ་ཐལ་བར་བརླག་ཟེར། ཏེ་དེ་གི་ལོ་རྒྱུས་དང་གཅིག་ཁར་འཁྲིལ་བ་ཅིན་འདི་ད་ལྟོ་གི་འདི་ག་ནི་ཡང་མེན་པས་སྨོ་ཤ་ལགས། ཨ་ནི་འབད་ནི་འདི་གིས་ཏེ་ད་མི་ཤེས་མི་ཤེས་ཟེར་སྡོད་ནི་མི་འོང་། ལགས་སོ་ལགས། ད་རེས་བཟུམ་ཅིག་འབད་བ་ཅིན་གཞུང་སྒྲ་འཐེན་ནི་གི་སྐོར་རྐྱབ་ཨིན། ལེགས་སྦེ་སངས་རྒྱས་ཀྱི་ཁ་ཐུག་ལས་ཞབས་ཁྲ་འདི་འགོ་བཙུགས་གནང་ཤིག་ལགས། ལགས་སོ་ལགས། ཡེ་སངས་འགྲོ་གི་རི་ལ། གསེར་གྱི་མཚོ་མོ་འཁྱིལ། ཡ་ལ་གསེར་གྱི་མཚོ་མོ་འཁྱིལ། གསེར་གྱི་མཚོ་མོའི་ནང་ལས། གསེར་གྱི་བུམ་པ་འཁྲུངས། ཡ་ལ་གསེར་གྱི་བུམ་པ་འཁྲུངས། གསེར་གྱི་བུམ་པ་འཁྲུངས་ན། ཕི་ས་བླ་མའི་ཕྱག་ཡ་ལ་ཕི་ས་བླ་མའི་ཕྱག། ལགས་སོ་ལགས། ལགས་སོ་ལགས། ཨ་ནི་ཅིག་བཞག་དགོ་པས་ལགས། ད་རིས་འགོ་དང་པ་འབད་ནི་འདི་གིས་གནམ་མེད་ས་མེད་ཅིག་འགྱོ་མི་བཏུབ་པས་ལགས་ས། པ་ཧ་ལགས། འགོ་དང་པ་ལས་ད་ཁྱོད་རའི་གི་སེམས་ཁ་གི་དོགས་པ་ཅིག་གིས་ཨིན་དོ་ནི་མས། ད་ནཱ་ལུ་དྲན་གསོ་ཅིག་སྦེ་ཕུལ་བཞག་ཡི་གེ་སྨོ་ལགས། མ་པ་ནཱ་ལས་རིམ་ནང་ལུ་འགོ་དང་པ་གྲལ་ཁར་གཏོགས་མི་སྦེ་འབད་ནི་འདི་གིས། ད་ནཱ་ལས་མར་ནཱ་གི་སར་སར་ཟེར་མི་ཅིག་ཏེ་ར་གསུངས་ཏེ་རོགས་ཨིང་སྐད་ཀྱི་ཚིག་ཨིན་པས་ལགས། ལས་རིམ་འདི་ཏེ་ནཱ་རྫོང་ཁ་གི་ལས་རིམ་སྦེ་འབད་ནི་འདི་གིས་ཏེ་ཤུལ་ལས་ད་ང་བཅས་ར་ནཱ་ལས་མར་གྱི་ཏེ་ཡོདཔ་ཅིག་ཨ་ནི་སྦེ་ནཱ་གི་ཁྱོད་ར་གི་ཕོ་སེ་པ་འདི་གིས་སྦེ་འབད་ཞིནམ་ད་ནུ་གཅུང་ཡང་ཏེ་ནུམོ་ཏེ་ཡང་ཅིན་ད་ལོ་ཨ་ཙི་རྒས་པས་མནོ་བ་ཅིན་ཏེ་ཕོ་རྒནམ་ཨ་ནི་ག་དེ་སྦེ་གསུངམ་ད་རུང་ཡང་ཏེ་ཨ་ནི་ཅིག་གསུངས་སྦེ་འབད་ཞིནམ་ད་ལུ་ད་སར་ཟེར་མི་ཨིང་སྐད་ཀྱི་ཚིག་འདི་འབད་ནི་ཏེ་རྩ་དང་སྤུ་ལས་ར་ལག་ལེན་འཐབ་མ་གནང་བཏུབ་ག་ལགས། ལགས་སོ། བཀའ་དྲིན་ཆེ་ལགས། ལགས་སོ། ད་བཀའ་སློབ་སྦེ་མེན་ལགས། དྲན་གསོ་བཟུམ་ཅིག་སྦེ་ཕུལ་དོ། སྐུ་གཟུགས་བཟང་པོ་ལགས། སྐུ་གཟུགས་བཟང་པོ། ང་བཅས་ཀྱི་སེམས་ཐོག་ཁར་ཨ་ཞང་ཞུ་དོ་ལགས། ལགས་སོ། སེམས་ཐོག་ཁར་ཞུ་གེ། འགོ་བཙུགས་གནང་ཤིག་ལགས། ལས་རིམ་གཉིས་པ་འདི་ག་ནི་ར་གྲ་སྒྲིག་རྐྱབ་རྐྱབ་ཨིན་རུང་། ལགས་སོ་ལགས་སོ། ད་མ་ངེ་གི་ཁམས་དགེ་ལེགས་ཕུག་ལྟ་རེ་ཐང་ནང་ལུ་གནས་ཏེ་ག་ཅི་ལོ་ད་མི་ཁ་མི་ཐོན་མ་ཚུགས། གི་མི་ལགས་མི་ཐོན་མ་ཚུགས་པ་ཅིན། ལགས་ལགས། ད་ཐུང་ཐུང་ཅིག་ཕུལ་གེ་ལགས། ལགས་སོ། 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 བཀའ་དྲིན་ཆེ། ཨ་ཇོ་གིས་སྤྲོ་བ་ཆེ་ཏོག་ཏོ་སྦེ་ར། ལགས་ལགས། ད་ཅི་དུས་ཕུད་བཏང་མི་འདི་ད་ཚར་གཅིག་ཞུ་ད་ཤིག་ལགས། ལགས་སོ། བཀའ་དྲིན་ཆེ་ལགས། ད་ད་རིས་ཀྱི་ཏེ་གཞུང་དང་ཞབས་ཏོག་འཐུ་ནི་གི་ལས་རིམ་ནང་ལུ་གྲལ་ཁར་གཏོགས་མི་འདི་ཚུ་ལུ་ད་ཅི་ཆུ་ཚོད་1་དང་སྐར་མ་30་ལས་གོ་སྐབས་ཕུལ་སྦེ་དེ་ནང་ལུ་ཏེ་དང་འདོད་ཡོད་པའི་མི་ངོམ་འདི་ཚུ་གིས་གྲལ་ཁར་གཏོགས། གླུ་གཞས་འདི་ཚུ་ཡང་ཏེ་ཅིག་བ་ཅིག་སྤྲོ་བ་ཆེ་ཏོག་ཏོ་སྦེ་ར་འཐེན་གནང་མི་འདི་ལུ་དགའ་ཚོར་ཡོད་ཟེར་ཞུ་གེ། གཞན་མི་འདི་ཚུ་གིས་ཏེ་ད་གོ་སྐབས་འདི་དང་པ་ཆུ་ཚོད་2་དང་སྐར་མ་30་ལས་ཀྱི་སྐོར་ཐེངས་གཉིས་པ་ནང་ལུ་ལེན་གནང་ཟེར་ཞུ་ནི་དང་གཅིག་ཁར་ཆུ་ཚོད་2་ཀྱི་རྒྱལ་རབས་ཀྱི་ལས་རིམ་འདི་ཞུ་མི་རེ་ཚུན་ཚོད་ལུ་འབད་བ་ཅིན་ཞབས་གྲངས་གདམ་ཁ་འདི་ཚུ་གི་གྲས་ལས་ཀ་ལ་པང་ལས་གནས་བརྟན་རྣམ་རྒྱལ་གདམ་ཁ་དགེ་སློང་གཞོན་པའི་ཟླཝ་ཟེར་པདྨ་ལྷ་མོ་གིས་སྦེ་འཐེན་ཏེ་ཡོད་མི་འདི་ཕུལ་དོ། ད་ཅི་ཆུ་ཚོད་10་ལས་ལས་རིམ་གོ་རིམ་སྒྲིག་སྟེ་སྦེ་ཞུ་མི་ཚེ་རིང་དབང་ཕྱུག་ངེ་གི་སྐོར་ཐེངས་དང་པ་འདི་དེམ་ཅིག་སྦེ་ཚངམ་ཨིན་པས། ད་མ་ཆུ་ཚོད་6་ལས་ཏེ་སྐུ་རྒྱབ་སྐོར་ཐེངས་གཉིས་པ་འདི་འགོ་བཙུགསཔ་དང་གཅིག་ཁར་གཟུགས་བཟང་པོ་མཇལ་ཚུགས་པའི་གི་སྨོན་ལམ་ཡོད། འཕྲོ་མཐུད་དེ་སྦེ་ཏེ་ལས་རིམ་འདི་ཚུ་སྤྲོ་བ་ཆེ་ཏོག་ཏོ་སྦེ་ར་གསན་གནང་། ལགས་སོ། གཞུང་སྒྲ་གི་གླུ་གཞས་དགེ་ལུགས་ཤན་པའི་ཟླ་བ་ཟེར་མི་འདི་པདྨ་ལམ་གྱིས་འཐེན་ཏེ་གི་སྦེ་ཡོད་མི་འདི་ཨིན་པས་ཟེར་ཞུ་ནི། ཏེ་གདམ་ཁ་གནང་མི་འདི་འབད་བ་ཅིན་ཀ་ལ་སྤང་ལས་ཨིན་མི་གནད་དོན་དབང་གིས་སྦེ་གདམ་ཁ་གནང་སྟེ་ཡོད་པའི་གླུ་གཞས་འདི་ནེམ་ཅིག་སྦེ་ཕུལ་ཚར་ཡི་ཟེར་ཞུ་ནི་ལགས། དེ་དང་གཅིག་ཁར་ལུ་ད་ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལུ་ཉི་མ་གི་ཆུ་ཚོད་2་ཀྲིག་ཀྲི་བརྡུང་སྟེ་གི་སྦེ་ཡོདཔ་ལས་བརྟེན་ཏེ་གི་སྦེ་ཨ་རྟག་ར་ཕུལ་སྲོལ་ཡོད་པའི་གི་རྒྱལ་རབས་ཀྱི་ལས་རིམ་འདི་ཕུལ་ནི་གི་དུས་ཚོད་ཨིན་པས་ཟེར་ཞུ་ནི་ལགས། ཏེ་ད་རེས་ཀྱི་རྒྱལ་རབས་ཀྱི་ལས་རིམ་ནང་ལུ་འབད་བ་ཅིན་མི་དབང་འབྲུག་རྒྱལ་དང་པ་གོང་ས་ཨོ་རྒྱན་དབང་ཕྱུག་མཆོག་གི་མཛད་རྣམ་ལེའུ་13པ་འདི་ཏེ་ནཱ་ལས་མར་ཕུལ་གེ་ཟེར་ཞུ་ནི། ཏེ་དེ་གི་སྐོར་ལས་དྲག་ཤོས་བླམ་གསང་སྔགས་ཀྱིས་བྲིས་མི་སྙན་རབས་ནང་གསལ་དོ་བཟུམ་ཨིན་པ་ཅིན་ཐིམ་ཕུག་རྫོང་དཔོན་ཨ་ལུ་རྡོ་རྗེ་འདི་དེའི་གྲལ་ཁར་ལུ་མེན་པར་སྤུ་ན་རྫོང་དཔོན་ཕུན་ཚོགས་རྡོ་རྗེ་དང་དམ་ཅན་རིན་ཆེན་གཉིས་ཀྱིས་ཐིམ་ཕུག་པའི་གི་ཕྱག་དམ་ཨརཝ་རྐྱབ་སྟེ་ཐིམ་ཕུག་པ་ཡང་དེའི་གྲལ་ཁར་ཡོད་པའི་གི་ཁུངས་བཟོ་སྟེ་ནང་སོ་དང་འདྲ་བའི་གི་ཡི་གུ་འདི་གུ་ཐིམ་ཕུག་པའི་གི་ཕྱག་དམ་རྐྱབ་སྟེ་བཀལ་ཡོད་ལུགས་གསལ་ཡོད་རུང་ཏེ་རྒྱལ་རབས་གཞན་གྱི་ནང་ལུ་ཁོང་ནི་སྤྱི་རུབ་ཐོག་ལས་ངོ་རྒོལ་དཔའ་བཅམ་ཡོདཔ་སྦེ་འདུག། ཏེ་རྒྱུ་མཚན་འདི་ལུ་བརྟེན་ཏེ་སྦེ་ཁོང་གཉིས་ཀྱིས་ངོ་རྒོལ་རྐྱབ་ནི་ཨིན་པའི་གི་ལོ་རྒྱུས་འདི་སྔར་ལས་ཨོ་རྒྱན་དབང་ཕྱུག་གིས་གསན་ཡོད་རུང་ཏེ་གཅིག་ཏུ་ཡབ་རྗེ་དམ་པའི་གི་ཞལ་ཆེམས་དང་འགལ། གཉིས་སུ་ཐག་རིང་གི་གཏམ་ལུ་བདེན་པ་ཡོད་མེད་ཡང་མི་ཤེས། གསུམ་པ་བདེན་མེད་དམག་འཐབ་ཀྱི་བྱ་བ་ལུ་ཞུགས་པའི་གི་སྐབས་རང་གཞན་ཆ་མཉམ་ར་སྡིག་པའི་ཁུར་གྱིས་གནོན་ནི་དང་ལྷག་པར་དུ་ཤར་ནུབ་ཀྱི་འབངས་མི་སེར་ཆ་མཉམ་སྡུག་ལུ་འགྱུར་བའི་གི་བྱ་བ་འདི་བཟུམ་འབད་མ་དགོཔ་ཅིག་བྱུང་པ་ཅིན་ཁོང་གཉིས་ཀྱི་བྱ་སྤྱོད་ཚུལ་མིན་ཙམ་ལུ་ཏེ་འཁོན་འཛིན་མི་མཛད་བསམ་པའི་གི་ཐུགས་བཞེད་རྒྱ་ཆེ་ས་ལས་གནང་སྟེ་དོ་རུང་ཡང་མ་མཁྱེན་པའི་གི་ཚུལ་གྱིས་ཁོང་གཉིས་ཡང་ཤར་ར་ས་འོག་ལུ་འོང་དགོཔ་དང་དེ་ལས་མི་རྗེ་དཔོན་སློབ་མཆོག་ཡང་དེ་ཁར་བྱོན་ཏེ་ཏེ་ཞལ་འཛོམས་གནང་ནི་གི་དུས་ཚོད་བཟོ་བའི་གི་བཀའ་ཤོག་ཁ་གསལ་གནང་ཡོད་མི་དང་འཁྲིལ་ཏེ་ཁོང་གཉིས་ཀྱིས་དེ་སྦེ་བཏུབ་པའི་གི་ལན་དང་བསྟུན་ཁོང་གཉིས་ལུ་གནང་ནི་གི་གསོལ་རས་དང་བཅས་པ་ཏེ་གྲ་སྒྲིག་མཛད་དེ་སྦེ་ར་ས་འོག་ལུ་བྱོན་པའི་གི་སྒང་ལས་དེ་ནང་ཁོང་ར་གཉིས་འོང་ནི་ཕར་བཞག་སྟེ་ཞུ་ལན་དང་སྐུ་ཚབ་ཙམ་ཡང་མ་བཏངམ་ལས་ཆོས་རྩེ་དཔོན་སློབ་དེ་ཐུགས་གཏིང་ལས་ར་ཕམ་སྟེ་ཁོང་གཉིས་ཀྱིས་ངོ་རྒོལ་འབད་ནི་ཨིནམ་ཐག་ཆོད་ནི་དེ་གིས་ངན་པ་འདི་ཚུ་དྲག་པོའི་གི་སྒོ་ལས་ཚར་མ་བཅད་པར་བཞག་ཐབས་མེད་པའི་གི་ཐུགས་བཞེད་གནང་སྟེ་སྦེ་ལོག་ཀྲོང་གསར་ལུ་བྱོན་ནུག། དེ་ལས་ཨོ་རྒྱན་དབང་ཕྱུག་གིས་དྲག་པོའི་དམག་གིས་གཡུལ་བཤམས་པའི་གི་གྲ་སྒྲིག་མཛད་དེ་སྦེ་ཀྲོང་གསར་རྫོང་གི་ལྷ་ཁང་དང་མགོན་ཁང་ཡོད་ཚད་དང་རྒྱ་གར་དང་བྱམས་པ་ལྷ་ཁང་སྐུ་རྗེས་ཀྱི་ལྷ་ཁང་དང་མགོན་ཁང་ཚུ་ནང་ཡང་འཕྲིན་བཅོལ་གསུང་ཆོག་གནང་བཅུག་སྟེ་གསེར་ཀྲམ་དངུལ་ཀྲམ་དར་མཛོད་དང་སྦྲགས་ཏེ་སྨོན་འདེབས་ཞུ་དོན་ཡང་འབྲུག་གི་རྩ་བ་གསུམ་ལུ་ཁོང་གཉིས་ཀྱིས་ཕན་ཐོགས་ཏེ་ང་གིས་གནོད་པ་ཅིན་ངེ་གི་གོ་ལག་རྙིང་གསུམ་ཁོང་གཉིས་ཀྱི་ལག་པར་ཚུད་པར་ཤོག་ཟེརཝ་ད་དཔལ་ལྡན་འབྲུག་པའི་གི་བསྟན་པ་དང་འབངས་མི་སེར་ཡོངས་ལུ་ང་གིས་ཕན་ཏེ་ཁོང་གཉིས་ཀྱིས་གནོད་པ་ཅིན་ཁོང་གཉིས་ཀྱི་གོ་ལག་རྙིང་གསུམ་ངེ་གི་སྤ་རི་སྦུག་ལུ་ཚུད་བཅུག་ཟེར་བའི་གི་སྨོན་འདེབས་བསྟན་པ་དང་སེམས་ཅན་ལུ་ཚད་དུ་བཙུགས་ཏེ་ཞུ་ནུག། དེ་ལས་ཡབ་འཇིགས་མེད་རྣམ་རྒྱལ་གྱི་སྒར་ཐོག་ཚུ་དང་དེ་ལས་ཨོ་རྒྱན་དབང་ཕྱུག་ཁོ་རའི་གི་སྒར་ཐོག་གི་རིགས་ཆ་མཉམ་བཀུག་སྟེ་སྦེ་དམག་གི་གྲ་སྒྲིག་མཛད་པའི་གི་དགྲ་ལྷ་ལུ་ལས་མགོན་བྱ་ར་གདོང་ཅན་དང་མགོན་པོ་ལྗང་བདུད་དེ་ལས་བུམ་ཐང་གི་སྐྱེས་བུ་རླུང་བཙན་དང་མང་སྡེ་ལུང་པའི་གི་ཡུལ་ལྷ་གཙོ་བོ་སྨུག་བཙན་འདི་ཚུ་སྤྱན་འདྲེན་ཏེ་མངོན་གསལ་མཛད་པའི་གི་ཤུལ་ལས་དཔུང་དམག་གི་རུ་འདྲེན་གཤིན་རྗེའི་གྲོང་ཁྱེར་ཆ་ཁྱབ་བཟུམ་ཚོགས་ཏེ་སྦེ་དམག་མི་ཚུ་དམག་ཆས་འཁོར་གསུམ་ལུས་ལུ་བརྒྱན་ཏེ་མདའ་མདུང་གྲི་དང་མེ་མདའ་དཔའ་དུམ་ལ་སོགས་པའི་གི་དམག་གི་ཡོ་བྱད་ཚངམ་སྦེ་འབག་མི་ཚུ་གིས་ཁ་ལས་ཕྱག་དང་ཧུ་སྐད་བསྐྱིལ་བའི་གི་ཚེ་ལང་ཀའི་བདག་པོ་མགྲིན་པ་བཅུ་པ་ཡང་གྱི་ཐ་དར་སི་སི་དང་ལྷ་མིན་གྱི་དམག་དཔུང་ཨིན་རུང་ཏེ་བདུད་ཧིང་ག་ས་ས་གི་གཡུལ་བཤམས་པའི་གི་སྦྱོར་བ་མཛད་མི་དེ་ཡང་འཇིགས་མེད་གཏུམ་དྲག་སྐྱེས་བུའི་དམག་གི་ཁྲོ་གཉེར་ཚོགས། སྨིན་མཚམས་དར་ཏེ་ཧ་ཧའི་གོད་ལྗང་མཐོན་པོར་སྒྲོག། མཚོན་ཆའི་བྱེ་བྲག་རལ་གྲི་མདུང་ཐུང་དགྲ་སྟ་དང་། ཐོ་བ་ལྕགས་ཀྱུ་ལྕགས་མདའ་དང་ནི་མདའ་བོ་ཆེ། ཞགས་པ་ལ་སོགས་ཐོགས་པ་འདི་རྣམས་རྒྱུ་བའི་ཚེ། གཤིན་རྗེ་བདག་ཀྱང་འཇིགས་ཤིང་འདར་བའི་གནས་སུ་གྱུར་ཟེར་དོ་བཟུམ་དམག་ཚོགས་མང་སྡེ་ལུང་པའི་གི་གཞུང་ལམ་ཁར་ཡང་ཤོམ་མ་ཤོམ་ཅིག་སྦེ་སྤུངས་ནུག། དེ་ལས་དམག་གྲལ་རྩ་བའི་གི་སྐབས་ལུ་ཡང་དང་པ་སྐྱེས་པ་སྟག་ལོ་པ་སྐྱེ་བ་གཉིས་ནང་ཁམས་ལྕགས་འབད་མི་དེ་གིས་ཕྱོགས་མཐར་སྲིད་པ་ཧུ་འབག་སྟེ་སྣ་ཁྲིད་སྦེ་སྒྲ་གཅན་འཁོར་ལོའི་གི་དུས་ཚོད་དང་བསྟུན་ཏེ་ཐོན་པའི་གི་ཤུལ་ལུ་མདའ་གཞུ་འབག་མི་དེ་ལས་ཚ་མདའ་འབག་མི་དེ་ལས་མེ་མདའ་འབག་མི་བདུད་ཤུལ་ཀྲོབ་མདའ་འབག་མི་གྱི་རིང་སྤྲིན་དཀར་དཔའ་རྟགས་ལ་སོགས་པ་རུ་འདྲེན་རྩ་མི་ཚུ་ཀྲིང་ཀྲིང་བང་རྔ་བརྡུངས་ཏེ་སྦེ་རང་ལུགས་འདི་ལུ་234། སྤྱི་ལོ་1885། རབ་བྱུང་15་ཤིང་བྱ་ལོའི་གི་ཟླ་བ་དང་པའི་གི་ཚེས་1་ལུ་ཏེ་དམག་མི་གྲངས་འབོར་ 2140 གི་རྩིས་ཀྱིས་དཔུང་ཚོགས་བཏེགས་ཏེ་སྦེ་ཀྲོང་གསར་ལས་མཚོ་པད་ལི་ལས་བརྒལ་ཏེ་གཞུང་ཁ་ཐུག་འོང་བའི་གི་སྐབས་ལུ་ལམ་གྱི་ས་ཞིང་ཚུ་ལས་ཏེ་རྡུལ་འཚུབ་སློང་མི་དེ་ནམ་མཁའ་ཡང་སྒྲིབ་ནི་བཟུམ་སྦེ་ལྷོངམ་མ་ཚད་དཔུང་དམག་དང་རྟ་མི་གི་སྐད་ཀྱིས་ཏེ་ནམ་མཁའ་ས་གཞི་བར་སྣང་ཐམས་ཅད་འུར་སྒྲ་ཤིག་ཤིག་སྦེ་འགྱོ་བའི་སྐབས་དཔལ་མགོན་ཀླུ་སྒྲུབ་ཀྱིས་བརྩོན་འགྲུས་བརྟུལ་ཕོད་སྟོན་པ་དང་། སྟོབས་ལྡན་བློ་གྲོས་ཕ་རོལ་བསྣུན། འབད་རྩོལ་ཡོན་ཏན་དྲུག་ལྡན་པ། དེ་ལ་ལྷ་ཡི་འཇིགས་པ་སྐྱེ་ཟེར་གསུངས་དོ་བཟུམ་སྦེ་ཏེ་ལ་ལུང་སོ་སོ་གི་ཡུལ་ལྷ་གཞི་བདག་ཚུ་ཡང་འཇིགས་པ་སྐྱེས་པ་དང་དཔའ་བོའི་གི་ཡོན་ཏན་བརྗོད་པ་ལ་སོགས་པའི་གི་སྒོ་ལས་གདོང་དྲུག་ལུ་ཕེབས་ཏེ་ལེགས་སོ་གི་བསུ་བ་མཛད་པའི་གི་རྟགས་མཚན་ལེགས་ཤོམ་བྱུང་ནུག། དེ་ལས་ཉིན་ཞག་གསུམ་གྱི་ནང་དཔུང་དམག་རུ་འདྲེན་སྡེ་བཞི་ཚོགས་ཀྱིས་ཡོངས་སུ་བསྐོར་ཏེ་སྦེ་གོང་ས་ཨོ་རྒྱན་དབང་ཕྱུག་མཆོག་དམག་རྟ་ཆིབས་པ་རྟ་ནག་རྟིང་ཁ་དགུ་ཏེ་གསེར་གཡུའི་སྒ་སྲབ་ཏོག་དང་བཅས་པ་བརྒྱན་ཏེ་སྦེ་གློ་སྨད་གོང་གསུམ་དར་གོས་ཀྱིས་བརྒྱན་པའི་གི་གུ་ཆིབས་ཏེ་སྦེ་གླིང་རྗེ་གེ་སར་རྒྱལ་པོའི་གི་རྫོང་ཆེན་18ཕར་ཕར་འགྱོ་མི་དང་དབྱེ་བ་མེད་པར་སྤུངས་ཐང་ལུང་པའི་གི་གཞུང་ཆུ་ཕོ་མོ་འདྲེས་པའི་གི་གཙང་ཆུ་གི་མཐའ་མ་འབྲོང་ཐང་ལུ་དམག་སྒར་བཏབ་སྟེ་བཞུགས་པའི་གི་སྒང་ལས་ས་གཞི་ཡང་གཡོ་བ་ཙམ་དུ་དམག་སྡེ་གི་ལྷ་སྐུ་དང་ས་བདག་གི་གཙོ་གུར་ཡོངས་རྫོགས་ཀྱི་དམག་གུར་ལ་སོགས་པ་གནམ་གྱི་སྐར་ཚོགས་ས་ལ་ཕབ་པའི་གི་ངང་ཚུལ་བཟུམ་ཆགས་ཅི་ནུག། དེའི་སྐབས་ལུ་སྤ་རོ་དཔོན་སློབ་ཟླ་བ་དཔལ་འབྱོར་དང་དབང་འདུས་ཕོ་བྲང་རྫོང་དཔོན་ཨ་ཞང་བྱམས་པ་ཚུ་ཡང་གོང་ས་གི་ཕྱག་དབང་ལུ་ཐོན་ཏེ་སྐུ་མདུན་ལུ་ཕྱི་ནང་གསང་བའི་གི་གྲོས་བསྟུན་ཚུ་རིམ་པར་མཛད་པའི་སྐབས་ལུ་སྤུངས་ཐང་གྲྭ་ཚང་ནང་དགེ་འདུན་འདུས་པའི་གི་སྡེ་ཚུ་ཡང་ཐུགས་གདུང་སྟེ་ཞབས་ས་ཁར་མ་ཆགས་པར་གཞུང་གྲྭ་ས་ལས་རྗེ་མཁན་ཁྲི་རབས་41པ་རྗེ་ངག་དབང་དོན་ལྡན་གྱིས་དབུ་གཙོས་པའི་གི་སློབ་དཔོན་བཞི་ཚུ་གོང་ས་གི་སྐུ་མདུན་ཕེབས་ཏེ་དྲག་པོའི་དམག་གིས་སྦྱོར་བ་མཛད་མ་དགོ་པའི་གི་ཐབས་ཤེས་ཅིག་ཡོད་པ་ཅིན་མནོ་སྟེ་ཞི་བའི་གི་ཆིངས་འགྲིག་གི་གསོལ་བཏབ་ཞུ་ཡོད་རུང་མགོན་པོ་ཀླུ་སྒྲུབ་ཀྱིས་མི་སྲུན་སྐྱེ་བོ་འདུལ་བར་བྱ། ཡོན་ཏན་ཅན་ནི་བཀུར་བར་བྱ། དྲང་པོ་སྤྱོད་པས་དཀོར་མཛོད་གང་། རང་གི་ཡུལ་འཁོར་བསྐྱང་བར་བྱ་ཟེར་གསུངས་པའི་གི་དོན་བཞིན་དུ་ཞི་བས་མ་འདུལ་བའི་གི་གཉའ་རེངས་དྲག་ཐོག་ལས་ཚར་མ་གཅོད་པར་བྱ་ཐབས་མེད་ལུགས་དང་གཞན་ཡང་ད་རེས་རྗེ་རིན་པོ་ཆེ་དབུ་བཞུགས་ཀྱི་དུས་འདི་ལུ་ཁོང་གཉིས་དང་ངེད་ཀྱི་དོན་མཛོད་དཀོན་མཆོག་དཔང་དུ་བཙུགས་ཏེ་སྦེ་དབྱེ་བ་མ་ཕྱེ་བར་ཐབས་མེད་ཐེ་ཚོམ་ལས་བྱ་བ་འདི་བརྩམ་དགོཔ་བྱུང་ཡོད་པ་ཅིན་འདི་ལུ་ཉེས་པ་ང་ལུ་ཡོད་པ་ཅིན་བཀའ་ཆད་ངེད་ཀྱི་སྲོག་ཐོག་འབབ་ནི་དང་ཉེས་པ་ཁོང་ལུ་ཡོད་པ་ཅིན་ཏེ་ཁོང་གི་སྲོག་ཐོག་འབབ་པའི་གི་ཐུགས་སྨོན་གནང་སྟེ་གྲྭ་ཚང་ནང་ལྷ་མོ་ཤེལ་ཧོམ་ཉིནམ་གསུམ་གནང་དགོ་པའི་གི་གསོལ་འདེབས་ཞུ་ནི་དང་དེ་གི་ཟད་འགྲོ་ཡང་ང་ར་གིས་ཕུལ་འོང་ཟེར་གསུངས་ཏེ་སྦེ་བཏངམ་ལས་མཁན་སློབ་ཚུ་ཡང་ཐུགས་ཀྱི་རེ་འདོད་འགྲུབ་པའི་གི་ཐུགས་བཞེད་མེད་པའི་གི་རྒྱུ་མཚན་ལེགས་ཤོམ་མཁྱེན་ཏེ་ལོག་བྱོན་པའི་གི་འཕྲོ་ལས་བཅའ་སྒྲིག་རྐྱབ་སྟེ་སྦེ་ལྷ་མོ་ཤེལ་ཧོམ་མའི་གི་གསོལ་ཁ་གནང་ནུག། གསོལ་ཁ་ཉིནམ་གསུམ་གནང་བའི་གི་ཉིནམ་དང་པ་ལུ་ར་ཨོ་རྒྱན་དབང་ཕྱུག་གི་དགྲ་ཡ་ཐིམ་ཕུ་རྫོང་དཔོན་ཨ་ལུ་རྡོ་རྗེ་གི་གཉའ་རྒོད་བར་པ་རྒྱ་མཚོ་ཟེར་མི་འདི་ཏེ་ཆོས་རྩེ་དཔོན་སློབ་ཀྱི་ཁ་ཐུག་ལས་ཨིན་པས་ཟེར་རྒྱུ་མཚན་མེད་པའི་གི་སྟོབས་དང་འུ་བཞི་ལང་མི་འདི་ཡང་ཏེ་ས་སྐྱ་ལེགས་བཤད་ལས། རྒོལ་ངན་དགྲ་དང་འཕྲད་པས་ན། རང་གི་འཁོར་ལ་ཆད་པ་གཅོད། དོན་མ་གྲུབ་པའི་བློན་པོ་འགའ། རང་ནི་འགགས་ཏེ་འཆི་བ་ཡོད་ཟེར་གསུངས་དོ་བཟུམ་སྦེ་ཨ་ལུ་རྡོ་རྗེ་གིས་ཁོ་རའི་གི་དམག་དཔོན་གཉའ་རྒོད་འདི་བསད་ནི་གི་དཔའ་བཅམ་ནི་འདི་གིས་ནང་འཁྲུག་སྦོམ་ཁོང་རའི་གི་ནང་ན་ཐོན་སྡོད་དེ་ཏེ་བརྟག་ཞིབ་མ་བྱས་པར་བར་པ་རྒྱ་མཚོ་འདི་ཆོས་རྩེ་དཔོན་སློབ་ཀྱི་ཁ་ཐུག་ལས་ཨིན་པས་ཟེར་ཨ་ལུ་རྡོ་རྗེ་གི་ཁ་ཐུག་ལས་བར་པ་རྒྱ་མཚོ་བསད་མི་བཏང་སྟེ་སྦེ་ལག་དམར་ཚུ་གིས་དཔའ་རྟགས་འབད་དེ་བར་པ་རྒྱ་མཚོ་སྣང་དག་མེད་པར་སྡོད་མི་གུ་མཆོངས་པའི་སྒང་ལས་བར་པ་རྒྱ་མཚོ་གཞུང་མགྲོན་གཉེར་ལེགས་བཤད་གནགཔོ་ཟེར་མི་སྡོད་ས་ལུ་སྐྱབས་ཞུ་བར་འགྱོ་སྟེ་སྦེ་སྒོའི་རྒྱབ་ཁར་ཡིབ་སྡོད་པའི་སྐབས་ཐིམ་རྫོང་དཔོན་གྱི་ལག་དམར་ཚུ་ཨ་ཞང་ལེགས་བཤད་བསད་པར་འོང་དོ་བཟུམ་མཐོང་སྟེ་སྦེ་ཞབས་དྲུང་འཇིགས་མེད་ཆོས་རྒྱལ་གྱི་གཟིམ་འགགཔ་ཚུ་གིས་ཏེ་སྒྲིག་ཁ་བསྒྲིགས་ཏེ་སྦེ་གདོང་ལེན་འབད་བ་ལ་སོགས་པ་ནང་འཐབ་ཐོན་ཡོདཔ་ཨིན་མས། ཏེ་དེ་སྦེ་དགྲ་ཕྱི་ཁ་ལས་འོང་པའི་སྐབས་བྱིའུ་ནང་ན་འཛུལ་མི་འདི་ཡང་ཆོས་སྐྱོང་སྲུང་མའི་བཀའ་ཆད་དང་དེ་ལས་དམག་འཐབ་ཉེས་པའི་གི་རྟེན་འབྲེལ་འཆུག་པའི་གི་ལཱ་ངན་ཅིག་བྱུང་ནུག། ལགས་སོ། ད་རྒྱལ་རབས་ཀྱི་ལས་རིམ་འདི་ནེམ་ཅིག་སྦེ་ཕུལ་ཚར་ཡི་ཟེར་ཞུ་ནི་ལགས། ཏེ་དུས་ཡུན་ཆུ་ཚོད་2དང་སྐར་མ་15ལུ་ཏེ་ང་བཅས་ཨ་རྟག་ར་ཕུལ་སྲོལ་ཡོད་པའི་གི་རྩ་ཁྲིམས་ཀྱི་ལས་རིམ་ཕུལ་རན་པ་ལུ་དུས་ཡུན་དུམ་གྲ་ཅིག་ཡོད་པ་ལས་བརྟེན་ཏེ་གིས་སྦེ་གླུ་གཞས་འདི་ཚུ་ཏེ་འཕྲོ་མཐུད་དེ་གིས་སྦེ་ར་ཕུལ་གེ་ཟེར་ཞུ་ནི་ལགས། ད་གླུ་གཞས་ཚུ་གི་ནང་ལས་བསམ་གྲུབ་ལྗོངས་མཁར་ལས་ཨིན་མི་རྣམ་རྒྱལ་གྱིས་གདམ་ཁ་གནང་སྟེ་ཡོད་མི་གི་གླུ་གཞས་ཧི་མ་ལ་ཡའི་གངས་རི་ཟེར་མི་གི་གླུ་གཞས་འདི་ཕུལ་གེ་ཟེར་ཞུ་ནི། ཤོག།